ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རེས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་ཀྱི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་འགྲོ་འགྲུལ་འབད་མི་མང་སུ་སྦེ་ཐོན་མི་དང་བསྟུན་རྩི་རང་དང་ཏེ་གསར་སྤང་གི་གཞུང་ལམ་འདི་རྒྱ་སྐྱེད་འབད་ནི་འགོ་བཙུགས་ཏེ་འདུག། ཏེ་དར་ར་ཆུ་དང་ཏེ་ཤེལ་ལྕམ་ཐང་གི་བར་ན་ལུ་ཀི་ལོ་མི་ཊར་33འབད་མི་ལམ་འདི་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། ལོ་ལས་བཅད་དེ་ལམ་འདི་ལས་བརྟེན་སྟབས་མ་བདེཝ་ལེ་ཤ་ཅིག་ར་ཐོན་ཡོདཔ་ད་ད་རེས་ལམ་གྱི་གནས་སྟངས་འདི་ཡར་དྲག་བཏང་བའི་ཁར་ཡོད་ནི་དེ་གིས་རྩི་རང་རི་ལང་ཐང་ལུ་སྣུམ་འཁོར་ཚུ་སྒུག་སྡོད་ས་མཐོང་ཚུགས་པས། ཏེ་ལཱ་ཚུ་མཇུག་བསྡུ་བའི་སྒང་ལས་རི་ལང་ཐང་ལས་དགེ་ཆུ་གི་ལམ་དེ་ཡང་རྒྱ་སྐྱེད་བཏང་སྟེ་སྣུམ་འཁོར་ཆེ་བ་དང་གཞན་མི་རྒྱུན་འགྲུལ་འཐབ་མི་ཚུ་ལུ་ཡང་ཉེན་སྲུང་དང་ལྡནམ་སྦེ་འོང་ནི་ཨིན་མས། མེན་ལི་ལཱ་འདི་ད་ལྟོ་ནི་ས་འདི་ཚུ་ཌམ་པིང་འབད་ནི་ཝའི་ཌ་ནིང་འབད་ནི་འདི་ཚུ་ས་མར་ཊའིམ་ནང་འབད་ནི་འདི་གིས་ཨ་ཙི་རེ་ཡར་ལས་ལེནཌ་སི་ལའིཌ་འདི་ཚུ་འོང་ནི་ཟེར་ང་བཅས་བཀག་སྟེ་ཡོད། སོ་ཧེ་བི་རེན་ཆགས་པ་ཅིན་ང་བཅས་ཨ་ཙི་སི་ཊོབ་སྟེ་དེ་ལས་ཉིནམ་ཤར་ལོ་ཙམ་ཅིག་འོང་ནི་ཟེར་ང་བཅས་འདི་ཨེསི་པར་ང་བཅས་ཀྱི་འབད་བ་ཅིན་ང་བཅས་བི་ཕོར་ཊའིམ་མཇུག་བསྡུ་ནི་གི་ཡང་ཊའི་འབད་དོ་ཟེར་ང་བཅས་ཀུན་ཏུ་ལོ། ཏེ་ས་གནས་ཀྱི་མི་སེར་དང་རྒྱུན་འགྲུལ་འཐབ་མི་ཚུ་གིས་ར་འབད་རུང་འཁོར་ལམ་ཡར་དྲག་བཏང་མི་དེ་གིས་ལམ་འགྲུལ་ཉེན་སྲུང་དང་དཀའ་ངལ་ཚུ་ཡང་མར་ཕབ་འབད་ཚུགས་ནི་མས་ཟེར་བཤད་ཅི། हामीलाई धेरै धेरै गाडी अलिक बेसी ལཱ་ཚུ་མཇུག་བསྡུ་བའི་སྒང་ལས་ཨ་ནི་ས་ཁོངས་ཚུ་ནང་ལས་སྣུམ་འཁོར་རྒྱུན་འགྲུལ་འཐབ་ནི་དེ་སྟབས་བདེ་ཏོག་ཏོ་འོང་། ཧེ་མ་འབད་བ་ཅིན་ལམ་རྒྱ་ཆུང་བའི་ཁར་སྣུམ་འཁོར་ཆེ་བ་ཚུ་ལཱ་ཁག་བཏང་ནི་ཡོད། र हामीलाई एकदमै सजिलो हुन्छ भनेर चाहिँ यो आशा राखेको छु। Mapada to e tu bela la sa. Ire daru dale fa lam da na gele fugi nga chira nga darim bushi gi shisu nam jindu daru thom bom chani me mola. Ani bendi gi daru lam disu na le jaki na ani bendi gi dale fa lam sami dare lab be dujmi jo ne re yi sir. ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལ་བ་ཅིན་ལཱ་འདི་ཚུ་ཡང་གོ་རིམ་སྦེ་འབད་ནི་འགོ་བཙུགས་ཏེ་ཡོདཔ་ད་ད་རེས་ས་ཁོངས་གཉིས་ནང་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། དེ་བཟུམ་སྦེ་ར་རྒྱ་གར་གཞུང་གི་རྒྱབ་སྐྱོར་ཐོག་ལས་དངུལ་ཀྲམ་ས་ཡ་914དེ་ཅིག་འགྲོ་སོང་བཏང་སྟེ་དར་ར་ཆུ་དང་ཤེལ་ལྕམ་ཐང་བར་ན་གི་ལམ་འདི་ཡང་ཉམས་བཅོས་འབད་བའི་བསྒང་ར་འདུག། ཏེ་ད་རེས་ཉམས་བཅོས་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་དུམ་གྲ་རེ་བྱ་སྟབས་མ་བདེཝ་ཚུ་འབྱུང་སྲིད་རུང་ལཱ་འདི་ཚུ་གོ་རིམ་བཞིན་དུ་རྫོགས་པའི་བསྒང་ལས་ཉེ་འདབས་ཀྱི་མི་སེར་དང་རྒྱུན་འགྲུལ་འཐབ་མི་གཉིས་ཆ་ར་ལུ་སྟབས་བདེ་ཏོག་ཏོ་འོང་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་དགུ་མ་རྒེད་འོག་རྡོ་ཁ་ཆུ་འཛོམས་གླིང་དང་རི་རྩ་སྤྱི་འོག་ནང་ལུ་དུས་ཅི་གཡོས་མ་ལོ་ལེགསཔ་མ་ཚད་དེ་སོ་ནམ་པ་ཚུ་ཡང་གཡོས་མ་གི་ཏེ་གོང་ཚད་འདི་ན་ཧིང་དང་ཕྱདཔ་ད་དུས་ཅི་དྲགཔ་ལས་བརྟེན་ཏེ་སྦེ་སེམས་དགའ་སྟེ་འདུག། ཏེ་མི་ཚུ་དང་འཁྲིལཝ་ད་ལུ་ཏེ་དུས་ཅི་གཡོས་མ་ཐོན་ཤུགས་ལེགས་མི་འདི་ཆརཔ་དུས་ཚོད་ཁར་ལུ་རྐྱབ་ནི་དེ་གིས་ཨིན་ཟེར་བཤད་ཅི། སྐྱེས་ལོ་51ལང་མི་ཚེ་རིང་རྒྱལམ་གྱིས་དྲོ་པ་གནམ་ལངམ་ཅིག་ར་ཚོད་ཞིང་ནང་གཡོས་མ་བཏོག་པར་འགྱོཝ་ཨིན་མས། ཏེ་རྒྱལམ་མོ་རའི་བཟའ་ཚང་ཚུ་གིས་གཡོས་མ་འདི་ཡང་དྲོ་པ་ཁམས་དང་ཡང་ཅིན་ཕྱི་རུ་ཉིམ་འཛུལ་བའི་སྐབས་བཏོག་དོ་ཡོདཔ་ཨིན་མས། འདི་ཡང་ཁོང་བཟའ་ཚང་ཚུ་ཉིམ་གདུགས་མ་དགོ་པའི་ཁར་གཡོས་མ་ཚུ་ཡང་ཧོ་ཆོབ་ཆོབ་སྦེ་བཞག་ནི་ནང་ཕན་ཐོགས་ཏེ་འདུག། ཏེ་ཧེ་མའི་ལོ་ཚུ་ནང་འབད་བ་ཅིན་འཕྲལ་འཕྲལ་ར་ཞིང་ཆུ་མ་ལང་པའི་དཀའ་ངལ་དང་ནད་འབུབ་རྐྱབ་མི་དེ་ལས་ཆརཔ་དུས་ཚོད་ཁར་མ་རྐྱབ་མི་ལུ་བརྟེན་གཡོས་མ་གི་ཐོན་ཤུགས་ལུ་ཐོ་ཕོག་སྟེ་ཡོདཔ་ཨིན་མས། ན་ཧིང་དེ་ཚུན་ཚོད་ཆརཔ་མེད་ནི་དེ་གིས་ལགས་ཨིན་ཅི་གཡོས་མ་བཙུགས་སྦེ་བཙུགས་ཚརཝ་ད་ཆརཔ་མེད་ནི་དེ་གནམ་མེད་ས་མེད་བྲེལ་མ་ཚུགས། ཏེ་ཆུ་འབག་གེ་ཟེར་ཆུ་མེད་པས། ཆུ་མར་ལས་གཙང་ཆུ་འཐེན་འབག་འོང་ནི་དེ་གིས་ལགས། ཏེ་དུས་ཅི་དྲག་པས། དུས་ཅི་ཆརཔ་ཆེ་ཆེ་ར་མེད་པར་རྐྱབ། ཏེ་སྤྱིར་སྙོམས་ལུ་སྤྱི་འོག་འདི་གི་སོ་ནམ་པ་རེ་གིས་གཡོས་མ་གི་ལཱ་ཚུ་ཉུང་ཤོས་ར་ས་ཆ་ཌེ་སི་མལ་30དེ་ཅིག་ནང་འབད་དོ་ཡོདཔ་ཨིན་མས། ཆརཔ་རྐྱབ་པ་ཅིན་འདི་ལགས་ཟེར་བ་ཚར་གསུམ་དེ་ཅིག་མ་པ་ལས་བཏོག་ཚུགས་པས། ཏེ་ཆརཔ་མ་རྐྱབ་པ་ཅིན་འདི་ཚར་གཅིག་བ་བཏོག་མི་ཚུགས་པས་ཟེར་ནི། མེ་ཏོག་ཤ་མི་འདི་ཚུ་ཡང་པུ་ར་སྐམ། ཏེ་ཨ་ནི་འགྱོཝ་མས། ཏེ་ད་ཆརཔ་མ་པ་ལས་མ་རྐྱབ་པ་ཅིན་ད་མོ་སྟོན་འབྲུ་རྐྱབ། ཏེ་མར་གཙང་ཆུ་གིས་ཚར་གཅིག་འཐེན་འབག་འོང་འདྲས་སོང་ནུག། སྟོན་འབྲུ་རྐྱབ་ག་ཨིན་ན། ཏེ་ཨ་ནི་འབད་བ་ཅིན་ཚར་གསུམ་དེ་ཅིག་བཏོག་ཚུགས་པས། ད་ན་ཧིང་དང་ཕྱདཔ་ད་འདི་དུས་ཅི་ཨ་ཙི་དྲག་བཟུམ་མཐོངམ་མས་ལགས། ན་ཧིང་འདི་ད་བེག་ཅིག་ཨ་ནཱ་ཨ་རུ་ཅིག་འབདཝ་ད་བོ་ར་བདུན་བརྒྱད་དེ་ཅིག་ལས་མ་སོང་ལགས། དུས་ཅི་འདི་རོགས་དུས་ཚོད་ཧབ་ཏ་གཅིག་ནང་བོ་ར་14ཨ་ནི་སོང་ཡི་ལགས། ན་ཧིང་འདི་བོ་ར་200ལངམ་ལས་ཅིག་བ་མི་འོང་ལགས་བོ་ར། ཏེ་དུས་ཅི་བཟུམ་ཅིག་འབད་བ་ཅིན་འདི་ད་རེས་ལས་ར་ཡོདཔ་ཅིག་བོ་ར་200ད་ཟེར་བ་ལགས། ཐོན་ཤུགས་འདི་དུས་ཅི་དྲག་པས་ལགས་ལེ་ཤ་ལགས། འོང་འབབ་འདི་དུས་ཅི་དྲག་ཟེར་ཞུ་ནི་ལགས། ད་གཞན་མི་ཐད་ཀར་ཞུ་ནི་ཏེ་ང་བཅས་ཨམ་འདི་དང་ང་ར་བཟུམ་ཅིག་འབད་བ་ཅིན་དུས་ཅི་དང་ཅིག་ལས་ར་འབུམ་གཉིས་ཧ་ཟེར་ལགས། དུས་ཅི་དྲག། དོ་རུང་ཕྱག་ཐག་གཉིས་དེ་ཅིག་འབད་མི་ཚུགས་ག་མནོ་མནོ་བསམ་བཏང་དོ་ལགས། ད་དུས་ཅི་འདི་ད་གཡོས་མ་ད་བཏོག་སྟེ་གིས་སྦེ་ཤོག་ཐེངས་གསུམ་དེ་ཅིག་བཏོག་ཡི་ལགས། བཏོག་ནི་ད་ཨ་ནི་འབདཝ་ད་ལུ་ཧབ་ཏ་གཅིག་བ་གཅིག་གོང་ཡང་ཏེ་གོང་ཧབ་ཏ་གཅིག་བ་གཅིག་དྲག་པས། ཏེ་གཡོས་མ་ཡང་དོ་འབད་རུང་ཏེ་ཧབ་ཏ་གཅིག་བ་གཅིག་དོ་མངམ་ཐོནམ་སྦེ་ཏེ་ཨ་ནི་སྦེ་ཐོནམ་མས་ཟེར་ཞུ་ནི་ལགས། གོང་ཚད་དུས་ཅི་དྲག་པས་ལགས། གོང་ཚད་འདི་ད་དུས་ཅི་ཨ་ཙི་ད་གཡོས་མ་ད་གནམ་མེད་ས་མེད་གཞན་ཁ་ལས་གནམ་མེད་ས་མེད་མེདཔ་ཨིན་ན་མ་ཤེས། ད་ལྟོ་འདི་གོང་ཚད་གནམ་མེད་ས་མེད་ཅིག་མར་མ་ཕོག་ཟེར་ཞུ་ནི་ལགས། འདི་དང་གཅིག་ཁར་གཡོས་མ་གི་དུས་ཚོད་རྫོགསཔ་ད་ལུ་ད་རུང་ཟླཝ་གཅིག་དེ་ཅིག་ཡོདཔ་ལས་སོ་ནམ་པ་ཚུ་གིས་ཐོན་ཤུགས་མངམ་སྦེ་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་གཡོས་མ་བཙོང་མི་ལས་ཐོན་པའི་འོང་འབབ་འདི་གིས་ཉིན་ལྟར་གྱི་འགྲོ་སོང་ཚུ་གིས་མ་དོ་བར་ལྕང་ལཱ་ཚུ་རྐྱབ་པའི་སྐབས་ཡང་འགྲོ་སོང་ཚུ་བཏང་ནི་ནང་ཕན་ཐོགས་ཏེ་འདུག། ཨིན་རུང་ཡང་མི་སེར་སོ་ནམ་པ་ཚུ་གིས་སླབ་དོ་བཟུམ་འབད་བ་ཅིན་གཡུས་ཁ་ལས་ཕར་ཏེ་ད་སོ་ནམ་གྱི་ལཱ་འབད་ནི་གི་དོན་ལས་ཏེ་ལགཔ་འཚོལ་མ་ཐོབ་པའི་གི་དཀའ་ངལ་ཚུ་སྦོམ་སྦེ་ར་བྱུང་དོ་ཟེར་བཤདཔ་ཨིན་པས། ཏེ་ལཱ་འབད་མི་མི་ཚུ་ཏེ་གཞན་ཁ་ལས་འཁྱིད་འོང་མི་སྒང་ལས་ཏེ་ཁོང་ར་ལཱ་འབད་བའི་གི་ཉིན་ལྟར་གྱི་གླ་ཆ་འདི་ཚུ་ཡང་ཏེ་ལོ་གཅིག་བ་ལོ་གཅིག་ཡར་སེང་འགྱོ་བའི་གི་ཏེ་དཀའ་ངལ་དང་གདོང་ལེན་འདི་ཚུ་སྦོམ་སྦེ་ར་བྱུང་དོ་ཟེར་བཤདཔ་ཨིན་པས། ད་རེས་བཟུམ་ཅིག་འབད་བ་ཅིན་ཏེ་ད་གླ་ཆ་འདི་ཚུ་ཡང་མི་གཅིག་གི་ཉིནམ་གཅིག་གི་གླ་ཆ་འདི་ཏེ་དངུལ་ཀྲམ་1000རེ་སྤྲོད་དགོ་དོ་ཡོད་པའི་ཁར་ལུ་ཏེ་ཁོང་ར་བཟའ་འཐུང་ཚུ་ཡང་ག་ར་ལཱ་འབད་སའི་གནསཔོ་གིས་བྱིན་དགོ་དོ་ཡོདཔ་ཨིན་པས། ཏེ་ཁོང་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་ཏེ་ད་ལཱ་འབད་བའི་གི་གླ་ཆ་འདི་ཚུ་ཏེ་ལོ་ལྟར་བཞིན་དུ་དེ་སྦེ་ཡར་སེང་སོང་སྡོདཔ་འདྲཝ་ཅིག་འབད་བ་ཅིན་མ་འོངས་པའི་གི་ནང་ལུ་སོ་ནམ་གྱི་ལཱ་འབད་ནི་གི་གནས་ཚད་འདི་ག་བཟུམ་ཅིག་ལུ་ཐུག་འོང་ག་ཟེར་བའི་གི་ཚ་གྱང་ཚུ་ཡོདཔ་སྦེ་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་འགེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་བ་ཅིན་ནངས་པ་རང་ཟླ་4པའི་24། གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་དེ་ལས་མ་གཏོགས་གཞན་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་4པའི་25གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ས་ཐོ་རེ་ས་ལམ་འགྲུལ་འབད་ནི་དར་འཕྱར་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་12་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་BNB Facebook page ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོམ་དང་ལས་སྡེ་དེ་ལས་བཙུགས་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་BDB ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21 གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22 ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65 སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཟ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དྷ་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་སྟོང་ཕྲག་བདུན་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནི་གི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་པི་ཊི་ཨི་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་ འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་23་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2232600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་6་པའི་གི་སྤྱི་ཚེས་18་ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600་སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600་སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7་ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་བཙུགས་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་བི་ཌི་བི་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6་པའི་སྤྱི་ཚེས་12་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་འདྲེན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་5་པའི་སྤྱི་ཚེས་21་གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་བི་ཨེན་བི་ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026་ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་6་པའི་སྤྱི་ཚེས་7་ལས་སྤྱི་ཟླ་7་པའི་སྤྱི་ཚེས་7་གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་23་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་4་པའི་29་ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་པི་ཊི་ཨི་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་ འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་1,65,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་གནས་ཚུལ་བསྡུ་ལེན་པ་གཉིས་རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་མཉམ་ལས་ཚོགས་སྡེ་དང་ཏེ་སོ་ནམ་སྡེ་ཚན་གྱི་སྐོར་ལས་ད་རིས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ཏེ་དེ་སྦེ་ཕུལ་དགོ་མི་འདི་ཡང་ཏེ་ད་རིས་སྤྱི་ཚོགས་ནང་ལུ་ད་དེ་ཚུ་གསུང་གྲོས་གནང་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་སོ་ནམ་དང་ཏེ་སྒོ་ནོར་ལྷན་ཁག་ནང་ལས་ཏེ་བློན་པོ་ཡོན་ཏན་ཕུན་ཚོགས་ནཱ་ལུ་ཡོད་ཟེར་ཞུ་ནི་ལགས། ད་རིས་ལས་རིམ་ནང་ལུ་ཏེ་ང་བཅས་ཀྱིས་ཞུ་བཞིན་དུ་ཏེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་དྲི་བ་ཟེར་བ་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ཏེ་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱིས་ད་ཏེ་དཔྱད་ཡིག་2025ད་དཔྱད་ཡིག་སྦེ་ར་བཙུགས་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན་ཟེར། ཏེ་ད་རིས་དཔྱད་ཡིག་སྦེ་བཙུགས་མི་འདི་ལས་བརྟེན་ཏེ་གིས་སྦེ་ད་ཁེ་ཕན་ཐེབས་ཅིག་འབྱུང་ནི་ཡོད་ག་ཟེར་མི་ཅིག་ལགས། ལགས་སོ་ལགས། དང་པ་ར་ནཱ་གི་དྲི་བ་གི་ལན་མ་ཞུ་བའི་ཧེ་མ་ད་རེས་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ཏེ་དུས་བཟང་ཁྱད་པར་ཅན་ཅིག་ཨིན་པས་ཟེར་ཞུ་ནི་ལགས། ད་འདི་དེ་སྦེ་ཞུ་དགོ་མི་འདི་ཡང་ཏེ་ད་རེས་ཀྱི་ཉིནམ་འདི་ང་བཅས་ར་གི་མི་དབང་རྒྱལ་བཙུན་རིན་པོ་ཆེ་མཆོག་གི་ཏེ་འཁྲུངས་སྐར་དུས་ཆེན་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་ར་གི་ཁ་ཐུག་ལས་གོ་སྐབས་ལོགས་སུ་ཅིག་སྦེ་ལེན་ཏེ་སྦེ་ཏེ་ང་ར་གི་ལྷན་ཁག་གི་ཏེ་བཟའ་ཚང་དང་ཏེ་ལྷག་པར་དུ་ང་ར་གི་ཁ་ཐུག་ལས་ང་བཅས་ར་མི་དབང་རྒྱལ་བཙུན་མཆོག་ཏེ་སྐུ་གསུང་ཐུགས་ལུ་ཏེ་འགལ་རྐྱེན་བར་ཆད་ག་ནི་ཡང་མེད་པར་ཏེ་ང་བཅས་ར་མཛད་པ་འཕྲིན་ལས་དར་ཞིང་རྒྱས་ཏེ་གིས་སྦེ་ད་ཨ་རྟག་ར་ང་བཅས་ར་འབྲུག་རྒྱལ་ཁབ་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་སྨོན་ལམ་ཕུལཝ་དང་གཅིག་ཁར་ལུ་ཏེ་ཐད་ཀར་དུ་ནཱ་གི་དྲི་བ་གི་ཐོག་ལན་མ་ཞུ་བའི་ཧེ་མ་ཏེ་ནཱ་གིས་གོ་སྐབས་གནང་མི་འདི་ལུ་ཧིང་ལས་ར་བཀའ་དྲིན་ཆེ་ཟེར། ཏེ་དེ་སྦེ་ཞུ་དགོ་མི་འདི་ཡང་ང་བཅས་ར་གི་མཉམ་ལས་འབྲུག་གི་མཉམ་ལས་ཚོགས་སྡེ་དང་ཏེ་སོ་ནམ་སྡེ་ཚན་གྱི་དཔྱད་ཡིག་ཟེར་མི་འདི་གོ་བ་བརྡ་སྤྲོད་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་མི་འདི་ཏེ་འདི་ལས་བརྟེན་ཏེ་ཨིན་ལགས། ད་དང་པ་ར་ང་བཅས་ར་གི་ད་རེས་ད་ང་བཅས་ར་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་འདི་བཟོ་དགོ་མི་གི་དམིགས་ཡུལ་ཁག་ཆེ་ཤོས་ཆེ་ཤོས་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ལྟོ་སོ་ནམ་ཟེརཝ་ད་ལུ་འདི་ནང་ལུ་དཀའ་ངལ་དང་གདོང་ལེན་འདི་ལེ་ཤ་ར་འདུག་ལགས། ད་ལེ་ཤ་ར་ཡོད་པའི་གི་ནང་ལས་གཅིག་འདི་ང་བཅས་ར་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་པའི་གི་དཀའ་ངལ་ཡོད་ལགས། ད་ཚོང་འབྲེལ་འཐབ་མ་ཚུགས་པའི་གི། ད་ཚོང་འབྲེལ་འཐབ་མ་ཚུགས་མི་གི་དཀའ་ངལ་འདི་སྦོམ་ཤོས་ར་ག་ཅི་ལས་བརྟེན་སྨོ་ཟེར་བ་ཅིན་འབྲུག་རྒྱལ་ཁབ་འདི་གངས་ལྗོངས་ཀྱི་རྒྱལ་ཁབ་བྱ་དང་རི་གིས་བསྐོར་བའི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་འདི་ནང་ལུ་ད་ང་བཅས་ར་ཐོན་སྐྱེད་ཚད་ལས་བརྒལ་ཏེ་ཐོན་ནི་མིན་འདུག་ལགས། ད་ཨིང་སྐད་ནང་འབད་བ་ཅིན་volume, scale of production ཟེར་སླབ་མས་པ་ལགས། ད་ཨ་ནི་ང་བཅས་ར་ནཱ་རོ་ཕྱི་རྒྱལ་ཁབ་ཀྱི་ནང་ལས་ཕར་བཟུམ་སྦེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་མི་ཚུགས་པས་པ་ལགས། ད་མ་ཚུགསཔ་ལས་བརྟེན་ཏེ་གིས་སྦེ་ད་ཐོན་སྐྱེད་འདི་འབོར་ཆེ་ཏོག་ཏོ་སྦེ་བཟོ་ནི་གི་དོན་ལས་ང་བཅས་ར་སྡེ་ཚན་བཟོ་དགོ་པས་ལགས། ད་སྡེ་ཚན་བཟོ་ནི་གི་དོན་ལས་ཏེ་ང་བཅས་ར་ད་རེས་འབྲུག་གི་ཏེ་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་འདི་བཟོ་དགོ་མི་འདི་དང་པ་འདི་ལས་བརྟེན་ཏེ་ཨིན་པས་ལགས། དེ་འབདཝ་ད་ལུ་ད་རེས་ཀྱི་ནང་ལུ་ང་བཅས་ར་གིས་འཕྲི་སྣོན་འབད་དགོ་མི་གི་རྒྱུ་མཚན་འདི་ཁག་དག་པ་ཅིག་ཡོད་པས་ལགས། ད་འདི་ག་ང་བཅས་ར་2001ལུ་འགོ་དང་པ་ང་བཅས་ར་སོ་ནམ་སྡེ་ཚན་གྱི་རོགས་ནང་མཉམ་ལས་ཚོགས་སྡེ་གི་སྡེ་ཚན་ཅིག་ང་བཅས་ར་གི་བཅའ་ཡིག་ཅིག་ཏེ་བཅའ་ཁྲིམས་ཅིག་ཏེ་ཆ་འཇོག་གྲུབ་ནུག་ལགས། ད་དེ་འབདཝ་ད་ལུ་འདི་ག་འདི་ང་བཅས་ར་གི་ཏེ་འདི་བསྟར་སྤྱོད་འབད་མི་གི་ལྷན་ཁག་འདི་འབད་བ་ཅིན་རོགས་འདི་ག་གི་ནང་སྲིད་དང་སྲིད་འཛིན་ལྷན་ཁག་ཨིན་པས་ལགས། ཏེ་ཤུལ་མ་2009ལུ་ཏེ་ནང་སྲིད་ལྷན་ཁག་མེན་པར་ཞིན་ན་འདི་ང་བཅས་ར་གི་ད་འདི་ག་གི་སོ་ནམ་དང་ནགས་ཚལ་ལས་ཁུངས་ལུ་ཏེ་བསྟར་སྤྱོད་འབད་ནི་གི་དོན་ལས་ ཏེ་ཁོང་ལུ་རྩིས་སྤྲོད་ནུག་ཟེར་ཞུ་ནི་ལགས། ལགས། དེ་སྒང་ཡང་ཚར་གཅིག་འཕྲི་སྣོན་འབད་ནུག། འཕྲི་སྣོན་འབདཝ་ད་ལུ་ཡོངས་རྫོགས་སྦེ་ག་ནི་ཡང་མ་འབད་ལགས། ཏེ་ཡར་བསྟར་སྤྱོད་འབད་མི་འདི་སོ་ནམ་དང་ཏེ་ནགས་ཚལ་ལྷན་ཁག་སྦེ་ཏེ་འདི་ནང་ལུ་ཁ་སྐོང་ཨིན་རུང་མེན་རུང་ང་བཅས་ར་གི་སོ་ནམ་སྡེ་ཚན་ཅིག་བཙུགས་སྦེ་ཏེ་ཨ་ནི་སྦེ་འབད་ནུག་ཟེར་ཞུ་ནི་ལགས། ད་ད་རེས་ཀྱི་ནང་ལུ་ང་བཅས་ར་གི་ཁ་ཐུག་ལས་ད་འཕྲི་སྣོན་འབད་དགོ་མི་འདི་རྒྱུ་མཚན་ལེ་ཤ་ཡོད་པའི་གི་ནང་ལས་གཅིག་དང་པ་ང་བཅས་ར་གི་ད་བསྟར་སྤྱོད་འབད་མི་འདི་ཚུ་གི་འགན་ཁུར་དང་འགན་འཁྲི་འདི་ཚུ་ཧིང་སངས་ས་ཅིག་མིན་ནུག་ཟེར། གཉིས་པ་ཟེརཝ་ད་ལུ་ང་བཅས་ར་སོ་ནམ་སྡེ་ཚན་འདི་ཚུ་སོ་ནམ་སྡེ་ཚན་དང་མཉམ་ལས་ཚོགས་སྡེ་འདི་ཚུ་བཟོ་བཞག། ཏེ་འདི་ནང་ལུ་ཁོང་ར་གི་ད་ལོ་ལྟར་གྱི་ཅིག་ཁག་ཆེ་ཤོས་ཆེ་ཤོས་ར་ཁོང་ར་སྡེ་ཚན་གྱི་ད་འཛིན་སྐྱོང་གི་དོན་ལས་ལོ་ལྟར་གྱི་ཏེ་ང་བཅས་ར་རྩིས་ཞིབ་ཅིག་འབད་དགོ་པས། ད་རྩིས་ཞིབ་ཅིག་འབད་དགོ་པས་འབདཝ་ད་ལུ་འདི་ནང་ལུ་ཨིན་ཅི་མིན་ཅི་ངོ་སྦྱོར་འཆང་མི་གི་ང་བཅས་ར་གི་རྩིས་ཞིབ་ཅིག་གིས་སྦེ་རྩིས་ཞིབ་པ་ཅིག་གིས་འབད་དགོ་པས། ད་ཨིང་སྐད་ནང་འབད་བ་ཅིན་Certified Auditor ཟེར། ད་ཨ་ནི་འབདཝ་ད་ལུ་འདི་གནམ་མེད་ས་མེད་ཁོང་གིས་འདི་སྟབས་མ་བདེཝ་སྦེ་ཐོན་ཡར་སོ་ཡི་ལགས། ད་དང་པ་ང་བཅས་ར་སོ་ནམ་དང་ཏེ་སོ་ནམ་སྡེ་ཚན་དང་མཉམ་ལས་ཚོགས་སྡེ་ཟེརཝ་ད་ལུ་འདི་ནང་ལུ་མ་དངུལ་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་མེད་ལགས། ད་ཨ་ནི་བཟུམ་གྱི་ངོ་སྦྱོར་འཆང་མི་གི་རྩིས་ཞིབ་པ་འདི་ཚུ་གིས་སྦེ་ཏེ་རྩིས་ཞིབ་ཏེ་རྐྱབ་དགོཔ་རེ་འབད་བ་ཅིན་ཏེ་འདི་ནང་ལུ་སྟབས་མ་བདེཝ་ཐོན་ཡར་སོ་ཡི་ལགས། ཏེ་གཉིས་པ་ཟེརཝ་ད་ལུ་འདི་ནང་ལུ་ད་རེས་མ་པ་ཏེ་ག་ར་ད་འདི་ནང་ལུ་ལེགས་ཤོམ་འགྱོ་དོ་ག་ཟེར་བ་ཅིན་སྡེ་ཚན་ལ་ལུ་ཅིག་གིས་ཏེ་འདི་སྒང་ང་བཅས་ར་ཏེ་ཁོང་ར་གི་ད་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་ཡོད་དོ་མས་ཟེར་སྡེ་ཚན་ཅིག་བཟོ་བཞག། ཏེ་མ་དངུལ་དང་རྒྱབ་སྐྱོར་འདི་ཚུ་ལེན། འདི་ནང་ལས་ཏེ་ལཱ་ལེགས་ཤོམ་སྦེ་འབད་མ་བཏུབ་པར་དེ་སྦེ་ར་སྟབས་མ་བདེཝ་སྦེ་ཐོན་སྦེ། ཏེ་ལ་ལུ་ཅིག་ད་ག་དེམ་ཅིག་སྦེ་ང་བཅས་ར་ཆ་མེད་བཏང་དགོཔ་རེ་ཐོནམ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་ང་བཅས་ར་གིས་ཁྲིམས་ཁང་བརྒྱུད་དེ་གིས་སྦེ་ཏེ་ཆ་མེད་བཏང་དགོ་ཟེརཝ་ད་ལུ་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་ལེ་ཤ་འདུག་ཅི་ལགས། ད་ཨ་ནི་འབད་ནི་དེ་གིས་ད་རེས་ང་བཅས་ར་གིས་དེ་སྒང་གི་གནས་སྟངས་འདི་ཚུ་ཏེ་ཉམས་མྱོང་འདི་ཚུ་གཞི་བཞག། ད་རེས་ཀྱི་གནས་སྟངས་འདི་ཚུ་ལེགས་ཤོམ་སྦེ་ཧ་གོ་ཞིནམ་ད་ལས་ད་རེས་འཕྲི་སྣོན་འབད་ནི་གི་དོན་ལས་བཙུགས་ཏེ་གིས་སྦེ་ཏེ་ཡོད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ད་ང་ར་གི་ཁ་ཐུག་ལས་ཅིག་ཞུ་དགོཔ་འདི་ང་བཅས་ར་དུས་ཚོད་དང་བསྟུན་ཏེ་སྦེ་ཏེ་གནས་སྟངས་ཡང་འགྱུར་ཅི་འགྱུར་འགྱུར་འགྱུར་མས་ལགས། དེ་འབདཝ་ད་ལུ་ད་རེས་ཀྱི་གནས་སྟངས་དང་འཁྲིལ་སྦེ་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ག་དེ་དྲག་དྲག་ཏེ་སྟབས་བདེཝ་མ་བདེཝ་དཀའ་ངལ་ཡོད་མི་འདི་ཚུ་ག་ར་སེལ་ཚུགས་ཚུགསཔ་ཏེ་སེལ་ཚུགས་ནི་སྦེ་ར་དམིགས་གཏད་བསྐྱེད་དེ་སྦེ་ད་ལྟོ་མ་བཏུབ་བཏུབ་སྦེ་ཧིང་སངས་ས་སྦེ་བཟོ་ཡི་གི་ཏེ་ང་བཅས་ར་བཟོ་ནི་གི་དོན་ལས་དཔའ་བཅམ་སྟེ་སྦེ་ཡོད་ཟེར། ལགས། ད་ཨ་ནི་འབདཝ་ད་ལུ་ཁྱད་པར་སྦོམ་ཤོས་འདི་ར་ཨ་ནི་ ཐོན་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ད་ལྟོ་ནཱ་བློན་པོ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་ད་རེས་སྤྱི་གི་ཏེ་ངོ་སྤྲོད་བཟུམ་ཅིག་སྦེ་ཏེ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རེས་མ་པ་ཏེ་མཉམ་ལས་ཚོགས་སྡེ་བཟུམ་ཅིག་འབད་བ་ཅིན་ཏེ་143འདུག་ལགས། དེ་ལས་ཏེ་སོ་ནམ་སྡེ་ཚན་བཟུམ་ཅིག་འབད་བ་ཅིན་736དེ་ཅིག་འདུག་ལགས། ཨིནམ་ད་ལུ་ད་རེས་ང་བཅས་ཀྱིས་མནོ་བསམ་ཅིག་བཏང་སྦེ་འབདཝ་ད་ལུ་ད་གཉིས་ཆ་ར་ད་མཉམ་ལས་ཚོགས་སྡེ་ཟེར་རུང་སོ་ནམ་སྡེ་ཚན་ཟེར་རུང་ཏེ་སྡེ་ཚན་ཅིག་ར་ཨིན་མས་པ་ལགས། ཏེ་ལཱ་འབད་ཐངས་ཡང་ང་བཅས་ཀྱིས་བལྟ་བ་ཅིན་ཅོག་འཐདཔ་སྦེ་ར་མཐོངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་ཅི་སྦེ་འདི་ནི་སོ་སོ་སྦེ་བཞག་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་ཟེར་མི་ཅིག་ལགས། ད་སོ་སོ་སྦེ་བཞག་དགོཔ་ཟེར་མ་པ་དེ་སྦེ་མེན་ལགས། མ་པ་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ར་འདི་ནང་ལུ་ཁྱད་པར་གནམ་མེད་ས་མེད་ས་དང་གནམ་གྱི་ཁྱད་པར་ག་ནི་ཡང་མེད་ལགས། ད་ཨིན་རུང་མེན་རུང་ཁྱད་པར་ཟེར་རུང་འདི་ནང་ལུ་ཏེ་གྲངས་ཀ་ཁོང་ར་ནང་ན་གི་སྡེ་ཚན་གྱི་འཐུས་མི་གི་གྱངས་ཁ་གི་ཨ་ནི་ཁྱད་པར་ཙམ་ཅིག་ར་ཨིན་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ད་མ་པ་ང་བཅས་ར་གི་ནཱ་དཔྱད་ཡིག་ནང་ལུ་ང་བཅས་ར་ལྷན་ཁག་གིས་ཕུལ་ཡི་གི་ནམ་དུས་ལུ་འདི་ད་ད་ལྟོ་གི་འབད་བ་ཅིན་ཧེ་མ་གི་བཅའ་ཁྲིམས་དང་འཁྲིལ་སྦེ་འབད་བ་ཅིན་འདི་ནང་ལུ་ད་སོ་ནམ་སྡེ་ཚན་ཟེར་ཏེ་ང་བཅས་ར་གི་སྡེ་ཚན་ཅིག་བཟོ་དགོ་པ་ཅིན་ཉུང་མཐའ་འདི་ནང་ལུ་འཐུས་མི་གསུམ་དགོ་ཟེར་ཨ་ནི་སྦེ་ཡོད་ལགས། ཏེ་དེ་འབདཝ་ད་ལུ་ད་རེས་འདི་གིས་འདི་ཉུང་ར་ཉུངམ་མས་ཟེར་མནོ། ཏེ་ང་བཅས་ར་གི་ཁ་ཐུག་ལས་འདི་གནས་སྟངས་འདི་ཚུ་བལྟ་སྦེ་འབདཝ་ད་ལུ་ད་ཉུང་མཐའ་ཏེ་སོ་ནམ་སྡེ་ཚན་གྱི་དོན་ལས་འདི་འཐུས་མི་བདུན་དགོཔ་སྦེ་ཏེ་ཨ་ནི་སྦེ་བཙུགས་ཏེ་སྦེ་ང་བཅས་ར་གི་ད་རྒྱལ་ཡོངས་ཚོགས་འདུ་ནང་ལུ་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ཨིན་རུང་ར་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་ཅིག་གནང་སྦེ་འབདཝ་ད་ལུ་ཏེ་བདུན་ཟེརཝ་ད་ལུ་ཨ་ཙི་ཅིག་ད་འདི་མཐོ་ར་མཐོ་ཡི་ཟེར་དེ་ལས་ང་བཅས་ར་ལྔ་གུ་ཕབ་སྟེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་སོ་ནམ་སྡེ་ཚན་གྱི་དོན་ལས་ཉུང་མཐའ་འདི་འཐུས་མི་ལྔ་ཨིན་ལགས། ཏེ་མཉམ་ལས་ཚོགས་སྡེ་གི་ཐད་ཁར་ལྷོདཔ་ད་ལུ་ད་ཉུང་ཤོས་ཉུང་ཤོས་ར་འཐུས་མི་15དགོ་པས་ལགས། ད་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ཁྱད་པར་ཟེར་རུང་ཏེ་གཙོ་བོ་ར་ང་གིས་ད་ཅི་ཞུ་དོ་བཟུམ་སྦེ་སོ་ནམ་སྡེ་ཚན་གསུམ་ཁ་བསྡོམས་པ་ཅིན་དེ་ལས་མཉམ་ལས་ཚོགས་སྡེ་ཟེར་ང་བཅས་ར་གིས་ཨ་ནི་སྦེ་ཏེ་མིང་ཡང་དེ་སྦེ་བཏགས་ཏེ་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཁྱད་པར་ཟེར་རུང་འདི་ནང་ལུ་དང་པ་གྱངས་ཁ་གི་ཁྱད་པར་ཨིན། གཉིས་པ་ཟེརཝ་ད་ལུ་ཁག་ཆེ་ཤོས་ཆེ་ཤོས་ར་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་ད་ཐོན་སྐྱེད་འབོར་ཆེ་ཏོག་ཏོ་སྦེ་ཐོན་ནི་མེདཔ་ལས་བརྟེན་ཏེ་གིས་སྦེ་ད་སྡེ་ཚན་བཟོ་བའི་སྒང་ལས་དུམ་གྲ་ཅིག་མངམ་སྦེ། ད་སྡེ་ཚན་སོ་ནམ་སྡེ་ཚན་གྱི་ཐད་ཁར་ལྷོདཔ་ད་ལུ་ཐོན་སྐྱེད་ཀྱི་ད་scale of production ཨིང་སྐད་ནང་འབད་བ་ཅིན་ད་ང་བཅས་ར་ཐོན་སྐྱེད་ཀྱི་ཏེ་འབོར་ཚད་ཡང་ཏེ་དུམ་གྲ་ཅིག་ཉུང་སུ་ཅིག་སྡོད་འོང་ལགས། དེ་འབདཝ་ད་ལུ་རོགས་ཏེ་མཉམ་ལས་ཚོགས་སྡེ་ཟེར་སྒང་ལས་སྡེ་ཚན་གྱི་འཐུས་མི་ར་མངམ་སྦེ་ཡོད། ཏེ་སོ་ནམ་སྡེ་ཚན་གསུམ་བསྡོམས་ད་ཙམ་ཅིག་ང་བཅས་མཉམ་ལས་ཚོགས་སྡེ་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ཐེབས་སྦེ་སྡོད་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ད་རེས་ད་ང་བཅས་ར་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་ད་ཅིག་2025 15གུ་བལྟཝ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ད་ང་བཅས་ར་གི་ཏེ་འགན་འཁྲི་དང་དེ་ལས་འཛིན་སྐྱོང་འབད་ནི་གི་དེ་ལས་ཐོ་བཀོད་དང་ཏེ་དེ་ཚུ་འབད་ནི་གི་བྱ་རིམ་དེ་ཚུ་འདུག། དེ་ལས་དངུལ་རྩིས་རྩིས་ཞིབ་དང་ལྟ་རྟོག་འབད་ནི་གི་དེ་ཚུ་ད་ ཏེ་ག་ར་ཏེ་མ་པ་སྤྱིར་བཏང་འདི་ནང་ལུ་ཐོ་བཀོད་འབད་ཐངས་ཀྱི་ལམ་ལུགས་ཏེ་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་ག་དེ་སྦེ་འདི་ཕྱག་ལཱ་མཛད་ནི་ཨིན་ན་འདི་ཚུ་གུ་ཏེ་ཚུད་དེ་གི་སྦེ་འདུག་ཟེར། ད་ང་བཅས་ར་གི་སྡེ་ཚན་སྦེ་བཟོ་བའི་སྒང་ལས་འདི་ཚུ་ལཱ་འབད་ནི་གི་དོན་ལས་ངོ་མ་ཁག་ཆེ་ཤོས་ཅིག་ག་ཅི་མཐོང་ཡི་ཟེར་བ་ཅིན་ད་མ་དངུལ་འདི་དགོ་པས་ཟེར། ཏེ་ད་རིས་འདི་དཔྱད་ཡིག་ནང་ལུ་ཐད་རི་བ་རི་སྦེ་མ་དངུལ་གྱི་རྒྱབ་སྐྱོར་ཨ་ནི་སྦེ་ཡོད་ཟེར་མི་ཅིག་མ་མཐོང་ཟེར། ད་ཨ་ནི་འབདཝ་ད་ལུ་འདི་ལཱ་འབད་ནི་གི་འབད་ཐངས་རྐྱངམ་ཅིག་མས་ཟེར། དེ་འབདཝ་ད་མ་དངུལ་གྱི་རྒྱབ་སྐྱོར་མེད་པ་ཅིན་དཔྱད་ཡིག་ག་དེ་སྦེ་ཡོད་དེ་སྦེ་འབད་ཟེར་རུང་འདི་ལཱ་ཅིག་འབད་ཚུགས་ག་ཟེར་མནོ་སྟེ་གི་སྦེ། ལགས་ལགས་ལགས། མ་པ་ད་ལྟོ་ནཱ་གིས་ཞུ་གནང་མི་འདི་ཡང་ཐུགས་བདེན་ཟེར་ཞུ་ནི་ལགས། ད་ལཱ་དང་བྱ་བ་ག་ཅི་ར་འབད་དེ་འབད་རུང་ང་བཅས་འཆར་གཞི་ག་ཅི་ར་བརྩམས་ཏེ་འབད་རུང་སྲིད་བྱུས་ག་ཅི་ར་བརྩམས་ཏེ་འབད་རུང་མཇུག་མཐའ་མཇུག་ལུ་འདི་ད་འདི་གནམ་མེད་ས་མེད་ལེགས་ཤོམ་སྦེ་མཐར་འཁྱོལ་ཅན་སྦེ་ད་བསྟར་སྤྱོད་འབད་དགོ་པ་ཅིན་མ་དངུལ་འདི་ཨིན་པས་ཟེར་ཞུ་ནི་ལགས། ད་ཨིནམ་ད་ལུ་ད་རེས་ཀྱི་ནང་ལུ་ད་དང་པ་ང་ར་གིས་ཁ་གསལ་ཅིག་རྐྱབ་སྦེ་ཕུལ་དགོ་མི་འདི་ཏེ་འདི་ནང་ལུ་ང་བཅས་ར་གི་མ་དངུལ་དང་འབྲེལ་བའི་གི་ད་འདི་ནང་ལུ་དོན་ཚན་ག་ནི་ཡང་མ་ཚུདཔ་ཨིན་ན་ཟེར་བ་ཅིན་ཚུད་དེ་ཡོད་ཟེར་ཞུ་ནི་ལགས། ཨིན་རུང་ཅིག་ང་ར་གིས་ཁ་གསལ་ཅིག་ཞུ་དགོ་མི་འདི་ད་ཅིག་ང་བཅས་ར་གི་སོ་ནམ་སྡེ་ཚན་དང་ད་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་འདི་ང་བཅས་ར་ཊེཀ་ནི་ཀལ་ཁྱད་རིག་གི་ང་བཅས་ར་ཁྲིམས་ཀྱི་ཏེ་ཁྲིམས་ཡིག་ཅིག་ཨིན་ཟེར་ཞུ་ནི་ལགས། ཨིནམ་ད་ལུ་ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་ང་བཅས་ར་གི་ལམ་ལུགས་སོ་སོ་སྦེ་ང་བཅས་ར་གི་ད་རེས་ད་ཡོད་པའི་གི་དངུལ་རྩིས་ལྷན་ཁག་གིས་ད་བསྟར་སྤྱོད་འབད་དེ་ཡོད་མི་གི་ང་བཅས་ར་མི་མང་གི་ང་བཅས་ར་གི་ད་ང་བཅས་ར་བཅའ་ཁྲིམས་ཡོད་ལགས། ད་མ་དངུལ་དང་འདི་ཚུ་གི་Public Finance Act ཟེར་དམངས་རྩིས་ཀྱི་ཏེ་ང་བཅས་ར་བཅའ་ཁྲིམས་ཡོད། ད་ཨ་ནི་ཚུ་དང་འཁྲིལ་ཏེ་གི་སྦེ་ང་བཅས་ར་གི་ད་རྒྱབ་སྐྱོར་དང་འདི་ཚུ་འདི་དེ་སྦེ་འདི་དེ་ར་གི་ཐོབ་སྟེ་སྡོད་འོང་ཟེར་ཞུ་ནི་ལགས། འདི་གིས་ཡང་ཏེ་ང་བཅས་ར་ལམ་སྟོན་འདི་ཚུ་ཐོབ་སྟེ་འོང་ཟེར་ཞུ་ནི་ལགས། ཨིན་རུང་ཁ་གསལ་སྦེ་ང་བཅས་ར་གི་ད་ལྟོ་ཡོད་པའི་གི་དཔྱད་ཡིག་ནང་ཡང་ལེའུ་བདུན་པ་ནང་ཨིན་ལགས། ལེའུ་བདུན་པ་ནང་ལུ་ང་བཅས་ར་གི་མ་དངུལ་དང་འདི་ཚུ་ག་དེ་སྦེ་ཁོང་ར་གི་ཁ་ཐུག་ལུ་བཟོ་ནི་ཨིན་ན་འདི་འཛིན་སྐྱོང་དང་བདག་སྐྱོང་ག་དེ་སྦེ་འབད་ནི་ཨིན་ན་འདི་ཚུ་ཡང་ཁ་གསལ་སྦེ་ཚུད་དེ་ཡོད་ལགས། ད་དཔེ་འབད་བ་ཅིན་ཕྱི་ཁ་ལས་གནང་སྦྱིན་རེ་ལེན་ནི་ཨིན་པ་ཅིན་ཁོང་སྡེ་ཚན་གྱི་ཁ་ཐུག་ལས་ག་དེ་སྦེ་ལེན་ནི་ཨིན་ན་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན་འཛིན་སྐྱོང་ག་དེ་སྦེ་འབད་དགོཔ་ཨིན་ན་ཨ་ནི་སྦེ་ཡོད་ལགས། ད་ཐད་ཀར་དུ་གཞུང་གི་ཁ་ཐུག་ལས་ད་ང་བཅས་ར་གི་སོ་ནམ་སྡེ་ཚན་རེ་བཟོ་མཉམ་ལས་ཚོགས་སྡེ་རེ་བཟོ་སྦེ་འབདཝ་ད་ལུ་འདི་ནང་ལུ་མ་དངུལ་གྱི་ད་དཔེ་འབད་བ་ཅིན་བློ་གཏད་ཀྱི་མ་དངུལ་ལོ་དེ་ལས་ང་བཅས་ར་གི་ད་ཨིང་སྐད་ནང་འབད་བ་ཅིན་སིཌ་མ་ནི་ཟེར་སླབ་མས་པ་ལགས། ད་ང་བཅས་བསྟན་རྩ་གི་མ་དངུལ་འདི་ཚུ་འདི་དེ་སྦེ་ལོགས་སུ་སྦེ་འདི་ཕུལ་ནི་གི་ད་འདི་ཚུ་ང་བཅས་ར་འདི་ད་དཔྱད་ཡིག་ནང་ལུ་མ་ཚུད་པར་ཡོད་ལགས། ཨིན་རུང་ར་ད་རྒྱབ་སྐྱོར་མེད་ག་ཟེར་བ་ཅིན་ད་རྒྱབ་སྐྱོར་འདི་ང་བཅས་ར་གི་གཞུང་གི་ད་ལྟོ་གི་གནས་སྟངས་ནང་ལུ་ཡང་ཕུལ་ཏེ་ར་ཡོད། དཔེ་འབད་བ་ཅིན་སྡེ་ཚན་ཅིག་བཟོ་ནི་ཨིན་པ་ཅིན་འདི་ནང་ལུ་ང་བཅས་ར་གི་ཁ་ཐུག་ལས་དང་པ་ར་ཁོང་ར་སྦྱོང་བརྡར་འདི་ཚུ་བྱིན་དགོཔ་ཡོད་རུང་བྱིན། དེ་ལས་གྲོས་བསྟུན་འབད་ནི་གི་འདི་ཚུ་ནང་ལུ་རྒྱབ་སྐྱོར་འབད། དེ་བཟུམ་སྦེ་ར་ཁོང་ར་གི་ཐོ་བཀོད་འདི་ཚུ་ག་དེ་སྦེ་བཞག་ནི་ཨིན་ན། ཏེ་ད་ཐོ་འདི་ཚུ་ག་དེ་སྦེ་བཞག་ནི་ཨིན་ན། ད་མ་དངུལ་ཡོད་པ་ཅིན་འདི་ག་དེ་སྦེ་འཛིན་སྐྱོང་འཐབ་ནི་ཨིན་ན། ཨིང་སྐད་ནང་འབད་བ་ཅིན་ད་རེ་ཀོཌ་ཀི་པིང་དང་ད་འདི་ཚུ་ཟེར་སླབ་མས་པ་ལགས། ད་ཨ་ནི་བཟུམ་གྱི་ང་བཅས་ར་གི་ད་འཛིན་སྐྱོང་གི་རྒྱབ་སྐྱོར་འདི་ཚུ་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ད་ད་རིས་ང་བཅས་ར་ཏེ་ཕར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ཆ་ར་ནང་ལུ་ཏེ་གསུང་གྲོས་གནང་བའི་གི་སྐབས་ལུ་ད་འདི་ནང་ལུ་ཏེ་ང་བཅས་ར་འཐུས་མི་འདི་ཚུ་གི་ཁ་ཐུག་ལས་ཚ་གྱང་འདི་ག་ཅི་བཤདཔ་སྨོ་ཟེར་བ་ཅིན་ད་རིས་ད་ང་བཅས་ར་གི་སོ་ནམ་གྱི་ཐོན་ཁུངས་འདི་ཚུ་ཏེ་ང་བཅས་ར་སོ་ནམ་པ་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་གི་ལགཔ་བཀབ་སྟེ་ཏེ་ས་གནགཔོ་ནང་ལུ་བཙུགས་པ་ལུ་ཐེ་ཚོམ་ག་དེ་མིན་འདུག་ཟེར། ཨིནམ་ད་ལུ་ད་ཁོང་གི་ཁ་ཐུག་ལས་གྲུབ་འབྲས་ད་འདི་ནང་ལུ་ལཱ་ག་ཅི་ར་འབད་དེ་འབད་ཟེར་རུང་འདི་ཐོན་ཁུངས་ཐོན་མི་འདི་ཚུ་བཙོང་ས་གི་ས་གོ་འདི་ཏེ་ད་རིས་ང་བཅས་ར་གིས་འབད་མི་ཚུགས་པས་ཟེར། ཨིནམ་ད་ལུ་ད་རིས་མི་རྗེ་གི་ཁ་ཐུག་ལས་འདི་ནང་ལུ་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ར་ཁ་ཐུག་ལས་འབོར་ཆེ་ཏོག་ཏོ་སྦེ་མ་ཐོན་པ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ཚོང་འབྲེལ་འདི་འཐབ་མི་ཚུགས་པས་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་མནོ་བསམ་ཅིག་བཏང་འབདཝ་ད་ལུ་ལོགས་གཅིག་ཁ་ལས་ཏེ་ང་བཅས་ར་ཐོན་ཁུངས་ཡོད་རུང་བཙོང་མ་ཚུགས་ཟེར། ལོགས་གཅིག་ཁ་ལས་ཐོན་ཁུངས་འདི་ཐོན་མི་ཚུགས་པས་ཟེརཝ་ད་ལུ་ག་དེ་སྦེ་ཨིན་ན་ཨ་ནི་ཅིག་ཁ་གསལ་ཅིག་སྦེ། ལགས། འདི་གནམ་མེད་ས་མེད་ཁག་ཆེ་བའི་གི་ང་བཅས་ར་དྲི་བ་དང་གནད་དོན་ཅིག་ཨིན་ཟེར་ཞུ་ནི་ལགས། ཏེ་ད་ལྟོ་སློབ་དཔོན་ཁྱོད་ར་གིས་རྐྱངམ་ཅིག་མེན་པར་ད་ལྟོ་ནཱ་གིས་ར་ཞུ་གནང་དོ་བཟུམ་སྦེ་ར་ང་བཅས་ར་ཕར་ཚོགས་ཁང་ནང་ཡང་ཏེ་འདི་གི་སྐོར་ལས་ལོག་ཅི་ལོག་ཅི་གསུང་གྲོས་བྱུང་བྱུང་ས་ཨིན། དེ་བཟུམ་སྦེ་ར་ང་བཅས་ར་གི་ད་རིམ་གྱི་ང་བཅས་ར་གི་བརྡ་བརྒྱུད་དང་བཅས་པའི་གི་ལས་རིམ་ནང་ལས་ཕར་ཡང་འདི་དྲི་བ་འདི་བཀོད་བཀོད་ས་ར་ཨིན་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་ར་སོ་ནམ་ལས་སྡེ་ནང་ལུ་སོ་ནམ་ལྷན་ཁག་ནང་ལུ་དཀའ་ངལ་སྦོམ་ཤོས་འདི་ར་ང་བཅས་ར་གི་ལེ་ཤ་ཡོད་པའི་གི་ནང་ལས་གཅིག་འདི་ཚོང་འབྲེལ་འཐབ་མ་ཐུབ་པའི་གི་དཀའ་ངལ་ར་ཨིན་ཟེར། ད་ཐོན་སྐྱེད་ཐོན་མི་གི་ད་དེ་ལས་ང་བཅས་ཚོང་འབྲེལ་འཐབ་མ་ཚུགས་མི་གི་འདི་ད་གཅིག་ལས་འབདན་ཏེ་ང་བཅས་ར་སྒོང་རྡོག་དང་ཏེ་བྱམ་གྱི་ཏེ་དཀའ་ངལ་བཟུམ་ཅིག་ཨིན་ཟེར་ཞུ་ནི་ལགས། ད་རོགས་ཚོང་ལ་ཚོང་རྐྱབ་མི་འདི་ཚུ་གིས་ཏེ་ཐོན་སྐྱེད་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་ནི་མིན་འདུག་ཟེར། ཏེ་མེདཔ་ལས་བརྟེན་ཏེ་གིས་སྦེ་ང་བཅས་ར་ཚོང་འབྲེལ་འཐབ་ད་ཡང་སྟབས་མི་བདེ་ཟེར། ད་ང་བཅས་ར་སོ་ནམ་པ་འདི་ཚུ་གིས་འབད་བ་ཅིན་ང་བཅས་ཀྱི་ཐོན་སྐྱེད་འདི་ནཱ་ཐོན་རུང་ར་ཏེ་བཙོང་མི་ཚུགས་པས་ཉོ་མི་ར་མིན་འདུག་ཟེར། ཨ་ནི་བཟུམ་གྱི་སྟབས་མ་བདེཝ་ཡོད་ལགས། ད་ཨ་ནི་འབད་ནི་འདི་གིས་ད་ལྟོ་གི་ང་བཅས་ར་བཅའ་ཁྲིམས་དཔྱད་ཡིག་འདི་ཚུ་འདི་བཟུམ་མའི་བཙུགས་དགོ་མི་འདི་ར་དེ་ལས་བརྟེན་ཏེ་ཨིན་ལགས། ད་ང་བཅས་ར་མི་སེར་གཅིག་གཉིས་ཟེར་ཏེ་མེན་པར་ ཏེ་མངམ་སྦེ་གཅིག་ཁར་བསྡོམས་སྦེ་སྡེ་ཚན་སྦེ་བཟོ་ད་པ་ཅིན་ད་གུང་པ་གཅིག་གིས་ཀེ་ཇི་10དེ་ཅིག་ཐོན་པ་ཅིན་གཞན་མི་གཅིག་གིས་དོ་རུང་10རེ་ཐོན་སྦེ་ད་ཧ་ལམ་གུང་པ་15དེ་ཅིག་ཡོད་པ་ཅིན་ཏེ་ཀེ་ཇི་150དེ་ཅིག་ཐོན་ནི་མས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་བཙོང་རུང་རུང་སྟབས་བདེ་ཏོག་ཏོ་སྦེ་དེ་ལས་རུང་ཚོང་རྐྱབ་མི་འདི་ཚུ་དང་གཅིག་ཁར་ད་འདི་ནང་ལུ་ད་ཨིང་སྐད་ནང་འབད་བ་ཅིན་ང་བཅས་ར་གི་ད་ནེ་གོ་སི་ཨེ་ཤཱན་ཟེར་སླབ་མས་ལགས། ད་གོང་ཡར་སྦེ་བཙོང་ན་མར་སྦེ་བཙོང་ན་འདི་ནང་ལུ་རྡོབ་འདྲེ་ཚུད་ནི་མས་པ་ལགས། ད་རང་རྐྱངམ་ཅིག་འབད་བ་ཅིན་ད་གནམ་མེད་ས་མེད་འདི་ནང་ལུ་ཚད་ཅིག་ལས་མེད། དེ་ལས་གོང་ཡར་སྦེ་བཙོང་གེ་ཟེརཝ་ད་ལུ་རོགས་ཀྱིས་མི་ཉོ་ཟེར་བ་ཅིན་ཐབས་ར་མེད་པར་བྱིན་དགོཔ་ཐོན་ནི་མས། ད་མ་པ་ང་བཅས་ར་ཨ་ནི་ད་འབོར་ཆེ་ཏོག་ཏོ་སྦེ་ར་ཐོན་ཚུགས་པའི་གི་ད་ང་བཅས་ར་སོ་ནམ་གྱི་ཐོན་ཁུངས་འདི་ཚུ་ད་ཐོན་ཚུགས་པའི་གི་ས་གོ་ཅིག་འདུག་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ལཱ་འདི་ར་འབདཝ་འདྲཝ་ཅིག་འབད་བ་ཅིན་ཏེ་འབོར་ཆེ་ཏོག་ཏོ་སྦེ་ཐོན་ནི་གི་ལགས། ནཱ་བུ་གི་ཁ་ཐུག་ལས་ག་དེ་སྦེ་གཟིགས་ཡི་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་གི་ད་སོ་ནམ་ལྷན་ཁག་འདི་ད་ང་བཅས་ག་ར་གིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་ད་འབྲུག་རྒྱལ་ཁབ་ནང་ལུ་འདི་འདི་སྒང་ལས་ར་སོ་ནམ་ཟེརཝ་ད་ལུ་ང་བཅས་ར་གིས་ཨིན་རུང་རང་གིས་རང་ལངམ་ཅིག་གི་མནོ་བསམ་ཅིག་བཏང་། ད་སོ་ནམ་ལྷན་ཁག་ཟེརཝ་ད་ལུ་སོ་ནམ་ཟེརཝ་ད་ལུ་འདི་ནང་ལུ་ཚོང་གི་གོ་སྐབས་ཟེར་མི་འདི་ང་བཅས་ཀྱིས་མནོ་བསམ་ར་བཏང་ནི་མེད་པ་ལགས། ད་ཕྲང་སྟེ་ར་ཞུ་བ་ཅིན་ལགས། ད་ང་ར་ཡང་ད་ང་བཅས་ར་མཐའ་ཟུར་ནང་ལས་འོངམ་མས། འདི་སྒང་ང་བཅས་ར་གིས་ད་ག་དེ་ཅིག་ཐོན་ཚུགསཔ་ཅིག་ཐོན། འདི་ནང་ཐོན་མི་རང་གིས་བཟའ་ཚུགསཔ་ཅིག་རང་གིས་ལོངས་སྤྱོད། ཏེ་ལྷག་མཇུག་ལུས་པ་ཅིན་ཡང་རང་གི་སེམས་ཅན་ལུ་བྱིན། ཡང་ཏེ་རང་གི་ཞིང་ནང་ར་དེ་སྦེ་ར་བཀོ་བཞག་སྦེ་རུལ་བཅུག་སྦེ་ཨ་ནི་སྦེ་གི་གནས་སྟངས་ཡོད་པ་ལགས། ད་ཨ་ནི་འབདཝ་ད་ད་རེས་ང་བཅས་ར་སྡེ་ཚན་འདི་ཚུ་བཟོ། ཐོན་སྐྱེད་འདི་ཚུ་བཟོ། ཏེ་ཐོན་སྐྱེད་འདི་ཚུ་མངམ་སྦེ་བཟོ། དེ་ལས་ཚོང་འབྲེལ་འཐབ་ནི་གི་དེ་ལས་གོ་སྐབས་འཚོལ་མི་ར་འདི་ལས་བརྟེན་ཏེ་ཨིན་ལགས། ད་ང་ར་གི་ཁ་ཐུག་ལས་འབད་བ་ཅིན་རོགས་རྒྱ་གར་གཞུང་ཏེ་ང་བཅས་ར་ཁྱིམ་ཚང་རྒྱ་གར་རྒྱལ་ཁབ་ལོ་དེ་ལས་བལ་པོ་ལོ་ཟེར་བང་ལ་དེཤ་ལོ་ཟེར་གཞན་རྒྱལ་ཁབ་བཟུམ་སྦེ་ཏེ་དོ་འགྲན་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་གནམ་མེད་ས་མེད་ཅིག་ཏེ་སྟོན་མི་ཚུགས་འོང་། ཨིནམ་ད་ལུ་ང་བཅས་ར་གི་གནས་སྟངས་དང་འཁྲིལ་སྦེ་འབདཝ་ད་ལུ་ག་ར་གཅིག་ཁར་བསྡོམས་པ་ཅིན་འབོར་ཆེ་ཏོག་ཏོ་གི་ཏེ་གྲངས་སུ་སྦེ་ར་ཚུདཔ་སྦེ་ང་བཅས་ཀྱིས་སྟོན་ཚུགས་ཟེར་ང་ར་གིས་ཏེ་བློ་སྟོབས་ཡོད་ཟེར་ཞུ་ནི་ལགས། ལགས། ད་ཅི་ད་ཚོང་འབྲེལ་གྱི་ད་ཐབས་ཇུས་ཅིག་སྐོར་ལས་ཅིག་ཞུ་དགོ་པས་ཟེར་ལགས། ལགས། ཏེ་ད་ཚོད་ཚུན་ཚོད་ཏེ་ང་བཅས་ཀྱིས་དེ་སྦེ་བལྟཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ནཱ་སོ་ནམ་གྱི་ཐོན་ཁུངས་འདི་ཚུ་འདི་མང་ཤོས་ཅིག་ད་རེས་ང་བཅས་ཀྱིས་ཚོང་འབྲེལ་འཐབ་རུང་ར་ད་ང་བཅས་ར་ཁྱིམ་ཚང་རྒྱལ་ཁབ་ལུ་རྐྱངམ་ཅིག་ཏེ་རྒྱ་གར་གྱི་རྒྱལ་ཁབ་ལུ་རྐྱངམ་ཅིག་ཏེ་དེ་སྦེ་མཛད་དོ་བཟུམ་ཅིག་ཚོར་ཡི་ཟེར། ད་ཨ་ནི་འབདཝ་ད་ལུ་ད་གཞན་རྒྱལ་སྤྱི་ད་ང་བཅས་ར་རྒྱལ་ཁབ་སོ་སོ་ཚུ་དང་གཅིག་ཁར་ཡང་ང་བཅས་ཀྱིས་ད་ཨ་ནི་བཟུམ་སྦེ་གི་ཚོང་འབྲེལ་ད་ཐབས་ཇུས་རེ་བཏོན་ནི་གི་ས་གོ་རེ་འདུག་ག་ཟེར་མི་ཅིག་ལགས། ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། འདི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ལགས། ང་ད་ཅི་ཞུ་དོ་བཟུམ་སྦེ་ད་ཚོང་འབྲེལ་ཟེརཝ་ད་ལུ་ཚོང་འབྲེལ་བཙོང་སའི་གི་ས་གོ་དགོ་པས་ལགས། ད་བཙོང་སའི་གི་ས་གོ་ཡང་ད་ཁག་གཉིས་སྦེ་ཡོད་ལགས། གཅིག་ནང་འཁོད་ཀྱི་ང་བཅས་ར་ཚོང་ལམ་འདི་ཚུ། གཅིག་འདི་ཕྱི་ཁ་གི། ད་ནང་འཁོད་ཀྱི་ནང་ལུ་འདི་ང་བཅས་ར་གི་ཁ་ཐུག་ལས་ད་ལྟོ་ནཱ་ང་བཅས་ར་དཔེ་འབད་བ་ཅིན་རྒྱབ་སྐྱོར་འདི་ཕུལ་སྦེ་སྦེ་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གིས་ཡང་ད་རེས་ང་བཅས་ར་ནཱ་ཐིམ་ཕུག་ལུ་ཡང་ཀ་ཇ་ཁྲོམ་ཟེར་ཨ་ནི་བཟུམ་སྦེ་རྫོང་ཁག་གཞན་མི་ནང་ཡང་ཏེ་ཀ་ཇ་ཁྲོམ་འདི་ཚུ་བཙུགས་གནང་། ད་ཨ་ནི་བཟུམ་གྱི་ས་ཁོངས་ནང་ལས་ཕར་བཙོང་སའི་གི་ས་གོ་ཅིག་ཨ་ནི་ཨིན་པས་ལགས། དེ་ལས་གཅིག་ང་བཅས་ར་གི་སྦྱོང་བརྡར་སྤེལ་ཁང་དང་དེ་ལས་སློབ་གྲྭ་དང་འདི་ཚུ་ནང་ལས་ཕར་ཨིན་པས་ལགས། ཨ་ནི་འདི་ཚུ་ཡང་ང་བཅས་ར་ནང་འཁོད་ཀྱི་ཏེ་བཙོང་སའི་གི་ས་གོ་ཨིན་ལགས། ད་ཕྱི་ཁ་གི་ཐད་ཁར་ལྷོདཔ་ད་ལུ་འདི་སྒང་ལས་ར་ང་བཅས་ཀྱི་ཚོང་འབྲེལ་འཐབ་ས་འདི་མང་ཆེ་བ་ཅིག་ང་བཅས་ར་རྒྱ་གར་གྱི་རྒྱལ་ཁབ་ནང་ལུ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གིས་རྒྱ་གར་གྱི་རྒྱལ་ཁབ་རྐྱངམ་ཅིག་ལུ་བསྟུན་སྡོད་ནི་ཨིན་ན་ཟེར་མི་གི་དྲི་བ་འདི་ཚུ་ཡང་ལོག་ཅི་ར་སྐྱེ་སྟེ་ཡོད་ཟེར་ཞུ་ནི་ལགས། འདི་ཚུ་ཏེ་སྐྱེཝ་ལས་བརྟེན་ཏེ་རྐྱངམ་ཅིག་མེན་པར་ང་བཅས་ར་གི་ཁ་ཐུག་ལས་ཡང་ཏེ་འདི་སྒང་ལས་ར་རོགས་ཏེ་གཞུང་ད་རེས་ཀྱི་གཞུང་ཟེར་ནི་མེད། འདས་པའི་གི་གཞུང་ཟེར་ནི་མེད། ང་བཅས་ར་ད་རོགས་ལྷན་ཁག་གི་ཁ་ཐུག་ལས་ལྷན་ཁག་ནང་ལུ་ཕྱག་ལཱ་གནང་མི་འདི་ཚུ་གི་ཁ་ཐུག་ལས་འདི་པར་རྐྱབ་ནུག་ཟེར་ཞུ་ནི་ལགས། ད་ང་ར་ནཱ་ལྷོད་ཞིནམ་ད་ལས་ང་བཅས་ར་གིས་ག་ཅི་ཅིག་རྩ་འགེངས་ཟེར་བ་ཅིན་ཏེ་མར་བང་ལ་དེཤ་གི་རྒྱལ་ཁབ་ནང་ལུ་ཕར་ཡང་ཏེ་ང་བཅས་ར་གི་ཀེ་བ་འདི་ཚུ་བཙོང་ནི་གི་ད་བཙོང་ནི་གི་ཐབས་ལམ་འདི་ཚུ་སྟོན་དགོ་པས། དེ་ཡང་ཏེ་ང་བཅས་པར་རྐྱབ་ཅི་ལགས། ཨ་ནི་བཟུམ་སྦེ་ར་ང་བཅས་ར་ཕར་བལ་པོ་གི་རྒྱལ་ཁབ་ནང་ནེ་པཱལ་ལུ་ཡང་ཏེ་ཚར་ཅིག་ང་བཅས་ར་གིས་ད་དེ་ནང་ལུ་ཡང་གནས་སྟངས་ཅིག་བལྟ་དགོ་པས་ཟེར་འབད་འབདཝ་ད་ལུ་ཁོང་ར་ལུ་ང་བཅས་ར་འབྲུག་གི་ཀེ་བ་འདི་ཕར་མ་ལྷོདཔ་ཨིན་ན་ཟེར་བ་ཅིན་ལྷོདཔ་ཨིན་ལགས། ཕར་ལུ་ཏེ་ཉོ་མི་ཉོཝ་ཨིན་པས། ཁོང་གིས་ཉོཝ་ད་ལུ་ཕྲང་ཕྲང་ས་ང་བཅས་ལས་འདི་ཁོང་གིས་ཉོ་མི་བཏུབ་པས་ཟེར་ཞུ་ནི་ལགས། ཉོ་མ་བཏུབ་མི་འདི་འདི་སྒང་ལས་ར་རོགས་རྒྱ་གར་གྱི་ཨ་ནི་ཚོང་འབྲེལ་པ་འདི་ཚུ་དང་གཅིག་ཁར་ཁོང་ར་མཐུན་ལམ་བཟོ་སྟེ་སྦེ་འོང་ལགས། ཁོང་ཨིན་པས་པ་ལགས། ཏེ་ང་བཅས་ནཱ་ལས་ཉོ་སྦེ་སྦེ་ཏེ་རོགས་རྒྱ་གར་གྱི་ཏེ་ཚོང་འབྲེལ་པ་འདི་ཚུ་གིས་ཕར་བཙུགསཔ་ཨིན་མས་པ་ལགས། ཏེ་ཁོང་གིས་ཕར་གྱི་ནང་འདྲེན་ང་བཅས་ཀྱི་འཐབ་མི་གི་ཀེ་བ་གི་ནང་ལས་དཔེ་འབད་བ་ཅིན་ལགས། ཀེ་བ་རྐྱངམ་ཅིག་ར་ལགས། ང་བཅས་འབྲུག་རྒྱལ་ཁབ་ནང་ལས་ཐོན་མི་གི་ཀེ་བ་འདི་ཁོང་གིས་བརྒྱ་ཆ་12དེ་ཅིག་ཁོང་གིས་ནང་འདྲེན་འཐབ་མི་གི་ནང་ལས་ཨ་ནེམ་ཅིག་འདི་འབྲུག་རྒྱལ་ཁབ་ཀྱི་ཀེ་བ་འདི་ཨིན་ཟེར་ཨིན་མས་པ་ལགས། ད་ཨ་ནི་འབད་ནི་འདི་ང་བཅས་ནཱ་ལས་ཕྲང་ཕྲང་ས་ང་བཅས་ར་བར་ན་ལུ་རོགས་རྒྱ་གར་གྱི་ཚོང་འབྲེལ་པ་འདི་ཚུ་མ་བཙུགས་པར་འབད་ཞིནམ་ད་ལས་འབད་ནི་གི་ཐབས་ལམ་ཅིག་ཟེརཝ་ད་ལུ་ཁོང་འདི་ནང་ལུ་དོགས་པ་དང་ཏེ་ཁོང་ར་གི་ཁ་ཐུག་ལས་འདི་ནང་ཚ་གྱང་འདུག་ལགས། ཏེ་ཁོང་གིས་འདི་ཉན་མི་བཏུབ་པས་ལགས། ད་ཨ་ནི་བཟུམ་སྦེ་ད་བལ་པོ་རྒྱལ་ཁབ་རྐྱངམ་ཅིག་མེན་པར་ད་རེས་ང་བཅས་ར་གི་ཁ་ཐུག་ལས་རྒྱལ་ཁབ་གཞན་དང་གཞན་ད་ང་བཅས་ར་ཐོན་སྐྱེད་འདི་ཡང་ཀེ་བ་རྐྱངམ་ཅིག་མེན་པར་གཞན་དང་གཞན་འདི་ཚུ་ཡང་ད་མནོ་བསམ་བཏང་སྟེ་སྦེ་ད་དཔེ་འབད་བ་ཅིན་འཕྲལ་ཁམས་ཅིག་ཁར་མར་བེང་ཀོག་ལུ་ཡང་ང་ར་གི་ཆ་རོགས་འདི་ཚུ་ཏེ་མར་འགྲེམས་སྟོན་འདི་ཚུ་འབད་དེ་མར་གྱི་ཚོང་ལམ་འདི་ཚུ་བལྟ་ཡི་ལགས། ཨ་ནི་བཟུམ་སྦེ་དེ་ལས་མར་སིང་ག་པོར་གྱི་རྒྱལ་ཁབ་ནང་ལུ་ཡང་ང་བཅས་ར་གི་ཚོང་ལམ་འདི་ཚུ་བལྟ་སྦེ་འབདཝ་ད་ལུ་ད་འབྲུག་རྒྱལ་ཁབ་ཟེརཝ་ད་ལུ་གཞན་དང་མ་འདྲ་བའི་གི་ཁོང་གི་བརྩི་མཐོང་འདུག་ལགས། ད་ང་བཅས་ར་གིས་ང་ད་ཅི་ཞུ་དོ་བཟུམ་སྦེ་འབོར་ཚད་ད་འབོར་ཆེ་ཏོག་ཏོ་སྦེ་ཟེར་མ་ཐོནམ་མས་ལགས། དེ་འབདཝ་ད་དུམ་གྲ་ཅིག་ཐོན་མི་ཡང་གནམ་མེད་ས་མེད་སྤུས་ཚད་དང་ལྡནམ་སྦེ་ད་ང་བཅས་ར་གི་ཁག་ཆེ་ཤོས་ཆེ་ཤོས་ར་འབྲུག་རྒྱལ་ཁབ་ནང་ལུ་ད་ང་བཅས་ར་མི་དབང་རིམ་བྱོན་འདི་ཚུ་གི་སྐུ་དང་གྲིབ་མ་ལས་ད་ང་བཅས་ར་རང་བཞིན་གནས་སྟངས་དང་ལྡན་པའི་གི་རྒྱལ་ཁབ་ཟེར་ད་ང་བཅས་ར་བཙོག་རླུང་ཡང་མེད་པའི་གི་ད་ང་བཅས་ར་བཙོག་རླུང་ནག་རྫས་འདི་མེད་པའི་གི་རྒྱལ་ཁབ་ད་ང་བཅས་ར་ཀར་བོན་ནེ་གེ་ཊིབ་ཟེར། ཨ་ནི་འབདཝ་ད་ལུ་འདི་གིས་ང་བཅས་ར་ཚོང་ལམ་གནམ་མེད་ས་མེད་ཚོང་ཐབས་ཕར་བཙོང་ནི་གི་དོན་ལས་ཏེ་འདི་མ་འདྲཝ་གི་ང་བཅས་ར་གི་འདི་ནང་ལུ་ཏེ་ཚོང་ལམ་འགྱོ་བཏུབ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གོ་སྐབས་འདི་འདུག་ལགས། ཨིནམ་ད་ལུ་ད་ལྟོ་ང་བཅས་ར་གིས་ང་ད་ཅི་ཞུ་དོ་བཟུམ་སྦེ་ཚད་གཅིག་ལས་ཐོན་ནི་མེདཔ་ལས་བརྟེན་ཏེ་སྦེ་ད་ལྟོ་སྡེ་ཚན་བཟོ་ན་གཞོན་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་གོ་སྐབས་འདི་ཏེ་མཐོངམ་མས་ཟེར་ཞུ་ནི་ལགས། ང་བཅས་ར་གི་ཁ་ཐུག་ལས་རྩ་འགེངས་དོ་ཟེར་ཞུ་ནི་ལགས། ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ད་ཀོསཊ་ཤེ་རིང་གི་སྐོར་ལས་ཅིག་ལགས། ཏེ་རིན་གོང་འདི་ཕབ་ཆག་གི་ཐོག་ལས་སྦེ་ཡོད་པའི་གི་སྐོར་ལས་ཅིག་ཞུ་དགོ་པས་ཟེར་ལགས། ཏེ་ད་རིས་ང་བཅས་ར་ཏེ་འདི་ཕབ་ཆག་གི་ཐོག་ལས་སྦེ་འབདཝ་ད་ལུ་ཏེ་མི་སེར་རྣམ་ཅོ་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ད་ཕབ་ཆག་འདི་བརྒྱ་ཆ་ཏེ་60་བྱིན་ཏེ་གི་སྦེ་འབད་དེ་སྦེ་ཞུ་ལགས། ད་བརྒྱ་ཆ་40་འདི་ཁོ་ར་འཐེན་ཟེརཝ་ད་ལུ་དེ་འཐེན་ཚུགས་པར་ལཱ་ཁག་བཏང་དོ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ནཱ་བུ་གི་ཁ་ཐུག་ལས་ཐུགས་བསམ་རེ་བཞེས་ཡང་ད་ང་བཅས་ར་ཏེ་རྫོང་ཁག་རྒེད་འོག་ནང་ལས་ཕར་ཏེ་གྲོས་བསྟུན་རེ་མཛད་དེ་གི་སྦེ་ད་འདི་ནང་ལུ་མི་སེར་གྱི་འོས་འབབ་ཅིག་ག་དེ་སྦེ་འདུག་ག་ཟེར། ད་མི་སེར་སྤྱིར་བཏང་ག་ར་ལུ་ཕབ་ཆག་བྱིན་པ་ཅིན་ཏེ་ག་དེ་སྦེ་དྲག་ག། ཡང་ཅིན་ཏེ་ལྟ་ཡི་ལྟ་ཡི་ར་འདི་ཁོང་ཚད་གཞི་ཚུ་ལྟ་ཡི་ལྟ་ཡི་ར་འབད་བ་ཅིན་ད་ག་དེ་སྦེ་འདུག་ལགས། ཨ་ནི་གནས་སྟངས་ཅིག་ལགས། ལགས། ལགས། འདི་ཡང་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཨིན་པས་ལགས། ཏེ་ད་ལྟོ་ནཱ་སློབ་དཔོན་ཁྱོད་ར་གིས་རྐྱངམ་ཅིག་མེན་པར་ང་བཅས་ར་ཕར་ཚོགས་ཁང་ནང་ཡང་འདི་གསུང་གྲོས་བྱུང་བྱུང་ས་ཨིན་ཟེར་ཞུ་ནི་ལགས། ད་ནཱ་བུ་གིས་ང་བཅས་ར་ག་ར་གིས་འབྲུག་མི་ག་ར་གིས་མཁྱེན་དགོ་མི་འདི་གཅིག་ད་ང་བཅས་ར་ང་ད་ཅི་གོང་ལུ་ཞུ་དོ་བཟུམ་སྦེ་གཙོ་བོ་ར་འདི་གང་འབད་བ་ཅིན་ང་བཅས་ར་རང་གིས་རང་ལམ་ཅིག་གི་མནོ་བསམ་བཏང་སྦེ་ཏེ་ད་སོ་ནམ་གྱི་ལཱ་འདི་ཨ་ནེམ་ཅིག་ལས་ཀྱི་འབད་ནི་མིན་འདུག་ལགས། ད་ང་བཅས་ར་གི་ཁ་ཐུག་ལས་འབད་བ་ཅིན་ཏེ་སེམས་ཤུགས་ཅིག་མི་སེར་གྱི་ཁ་ཐུག་ལས་སེམས་ཤུགས་ཅིག་བསྐྱེད་བཅུག་ནི་སྦེ་ཏེ་ང་བཅས་ར་གིས་ད་འདི་ནང་ལུ་རྒྱབ་སྐྱོར་འདི་ཚུ་ཡང་ཏེ་ང་བཅས་ར་ཐབས་བྱུས་མ་འདྲཝ་མ་འདྲཝ་ཐབས་ལམ་མ་འདྲཝ་མ་འདྲཝ་བཏོན་ཏེ་སྦེ་ཏེ་རྒྱབ་སྐྱོར་ཕུལ་ནི་སྦེ་འབད་འབདཝ་ད་ལུ་གཅིག་འདི་ང་བཅས་ར་གི་གོང་ཚད་ད་ང་བཅས་ཟད་འགྲོ་བགོ་བཤའ་གི་ད་ཀོསཊ་ཤེ་རིང་གི་ནང་ལུ་ཡོད་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་མི་སེར་ཉམ་ཆུང་གྲོང་གསེབ་ཀྱི་ང་བཅས་ར་ཨིང་སྐད་ནང་འབད་བ་ཅིན་སི་མོལ་ཧོལ་ཌར་ཕར་མར་ཟེར་སླབ་མས་པ་ལགས། ད་ཨ་ནི་འདི་ཚུ་ལུ་རྒྱབ་སྐྱོར་མེདཔ་ཨིན་ན་ཟེར་བ་ཅིན་ད་རྒྱབ་སྐྱོར་འདི་ཏེ་ཐེབས་ཁོངས་ལུ་ཡོད་ཟེར་ཞུ་ནི་ལགས། དེ་སྦེ་ཡོད་ཟེར་ཞུ་དགོ་མི་འདི་ང་བཅས་ར་གི་ད་རེས་འཆར་གཞི་13གྱི་ང་བཅས་ར་མ་དངུལ་གྱི་བགོ་བཀྲམ་གཟིགསཔ་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་71འདི་ང་བཅས་ར་གི་ལས་རིམ་ལྔ་ཡོད་ས་ལས་ལས་རིམ་གཉིས་པ་འདི་ང་བཅས་ར་གི་སབ་སིས་ཊེནས་ཕར་མིང་ཀོ་མིའུ་ནི་ཊི་ཟེར་ཡོད་པ་ལགས། ད་ཨ་ནི་འབདཝ་ད་ལུ་ད་སབ་སིས་ཊེནས་ཕར་མིང་ཟེརཝ་ད་ལུ་གཙོ་བོ་ར་ང་བཅས་ར་གི་གྲོང་གསེབ་ནང་ལས་ཕར་བཞུགས་མི་མི་སེར་ཉམ་ཆུང་གི་དོན་ལས་ཨིན་ལགས། ད་ཨ་ནི་གི་ནང་ལུ་མ་དངུལ་གྱི་བགོ་བཀྲམ་འབད་བ་ཅིན་བརྒྱ་ཆ་ལས་71དེ་ཅིག་ཨ་ནི་གུ་ཡོད་ལགས། ཏེ་གཞན་མི་འདི་ལུ་གནམ་མེད་ས་མེད་མེད་ལགས། ད་ཨ་ནི་བཟུམ་སྦེ་ར་ཅོག་ར་འཐདཔ་སྦེ་དཔེ་འབད་བ་ཅིན་ང་བཅས་ར་གི་ད་ང་བཅས་ར་ས་གཞི་གོང་འཕེལ་བཏང་ནི་གི་ཨིན་པས་ལགས། ལེནཌ་ཌི་ཝེ་ལོབ་མེནཊ། ཨ་ནི་གི་ནང་ལུ་ཡང་ད་ང་བཅས་ར་འཕྲུལ་ཆས་འདི་ཚུ་ཉོ་སྦེ་འབདཝ་ད་ད་ཨ་ནཱ་ལུ་ང་བཅས་ར་གི་ཤེས་རྟོགས་ཅིག་ག་ཅི་བྱུང་སྟེ་ཡོད་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་ང་བཅས་ར་མི་བཞི་ཡོད་པ་ཅིན་གཅིག་ཏེ་བཞི་ཆ་གཅིག་ཨིན་མས་སྨོ་ལགས། ལགས། ད་ཝན་ཕོརཐ། ལགས། ཨ་ནེམ་ཅིག་འདི་ང་བཅས་ར་གི་ད་ས་གི་ད་ཁོང་གི་བདག་དབང་ཡོད་མི་ཁོང་ར་གི་མིང་ཐོག་རྐྱབ་སྟེ་ཡོད་མི་གི་ཨེ་ཀར་གཅིག་ལས་མེན་ཅིག་འདུག་ཟེར་ཨ་ནི་སྦེ་ཐོན་ནུག་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཁ་ཐུག་ལས་རྒྱབ་སྐྱོར་མང་ཤོས་ཅིག་ཁོང་ལུ་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་རྒྱབ་སྐྱོར་མེདཔ་འདི་མེན་ཟེར་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་འཆར་གཞི་13ལྟ་སྟེ་འབད་རུང་དེ་སྦེ་ར་ཨིན། ཏེ་ཀོསཊ་ཤེ་རིང་གི་ནང་ལས་ད་ང་བཅས་ར་གཙོ་བོ་ར་ཁོང་ར་ལུ་སེམས་ཤུགས་ཅིག་བསྐྱེད་བཅུག་ནི་སྦེ་ཏེ་ཁོང་ར་གི་ཁ་ཐུག་ལས་ད་ཨ་རྟག་གི་ད་ལྟོ་འབད་དོ་བཟུམ་སྦེ་གི་ཕྱག་ལཱ་མེན་མ་ཤེས་ན་ཏེ་ཁོང་ར་གི་ཁ་ཐུག་ལས་དུམ་གྲ་ཅིག་ཚོང་འབྲེལ་གྱི་དོན་ལས་ཏེ་ལཱ་འབད་ཚུགས་པ་ཅིན་ཟེར་མནོ་སྟེ་སྦེ་དུམ་གྲ་རེ་ང་བཅས་ར་གི་གནས་སྐབས་འདི་ཚུ་གི་དེ་སྦེ་དུམ་གྲ་ཅིག་བཟོ་སྟེ་སྦེ་ཏེ་ཨ་ནཱ་ལུ་ཏེ་ཟད་འགྲོ་བགོ་བཤའ་ནང་ལས་ཕར་གནས་སྐབས་བཏོན་ཏེ་ཡོད་ཟེར་ཞུ་ནི། ལགས། ད་ཅི་ད་རིས་ང་བཅས་ཀྱི་ཏེ་རྒེད་འོག་ནང་ལས་ཕར་ཏེ་ན་ཧིང་བཟུམ་ཅིག་འབད་བ་ཅིན་ང་ར་མོང་སྒར་རྫོང་ཁག་ཏེ་རྒེད་འོག་17ནང་ལུ་ཏེ་ལྟ་སྐོར་ནང་འགྱོ་ཡི་ལགས། ཏེ་དུས་ཅི་གི་ལོ་ནང་ལུ་བཟུམ་ཅིག་འབད་བ་ཅིན་ཏེ་བསམ་རྩེ་རྫོང་ཁག་ནང་ལུ་ཏེ་རྒེད་འོག་15ནང་ལུ་ཏེ་ལྷོད་སྦེ་ཏེ་ལོག་ནཱ་འོང་སྦེ་བལྟཝ་ད་ལུ་ཏེ་རྒེད་འོག་ནང་ལུ་ཏེ་རྒེད་འོག་གི་ཏེ་འགོ་ཁྲིདཔ་ང་བཅས་ར་རྒཔོ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་དྲི་ལན་རེ་འབད་བལྟཝ་ད་ལུ་མང་ཤོས་ཀྱིས་ད་གཡུས་སྒོ་ནང་ལུ་འབད་དེ་འབད་ཞུ་རུང་ད་ང་བཅས་ར་མི་གང་ག་རྒན་གྱི་རྐྱངམ་རྐྱངམ་ཅིག་ལུས་དོ་ཟེར། ཏེ་ན་གཞོན་འདི་ཚུ་མང་ཤོས་ད་གནས་སྤོ་འགྱོ་བའི་གི་ཏེ་གནས་སྟངས་ནང་ལུ་ལྷོད་དོ་ཟེར། ད་ཨ་ནི་འབདཝ་ད་ལུ་ད་རིས་ད་ང་བཅས་ར་གི་ཏེ་གཡུས་སྒོ་ནང་ལས་ཕར་ཏེ་ན་གཞོན་འདི་ཚུ་འདི་ནང་ལུ་གྲོང་གསེབ་ནང་ལུ་ཏེ་སྡོད་དགོ་པ་ཅིན་ཏེ་སོ་ནམ་གྱི་ལཱ་ཏེ་འདི་ནང་ལུ་ནི་ལས་ང་བཅས་ཀྱིས་སོ་ནམ་གྱི་ལཱ་འབད་དགོ་པ་ཅིན་ཏེ་ཁོང་ལུ་མཐུན་རྐྱེན་ག་ཅི་བཟུམ་ཅིག་ར་དགོ་པས་ག་ཟེར་མི་ཅིག་ནཱ་བུ་གི་ཁ་ཐུག་ལས་དུས་ཚོད་མནོ་བསམ་ཅིག་བཏང་དོ་ག་ཟེར་མི་ཅིག་ལགས། ལགས། འདི་ང་བཅས་ར་གི་གཙོ་རིམ་ཅིག་དང་ཚ་གྱང་གནམ་མེད་ས་མེད་ཚ་གྱང་ཡོད་པའི་གི་གནས་སྟངས་ཅིག་ཨིན་ཟེར་ཞུ་ནི་ལགས། ད་གཙོ་བོ་ར་ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ང་བཅས་ར་འདེམས་ཁོངས་ཀྱི་ལྟ་སྐོར་དང་དེ་བཟུམ་སྦེ་ང་ར་ཡང་ཏེ་རྫོང་ཁག་ཐེམ་ཐེ་ཁ་ལས་ཕར་ཏེ་གཡུས་སྒོ་ནང་ལས་ཕར་འགྱོ་འབདཝ་ད་ལུ་ཚ་གྱང་སྦོམ་ཤོས་འདི་ར་འདི་ཨིན་ལགས། ཏེ་ང་བཅས་ར་གི་ད་སོ་ནམ་གྱི་ལཱ་འབད་མི་འདི་སྤྲོ་བ་ཞན་སུ་ཅིག་ ཏེ་གྲོང་གསེབ་ལས་ང་བཅས་ར་ནཱ་ཁྲོམ་ཁ་ལུ་གནས་སྤོ་འོང་ཏེ་གང་ག་རྒན་རྒས་རྐྱངམ་ཅིག་ཏེ་ཨ་ནི་སྦེ་ལུསཔ་མས་ཟེར་ཨིན་ལགས། ད་ཨིནམ་ད་ལུ་ད་རེས་ཀྱི་གནས་སྟངས་འཕྲལ་ཁམས་ཅིག་ཁར་ང་ར་བལྟ་སྦེ་འབདཝ་ད་ལུ་ཏེ་འཕྲལ་འཕྲལ་སྐབས་འདི་ཏེ་སེམས་ཡང་ཏེ་ནཱ་རང་ལུ་སྤོབས་ཅིག་ཐོབ་པས་ཟེར་ཞུ་ནི་ལགས། ད་ང་བཅས་ར་ན་གཞོན་ལ་ལུ་ཅིག་གིས་ཏེ་རང་གི་གཡུས་ཁ་ལུ་ལོག་སྟེ་སོང་ཞིནམ་ལས་ཁོང་ར་གིས་ཏེ་ད་མཉམ་ལས་ཚོགས་སྡེ་དང་དེ་ཚེ་སོ་ནམ་གྱི་སྡེ་ཚན་དེ་ཚུ་བཟོ་སྟེ་ཁོང་ར་གིས་ལཱ་འབདཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འདི་གི་དོན་ལས་ཏེ་ང་བཅས་ར་གི་ཁ་ཐུག་ལས་ད་ང་ད་ཅི་ཞུ་དོ་བཟུམ་སྦེ་འཕྲལ་ཁམས་ཅིག་ཁར་ང་བཅས་ར་གི་སིང་ག་པོར་ལུ་དང་དེ་བཟུམ་སྦེ་མར་བེང་ཀོག་ལས་མར་ང་བཅས་ར་གི་ནཱ་སོ་ནམ་གྱི་དང་འབྲེལ་བའི་གི་ད་ཚོང་འབྲེལ་གྱི་ལཱ་འབད་མི་ཨེག་རི་ཨེན་ཊར་པི་ནར་ཟེར་ཨིང་སྐད་ནང་འབད་བ་ཅིན་ཨ་ནི་ན་གཞོན་མང་ཤོས་ར་ན་གཞོན་ཨིན་ལགས། ད་ན་གཞོན་འདི་ཚུ་གིས་ཁོང་གིས་ལཱ་འབད་དེ་ཡོད་ལགས། ད་ཨ་ནི་འབདཝ་ད་ཁོང་ར་ལུ་སེམས་ཤུགས་བྱིན་ནི་གི་ད་དེ་བཟུམ་སྦེ་ཁོང་ར་གི་ཁ་ཐུག་ལས་ཕར་ལྟ་རྒྱ་མཐོང་རྒྱ་ཏེ་མངམ་སྦེ་ཐོབ་ནི་མས། ཡོན་ཏན་ཐོབ་ནི་མས། ད་ཨ་ནི་འབད་ནི་འདི་གིས་གོ་སྐབས་འདི་ཚུ་ཁོང་ལུ་ཕུལ་ཏེ་སྦེ་ཏེ་ང་བཅས་ར་གིས་ཨ་ནི་བཟུམ་གྱི་ད་སྦྱོང་བརྡར་བྱིན་ནི་གི་ད་དེ་བཟུམ་སྦེ་ད་དཔེ་འབད་བ་ཅིན་ཏེ་ལ་ལུ་གིས་ཏེ་རང་གི་ད་བཟོ་སྐྲུན་ཁང་བཟུམ་སྦེ་རང་གི་ད་འགོ་བཙུགསཔ་བཟུམ་ཅིག་འབད་བ་ཅིན་འདི་ནང་ལུ་ཏེ་ད་སྦྱོང་བརྡར་བྱིན་ནི་གི་ད་ཁྱད་རིག་གི་ད་རྒྱབ་སྐྱོར་འདི་ཚུ་བྱིན་ནི་ཡོད། ཏེ་དེ་བཟུམ་སྦེ་ར་ང་བཅས་ར་གི་ཁོང་ར་གི་འོས་འབབ་དང་བསྟུན་ཏེ་གིས་སྦེ་ལ་ལུ་ཅིག་ཁར་ལུ་ཏེ་ང་བཅས་ར་གི་འཕྲུལ་ཆས་འདི་ཚུ་ཏེ་ཉོ་ནི་གི་འདི་ནང་ལུ་ད་ཧྲིལ་བུམ་སྦེ་འབད་མ་ཚུགས་ཏེ་འབད་རུང་ར་ཏེ་ང་བཅས་ར་གི་ཟད་འགྲོ་བགོ་བཤའ་གི་ལམ་ལུགས་ལྟར་དུ་སྦེ་དུམ་གྲ་རེ་རྒྱབ་སྐྱོར་ཕུལ། ཏེ་ཨ་ནི་བཟུམ་གྱི་རྒྱབ་སྐྱོར་ཕུལ་ནི་ཡོད་ཟེར་ཞུ་ནི་ལགས། ད་ལྟོ་ན་གཞོན་གྱི་སྡེ་ཚན་ཏེ་ཨ་ནི་བཟུམ་སྦེ་ཏེ་སྦེ་ལེགས་ཤོམ་སྦེ་ཏེ་ཁོང་གནམ་མེད་ས་མེད་འདི་ནང་ལུ་སོ་ནམ་གྱི་ལཱ་ནང་ལུ་སྤྲོ་བ་བསྟན། ཏེ་མཉམ་ལས་ཚོགས་སྡེ་རེ་བཟོ་སྟེ་སོ་ནམ་གྱི་ཡང་སྡེ་ཚན་བཟོ་སྟེ་ཁོང་གི་ཁ་ཐུག་ལས་ལཱ་གནམ་མེད་ས་མེད་སྤྲོ་བ་བསྟན་སྦེ་འབད་མི་གི་སྡེ་ཚན་རེ་ཡོད་ག་ལགས་ད་ལྟོ། ད་སྡེ་ཚན་འདི་ལེ་ཤ་སྦེ་ར་ཡུཐ་ཀོ་ཨོ་པ་རེ་ཊིབ་ཟེར་ད་ཡུཐ་གུ་རུབ་ཟེར་ཨ་ནི་བཟུམ་སྦེ་ལེ་ཤ་ར་བཟོ་ནུག་ལགས། ད་འདི་ག་ང་བཅས་ར་གི་ནད་ཡམས་ཀོ་བིཌ་ཀྱི་སྐབས་ལུ་ཡང་ཏེ་ཧ་ལམ་ཅིག་བཟོ་ནུག་རོགས། མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཐུགས་ཀྱི་བརྩེ་བ་གཟིགས་གནང་ང་བཅས་ར་གི་ས་གོ་འདི་ཚུ་ཡང་ཁོང་ལུ་ཏེ་ད་ཨ་ནི་སྦེ་ད་སླར་ཅིག་ཟེར་མེན་པར་ཁོང་ར་གིས་ཏེ་གོ་སྐབས་གནང་སྦེ་ཏེ་ཨ་ནི་བཟུམ་གྱི་ལཱ་ཡང་འབད་ནུག་ལགས། ཏེ་ག་ར་ལེགས་ཤོམ་ང་བཅས་ར་གི་ད་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་ཕུལ། ཏེ་འདི་ནང་ལུ་ག་ར་ཏེ་ལེགས་ཤོམ་སྦེ་འགྱོ་དོ་ག་ཟེར་བ་ཅིན་ལ་ལུ་རེ་རེ་གཉིས་གཉིས་ཏེ་ལེགས་ཤོམ་སྦེ་མ་འགྱོ་མི་ཡང་འདུག་ཟེར་ཞུ་ནི་ལགས། གནས་སྟངས་དཀའ་ངལ་སྟབས་བདེ་མ་བདེ་ཐོན་ནུག། ཏེ་ལ་ལུ་ཅིག་ཏེ་ལེགས་ཤོམ་འགྱོ་དོ་ཡོད་ལགས། ད་དཔེ་ཅིག་སྦེ་འབད་བ་ཅིན་ཕར་གཞལམ་སྒང་པན་སྦང་ལུ་རོགས་པན་སྦང་ཡུཐ་ཀོ་ཨོ་པ་རེ་ཊིབ་ཟེར་ཏེ་པན་སྦང་ལུ་ཏེ་ན་གཞོན་གྱི་རོགས་སྡེ་ཚན་ཅིག་གནམ་མེད་ས་མེད་ལེགས་ཤོམ་སྦེ་ལཱ་འབད་དོ་ཡོད། ང་ར་འདི་ཁོང་ལུ་ད་འདི་གནམ་མེད་ས་མེད་ངལ་རངས་ཡི་ཟེར་ཞུ་ནི་ལགས། ག་ར་ལ་ལུ་ཅིག་རོགས་ཁོང་སློབ་རིམ་12པ་ད་ཚར། ལ་ལུ་10ད་ཚར། ལ་ལུ་རོགས་ཏེ་མཐོ་རིམ་ཤེས་ཚད་ཡང་ཏེ་སྦྱང་ཚར་མི་གི་ན་གཞོན་འདི་ཚུ་འདུག་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་འདི་ཚུ་ང་བཅས་ར་གིས་མཐོང་སྦེ་འབདཝ་ད་ལུ་རང་ཡང་གནམ་མེད་ས་མེད་སེམས་ཁ་ལུ་བློ་སྟོབས་ཅིག་ལགས་ལགས། ད་བྱུང་མས་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས། ཏེ་ད་རེས་ཏེ་ང་བཅས་ར་ཏེ་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་ཅེག་2025ཅན་མ་འདི་ད་འདི་ནང་ལུ་གསུང་གྲོས་གནང་སྟེ་གསུང་གྲོས་གནང་ཚར་བའི་གི་ཤུལ་ལས་དེ་ལས་འདི་ཏེ་ང་བཅས་ར་ཏེ་ཅེག་འདི་ཏེ་བཅའ་ཁྲིམས་གུ་འགྱུར་བའི་སྒང་ལས་འདི་གིས་སྤྱིར་བཏང་མི་སེར་ལུ་ག་དེ་སྦེ་ཕན་ཐོགས་ཨིན་ན་ཏེ་མཇུག་ཅིག་ལགས། ལགས་སོ་ལགས། ལགས་སོ་བཀའ་དྲིན་ཆེ་ལགས། འདི་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་སྤྱིར་བཏང་གི་དང་པ་དང་པ་ར་ང་བཅས་ར་གི་ད་ད་ལྟོ་ཡོད་པའི་གི་བཅའ་ཁྲིམས་ནང་ལུ་སྟབས་མ་བདེཝ་ཡོད་མི་འདི་ཚུ་དཀའ་ངལ་འདི་ཚུ་སེལ་ཚུགས་ཟེར་ཞུ་ནི་ལགས། གཅིག་ཁྲིམས་མཐུན་སྦེ་བཟོ་ཚུགས་ཟེར་ཞུ་ནི་ལགས། འགན་ཁུར་དང་འགན་འཁྲི་ཡང་ལེགས་ཤོམ་སྦེ་ཧིང་སངས་ས་སྦེ་བཟོ་ཚུགས་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ཁག་ཆེ་ཤོས་ཆེ་ཤོས་ར་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་གངས་ལྗོངས་བྱ་དང་རི་གི་རྒྱལ་ཁབ་འབད་ནི་འདི་གིས་ད་ང་བཅས་ར་ཐོན་སྐྱེད་ཚད་ལས་ཀྱི་ཐོན་ནི་མིན་ནུག། འདི་ཚུ་ག་ར་གཅིག་ཁར་བསྡུ་ལེན་འབད་དེ་གིས་སྦེ་ཅིག་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་འདི་ཚུ་བཟོ་བའི་སྒང་ལས་དེ་ལས་ཁོང་ར་གི་ཚོང་འབྲེལ་འདི་ཚུ་ཡང་ལེགས་ཤོམ་སྦེ་འགྱོ་བཏུབ་ཟེར་ཞུ་ནི་ལགས། ཚོང་འབྲེལ་འདི་ལེགས་ཤོམ་སྦེ་འགྱོ་བཏུབ་པའི་སྒང་ལས་འོང་འབབ་བཟོ་ཚུགས་ཟེར་ཞུ་ནི་ལགས། འོང་འབབ་འདི་ལེགས་ཤོམ་སྦེ་འགྱོ་ཚུགས་པའི་སྒང་ལས་ཁོང་ར་གི་འཚོ་བའི་གནས་སྟངས་ལུ་ཡར་རྒྱས་བཏང་ཚུགས། ད་རྒྱལ་ཁབ་ལུ་ཡང་ཕན་ཐོགས། མ་འོངས་པའི་གི་དོན་ལས་ལེགས་ཤོམ་སྦེ་ར་ཁེ་ཕན་འབྱུང་འོང་ཟེར་ང་བཅས་ར་གི་ཁ་ཐུག་ལས་འབད་བ་ཅིན་འདི་རེ་བ་འདི་ལུ་བསྐྱེད་དེ་སྦེ་ཨིན་ཟེར་ཞུ་ནི་ལགས། ཁག་ཆེ་ཤོས་ཆེ་ཤོས་མི་མང་ཤོས་ཀྱིས་ར་ང་བཅས་ར་གི་ཁྲིམས་ཟེརཝ་ཅིག་ཏེ་འདི་ནང་ལུ་ཏེ་ཕར་ཉེས་བྱ་དང་ཉེས་ཁྲིམས་བཀལ་ནི་བཟུམ་སྦེ་ཐུགས་བཞེད་གནངམ་མས། དེ་སྦེ་མེན་པར་ཞིན་ན་ཁྲིམས་ཀྱི་ཏེ་ད་གཙོ་བོ་ར་ང་བཅས་ར་གི་ལམ་སྟོན་འདི་ཚུ་གནངམ་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ག་ར་ལུ་འཕྲལ་དང་ཕུགས་ལུ་ཏེ་རྒྱལ་ཁབ་ཀྱི་དོན་ལས་ཕན་ཐོགས་ཟེར་ཏེ་ཨ་ནི་ཅིག་ཞུ་གེ་ཟེར་ཞུ་ནི། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་མཉམ་ལས་ཚོགས་སྡེ་དང་དེ་ལས་ཏེ་སོ་ནམ་སྡེ་ཚན་འདི་ཚུ་བཟོ་དགོ་མི་གི་དམིགས་ཡུལ་གཙོ་བོ་ར་ད་ལྟོ་ཏེ་མི་རྗེ་བློན་པོ་གིས་གསུངས་དོ་བཟུམ་འབད་བ་ཅིན་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ཐོན་ཁུངས་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་དགོ་པ་ཅིན་ད་ཨ་ནི་བཟུམ་སྦེ་ང་བཅས་ར་མཉམ་ལས་ཚོགས་སྡེ་དང་ཏེ་ང་བཅས་ར་སོ་ནམ་གྱི་སྡེ་ཚན་འདི་ཚུ་བཟོ་ཞིནམ་ལས་ཚུར་ཏེ་ཁོང་གི་ཁ་ཐུག་ལས་ལཱ་འདི་ཚུ་མ་བཏུབ་བཏུབ་སྦེ་འབད། དེ་ལས་ཐོན་ཁུངས་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་མི་ག་ལས་དེ་ལས་ཏེ་ང་བཅས་ར་ཚོང་འབྲེལ་གྱི་ནང་འབད་དེ་འབད་ཞིནམ་དཀའ་ངལ་ག་ནི་ཡང་མ་ཐོན་པར་འབད་ཚུགས་ནི་ཨིནམ་ལས་བརྟེན་ཏེ་གིས་སྦེ་ད་རིས་འདི་ཚུ་གསུང་གྲོས་གནང་མི་འདི་གཙོ་བོ་དེ་སྦེ་ཨིན་ཟེར་གསུངམ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་ རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་བཙུགས་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་བི་ཌི་བི་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་འདྲེན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་བི་ཨེན་བི་ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་བཞི་པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ཨི་སི་པི་ཨེཕ་གིས་ཨའི་ཨེལཊསི་དང་པི་ཊི་ཨི་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་100,065་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ་@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་འགྲོ་འགྲུལ་འབད་མི་མང་སུ་ཐོན་མི་དང་བསྟུན་ཏེ་རྩི་རང་དང་གསར་སྤང་གི་གཞུང་ལམ་འདི་རྒྱ་སྐྱེད་འབད་ནི་འགོ་བཙུགས་ཏེ་འདུག། དེ་ཡང་དྭགས་ལྷ་ཆུ་དང་ཤེལ་ལྕམ་ཐང་གི་བར་ན་ལུ་ཀི་ལོ་མི་ཊར་33འབད་མི་ལམ་འདི་ཏེ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། ལོ་ལས་བཅད་དེ་ལམ་འདི་ལས་བརྟེན་སྟབས་མ་བདེཝ་ལེ་ཤ་ཅིག་ར་ཐོན་ཡོདཔ་ད་ད་རེས་ལམ་གྱི་གནས་སྟངས་འདི་ཡར་དྲག་བཏང་བའི་ཁར་ར་ཡོད་ནི་དེ་གིས་རྩི་རང་རི་ལང་ཐང་ལུ་སྣུམ་འཁོར་ཚུ་སྒུག་སྡོད་ས་མཐོང་ཚུགས་པས། ཏེ་ལཱ་ཚུ་མཇུག་བསྡུ་བའི་སྒང་ལས་རི་ལང་ཐང་ལས་དགེ་ཆུ་གི་ལམ་དེ་ཡང་རྒྱ་སྐྱེད་བཏང་སྟེ་སྣུམ་འཁོར་ཆེ་བ་དང་གཞན་མི་རྒྱུན་འགྲུལ་འཐབ་མི་ཚུ་ལུ་ཡང་ཉེན་སྲུང་དང་ལྡནམ་སྦེ་འོང་ནི་ཨིན་མས། མེན་ལི་ལཱ་འདི་ད་ལྟོ་ནི་ས་འདི་ཚུ་ཌམ་པིང་འདི་ནི་ཝའི་ཌ་ནིང་འདི་ནི་ས་མར་ཊའིམ་ནང་འདི་ནི་འདི་གི་ཨ་ཙི་རེ་ཡར་ལས་ལེནཌ་སི་ལའིཌ་འདི་ཚུ་འོང་ཟེར་ཨ་ནི་ཚུ་ལྟ་སྟེ་ཡོད། སོ་ཧེ་བི་རེན་ཆགས་པ་ཅིན་ང་བཅས་ཨ་ཙི་རེ་སི་ཊོབ་འདི་འདི་ནི་ཉིནམ་ཤར་ལས་ཙམ་ཅིག་འོང་ཟེར་ང་བཅས་འདི་ཨེསི་པར་ང་བཅས་ཀྱི་འབྲེལ་བ་ཚུ་ང་བཅས་བི་ཕོར་ཊའིམ་མཇུག་བསྡུ་ནི་གི་ཡང་ཊའི་འབད་དོ་ཟེར་ཞུ་ཡི། ཏེ་ས་གནས་ཀྱི་མི་སེར་དང་རྒྱུན་འགྲུལ་འཐབ་མི་ཚུ་གིས་ར་འབད་རུང་འཁོར་ལམ་ཡར་དྲག་བཏང་མི་དེ་གིས་ལམ་འགྲུལ་ཉེན་སྲུང་དང་དཀའ་ངལ་ཚུ་ཡང་མར་ཕབ་འབད་ཚུགས་ནི་མས་ཟེར་བཤད་ཅི། हामीलाई धेरै धेरै गाडी अलिक बेसी ལཱ་ཚུ་མཇུག་བསྡུ་བའི་སྒང་ལས་ཨ་ནི་ས་ཁོངས་ཚུ་ནང་ལས་སྣུམ་འཁོར་རྒྱུན་འགྲུལ་འཐབ་ནི་དེ་སྟབས་བདེ་ཏོག་ཏོ་འོང་། ཧེ་མ་འབད་བ་ཅིན་ལམ་རྒྱ་ཆུང་བའི་ཁར་སྣུམ་འཁོར་ཆེ་བ་ཚུ་ལཱ་ཁག་བཏང་ནི་ཡོད། र हामीलाई एकदमै सजिलो हुन्छ भनेर चाहिँ यो आशा राखेको छु। མ་པ་ད་ལྟོ་ཡང་བཏུབ་པས་ལགས་སོ། ཨིན་རུང་ཡང་ད་རུང་ད་ལས་ཕར་ཡང་ལམ་ད་ནཱ་དགེ་ལེགས་ཕུག་གི་ང་བཅས་ར་མངའ་བདག་རིན་པོ་ཆེ་གིས་གཞི་བཙུགས་གནང་བཞིན་དུ་ད་རུང་ཁྲོམ་སྦོམ་བཅག་ནི་མས་སྨོ་ལགས། ཨ་ནི་འབད་ནི་དེ་གིས་ད་རུང་ལམ་འདི་ཚུ་ནཱ་ལས་རྒྱ་སྐྱེད་གནང་། ཨ་ནི་འབད་ནི་དེ་གིས་ད་ལས་ཕར་ཡང་གནམ་མེད་ས་མེད་ད་རེས་ཡང་ལྷགཔ་སྦེ་ལེགས་ཤོམ་སྦེ་འགྱོ་འོང་ནི་རེ་བ་ཡོད་ཟེར། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལ་བ་ཅིན་ལཱ་འདི་ཚུ་ཡང་གོ་རིམ་སྦེ་འབད་ནི་འགོ་བཙུགས་ཏེ་ཡོདཔ་ད་ད་རེས་ས་ཁོངས་གཉིས་ནང་བཟོ་སྐྲུན་གྱི་ལཱ་ཚུ་འབད་བའི་སྒང་ར་ཡོདཔ་ཨིན་མས། དེ་བཟུམ་སྦེ་ར་རྒྱ་གར་གཞུང་གི་རྒྱབ་སྐྱོར་ཐོག་ལས་དངུལ་ཀྲམ་ས་ཡ་914དེ་ཅིག་འགྲོ་སོང་བཏང་སྟེ་དར་ར་ཆུ་དང་ཤེལ་ལྕམ་ཐང་བར་ན་གི་ལམ་འདི་ཡང་ཉམས་བཅོས་འབད་བའི་སྒང་ར་འདུག། ཏེ་ད་རེས་ཉམས་བཅོས་ཀྱི་ལཱ་ཚུ་འབད་བའི་སྒང་ར་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་དུམ་གྲ་རེ་བྱ་སྟབས་མ་བདེཝ་ཚུ་འབྱུང་སྲིད་རུང་ཡང་ལཱ་འདི་ཚུ་གོ་རིམ་བཞིན་དུ་རྫོགས་པའི་སྒང་ལས་ཉེ་འདབས་ཀྱི་མི་སེར་དང་རྒྱུན་འགྲུལ་འཐབ་མི་གཉིས་ཆ་ར་ལུ་སྟབས་བདེ་ཏོག་ཏོ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་དགུ་མ་རྒེད་འོག་རྡོ་ཁ་ཆུ་འཛོམས་གླིང་ཐང་རི་རྩ་སྤྱི་འོག་ནང་ལུ་དུས་ཅི་ཨེ་མ་ལོ་ལེགས་དོ་ཡོདཔ་ཨིན་མས། ཏེ་སོ་ནམ་པ་ཚུ་གིས་སླབ་མི་ནང་ཨེ་མ་གི་གོང་ཡང་ཏེ་ན་ཧིང་དང་ཕྱདཔ་ད་དུས་ཅི་དྲག་པས་ཟེར་མས། ད་རུང་མི་ཚུ་དང་འཁྲིལཝ་ད་ལུ་ཏེ་དུས་ཅི་ཨེ་མ་གི་ཐོན་ཤུགས་ལེགས་མི་འདི་ཡང་ཏེ་ཆརཔ་དུས་ཚོད་ཁར་ལུ་རྐྱབ་ནི་དེ་གིས་ཨིན་མས་ཟེར་བཤད་ཅི། སྐྱེས་ལོ་51ལང་མི་ཚེ་རིང་རྒྱལམོ་གིས་དྲོ་པ་གནམ་ལངམ་ཅིག་ར་ཚོད་ཤིང་ནང་ཨེ་མ་བཏོག་པར་འགྱོཝ་ཨིན་མས། ཏེ་རྒྱལམོ་མོ་རའི་བཟའ་ཚང་ཚུ་གིས་ཨེ་མ་འདི་ཡང་དྲོ་པ་ཁམས་དང་ཡང་ཅིན་ཕྱི་རུ་ཉིམ་འཛུལ་བའི་སྐབས་བཏོག་དོ་ཡོདཔ་ཨིན་མས། འདི་ཡང་ཁོང་བཟའ་ཚང་ཚུ་ཉིམ་འདུག་མ་དགོ་པའི་ཁར་ཨེ་མ་ཚུ་ཡང་ཧོ་ཆོབ་ཆོབ་སྦེ་བཞག་ནི་ནང་ཕན་ཐོགས་ཏེ་འདུག། ཏེ་ཧེ་མའི་ལོ་ཚུ་ནང་འབད་བ་ཅིན་འཕྲལ་འཕྲལ་ར་ཞིང་ཆུ་མ་ལང་པའི་དཀའ་ངལ་དང་ནད་འབུབ་རྐྱབ་མི་དེ་ལས་ཆརཔ་དུས་ཚོད་ཁར་མ་རྐྱབ་མི་ལུ་བརྟེན་ཨེ་མ་གི་ཐོན་ཤུགས་ལུ་ཐོ་ཕོག་སྟེ་ཡོདཔ་ཨིན་མས། ན་ཧིང་དེ་ཚུན་ཚོད་ཆརཔ་མེད་ནི་དེ་གིས་ལགས་ཡང་ཅིན་ཨེ་མ་བཙུགས་སྦེ་བཙུགས་ཚརཝ་ད་ཆརཔ་མེད་ནི་དེ་གིས་གནམ་མེད་ས་མེད་བྲེག་མ་ཚུགས། ཏེ་ཆུ་པ་བཀལ་ས་ཆུ་མེད་པས། ཆུ་མར་ལས་གཙང་ཆུ་འཐེན་འབག་འོང་ནི་དེ་གིས་ལགས། ཏེ་དུས་ཅི་དྲག་པས། དུས་ཅི་ཆརཔ་ཆེ་ཆེ་ར་མེད་པར་རྐྱབ། ཏེ་སྤྱིར་སྙོམས་ལུ་སྤྱི་འོག་འདི་གི་སོ་ནམ་པ་རེ་གིས་ཨེ་མ་གི་ལཱ་ཚུ་ཉུང་ཤོས་ར་ས་ཆ་ཌེ་སི་མཱལ་30དེ་ཅིག་ནང་འབད་དོ་ཡོདཔ་ཨིན་མས། ཆརཔ་རྐྱབ་པ་ཅིན་འདི་ལགས་ཟེར་རུང་ཚར་གསུམ་དེ་ཅིག་མ་པ་ལས་བཏོག་ཚུགས་པས། ཏེ་ཆརཔ་མ་རྐྱབ་པ་ཅིན་འདི་ཚར་གཅིག་བ་བཏོག་མི་ཚུགས་པས་ཟེར་ནི། མེ་ཏོག་ཤ་མི་འདི་ཚུ་ཡང་པུ་ར་སྐམ། ཏེ་ཨ་ནེམ་བྱུང་མས། ཏེ་ད་ཆརཔ་མ་པ་ལས་མ་རྐྱབ་པ་ཅིན་ད་མོ་བཏོག་ནི་རྐྱབ། ཏེ་མར་གཙང་ཆུ་གི་ཚར་གཅིག་འཐེན་འབག་འོང་འདྲས་སོ་ནུག་བཏོག་ནི་རྐྱབ་ག་ཨིན་ལགས། ཏེ་ཨ་ནི་འབདཝ་ཅིག་ཚར་གསུམ་དེ་ཅིག་བཏོག་ཚུགས་པས། ད་ན་ཧིང་དང་ཕྱདཔ་ད་འདི་དུས་ཅི་ཨ་ཙི་དྲག་བཟུམ་མཐོངམ་མས་ལགས། ན་ཧིང་འདི་ཏེ་ད་དུས་ཅི་ཨ་ནཱ་ཨ་རི་ཅིག་འབདཝ་ད་བོ་ར་བདུན་བརྒྱད་དེ་ཅིག་ལས་མ་སོང་ལགས། དུས་ཅི་འདི་རུང་དུས་ཚོད་ཧབ་ཏ་གཅིག་ནང་བོ་ར་14ཨ་ནི་སོང་ཡི་ལགས། ན་ཧིང་འདི་བོ་ར་200ལངམ་ལས་ཅིག་བ་མི་འོང་ལགས། བོ་ར། ཏེ་དུས་ཅི་བཟུམ་ཅིག་འབད་བ་ཅིན་འདི་ད་རེས་ལས་ར་ཡོདཔ་ཅིག་བོ་ར་200ད་ཟེར་བ་ལགས། ཐོན་ཤུགས་འདི་དུས་ཅི་དྲག་པས་ལགས་ལེ་ཤ་ལགས། འོང་འབབ་འདི་དུས་ཅི་དྲག་ཟེར་ཞུ་ནི་ལགས། ད་གཞན་མི་ཐད་ཁར་ཞུ་མི་ཏེ་ང་བཅས་ཨམ་འདི་དང་ང་ར་བཟུམ་ཅིག་འབད་བ་ཅིན་དུས་ཅི་དང་ཅིག་ལས་ར་འབུམ་གཉིས་ཧ་ཟེར་ལགས། དུས་ཅི་དྲག། དོ་རུང་ཕྱེད་དང་གཉིས་དེ་ཅིག་འབད་མི་ཚུ་ག་ནི་མནོ་བསམ་བཏང་དོ་ལགས། ད་དུས་ཅི་འདི་ད་ཨེ་མ་ ད་བཏོག་སྟེ་གི་སྦེ་ཤོ་ཐེངས་གསུམ་དེ་ཅིག་བཏོག་ཡི་ལགས། བཏོག་ནི་ད་ཨ་ནི་འབདཝ་ད་ལུ་ཧབ་ཏ་གཅིག་བ་གཅིག་གུང་ཡར་ཏེ་གུང་ཧབ་ཏ་གཅིག་བ་གཅིག་དྲག་པས། ཏེ་ཨེ་མ་ཡང་དོ་འབད་རུང་ཏེ་ཧབ་ཏ་གཅིག་བ་གཅིག་དོ་མངམ་ཐོནམ་སྦེ་ཏེ་ཨ་ནི་སྦེ་ཐོནམ་མས་ཟེར་ཞུ་ནི་ལགས། གོང་ཚད་དུས་ཅི་དྲག་པས་ལགས། གོང་ཚད་འདི་ད་དུས་ཅི་ཨ་ཙི་ད་ཨེ་མ་ད་གནམ་མེད་ས་མེད་གཞན་ཁ་ལས་གནམ་མེད་ས་མེད་མེདཔ་ཨིན་ན་མ་ཤེས། ད་ལྟོ་འདི་གོང་ཚད་གནམ་མེད་ས་མེད་ཅིག་མར་མ་ཕོག་ཟེར་ཞུ་ནི་ལགས། འདི་དང་གཅིག་ཁར་ཨེ་མ་གི་དུས་ཚོད་རྫོགསཔ་ད་ལུ་ད་རུང་ཟླཝ་གཅིག་དེ་ཅིག་ཡོདཔ་ལས་སོ་ནམ་པ་ཚུ་གིས་ཐོན་ཤུགས་མངམ་སྦེ་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ཨེ་མ་བཙོང་མི་ལས་ཐོན་པའི་འོང་འབབ་འདི་གིས་ཉིན་ལྟར་གྱི་འགྲོ་སོང་ཚུ་གིས་མ་དོ་བར་ལྕང་ལཱ་ཚུ་རྐྱབ་པའི་སྐབས་ཡང་འགྲོ་སོང་ཚུ་བཏང་ནི་ནང་ཕན་ཐོགས་ཏེ་འདུག། ཨིན་རུང་ཡང་མི་སེར་སོ་ནམ་པ་ཚུ་གིས་སླབ་དོ་བཟུམ་འབད་བ་ཅིན་གཡུས་ཁ་ལས་ཕར་ཏེ་ད་སོ་ནམ་གྱི་ལཱ་འབད་ནི་གི་དོན་ལས་ཏེ་ལགཔ་འཚོལ་མ་ཐོབ་པའི་གི་དཀའ་ངལ་ཚུ་སྦོམ་སྦེ་ར་བྱུང་དོ་ཟེར་བཤདཔ་ཨིན་པས། ཏེ་ལཱ་འབད་མི་མི་ཚུ་ཏེ་གཞན་ཁ་ལས་འཁྱིད་འོང་མི་སྒང་ལས་ཏེ་ཁོང་ར་ལཱ་འབད་བའི་གི་ཉིན་ལྟར་གྱི་གླ་ཆ་འདི་ཚུ་ཡང་ཏེ་ལོ་གཅིག་བ་ལོ་གཅིག་ཡར་སེང་འགྱོ་བའི་གི་ཏེ་དཀའ་ངལ་དང་གདོང་ལེན་འདི་ཚུ་སྦོམ་སྦེ་ར་བྱུང་དོ་ཟེར་བཤདཔ་ཨིན་པས། ད་རེས་བཟུམ་ཅིག་འབད་བ་ཅིན་ཏེ་ད་གླ་ཆ་འདི་ཚུ་ཡང་མི་གཅིག་གི་ཉིནམ་གཅིག་གི་གླ་ཆ་འདི་ཏེ་དངུལ་ཀྲམ་1000་རེ་སྤྲོད་དགོ་དོ་ཡོད་པའི་ཁར་ལུ་ཏེ་ཁོང་ར་བཟའ་འཐུང་ཚུ་ཡང་ག་ར་ལཱ་འབད་སའི་གནསཔོ་གིས་བྱིན་དགོ་དོ་ཡོདཔ་ཨིན་པས། ཏེ་ཁོང་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་ཏེ་ད་ལཱ་འབད་བའི་གི་གླ་ཆ་འདི་ཚུ་ཏེ་ལོ་ལྟར་བཞིན་དུ་དེ་སྦེ་ཡར་སེང་སོང་སྡོདཔ་འདྲཝ་ཅིག་འབད་བ་ཅིན་མ་འོངས་པའི་གི་ནང་ལུ་སོ་ནམ་གྱི་ལཱ་འབད་ནི་གི་གནས་ཚད་འདི་ག་བཟུམ་ཅིག་ལུ་ཐུག་འོང་ག་ཟེར་བའི་གི་ཚ་གྱང་ཚུ་ཡོདཔ་སྦེ་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4་པའི་24་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གཉེན་གྱི་རྟེན་འབྲེལ་རྩིས་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་4་པའི་25་གཟའ་ཕུརཔ་ལས་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དང་ཏེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དརཔ་འཕྱར་ནི་ཞིང་ཁར་སོན་བཏབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6་པའི་སྤྱི་ཚེས་12་དྲོ་པ་ཆུ་ཚོད་10དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་འདྲེན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་5་པའི་སྤྱི་ཚེས་20་གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www སྤྱི་ཚེས་7་གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959 དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4་པའི་29་ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ་@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་བཙུགས་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་BDB ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་165,065སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཐ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་GB7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02326000དང་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་GB་7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་བཙུགས་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་BDBཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་BNB Facebook page ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959 དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་བཞི་པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཁེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལཊསི་དང་PTEཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་110,665སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཟ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322-600 ཀླད་ཀོར་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ག་ར་གིས་མཁྱེན་ལགས། ཁ་ཙ་ཉིནམ་ང་བཅས་ར་གི་རྒྱལ་ཁབ་ནང་ལུ་ས་ཡོམ་ཅིག་རྐྱབ། ས་ཡོམ་གྱི་ཤུགས་ཚད་འདི་ཡོདཔ་ཅིག་ལྔ་ལས་ལྷག་སྟེ་གི་སྦེ་ཡོདཔ་ད་ག་ར་ད་ག་ཏེ་ཅིག་སྐྱེ་ས་ཅིག་སྐྱེ་ད་འོང་ཟེར། ཨིན་རུང་ཡང་ད་རིས་གནས་ཚུལ་གོཝ་ད་གནས་ཚུལ་ག་ར་བཟང་སང་ས་ཨིན་པས་ཟེར། ཏེ་དེ་གི་དོན་ལུ་ཁ་གསལ་རྐྱབ་ནི་གི་དོན་ལུ་ང་ར་གིས་ནཱ་ལས་ཕར་ཞུ་དགོ་པས་ཟེར། ང་ར་གི་སྐུ་མགྲོན་སྦེ་མི་རྗེ་ནང་སྲིད་བློན་པོ་ནཱ་ཞུ་སྟེ་གི་སྦེ་ཡོད་ཟེར། མི་རྗེ་དུས་ཚོད་བཏོན་ཏེ་ང་བཅས་ར་ལས་རིམ་གཟིགས་མི་ཚུ་ལུ་འབྲུག་མི་ཚུ་ལུ་ཁག་ཆེ་མནོ་སྟེ་གི་སྦེ་དོན་རྐང་བཙུགས་སྦེ་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་བཅས་ར་གི་འདི་གནས་ཚུལ་གནམ་མེད་ས་མེད་རྣམ་རྟོག་ལང་སི་སི་ག་ནི་ཡང་མ་དགོ་ཟེར། ཨིན་ཏེ་གི་སྦེ་འབད་རུང་རྐྱེན་ངན་ཨ་ནི་བཟུམ་ཅིག་ཐོནམ་ད་གནོད་པ་དུམ་གྲ་རེ་རྐྱབ་སྟེ་ཐག་ཆོད་ར་ཨིན་པས་ཟེར། ཨིན་རུང་མི་རྗེ་ལས་མི་རྗེ་གི་ཞལ་ལས་སྦེ་ར་ཚར་གཅིག་ཉན་ད་དགོ་ནི་རེད་ཟེར། མི་རྗེ་ཨ་ནི་ཅིག་དུས་མཐུན་གྱི་སྙན་ཞུ་རེ་ཡོདཔ་འདྲཝ་ཅིག་འབད་བ་ཅིན་དང་པ་ར། ལགས། སློབ་དཔོན་ཕུན་ཚོགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ང་བཅས་ར་གནད་དོན་ཁག་ཆེ་ཏོག་ཏོ་ཏེ་ད་ཨ་ནི་བཟུམ་མའི་གི་ལས་རིམ་ཅིག་དམིགས་བསལ་ཏེ་ཁྱོད་རའི་གི་ཁ་ཐུག་ལས་ཐུགས་ཀྱི་ཚ་གྱང་བཞེས་ཏེ་སྦེ་ད་ཨ་ནི་བཟུམ་ཅིག་འགོ་འདྲེན་འཐབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་སློབ་དཔོན་ཕུན་ཚོགས་ཁྱོད་ར་གིས་གསུང་དོ་བཟུམ་སྦེ་ཨིན། ད་ཁ་ཙ་ང་བཅས་ར་ཏེ་ད་ནུབ་མོ་ཆུ་ཚོད་11དང་ཏེ་ཕྱེད་དེ་ཅིག་ལས་ཏེ་ཕྱེད་དང་12དེ་ཅིག་ལུ་ཨིན་པས། ད་ཨ་ནེམ་ཅིག་ལུ་ཏེ་ས་ཡོམ་གྱི་ཏེ་ཤུགས་ཚད་འབད་བ་ཅིན་ཏེ་ལྔ་དང་ཚག་ལྔ་དེ་ཅིག་ཏེ་ད་ཨ་ནེམ་ཅིག་རྐྱབ་སྦེ་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་མི་དྲག་ཤོས་ཆེ་ཆུང་མེདཔ་ག་ར་ཏེ་ཐུགས་ཀྱི་ཚ་གྱང་བཞེས་ཏེ་སྦེ་ཏེ་ད་ང་བཅས་ར་དེ་ལས་བརྟེན་ཏེ་སྦེ་རྐྱེན་ངན་འདི་ཚུ་ད་ས་གོ་ཐེམ་ཐེ་ཁ་ལས་ཕར་ལུ་ག་དེ་སྦེ་མི་འབྱུང་ག་ཟེར་དེ་སྦེ་ཐུགས་ཀྱི་ཚ་གྱང་བཞེས་ཏེ་སྦེ་ཡོད་ཟེར་ཞུ་ནི། ཏེ་ཨིན་རུང་ཏེ་ད་སློབ་དཔོན་ཕུན་ཚོགས་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ད་སྤྱི་ལས་བལྟ་བ་ཅིན་གནམ་མེད་ས་མེད་ཀྱི་གནས་ཚུལ་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ང་གིས་སློབ་དཔོན་ཕུན་ཚོགས་ཁྱོད་ར་གིས་ཏེ་ད་དུས་མཐུན་གྱི་སྙན་ཞུ་ཅིག་ཞུ་དགོཔ་ཨིན་པས། ཏེ་མ་ཞུ་བའི་ཧེ་མ་དང་པ་ར་ཏེ་ད་ང་རའི་ཁ་ཐུག་ལས་ཏེ་ཞུ་དགོ་མི་ཅིག་འདི་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་ད་རྐྱེན་ངན་ག་ཅི་བཟུམ་ཅིག་འབྱུང་སྲིད་པའི་གི་རྒྱལ་ཁབ་ཨིན་མི་གི་ནང་ལས་ཏེ་ང་བཅས་ར་གི་ས་ཡོམ་འདི་ཏེ་ཐད་ཀར་དུ་ཏེ་འབྱུང་སྲིད་པའི་གི་ཏེ་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། ཏེ་ད་ད་ལྟོ་ཚུན་ཚོད་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ཕྱི་རྒྱལ་ཁབ་གཞན་ཁ་ལས་ཕར་ལུ་བཟུམ་སྦེ་ཏེ་རྐྱེན་ངན་སྦོམ་སྦེ་མ་ཐོན་མས། ད་ས་ཡོམ་ཟེར་སླབ་ད་ལུ་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་ས་ཡོམ་སྦོམ་ཤོས་འདི་ཤུགས་ཆེ་ཤོས་འདི་ཏེ་ད་སྤྱི་ལོ་1714ལུ་བཟུམ་ཅིག་འབད་བ་ཅིན་དེ་གི་ཤུགས་ཚད་འདི་ཏེ་ད་མེག་ནི་ཊིའུཌ་ཟེར་སླབ་མས། ད་ཨ་ནི་བརྒྱད་འབད་མི་ཅིག་རྐྱབ་ནུག་ལགས། ད་ཨ་ནི་ད་ང་བཅས་ར་གི་ཏེ་ད་ནུབ་ཕྱོགས་ཀྱི་ཁ་ཐུག་ཨིན་པས། ད་ཨ་ནི་གི་རྐྱབ་པའི་སྐབས་ལུ་ད་ང་བཅས་ར་ཕར་དབང་འདུས་ཕོ་བྲང་བཟུམ་ཅིག་འབད་བ་ཅིན་ཏེ་སྒང་སྟེང་དགོན་པ་ད་ཨ་ནི་འདི་ཏེ་རྩ་བ་ལས་ར་ཏེ་ག་ར་མེདཔ་བཏང་། དེ་ལས་དེ་ནང་ལུ་དེ་གི་ནང་ལས་ཕར་ཡོད་པའི་གི་ང་བཅས་ར་གི་རྫོང་གཞིས་ལྷ་ཁང་དེ་ལས་ད་མི་གི་ཏེ་ཚེ་སྲོག་ལུ་དེ་ལས་མི་གནམ་མེད་ས་མེད་ཀྱི་ཉེནམ་ཐོན་ནུག་ལགས། དེ་ནང་སྦོམ་ཤོས་ཅིག་དེ་ལས་སྤྱི་ལོ་1714ལུ་ཏེ་ཨ་ནེམ་ཅིག་རྐྱབ་ནུག་ཟེར་ཞུ་ནི། དེ་ལས་ཚུར་འབདཝ་ད་ལུ་ཏེ་ང་བཅས་ར་གི་2009གི་འདི་ཨིན་པས་ལགས། ད་ཨ་ནི་གི་ནང་ལུ་འབད་བ་ཅིན་ཏེ་ང་བཅས་ར་ཤར་ཕྱོགས་ཁ་ཐུག་ལུ་ཨིན་པས། དེ་ཏེ་ད་ཤུགས་ཚད་འབད་བ་ཅིན་དྲུག་དང་ཏེ་ཚག་གཅིག་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་ང་བཅས་ར་གི་མི་ལུ་འབད་བ་ཅིན་ཏེ་ད་མི་12དེ་ཅིག་ཤི་རྐྱེན་བྱུང་ནུག་ཟེར་ཞུ་ནི། ཏེ་ད་ཨ་ནི་གི་སྐབས་ལུ་ཏེ་ང་བཅས་ར་གི་ཁྱིམ་ལྷ་ཁང་རྫོང་གཞིས་དགོན་སྡེ་ཚུ་ག་ར་རྩིས་རྐྱབ་པ་ཅིན་ཆེ་བ་དང་ཆུང་བ་ག་ར་རྩིས་རྐྱབ་སྟེ་འབད་བ་ཅིན་སྟོང་ཕྲག་ལྔ་དེ་ཅིག་ལུ་དེ་སྦེ་སྐྱོན་རྐྱབ་ནུག་ཟེར་ཞུ་ནི་ཨིན་ལགས། ཏེ་དེ་ལས་ཚུར་འབད་འོངམ་ད་ལུ་ཏེ་ད་ང་བཅས་ར་གི་ཁ་ཙ་ཨིན་པས། ཏེ་སྤྱི་ལོ་2026ཏེ་ད་དུས་ཚོད་འབད་བ་ཅིན་ཏེ་ནུབ་མོ་ཏེ་ཆུ་ཚོད་ཏེ་11དང་ཕྱེད་དེ་ཅིག་ལུ་དེ་གི་ཤུགས་ཚད་དེ་ཏེ་ད་ལྔ་དང་ཚག་ལྔ་དེ་ཅིག་རྐྱབ་སྦེ་འབདཝ་ད་ལུ་ཏེ་སྤྱི་ལས་བལྟ་བ་ཅིན་ད་ཨ་ནི་འདི་ང་བཅས་ར་གི་ཏེ་ས་ཡོམ་འདི་ཏེ་ཤུགས་སྦེ་ར་བརྩི་དགོ་ཟེར་ཞུ་ནི་ཨིན་ལགས། ཏེ་ཨིན་ཅི་འབད་དེ་འབད་རུང་ཏེ་ཁ་ཙ་ང་བཅས་ཀྱི་རྒྱལ་ཁབ་ནང་ཨ་ནི་བཟུམ་མའི་གི་ས་ཡོམ་ཅིག་རྐྱབ་སྦེ་འབདཝ་ད་ལུ་ཏེ་ད་ཅི་སློབ་དཔོན་ཕུན་ཚོགས་ཀྱིས་གསུངས་གནང་དོ་བཟུམ་སྦེ་གཞན་ཁ་ལུ་བཟུམ་སྦེ་ཏེ་གནམ་མེད་ས་མེད་ཀྱི་མི་ལུ་ཤི་རྐྱེན་ཏེ་རྨ་རྐྱེན་སྦོམ་སྦེ་ག་ནི་ཡང་མིན་འདུག། ཤི་རྐྱེན་འདི་རྩ་ལས་ར་མེད་ཟེར་ཞུ་ནི་ལགས། ཨ་ནི་སྦེ་མེད་མི་འདི་ཏེ་ད་ང་བཅས་ར་གི་དང་པ་ང་བཅས་ར་གི་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་ཐུགས་རྗེ་མཐུ་དང་ནུས་པ་ལས་བརྟེན། གཉིས་པ་ལུ་ལྷ་ཆོས་སྐྱོང་སྲུང་མའི་གི་ཐུགས་རྗེ་བྱིན་རླབས། ག་ཅི་བ་ཡང་ལྷག་པའི་ང་བཅས་ར་གི་གོང་མའི་གི་སྐུ་བསོད་དབང་ཐང་མི་སེར་གྱི་ཁ་རྗེ་དང་བསོད་ནམས། དེ་ལས་ད་ང་བཅས་ར་གི་གྲྭ་ཚང་འཕགས་པའི་གི་དགེ་འདུན་ཆོས་སྡེ་ཁག་ཏེ་སྐྱབས་རྗེ་རིན་པོ་ཆེ་ཁོ་རའི་གི་ཨ་རྟག་ར་ཏེ་ད་ང་བཅས་ར་གི་ཏེ་ཆོས་སྐྱོང་ཚུ་ལུ་ད་ཕྱག་དང་མཆོད་པ་གསོལ་ཁ་འདི་ཚུ་མ་ཏོག་ཏོ་སྦེ་ཕུལ་བ་ལས་བརྟེན་ཏེ་སྦེ་ ཏེ་རྒྱལ་ཁབ་དཀའ་ངལ་ས་ཡོམ་གཞན་དང་གཞན་མི་གི་དཀའ་ངལ་ལས་བྱུང་སྲིད་མི་རྒྱལ་ཁབ་ཨིན། དེ་འབད་རུང་དེ་སྦེ་མ་བྱུང་མི་འདི་དེ་གི་མཐུ་དང་བྱིན་རླབས་ལས་ཨིན་ཟེར་ཞུ་ནི་ལགས། དཔེ་བཟང་པོ་ཅིག་ང་བཅས་ཀྱི་རྒྱལ་ཁབ་ནང་ལུ་ག་ཅི་ཡོད་ག་ཟེར་བ་ཅིན་ད་ཨ་ནི་བཟུམ་མའི་གི་རྐྱེན་ངན་བྱུང་སྦེ་འབདཝ་ད་ལུ་ང་བཅས་ར་གི་གོངམ་རིམ་བྱོན་ཚུ་གིས་བྱོན་ཏེ་སྦེ་སྐྱིད་སྡུག་ཕོག་མི་འདི་ཚུ་ལུ་ད་ཨ་ནི་བཟུམ་མའི་གི་ཏེ་དཀའ་ངལ་འདི་ཚུ་མ་བཏུབ་བཏུབ་སྦེ་དེ་སྦེ་སེལ་ཏེ་གནང་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས་མི་རྗེ། ཏེ་ད་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་དགོ་ཡ་ཟེར། ད་ལྟོ་གི་ཐད་ཁར་ཡོདཔ་ད་མི་རྗེ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་ཡི་ཟེར། ད་ཅི་འདི་མི་རྗེ་ཁྱོད་ར་གིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་དཔལ་ལྡན་འབྲུག་པའི་གི་ཆོས་སྐྱོང་སྲུང་མ་ཚུ་ཡང་བཟང་ར་བཟང་སྦེ་གོང་མའི་གི་སྐུ་བསོད་དབང་ཐང་ཟེར་རུང་འདྲ། ང་བཅས་ར་གི་ཁ་རྗེ་ཟེར་རུང་འདྲ་ཟེར། དེ་ལས་བརྟེན་ཏེ་གི་སྦེ་གནོད་པ་ག་ནི་ཡང་མིན་འདུག་ཟེར། ད་ཅི་འདི་མི་སེར་ག་ར་གིས་ཚ་གྱང་ག་ཅི་ལངམ་སྨོ་ཟེར་བ་ཅིན་རི་དང་བྱག་གི་རྒྱལ་ཁབ་སྦེ་ཁ་ཙ་བཟུམ་ཅིག་འབད་བ་ཅིན་ས་ཡོམ་རྐྱབ་སའི་གི་ལྟེ་བ་ས་གོ་འདི་སྤུ་ན་ཁ་ལུ་ཨིན་པས། སྤུ་ན་ཁ་གི་རི་གུ་ལུ་ག་ནི་བ་ཉེན་ཁ་ཆེ་བའི་གི་མཚོ་འདི་ཚུ་ཡོདཔ། ད་ཅི་མི་སེར་ཀུན་གྱིས་མཁྱེན་ཟེར། ཨ་ནི་འབདཝ་ད་ཨིན་ན་གི་སྐབས་སུ་ཚུ་སྦེ་དགོངས་པ་ཅིན་རྒྱལ་ཁབ་ལོག་སྟེ་ལས་འབད་རུང་ཏེ་ཨ་ནི་ཚུ་གུ་གནོད་པ་སྦོམ་སྦེ་བཅང་འོང་ཟེར་བའི་གི་ཏེ་ཐུགས་ཀྱི་ཚ་གྱང་བཞེས་ཏེ་གི་སྦེ་ལེ་ཤ་ཨ་ནི་སྦེ་ཐུགས་བཞེད་གནང་མི་ལེ་ཤ་འདུག་ཟེར་ཞུ་ནི། ད་ཅི་སྒང་སོ་ཚུ་གི་གྲལ་ཁ་ལས་ཚ་གྱང་ཆེ་ཤོས་ཅིག་ཕོ་ཆུ་དང་མོ་ཆུ་གི་ཏེ་རི་གུ་ལུ་ཡོད་པའི་གི་མཚོ་འདི་ཚུ་འབག་སྟེ་གི་སྦེ་འོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་འདི་ལོག་སྟེ་ལོག་མི་ལས་འགུལ་ཨིན་པས། ཏེ་ཨ་ནི་ཚུ་གི་ཐད་ཁར་ལུ་ད་ལུ་ཨ་ནི་ཚུ་གི་ཐུགས་ཀྱི་ཚ་གྱང་ཏེ་ཨ་ནི་ཚུ་ཨིན་པས། ཏེ་དེ་ལས་བརྟེན་ཏེ་གི་སྦེ་མི་སེར་གྱི་ཐུགས་ཀྱི་ཚ་གྱང་ཨ་ནི་སྦེ་བཞེས་འབདཝ་ད་ལུ་ད་རེས་སྙན་ཞུ་ཚུ་མཇལཝ་ད་ལུ་དཀའ་ངལ་དང་སྟབས་མ་བདེཝ་འདི་ག་ནི་ཡང་མིན་འདུག་ལགས། ཨིན་ཏེ་གི་སྦེ་འབད་རུང་ད་ནཱ་ལས་ཕར་ད་རེས་ཐད་ཀར་དུ་རྐྱབ་ཅི་ར་ཉེན་ཁ་འདི་མེད་དེ་གི་འབད་རུང་ད་རུང་འགྲུལ་གྱིན་འགྲུལ་གྱིན་ཉིནམ་གཅིག་གཉིས་དེ་ཅིག་རྒྱབ་ཁ་ལས་འདི་ཚུ་གི་ཉེན་ཁ་ཐོན་ཏེ་གི་སྦེ་མི་འོང་ག་ཟེར་གྱི་ཐུགས་ཀྱི་ཚ་གྱང་བཞེསཔ་མས་ཟེར། ཏེ་ཨ་ནི་ཚུ་ཡང་དབྱེ་ཞིབ་ཅིག་ག་དེ་སྦེ་གནང་དོ་ག་ཟེར་བ་ཅིན། ལགས། ཨ་ནི་ང་བཅས་ར་ད་ལྟོ་ཁྱེད་ཚུ་གིས་ཨ་ནི་གུ་མ་ཞུ་བའི་ཧེ་མ་ལུ་ད་ཁ་ཙ་གི་དུས་སྟོན་གནས་ཆུང་བཅུད་བསྡུས་ཏེ་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། ད་ག་ར་ཞུ་དགོཔ་འདི་མིན་འདུག་སྨོ། ང་བཅས་ར་གི་མི་སྡེ་བརྡ་བརྒྱུད་ནང་ཕར་ལུ་ལེ་ཤ་དེ་སྦེ་འབད་དེ་ད་ཁ་ཙ་གི་ས་ཡོམ་འདི་གི་ནང་ལས་འབད་བ་ཅིན་ང་བཅས་ཀྱིས་ཏེ་ད་དང་པ་ར་ཏེ་མི་གི་ཚེ་སྲོག་ལུ་མི་ཕུད་རྡོག་གཅིག་ལུ་ཏེ་ཨ་ནི་བཟུམ་མའི་གི་རྐྱེན་མ་བྱུང་མས་ཟེར་ཞུ་ནི་ལགས། ཏེ་ད་མ་རྐྱེན་བྱུང་མི་འདི་འབད་བ་ཅིན་ཏེ་ང་བཅས་ར་གི་མི་གཅིག་ཏེ་ཨ་ནི་ཕར་རྟ་ཀི་ལ་ལྷུན་རྩེ་ལུ་སྦེ་ཏེ་མི་གཅིག་ལུ་རྐྱངམ་གཅིག་ཏེ་ཨ་ནི་སྦེ་བྱུང་ནུག་ཟེར། ད་ཁྱིམ་བསྡོམས་ཀྱིས་འབད་བ་ཅིན་ཏེ་404་ཨ་ནེམ་ཅིག་དེ་ཅིག་ལུ་ཏེ་གནོད་སྐྱོན་བྱུང་ནུག་ཟེར། ད་ཨ་ནི་གི་གྲལ་ཁ་ལས་ད་མང་ཤོས་ཅིག་ད་དབང་འདུས་ཀྱི་ལུ་ས་གོ་ནང་ལུ་ཨིན་པས། དབང་འདུས་ལུ་འབད་བ་ཅིན་ཏེ་ཁྱིམ་ཏེ་888་དེ་ཅིག་ལུ་རྐྱེན་བྱུང་ནུག་ཟེར་ཞུ་ནི་ལགས། ཏེ་སྤུ་ན་ཁ་བཟུམ་ཅིག་ལུ་འབད་བ་ཅིན་75་དེ་ཅིག། དེ་ལས་མོང་སྒར་ལུ་འབད་བ་ཅིན་73་དེ་ཅིག་ད་ཨ་ནེམ་ཅིག་བྱུང་ནུག་ཟེར་ཞུ་ནི་ལགས། དེ་ལས་ད་ང་བཅས་ར་གི་ད་ཅི་གློག་མེ་གི་འཕྲུལ་ཁང་ཚུ་ཨིན་པས། གློག་མེ་གི་འཕྲུལ་ཁང་འདི་ཚུ་གི་ཐད་ཁར་ལྷོད་དེ་འབད་རུང་ཏེ་གསརཔ་རྙིངམ་ཏེ་ག་ར་ལུ་ཏེ་ཨ་ནི་བཟུམ་མའི་གི་དཀའ་ངལ་ག་ནི་ཡང་མ་ཐོན་མས་ཟེར། ཏེ་ད་བཅུད་བསྡུས་ཏེ་སྦེ་ཞུ་བ་ཅིན་ཨ་ནེམ་ཅིག་ཨིན་པས། ཏེ་ད་ལམ་གྱི་ཐད་ཁར་ལྷོད་དེ་ར་འབད་དེ་འབད་རུང་ལགས། ད་ང་བཅས་ར་གི་ད་མོང་སྒར་ལུ་བཟུམ་ཅིག་འབད་བ་ཅིན་ཏེ་རྣམ་གླིང་གི་ཏེ་ལམ་འདི་ཨིན་པས། གཅིག་འདི་ཕར་ང་བཅས་ཀྱི་རོ་ལོང་འདི་ཨིན་པས་ལགས། ད་ཨ་ནི་གཉིས་ནང་ལུ་ཏེ་དུམ་གྲ་ཅིག་སྟབས་མ་བདེཝ་ཐོན་ནུག། ད་ཨ་ནི་ད་ང་བཅས་ཀྱི་རྣམ་གླིང་གི་ས་གོ་ནང་ལུ་ཐོན་མི་འདི་ད་ཨ་ནི་འདི་སེལ་དོ་ནུག་ཟེར་ཏེ་ཨ་ནི་ཅིག་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་གི་ཏེ་ད་ཅི་ད་ཁ་ཙ་གི་ས་ཡོམ་བྱུང་ས་གི་ས་གོ་འདི་ད་ང་བཅས་ར་གི་སྤུ་ན་ཁ་སྦེ་འབདཝ་ད་ལུ་ད་སྤུ་ན་ཁ་གི་ཕོ་ཆུ་དང་ཏེ་མོ་ཆུ་གི་ཏེ་ང་བཅས་ར་གི་ཡར་རྐང་མགུ་ལུ་ཏེ་ཁག་ཆེ་ཤོས་ར་ད་ང་བཅས་ར་གི་ས་ཡོམ་ཅིག་རྐྱབ་སྦེ་འབདཝ་ད་ལུ་ད་སྤྱིར་བཏང་ང་བཅས་ཀྱི་ཚ་གྱང་འདི་ག་ཅི་ལང་དགོ་པས་ག་ཟེར་བ་ཅིན་དང་པ་ར་ཏེ་ང་བཅས་ཀྱི་ས་ཡོམ་ལས་བརྟེན་ཏེ་སྦེ་འབད་ཞིནམ་ལས་ཏེ་ང་བཅས་ར་གི་ཆུ་གི་རྐ་གུ་ཡོད་མི་གི་ཁེགས་ཚུ་ཚུར་འབག་སྟེ་སྦེ་ཏེ་ང་བཅས་ཀྱི་ནང་ལས་མར་ཆུ་རུད་ཐོན་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན་ལགས། དེ་ལས་ས་ཡོམ་ལས་བརྟེན་ཏེ་སྦེ་ང་བཅས་ཀྱི་མེ་རྐྱེན་ད་ཨ་ནི་ཚུ་བྱུང་ཨ་ནི་སྲིད་པས་ལགས། ད་ཨ་ནི་འབདཝ་ད་ད་ང་བཅས་ར་གི་ད་སྤུ་ན་ཁ་གི་ཁ་ཐུག་ལས་འབད་བ་ཅིན་ཏེ་ཡར་ད་སྤུ་ན་ཁ་གི་ཕོ་ཆུ་དང་མོ་ཆུ་གི་ཁ་ལུ་ཡོད་མི་གི་འདི་ང་བཅས་ཀྱིས་ཅིག་ད་ཅིག་འཐོར་འཐོར་མི་གི་ཏེ་ཁེགས་ཚུ་འདི་ཨིན་པས། ད་ཨ་ནི་ཚུ་ཡང་ཏེ་ད་རུང་ཕར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་གི་ལྟེ་བ་གི་ཁ་ཐུག་ལས་ཨ་ནི་གི་དངོས་གཞི་འདི་ཚུ་ག་ར་བསྡུ་སྒྲིག་འབད་ཞིནམ་ལས་ཏེ་ད་ལྟོ་ཚུན་ཚོད་འབདཝ་ད་ལུ་འདི་ལུ་ཉེན་ཁ་ཅིག་འདི་མིན་འདུག་ཟེར་དང་པ་ར་ཨ་ནི་ཞུ་ནི་སྦེ་ཨིན་ལགས། ཨིན་རུང་ཏེ་ད་ང་བཅས་ར་གི་ད་ཡར་གྱི་ཁེགས་ཚུ་གི་སྐོར་ལས་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ཧེ་མ་གནམ་ལོ་འབད་བ་ཅིན་ད་སྤྱི་ལོ་2019་ལུ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་ཡར་གྱི་འཐོར་འཐོར་མི་གི་ཁེགས་ཚུ་འདི་བཟུམ་ཅིག་འབད་བ་ཅིན་ག་ར་ཁེགས་ཀྱི་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་དུས་ཅི་ད་2025་དེ་ཅིག་གི་ནང་ལུ་ཡོད་འབད་བ་ཅིན་ཏེ་ཨ་ནི་ཚུ་ད་ཁེགས་འདི་ཚུ་ག་ར་ཞུ་སྟེ་སྦེ་ད་ཡར་གྱི་ཁེགས་ཚུ་སྦེ་མེན་པར་ད་མཚོ་བཟུམ་ཅིག་སྦེ་ཆུ་གིས་ཨ་ནི་བཟུམ་ཅིག་སྦེ་འགྱུར་སྦེ་འབདཝ་ད་ལུ་ད་ཨ་ནི་འདི་ཏེ་ང་བཅས་ར་གི་ནམ་ར་འབད་དེ་འབད་རུང་ཏེ་ཡར་ལས་མར་མཚོ་འདི་འབག་འོང་ནི་གི་ཉེན་ཁ་གུ་ཐུག་སྟེ་སྦེ་འདུག་ཟེར། ཏེ་ཨ་ནི་ང་བཅས་ར་སྤྱིར་བཏང་ཏེ་མི་གིས་མཁྱེན་ནི་གི་དོན་ལུ་སྦེ་ཨ་ནི་ཅིག་ཞུ་དོ་ཟེར་ཞུ་ནི་ལགས། ཨིན་རུང་ ཁ་ཙ་གི་ས་ཡོམ་ལས་བརྟེན་ཏེ་སྦེ་འབདཝ་ད་འདི་ཏེ་ང་བཅས་ཀྱིས་ད་ལྟོ་ཚུན་ཚོད་འདི་ཉེན་ཁ་མ་ཐོན་ཟེར་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ། མི་ཆེ་ཁ་གསལ་སྦེ་ར་གསུངས་གནང་ཡི་ཟེར། ད་ཅི་འདི་ཁ་ཙ་ཨ་ནི་བཟུམ་མའི་གི་ས་ཡོམ་ཤུགས་ཚད་ཨ་ནེམ་ཅིག་ཡོད་མི་རྐྱབ་སྟེ་གི་སྦེ་འབད་རུང་ང་བཅས་ར་ལུ་རྐྱེན་ག་ནི་ཡང་མ་བྱུང་མི་འདི་ཁག་ཆེ་བཟང་ར་བཟང་པས་ཟེར། ཨིན་རུང་ཕྱོགས་གཅིག་ཁ་ཐུག་ལས་མནོ་བསམ་བཏངམ་ད་དྲན་གསོ་ཅིག་ཨིན་པས་པ་ལགས། ད་འབདན་ང་བཅས་འོང་དོ་སྨ་རེ་ཁྱེད་གྲ་སྒྲིག་ཡོད་ག་ཟེར། ཏེ་གྲ་སྒྲིག་གི་ལོ་རྒྱུས་སྦེ་ཞུཝ་ད་མི་ཆེ་ན་ཧིང་གཞེས་ཧིང་ཅིག་ཁར་ང་ར་གི་ལས་རིམ་ནང་བྱོནམ་ད་ལུ་ད་བཅའ་སྒྲིག་ཅིག་རྐྱབ་དོ། འཆར་གཞི་གི་རིམ་པ་ཚུ་མཁས་མཆོག་ཚུ་དང་བསྟུན་གྲོས་རྐྱབ་སྟེ་གི་སྦེ་ར་གྲ་སྒྲིག་གི་ཐབས་ཤེས་ཚུ་སྒྲིག་དོ་ཟེར་བཀའ་གནང་ཡི་ཟེར། ད་ཨ་ནི་བཟུམ་ཚུ་ཚར་གཅིག་བ་ཚར་གཅིག་མང་སུ་མང་སུ་ཐོན་འོང་ཟེར་གོངམ་རིན་པོ་ཆེ་གི་ཐུགས་ཀྱི་ས་ཆ་ཡང་ཨ་ནི་སྦེ་བཞེསཔ་ཨིན་པས་ཟེར། ད་ཅི་མི་རྗེ་བློན་ཆེན་གྱི་ཁ་ཐུག་ལས་ཚོགས་ཁང་ནང་དུས་མཐུན་གྱི་སྙན་ཞུ་ཅིག་ཕུལཝ་ད་ཏེ་ཐུགས་ཀྱི་ས་ཆ་ཚུ་ཨ་ནི་སྦེ་བཞེསཔ་ད་མི་སེར་ག་ར་ཏེ་ཐུགས་ལུ་ས་ཆ་ཐེབས་སྦེ་བཞེསཔ་ཨིན་པས་ཟེར། ཨ་ནི་འབདཝ་ད་ད་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་ཨ་ནི་བཟུམ་མའི་གི་ས་ཡོམ་རེ་རྐྱབ་འབད་བ་ཅིན་གྲ་སྒྲིག་འདི་ཡོད་ག་ཟེར། ཏེ་གྲ་སྒྲིག་ཡོད་པ་གིས་མི་བཏུབ་པས། དེ་དང་བསྟུན་བཏུབ་པའི་གི་གདོང་ལེན་འབད་ཚུགསཔ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས། སློབ་དཔོན་ཕུན་ཚོགས་ཁྱོད་ར་གིས་ཏེ་གསུངས་མི་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་གི་གནད་དོན་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་ར་རྐྱེན་ངན་ག་ཅི་བཟུམ་ཅིག་འབད་དེ་རུང་ས་ཡོམ་ཆུ་རུད་ག་ཅི་ར་འབད་དེ་འབད་རུང་ད་མ་འོང་མི་གི་ཧེ་མ་ལས་ང་བཅས་ཀྱིས་གདོང་ལེན་གྲ་སྒྲིག་འདི་ཚུ་འབད་དགོ་པས། ཐོན་མི་གི་ཚེ་ལུ་གདོང་ལེན་འབད་དགོ་པས། ཐོན་ཚར་བའི་ཤུལ་ལུ་ཉམས་གསོ་འདི་ཚུ་འབད་དགོ་པས། མ་ཐོན་པའི་ཧེ་མ་ལུ་གྲ་སྒྲིག་འབད་དགོ་པས་ལགས། ད་ང་བཅས་ཀྱིས་ཆུ་མ་འོངམ་ལས་གཡོལ་ཟེར་ནད་མ་འོངམ་ལས་རིམ་གྲོ་ཟེར་དེ་སྦེ་སླབ་ནི་ཡོད་པས་ལགས། ཨ་ནི་གི་དཔེ་བཟུམ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་ཏེ་ད་ང་བཅས་ད་ང་ཨིན་ན་ད་ང་བཅས་ར་གི་གནས་ཚུལ་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་མཇལ་ཁྲིད་ཅིག་ཏེ་གནང་སྦེ་འབདཝ་ད་ལུ་ག་ཅི་གསུངས་ཡི་ག་ཟེར་བ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ནམ་ཅིག་གི་ཚེ་ལུ་ས་ཡོམ་ཤུགས་ཚད་སྦོམ་ཅིག་རྐྱབ་དགོཔ་ཅིག་འབད་བ་ཅིན་ང་བཅས་ཀྱིས་གྲ་སྒྲིག་འབད་དགོ་པས་ཟེར། ཨ་ནི་གྲ་སྒྲིག་ཡོད་ག་ཟེར་དེ་སྦེ་བཀའ་གནང་ཡི་ཟེར་ཞུ་ནི་ལགས། ཧིང་ལས་ར་ཐུགས་ཀྱི་ཚ་གྱང་བཞེས་ཏེ་སྦེ་དེ་སྦེ་གསུངས་གནང་ཡི་ཟེར། ཨ་ནི་ལས་ཚུར་ཏེ་མི་རྗེ་བློན་ཆེན་གྱིས་ར་འབད་དེ་འབད་རུང་ཏེ་ད་གོང་མའི་གི་བཀའ་སློབ་འདི་ཏེ་ད་ཨ་ནི་ཐུགས་ཁ་ལུ་བསྣམས་ཏེ་སྦེ་འབད་ཞིནམ་ལས་ཏེ་ང་བཅས་ལུ་དམིགས་བསལ་གྱི་བཀའ་རྒྱ་དེ་སྦེ་གནང་ཞིནམ་ལས་འབདཝ་ད་ལུ་ཏེ་ང་བཅས་ར་གི་ལྷན་ཁག་ཨིན་པས། ད་ལྟོ་ཏེ་ནང་སྲིད་ལྷན་ཁག་དེ་གི་ནང་ལས་ཏེ་ད་ང་བཅས་ར་གི་རྐྱེན་ངན་འཛིན་སྐྱོང་ཏེ་ལས་ཁུངས་ཀྱི་ནང་ལུ་ཨིན་པས་ལགས། ད་ཨ་ནཱ་ལུ་ང་བཅས་ར་གིས་ཏེ་གསུང་གྲོས་མང་ཡོད་དེ་ཅིག་གནང་། ཏེ་ད་ཨ་ནི་འབདཝ་ད་ལུ་གདོང་ལེན་དང་གྲ་སྒྲིག་གི་འབདཝ་ད་ལུ་དང་པ་ར་ཏེ་ང་བཅས་ར་གི་NDMA ཟེར་ད་རྒྱལ་ཡོངས་རྐྱེན་ངན་འཛིན་སྐྱོང་དབང་འཛིན་ཟེར་མི་གི་ཨ་ནི་གི་ཞལ་འཛོམས་ཅིག་ཚོགས་དགོ་པས། ཨ་ནཱ་ལུ་ཏེ་མི་རྗེ་བློན་ཆེན་ཁོ་ར་གིས་ར་ཏེ་ང་བཅས་ར་རྐྱེན་ངན་འཛིན་སྐྱོང་འབདཝ་ད་ལུ་དེ་གི་ཁྲི་འཛིན་འདི་མི་རྗེ་བློན་ཆེན་ཨིན་ལགས། ཏེ་ཁྲི་འཛིན་འོགམ་འདི་ཏེ་ད་ང་ར་སྦེ་དེ་སྦེ་ཕྱག་ཞུ་དོ་ཟེར་ཞུ་ནི། ཨ་ནི་གི་སྐབས་ལུ་ཡང་ཏེ་མི་རྗེ་བློན་ཆེན་གྱི་ཁ་ཐུག་ལས་དམིགས་བསལ་གྱི་བཀའ་རྒྱ་ཏེ་ཨ་ནི་ཚུ་ང་བཅས་ར་གིས་དེ་ནང་ལུ་ཐག་བཅད་དགོ་མི་འདི་ཚུ་དེ་སྦེ་གསུང་གྲོས་གནང་ཡི་ཟེར་ཞུ་ནི་ལགས། ད་ཨ་ནི་ལས་ཚུར་དེ་ལས་ཏེ་ང་བཅས་ར་གི་ད་རྐྱེན་ངན་གཞན་དང་གཞན་མི་ཡོད་པའི་གི་ནང་ལས་ད་ང་བཅས་ཀྱི་ས་ཡོམ་གྱི་དོན་ལུ་ཏེ་གྲ་སྒྲིག་ཅིག་འབད་དགོ་པས་ཟེར། ཨ་ནི་གི་ཏེ་ད་འཆར་གཞི་ཅིག་ལེགས་ཤོམ་སྦེ་བཟོ་དགོ་པས་ཟེར། Contingency plan, earthquake contingency plan ཟེར་ས་ཡོམ་གྱི་ཏེ་ད་གདོང་ལེན་གྱི་འཆར་གཞི་ཅིག་བཟོ་དགོ་པས་ཟེར་དེ་སྦེ་བཀའ་གནང་ཞིནམ་ལས་ཨ་ནི་ལཱ་འདི་ང་བཅས་འབད་ནི་གི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་ནང་ལུ་ཏེ་ད་ང་བཅས་ར་གི་ལྷན་ཁག་དགུ་གི་ཏེ་ད་དྲུང་ཆེན་དེ་ལས་ཏེ་ད་ང་བཅས་ར་གི་དངུལ་རྩིས་བློན་པོ་དེ་ལས་ཏེ་གཞན་མི་གི་ཡོད་མི་ག་ར་དེ་ནང་ལུ་གྲལ་གཏོགས་འབད་དེ་སྦེ་ད་དཔེར་ན་འབད་བ་ཅིན་ཨ་ནི་གི་ས་གོ་འདི་ད་ང་བཅས་ར་ཡར་ཏེ་ཀ་ཝང་ལས་འབད་དེ་སྦེ་མར་ལྕང་རྒེད་འོག་ཚུན་ཚོད་ཀྱི་ནང་ལུ་ཏེ་ས་ཡོམ་འདི་ཏེ་ནུབ་མོ་ཆུ་ཚོད་ཏེ་ད་12་དང་1་དེ་ཅིག་ལུ་ཤུགས་ཚད་འདི་ཏེ་ད་7་དང་8་དེ་ཅིག་ནང་ལུ་རྐྱབ་དགོཔ་ཅིག་འབད་བ་ཅིན་ཨ་ནི་གི་གྲ་སྒྲིག་དང་གདོང་ལེན་འདི་ཚུ་འབད་དགོ་པས་ཟེར་སླབ་ཞིནམ་ལས་གཞི་འདི་དེ་གུ་བཞག་སྟེ་སྦེ་ང་བཅས་ཀྱིས་འཆར་གཞི་འདི་ཚུ་བཟོ་ཡི་ཟེར་ཞུ་ནི་ལགས། ཨ་ནི་བཟོཝ་ད་ལུ་ཏེ་ང་བཅས་ར་གིས་ད་དངོས་སུ་སྦེ་ཐིམ་ཕུག་ལུ་ཟམ་ག་དེམ་ཅིག་འདུག། སྨན་ཁང་ག་དེམ་ཅིག་འདུག། ཁྱིམ་གྱི་གྱངས་ཁ་ག་དེམ་ཅིག་འདུག། ཨ་ནི་ཚུ་གི་ཏེ་སྤུས་ཚད་འདི་ཚུ་ག་དེ་སྦེ་འདུག་ག་ཟེར་ང་བཅས་ར་ཨ་ནི་ཚུ་གི་སྙན་ཞུ་འདི་ཚུ་ག་ར་བསྡུ་སྒྲིག་འབད་ཞིནམ་ལས་ཏེ་ང་བཅས་ཀྱིས་བཟོ་ཚར་ཏེ་སྦེ་ཏེ་མི་རྗེ་བློན་ཆེན་ལུ་ཕུལ་སྦེ་འབདཝ་ད་ལུ་མི་རྗེ་བློན་ཆེན་གྱི་ཁ་ཐུག་ལས་ག་ཅི་གསུངས་ཡི་ག་ཟེར་བ་ཅིན་ང་བཅས་ར་གིས་བཟོ་མི་འདི་ཏེ་ད་མ་པ་ལེགས་ཤོམ་མེན་མས། ཨིན་དེ་འབད་དེ་འབད་རུང་ད་རུང་མཁས་མཆོག་ཅིག་གིས་ར་བཙུགས་ཏེ་སྦེ་འབད་དགོ་ཟེར་དེ་སྦེ་བཀའ་གནང་ཡི་ཟེར་ཞུ་ནི། ད་མཁས་མཆོག་དེ་ཡང་རུང་ཏེ་ད་ཕྱི་ཁ་ལུ་ས་ཡོམ་གྱི་ནང་ལུ་མ་པ་ལས་ར་མཁས་མཆོག་ཡོད་མི་CDRI ཟེར་སླབ་མས་པ་ལགས། ད་ཨ་ནི་གི་མཁས་མཆོག་ཚུ་དང་གཅིག་ཁར་ལུ་ཁོང་ནཱ་ལུ་གདན་འདྲེན་ཞུ། ཁོང་དང་གཅིག་ཁར་ལུ་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ཁོང་ར་གི་ཁ་ཐུག་ལས་ཟམ་འདི་ཚུ་ནང་ལུ་ཕར་འགྱོ། ད་ང་བཅས་ཀྱི་སྨན་ཁང་ནང་ལུ་ཕར་ལུ་འགྱོ། ད་ཁྱིམ་འདི་ཚུ་གི་ག་ར་དངོས་སུ་སྦེ་བལྟ་ཞིནམ་ལས་ད་ང་བཅས་ཀྱིས་ཨ་ནི་འཆར་གཞི་འདི་གྲ་སྒྲིག་འགོ་ལྷོད་དེ་སྦེ་ཡོད་ཟེར་ཞུ་ནི་ལགས། གྲ་སྒྲིག་ཡར་སོ་ཡི་ཟེར་ཞུ་ནི། ད་ཨ་ནི་འདི་ད་ཨ་ནི་གི་དོན་ལུ་དུས་ཚོད་ང་བཅས་ར་གི་ཏེ་ད་འདི་སྤྱི་ཟླ་2་པའི་གི་སྤྱི་ཚེས་16་ལུ་ཨིན་པས། ཏེ་table top exercise ད་ཨ་ནི་ང་བཅས་ར་གི་ཨ་ནི་རྐྱེན་ངན་འཛིན་སྐྱོང་གི་ནང་ལུ་ཡོད་མི་གི་སྡེ་ཚན་ནང་ལུ་ཕྱག་ལཱ་གནང་མི་ག་ར་ཏེ་དྲུང་ཆེན་དེ་ལས་ང་བཅས་ལྷན་ཁག་གི་དྲུང་ཆེན་དང་བློན་པོ་འདི་ཚུ་མར་ལུ་འབོ་ཞིནམ་ལས་ཏེ་ང་བཅས་ཀྱིས་ཨ་ནི་གི་སྦྱོང་བརྡར་ཅིག་འབད་ཡི་ཟེར་ཞུ་ནི་ཨིན་ལགས། ཏེ་ས་ཡོམ་ཅིག་ད་དཔེར་ན་འབད་བ་ཅིན་ཐིམ་ཕུག་ལུ་ཨ་ནི་བཟུམ་མའི་གི་ས་ཡོམ་ཅིག་ཐོན་ཡི་སྨ་རེ་ཟེར་སླབ་ད་ལུ་ཨ་ནི་དེ་གི་གྲ་སྒྲིག་དང་གདོང་ལེན་ཚུ་ང་བཅས་སྦེ་དང་པ་ར་ཨ་ནི་table top exercise འདི་འབད་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ད་ནཱ་ལས་ཕར་འབད་འབདཝ་ད་ལུ་ཏེ་ད་རེས་ང་བཅས་ར་གི་སྤྱི་ཟླ་དྲུག་པའི་གི་སྤྱི་ཚེས་ ཚེས་23ལུ་ཨིན་པས། ད་ཨ་ནི་འདི་སི་མུ་ལེ་ཤཱན་ཟེར་ཏེ་ས་ཡོམ་ངོ་མ་སྦེ་རྐྱབ་རྐྱབ་བཟུམ་སྦེ་ད་ཨ་ནི་གི་སྦྱོང་བརྡར་ཅིག་ཏེ་འབད་ནི་སྦེ་ཨིན་ཟེར་ཞུ་ནི་ལགས། ཨ་ནི་འབད་བའི་སྒང་ལས་ད་ཨ་ནཱ་ལས་ད་ང་བཅས་ད་ཅི་ཊེ་བཱལ་ཊོབ་ཨེག་སར་སའིཛ་འབད་མི་འདི་ནང་ལས་ང་བཅས་ཀྱིས་ཉམས་མྱོང་ལེ་ཤ་ཐོབ་ཅི། ང་བཅས་ཀྱིས་འཛོལ་བ་ཡང་ལེ་ཤ་ཐོན་ཡི། སྟབས་མ་བདེཝ་འདི་ཨ་ནི་ཚུ་སེམས་ཁར་བཞག་སྟེ་འབད་བའི་གུ་ལུ་ད་རེས་ང་བཅས་ཀྱིས་སྤྱི་ཟླ་དྲུག་པའི་གི་སྤྱི་ཚེས་23ལུ་བཟུམ་ཅིག་འབད་བ་ཅིན་ཨ་ནི་འདི་ཏེ་ད་མ་འདྲཝ་སྦེ་ཏེ་ང་བཅས་ཀྱིས་སི་མུ་ལེ་ཤཱན་འདི་འབད་འབད་བའི་སྒང་ལས་ཨ་ནཱ་ལས་ང་བཅས་ཀྱིས་ཉམས་མྱོང་ལེ་ཤ་ཐོབ་ཟེར་ཞུ་ནི་ལགས། ད་ཨ་ནི་ཚུ་ང་བཅས་ཀྱི་གྲ་སྒྲིག་དང་གདོང་ལེན་ཨིན་པས་ལགས། དེ་ལས་ད་གཅིག་འདི་ད་ང་བཅས་ར་གི་ད་རྐྱེན་ངན་འཛིན་སྐྱོང་འབད་བའི་ནང་ལས་ད་ས་ཡོམ་ཨིན་རུང་འདྲ་ག་ཅི་འབད་དེ་འབད་རུང་འདྲ་ད་ང་བཅས་ར་གི་ཁག་ཆེ་ཤོས་འདི་ད་NEOC ཟེར་སླབ་མི་ད་ང་བཅས་ལུ་རྒྱལ་ཡོངས་ཨ་ནི་འཚབ་འགྲོལ་ལྟེ་བ་ཟེར། ད་ཨ་ནི་གི་དེམ་ཅིག་དགོ་པས་ལགས། ཏེ་ད་ཨ་ནི་གི་ནང་ལུ་ད་རུང་ཕྱི་རྒྱལ་ཁབ་བཟུམ་ཅིག་ཁ་ལས་འབད་བ་ཅིན་National Emergency Operating Center ཟེར་ཏེ་རྒྱལ་ཡོངས་འཚབ་འགྲོལ་ལྟེ་བ་འདི་ཨིན་པས་ལགས། ཨ་ནི་འདི་ཁག་ཆེ་ར་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་ཕར་ཡིག་ཚང་ཆུང་ཀུ་ཅིག་ནང་ལས་སྦེ་དེ་སྦེ་འགོ་འདྲེན་འཐབ་སྟེ་སྦེ་ཡོད། ཏེ་ཨིན་རུང་ཏེ་ད་ང་བཅས་ར་གི་ད་དེ་གི་ས་ཁྲ་འདི་ཚུ་ཡང་ཚུ་ས་གོ་ཅིག་ཏེ་མར་ལུང་བསྟན་ཕུག་གི་ས་གོ་ནང་ལུ་ཐོབ་སྦེ་འབདཝ་ད་ལུ་ད་ཨ་ནི་གི་ཏེ་ད་ང་བཅས་ཀྱི་ཁོ་གི་ས་ཁྲ་འདི་ཚུ་ཡང་ག་ར་བྲིས་ཚར་ཡི་ལགས། ད་ཨ་ནི་ཤུལ་ལས་ཨ་ནི་འདི་གྲུབ་ཚར་བའི་གི་ཤུལ་ལུ་འབད་བ་ཅིན་ཏེ་དེ་ལས་ང་བཅས་ར་གི་ད་ཨ་ནཱ་གི་གནས་སྟངས་འདི་ཚུ་དུས་མཐུན་གྱི་ད་སྙན་ཞུ་འདི་ཚུ་ད་ཐོབ་ཚུགསཔ་སྦེ་ད་ཨ་ནི་གི་གནས་སྟངས་འདི་ཚུ་ག་དེ་སྦེ་འབད་ནི་ན་ག་ར་ཨ་ནི་འཚབ་འགྲོལ་ལྟེ་བ་འདི་གི་ནང་ལས་སྦེ་འབད་ཚུགསཔ་ཟེར་ཏེ་ཅིག་ཨ་ནི་ཞུ་ནི་སྦེ་ཨིན་ལགས། དེ་ལས་ད་ཅི་ད་དོ་རུང་ང་བཅས་ར་གི་ད་འཕྲོ་མཐུད་དེ་ཞུ་དགོ་ནི་ལགས། ཨ་ནི་ཏེ་ད་ཅི་དེ་ལས་ང་བཅས་ར་གི་ད་ས་ཡོམ་ཅིག་ཐོན་པའི་སྒང་ལས་ཏེ་ང་བཅས་ར་གི་ད་ལྟོ་འབད་བ་ཅིན་ཏེ་བརྒྱུད་འཕྲིན་གྱི་ཨ་ནི་ཊེ་ལི་ཀོམ་ལོ་བཀྲ་ཤིས་ཀྱི་ལོ་ཟེར་ལེ་ཤ་འདུག་པ་ལགས། ས་ཡོམ་ཐོན་པའི་སྒང་ལས་ཨ་ནི་ཚུ་གི་ད་དེ་སྒང་ལས་ང་བཅས་ཀྱིས་བརྒྱུད་འཕྲིན་ནི་གཅིག་གིས་གཅིག་ལུ་བཏང་མི་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ད་རུང་ད་སི་ཊར་ལིངཀ་ཟེར་སླབ་མས། ད་ཨ་ནི་སི་ཊར་ལིངཀ་འདི་འབད་བ་ཅིན་གཙོ་བོ་ར་ཁོང་གིས་འདི་རུང་ཨ་ནི་སི་ཊར་མཁས་མཆོག་ཚུ་གིས་འབད་བ་ཅིན་ཨ་ནི་ཚུ་མི་ང་བཅས་རྐྱེན་ངན་གྱི་སྐབས་ལུ་ཨིན་ཟེར་སླབ་ཞིནམ་ལས་ད་ང་བཅས་ཀྱིས་སི་ཊར་ལིངཀ་དང་གཅིག་ཁར་ལུ་ཁ་སླབ་སྟེ་སྦེ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ཏེ་56འབད་མི་ཅིག་སི་ཊར་ལིངཀ་ད་ཨ་ནི་བཟུམ་ཅིག་ང་བཅས་ལུ་དེ་སྦེ་གནང་སྟེ་སྦེ་ད་ཨ་ནི་ཚུ་ཡང་ད་ང་བཅས་ར་གི་ས་གོ་ཁག་ཆེ་ཤོས་ཚུ་ནང་ལུ་ཕར་ལུ་ཨ་ནི་ཚུ་བཙུགས་ཏེ་སྦེ་ཡོད་ཟེར་ཅིག་ཨ་ནི་ཞུ་ནི་སྦེ་ཨིན་ལགས། དེ་ལས་ཅིག་ང་བཅས་ར་གི་དེ་ལས་ད་ང་བཅས་ར་ཨ་ནི་བརྒྱུད་འབྲེལ་འདི་ར་ཨིན་པས་པ། ཏེ་ད་ཨ་ནི་འབད་སྒང་ལས་ས་ཡོམ་རྐྱབ་པའི་སྒང་ལས་དེ་སྒང་ལས་ག་ནི་ལཱ་འབད་མ་བཏུབ་པའི་སྒང་ལས་ཏེ་ང་བཅས་HF རེ་ཌི་ཡོ་ཟེར་འདུག། ད་ཨ་ནི་ཚུ་ཡང་ང་བཅས་ཀྱི་རྫོང་ཁག་ནང་ལུ་ཕར་ལུ་ག་ར་བཙུགས། ཏེ་ཤུལ་ལས་འབད་སྒང་ལས་ང་བཅས་ཀྱི་མོ་བཱའིལ་འདི་ཚུ་ཡང་མ་པ་ལས་མ་བཏུབ་སྦེ་འགྱོ་ནི་མས། དེ་ལས་ཨ་ནི་འབད་སྒང་ལས་ཏེ་རེ་ཌི་ཡོ་ཨ་ནི་ཧའི་ཕི་ཀུ་ཝེན་སི་རེ་ཌི་ཡོ་ཟེར་HF ཟེར་སླབ་མས། ཨ་ནི་ཚུ་ཡང་རྫོང་ཁག་ལས་རྫོང་ཁག་ལུ་སྦེ་ང་བཅས་ཀྱིས་ཁ་སླབ་ཚུགསཔ་སྦེ་ཨ་ནི་ཚུ་རྫོང་ཁག་ནང་ལུ་ག་ར་བཙུགས་ཏེ་སྦེ་དེ་སྦེ་ཡོད་ཟེར། ད་ཨ་ནི་གིས་ཅིག་སྦེ་དེ་སྦེ་ཕན་ཐོགས་ཐོགསཔ་ཟེར་ཞུ་ནི་ལགས། དེ་ལས་ད་ཅི་འདི་ཨ་ནི་ང་བཅས་ར་གི་དེ་ལས་ད་རྐྱེན་ངན་ག་ཅི་བཟུམ་ཅིག་ཐོན་སྦེ་འབད་སྒང་ལས་མི་ལེ་ཤ་སྤུངས་སྦེ་འགྱོ་བའི་སྒང་ལས་ཏེ་ང་བཅས་ཀྱི་བརྒྱུད་འཕྲིན་འདི་ཚུ་ལཱ་འབད་མ་བཏུབ་སྦེ་འགྱོཝ་མས་པ་ལགས། དེ་ལས་ང་བཅས་ཀྱི་ཨ་ནི་པ་རའི་ཡོ་རི་ཊི་ནམ་བར་ཟེར་ད་ཨ་ནི་ང་བཅས་ཀྱིས་ད་ལྟོ་ཚུན་ཚོད་འབད་བ་ཅིན་ད་རྐྱེན་ངན་གྱི་ནང་ལུ་ཕྱག་ལཱ་གནང་མི་ཚུ་ཏེ་མི་གྱངས་ཁ་འབད་བ་ཅིན་500དེ་ཅིག་དེ་སྦེ་བཟོ་སྟེ་སྦེ་ཡོད། དེ་ལས་ཅིག་འདི་ང་བཅས་ཀྱི་སེ་ཊེ་ལའིཊ་ཕོན་འདི་ཨིན་པས། ཨ་ནི་བཟོ་སྟེ་སྦེ་ཡོད་ཟེར་ཞུ་ནི་ལགས། དེ་ལས་ད་ཁག་ཆེ་ཤོས་ར་ང་བཅས་ཀྱི་ཨ་ནི་རྐྱེན་ངན་བྱུང་མི་སྐབས་ལུ་ཏེ་མ་བྱུང་མི་སྐབས་ལུ་ད་སྔོན་འགོག་འདི་ཨིན་པས་པ། གྲ་སྒྲིག་དང་གདོང་ལེན་འབད་ནི་མི་འདི། ཏེ་ད་ལྟོ་མ་ཨ་ནི་ང་བཅས་ར་གི་གསར་ཤོག་ལུ་བཟུམ་ཅིག་འབད་བ་ཅིན་ད་རྒྱལ་ཡོངས་རྐྱེན་ངན་འཛིན་སྐྱོང་གི་འཚོལ་ཞིབ་འབད་ནི་གི་ནང་ལུ་སྦྱོང་བརྡར་འབད་ནི་གི་དོན་ལུ་ཏེ་ད་ཐེངས་འབད་བ་ཅིན་10དེ་ཅིག་འབད་ནུག། མི་གི་གྱངས་ཁ་འབད་བ་ཅིན་ཏེ་2200དེ་ཅིག་ད་ཨ་ནེམ་ཅིག་ཏེ་སྦྱོང་བརྡར་འབད་དེ་སྦེ་ད་ཨ་ནི་གིས་ཕན་ཐོགས་ཚུགསཔ་ཟེར་ཏེ་ཅིག་ཨ་ནི་ཞུ་ནི་སྦེ་ཨིན། ཨ་ནི་ཚུ་གྲ་སྒྲིག་འབད་དོ་ཟེར། གྲ་སྒྲིག་གི་རིམ་པ་ཚུ་མ་བཏུབ་བཏུབ་སྦེ་གནང་ནུག་ཟེར། སྲིད་བྱུས་ཀྱི་བསྐྱར་སྒྲིག་འབད་དགོཔ་ཏེ་བཅའ་སྒྲིག་གི་རིམ་པ་ཚུ་རྐྱབ་དགོཔ་རྐྱབ། དེ་ནང་ལུ་གདོང་ལེན་འབད་དགོ་པ་ཅིན་སྦྱོང་བརྡར་གྱི་རིམ་པ་ཚུ་ཡང་མ་བཏུབ་བཏུབ་སྦེ་འགོ་འདྲེན་འཐབ། དེ་མ་ཚད་ས་ཡོམ་ངོ་མ་སྦེ་རྐྱབ་པ་ཅིན་དེ་དང་བསྟུན་ཏེ་སྦེ་གི་གདོང་ལེན་འབད་ཐངས་ཀྱི་ཏེ་མོ་བཏབ་ཀྱི་རིམ་པ་ཚུ་ཡང་ཐེམ་ཐེ་ཁ་ལས་ཕར་འགོ་འདྲེན་འཐབ་ནུག་ཟེར། གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཨིནམ་ད་ལུ་ཁ་ཙ་ཕྱི་རུ་བཟུམ་ཅིག་འབད་བ་ཅིན་ཏེ་ལྷ་དང་བླ་མའི་གི་མགོན་སྐྱབས་ཟེར་རུང་འདྲ། ང་བཅས་ར་གི་ཁ་རྗེ་ཟེར་རུང་འདྲ། དེ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་སྟབས་མ་བདེཝ་ཡང་མ་ཐོན། གདོང་ལེན་འབད་དགོཔ་ཡང་མ་ཐོན་ཟེར། ད་གྲ་སྒྲིག་གི་རིམ་པ་དེ་སྦེ་ཡོད་ཟེར་བ་མི་བཏུབ་པས་ལགས། ལགས། ད་ཨ་ནི་བཟུམ་མའི་གི་གནས་སྟངས་ཅིག་ཐོན། དཀའ་ངལ་ཨ་ནི་བཟུམ་ཅིག་ཐོན་འབདཝ་ད་ད་ང་བཅས་ཀྱིས་གྲ་སྒྲིག་འབད་མི་དེ་གིས་དེ་གི་གདོང་ལེན་འབད་ཚུགསཔ་ཅིག་ཡོད་ཟེར་མི་ཅིག་ང་བཅས་ཀྱིས་གསུང་ནི་ཡོད་པས་ཟེར། ད་ངོ་མ་དེ་ར་ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་སྤྱི་ཟླ་དྲུག་པའི་གི་སྤྱི་ཚེས་23ལུ་ད་ཨ་ནི་འདི་ང་བཅས་ཀྱིས་ད་མ་པ་འདི་ས་ཡོམ་ཅིག་ངོ་མ་སྦེ་ཐོན་ཡི་ཟེར། ད་ཨ་ནི་གི་ང་བཅས་ཀྱི་སྦྱང་བ་ཨིན་པས་པ་ལགས། ད་ཨ་ནི་སྦེ་འབད་འབདཝ་ལས་ཏེ་ད་ཨ་ནི་གི་དང་པ་ར་ཨ་ནི་གིས་ཕན་ཐོགས་ཚུགས་ཟེར། ཕན་འདི་ག་དེ་སྦེ་ཐོགས་ནི་སྨོ་ཟེར་བ་ཅིན་ད་ང་བཅས་ར་གི་རྐྱེན་ངན་ག་ཅི་བཟུམ་ཅིག་ཐོན་མི་ནང་ལས་ད་ཧེ་མ་ར་ཨ་ནཱ་ལུ་ཐད་ཀར་དུ་ལཱ་འབད་མི་གི་ང་བཅས་ཀྱི་བཀོད་ཚོགས་ཀྱི་འཐུས་མི་འདི་ཚུ་དགོ་པས་པ་ལགས། ཏེ་ཧེ་མ་ར་འཐུས་མི་ཚུ་གིས་ར་མ་ཤེསཔ་འདྲཝ་ཅིག་འབད་བ་ཅིན་ དེ་ལས་འདི་ཏེ་ང་བཅས་ཀྱིས་ལཱ་འབདཝ་ད་ལུ་གནམ་མེད་ས་མེད་ཐབས་ཆག་ནི་མས་པ། ད་ནཱ་ལུ་རུང་ཏེ་ད་སྐུ་ཚོགས་ཀྱི་འཐུས་མི་ཚུ་ག་ར་ནཱ་ཡོད་མི་ལས་ཁོང་གིས་ལེགས་ཤོམ་སྦེ་ཧ་གོ་ཚུགས་ཟེར། ད་དཔེར་ན་འབད་བ་ཅིན་ཏེ་ང་གིས་ད་ཅི་ཡར་ལུ་ང་བཅས་འཆར་གཞི་ཅིག་བཟོ་ཡི་ཟེར། སི་མུ་ལེ་ཤཱན་པི་ལཱན་ཅིག་བཟོ་ཡི་ཟེར་ཞུ་ཡི་པ་སྨོ་ཤིག་ལགས། ད་ཨ་ནི་གི་ནང་ལུ་ད་ང་བཅས་ར་ཏེ་ས་ཡོམ་ཅིག་ཐོན་པ་ཅིན་དང་པ་ར་ཏེ་ད་མི་ཤི་བ་ཅིན་མི་གི་ཕུངམ་བཀལ་མི་འདི་ཚུ་ག་ཨིན་ན་ཟེར། དེ་ལས་དེ་ནང་ལུ་ད་ང་བཅས་ར་ཁག་ཆེ་ཏོག་ཏོ་ལུ་བཟའ་འཐུང་གི་ཨིན་མས། བཟའ་འཐུང་བཀལ་མི་འདི་ག་ཨིན་ན་ཟེར། ག་ཏེ་ལས་ལེན་ནི་ཨིན་ན། ས་གོ་ག་ཏེ་ཨིན་ན། ཨ་ནི་ཚུ་ང་བཅས་ཀྱིས་ཐད་ཀར་དུ་ཡོད་པས་ལགས། དེ་ལས་གཅིག་འདི་ང་བཅས་ཀྱི་ད་སྨན་ཁང་གི་ཁ་ཐུག་ལས་འབད་བ་སྨོ་ལགས། ད་ནི་དྲུང་འཚོ་འདི་ཚུ་ག་དང་ག་བཞག་ནི་ཨིན་ན། ཏེ་སྨན་ཁང་ག་ཏེ་རྐྱབ་ནི་ཨིན་ན། ཨ་ནི་ཚུ་ཡང་ང་བཅས་ཀྱིས་ག་ར་ཧིང་སངས་ས་སྦེ་བཙུགས་ཏེ་སྦེ་ཨ་ནི་འཆར་གཞི་འདི་གི་འདི་ཏེ་ད་ལྟོ་ང་བཅས་ར་ད་སྤྱི་ཟླ་དྲུག་པའི་གི་སྤྱི་ཚེས་23ལུ་ཨ་ནི་བཟོ་ཚར། ཨ་ནི་གི་སྦྱོང་བརྡར་འདི་ཚུ་ཡང་འབད་བའི་སྒང་ལས་དེ་ལས་ང་བཅས་ཐག་ཆོད་འབད་དོ་བ་ལགས། ཨ་ནི་ཆོད་པའི་སྒང་ལས་ཨ་ནི་འབད་ཚར་མི་གི་འཆར་གཞི་འདི་དེ་ལས་ང་བཅས་ཀྱི་རྫོང་ཁག་ག་ར་ནང་ལུ་ཨ་ནི་ཅོག་ར་འཐདཔ་སྦེ་འབད་དགོ་ཟེར། ད་ལྟོ་ཡོད་མི་གི་འཆར་གཞི་འདི་རིམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ས་ལྟེ་བ་གི་དོན་ལུ་ཨིན། ཨིན་ལགས། ད་ཡ་ཨ་ནི་ང་བཅས་ཀྱི་བཀའ་དབང་ལས་འགོ་བཙུགས་ཏེ་སྦེ་མར་ལྕང་ཚུན་ཚོད་ད་ལྟོ་དཔེ་ཨ་ནེམ་ཅིག་གུ་བཞག་སྟེ་སྦེ་ད་ཨ་ནེམ་ཅིག་ནང་ལུ་ཐོན་པ་ཅིན་ཟེར་ང་བཅས་ཀྱི་འཆར་གཞི་འདི་གཞི་ཨ་ནི་གུ་བཞག་སྟེ་སྦེ་བཟོ་ཡི་པ་ལགས། དེ་ལས་ཨ་ནི་འཆར་གཞི་འདི་ད་ང་བཅས་སྤྱི་ཚེས་23གྱི་ཚེ་ལུ་བཟོ་ཚར་བའི་སྒང་ལས་ཏེ་ང་བཅས་ཀྱི་རྫོང་ཁག་20ག་ར་ནང་ལུ་ཨ་ནི་ཅོག་ར་འཐདཔ་སྦེ་འབད་དགོ་པས། མ་པ་ད་ལྟོ་ཡོད་ནི་འདི་རྫོང་ཁག་རྐྱེན་ངན་འཛིན་སྐྱོང་འཆར་གཞི་ཟེར་མི་འདི་ད་ལྟོ་འབད་དེ་ཡོད་ལགས། ད་ཨ་ནི་འོང་མི་སྒང་ལས་ཧེང་སྐལ་ལེགས་བཅོས་སྦོམ་སྦེ་ཡར་ནུག་ཟེར། ད་ཨ་ནི་མོ་བཏབ་ཀྱི་འདི་ཚུ་སྦེ་བཅའ་སྒྲིག་གི་རིམ་པ་ཚུ་རྐྱབ། དེ་ལས་གྲ་སྒྲིག་ཚུ་འབདཝ་ད་གནས་སྟངས་བརྟག་ཞིབ་འདི་ཐིམ་ཕུག་ལུ་སྦེ་འབད་ནུག་པ་སྨོ་ལགས། རྒྱལ་ས་ལྟེ་བ་ལུ་སྦེ་ང་བཅས་ར་ནཱ་ཁྲོམ་སྡེ་གི་ནང་འཁོད་ནང་སྦེ་ཨིན་པས་ཟེར། ད་ལོག་ཤུལ་ལས་ཨ་ནི་གི་འཆར་གཞི་གི་རིམ་པ་ཐབས་ལམ་དང་ཐབས་ཇུས་འདི་ཚུ་རྫོང་ཁག་གཞན་མི་ལས་ལག་ལེན་འཐབ་འབད་བ་ཅིན་འདི་ཚུ་ནང་ས་གོ་གི་བརྟག་ཞིབ་རེ་གནང་འོང་ག་ཟེར་མི་གཅིག་ལགས། གཅིག་འདི་ད་མཁས་མཆོག་ཚུ་གིས་ནཱ་ས་གོ་ནང་ཞིབ་འཚོལ་མ་བཏུབ་བཏུབ་སྦེ་འབད་བའི་གི་ལོ་རྒྱུས་སྦེ་གསུངས་དེས་ཟེར། ལགས། ཨ་ནི་འབདཝ་ད་མཁས་མཆོག་ཚུ་གིས་བློ་བདེ་ག་ཟེར་ང་བཅས་ཐིམ་ཕུག་གི་གནས་སྟངས་ལྟ་སྟེ་གིས་སྦེ་ས་གོ་བརྟན་ཏོག་ཏོ་འདུག། ཉེན་ཁ་དེ་ར་མིན་འདུག་ཟེར། ཉེན་ཁ་ཡོདཔ་དང་མེདཔ་གི་ལོ་རྒྱུས་ཅིག་མཁས་མཆོག་ཚུ་གིས་ག་ཅི་བཤདཔ་མས་ཟེར་ཨ་ནི་གཉིས་གུ། ལགས་སོ་ལགས། ད་དང་པ་ར་ང་བཅས་ཀྱིས་ནཱ་གི་འདི་བཟོ་ཚར་འབད་ཞིནམ་ལས་ད་ཨ་ནི་ཅོག་ར་འཐདཔ་སྦེ་ང་བཅས་ཀྱིས་རྫོང་ཁག་གཞན་ཁར་ལུ་སྦེ་འབད་འབདཝ་ད་ལུ་ད་ཨ་ནི་གི་ང་བཅས་ཀྱིས་ད་ལྟོ་ནཱ་གི་ས་གོ་དང་གནས་སྟངས་ཚུ་ག་དེ་སྦེ་བལྟ་ཡི་ག། ཨ་ནི་ཅོག་ར་འཐདཔ་སྦེ་ཕར་ཏེ་རྫོང་ཁག་ག་ཏེ་ཨིན་ཏེ་འབད་རུང་ཨ་ནཱ་ལུ་བལྟ་དགོ་པས་པ་ལགས། ཐ་ན་ལུ་ལམ་ཟམ་ཏེ་ང་བཅས་ར་ས་ཡོམ་ཐོན་པ་ཅིན་ལམ་ཐད་ཀར་དུ་དགོ་པའི་གི་ལམ་འདི་ག་ཏེ་བདག་འཛིན་འབད་དགོཔ་ཨིན་ན། ཟམ་འདི་ག་ཟེར་མི་འདི་བདག་འཛིན་འབད་དགོཔ་ཨིན་ན། ད་ལྟོ་ང་བཅས་ནཱ་གི་འདི་དེ་སྦེ་བཟོ་རུང་དེ་སྦེ་བཟོ་ཡོད་པ་ལགས། ཤུལ་ལས་ཨ་ནི་ཅོག་ར་འཐདཔ་སྦེ་ཕར་བཟོ་འོང་ཟེར་ཅིག་ཨ་ནི་ཞུ་ནི་སྦེ་ལགས། ཏེ་ད་ད་ཅི་ད་མཁས་མཆོག་འདི་ཚུ་ནཱ་བྱོན་སྦེ་འབདཝ་ད་ལུ་ད་ང་གིས་དཔེ་ཅིག་ཞུ་དོ་ཅིག་འབད་བ་ཅིན་ད་རུང་ཁོང་གི་ནང་ལུ་མཁས་མཆོག་ཚུ་ཏེ་མ་པ་མཁས་མཆོག་འདི་མཁས་མཆོག་ར་ཨིན་མས་ཟེར་ཞུ་ནི། ད་ང་བཅས་ར་གི་ཕར་གཙོ་བསྟེན་སྨན་ཁང་ནང་ལུ་ཏེ་ཁོང་གིས་ཕར་ཞིབ་དཔྱད་ཅིག་འབད་འབདཝ་ད་ལུ་ང་བཅས་ཀྱི་ཨེགས་རེ་མེ་ཤིན་ཟེར་ཡོད་པ་སྨོ་ལགས། ད་ཨ་ནི་བཟུམ་སྦེ་འཕྲུལ་ཆས་གཞན་དང་གཞན་མི་ལེ་ཤ་འདུག་པ། ད་ཨ་ནི་ཚུ་ཁོང་གིས་བལྟཝ་ད་ལུ་འདི་ཨ་ནི་གིས་ར་མི་ཧ་ལམ་བསད་ནི་མས་ཟེར་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཨེགས་རེ་མེ་ཤིན་འདི་ད་དཔེ་འབད་བ་ཅིན་ང་བཅས་ར་གིས་ད་འཁོར་ལོ་བཙུགས་ཞིནམ་ལས་ཕར་ཚུར་ཨ་ནི་སྦེ་ཕུལ་བཏུབ་སྦེ་ཨིན་པས་པ་ལགས། ས་ཡོམ་འདི་རྐྱབ་པའི་སྒང་ལས་ཨ་ནི་ཕར་ཚུར་གཡུག་སྦེ་འབད་སྒང་ལས་ཕར་འགྱོ་ཚུར་འོང་མི་སྒང་ལས་ད་ཨ་ནི་གི་ནདཔ་འདི་ཚུ་མང་ཤོས་ར་ཨ་ནི་གིས་བསད་ནི་མས་ཟེར། སྨན་ཁང་ནང་ལུ་ལགས། ད་ཨ་ནཱ་ལས་ང་བཅས་ཀྱིས་ཡོན་ཏན་ཅིག་ག་ཅི་ཐོབ་ཅི་ག་ཟེར་བ་ཅིན་རུང་མཁས་མཆོག་ཚུ་ལས་ཡོན་ཏན་ག་ཅི་ཐོབ་ཅི་ག་ཟེར་བ་ཅིན་ཨ་ནི་ཚུ་འདི་ད་རུང་རྐྱེན་ངན་གྱི་ཁ་ཐུག་ལས་སྦེ་བལྟཝ་ད་ལུ་ཏེ་ཨ་ནི་ཕར་ལུ་སྤར་མ་བཏུབ་པས། ཏེ་ང་བཅས་ཕར་ཨེན་ཀོར་འབད་དགོ་ཟེར་སླབ་མས་པ། ད་ཨ་ནི་ཏེ་ཕར་གྱང་གུ་དྲབ་སྟེ་སྦེ་ཏེ་ད་ག་དེ་སྦེ་སྤར་ཏེ་འབད་རུང་ཨ་ནི་སྤར་ནི་མེདཔ་སྦེ་བཟོ་དགོ་ཟེར་ཁོང་གིས་དེ་སྦེ་སླབ་མས་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་ལས་ང་བཅས་ཀྱིས་ཡོན་ཏན་ཅིག་ཨ་ནི་ཐོབ་ཅི་ཟེར་ཞུ་ནི། ད་གཅིག་འདི་ང་བཅས་ར་གི་ད་ཁྱིམ་རྐྱབ་ད་ལུ་ལགས། ད་རུང་ཁོང་གིས་ག་ཅི་གསུངམ་མས། ང་བཅས་ར་གི་ཁྱིམ་འདི་རྐྱབ་ད་ལུ་ད་ཤེལ་གྱི་ཁྱིམ་སྦོམ་སྦེ་རྐྱབ་སྦེ་འབད་སྒང་ལས་ལྟཝ་ད་འདི་འཇའ་ཡ་པ་ཧིང་སངས་ས་འདུག་པ་ལགས། ཨ་ནི་རྐྱེན་ངན་གྱི་ནང་ལུ་འཁྲིལཝ་ད་ལུ་ཤེལ་སྦོམ་སྦེ་རྐྱབ་མི་འདི་འདི་གནམ་མེད་ས་མེད་ཉེན་ཁ་ཆེ་དྲགས་སྦེ་བརྩིཝ། ས་ཡོམ་གྱིས་འབད་བ་ཅིན་ཉེན་ཁ་ཆེ་དྲགས་སྦེ་བརྩིཝ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཤེལ་འདི་ཨ་ཙི་ཅིག་འབད་བ་ཅིན་དེ་ལས་ཨ་ནི་གྲུམ་འགྱོཝ་མས་པ་ལགས། ཏེ་ཤེལ་འདི་གྲུམ་ཡར་ལས་མར་ཏེ་ཁ་ཙ་བཟུམ་སྦེ་ང་བཅས་ར་ཨ་ནི་སྦེ་གཡུགཔ་ད་ལུ་ཤེལ་འདི་ག་ཞིནམ་ལས་སྦེ་གྲུམ་འགྱོ་ནི་མས། འགྱོ་བའི་སྒང་ལས་མར་འོག་ལུ་སྡོད་མི་གི་ཏེ་ད་མི་དང་ཨ་ནི་ཚུ་གུ་རེག་སྦེ་འབད་སྒང་ལས་ད་ཨ་ནི་ཤེལ་གྱི་ཁྱིམ་འདི་གིས་སྦེ་ཤེལ་གྱིས་སྦེ་འབད་ཞིནམ་ལས་མི་ལུ་དེ་ལས་ཏེ་རྨ་སྐྱོན་ཁྲག་སྐྱོན་དེ་ལས་ཤི་རྐྱེན་སྦོམ་སྦེ་བྱུང་བྱུང་མི་གི་དཔེ་ལེ་ཤ་སྟོན་གནང་དེས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཤེལ་གྱི་ཁྱིམ་འདི་མ་པ་ལས་མ་བཏུབ་པས། ཨ་ནི་ཚུ་ང་བཅས་ཀྱིས་ཏེ་ཡོན་ཏན་ལེ་ཤ་ཐོབ་ཅི་ཟེར་ད་ཨ་ནི་ཅིག་ཞུ་ནི་སྦེ་ལགས། མཁས་མཆོག་ཚུ་གིས་ལགས། ད་ཅི་འདི་ང་བཅས་ར་གནམ་མེད་ས་མེད་རྣམ་རྟོག་ལང་ནི་འགོ་བཙུགསཔ་མས་པ་ལགས། ཐེམ་ཐེ་ཁ་ལས་ཕར་ང་བཅས་ར་བཟུམ་ཅིག་འབད་རུང་གནམ་མེད་ས་མེད་འདྲོགཔ་ཨིན་པས་ཟེར། ད་འདྲོགཔ་ཅིག་བཅའ་དུ་འཐབ་པའི་དབང་གིས་སྦེ་ཏེ་རོགས་ཀྱིས་ལམ་སྟོན་བསླབ་བྱ་བྱིན་མི་ཚུ་ང་བཅས་ཀྱིས་ཅིག་རེ་བཏང་མི་ཚུགས་པས་པ་ལགས། ཨ་ནི་ཁྱིམ་གྱི་ཟུར་ཡོད་སར་ཡིབ་དགོ་ལོ། རྐང་ཁྲི་དང་ཨ་ནི་ཚུ་གི་འོག་ལས་འཛུལ་དགོ་ལོ་ཟེར་མི་ཚུ་ཅིག་རེ་བཏང་མི་ཚུགས་པས་ཟེར། ཨ་ནི་གི་དོན་ལས་ཨིནམ་འདྲཝ་ཅིག་འབད་བ་ཅིན་རོགས་མཁས་མཆོག་ཚུ་གིས་འབད་བ་ཅིན་ད་ང་བཅས་ར་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ཏེ་རྒྱལ་ས་ལྟེ་བ་སྦེ་ཡོདཔ་ཅིག་སྒྲིང་ཁྱིམ་གྱི་ཐོག་ཚད་ལྔ་ལྔ་དྲུག་དྲུག་ ལྷན་ཁག་གི་དབུ་ཁྲིདཔ་ཅིག་གིས་གྲ་སྒྲིག་ཡོད་གདོང་ལེན་འབད་ཆོག་ཆོག་ཡོད་ཟེརཝ་ད་གནམ་མེད་ས་མེད་བློ་བདེ་ཟེར། ད་ནཱ་ལས་ཕར་འདི་ཚུ་ང་བཅས་ར་བདག་འཛིན་འབད་དེ་གིས་སྦེ་ལག་ལེན་འཐབ་དགོ། ཏེ་ལག་ལེན་འཐབ་དགོ་པའི་གི་གནས་སྟངས་མ་ཤར་ཏེ་གིས་སྦེ་འབད་རུང་ཏེ་ཨ་ནི་ཐེམ་ཐེ་ཁ་ལས་ཕར་སྲིད་བྱུས་འདི་ཚུ་ལག་པར་བཞེས་ཏེ་གིས་སྦེ་ལཱ་འབད་དགོཔ་ཁག་ཆེ། རྫོང་ཁག་གཞན་མི་ནང་ལས་ཕར་ཡང་འདི་ཚུ་རིམ་པ་བཞིན་དུ་འགོ་བཙུགས་ནི་ཟེར་མི་ཅིག་གི་བཀའ་ཨ་ནི་སྦེ་གནང་དེས་ཟེར། དེ་སྦེ་ར་འགོ་བཙུགས་ཚུགས་པའི་རེ་བ་ཡོད་ཟེར། བཀའ་དྲིན་ཆེ་མི་ཆེ། ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་བཙུགས་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་བི་ཌི་བི་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་བི་ཨེན་བི་ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་བཞི་པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལཊསི་དང་PTEཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1,65,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322-600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་འདྲེན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་བཞི་པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་བཙུགས་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་BDB ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་165,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཁ་ཙ་ཕྱི་རུ་ས་ཡོམ་རྐྱབ་མི་ལུ་བརྟེན་ཁྱིམ་གུང་པ་400ལྷགཔ་ཅིག་ལུ་གནོད་སྐྱོན་བྱུང་སྟེ་ཡོད་རུང་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་འདི་མེདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་108བཞེངས་ནི་སྦེ་ཡོད་མི་དང་བསྟུན་ཏེ་མཆོད་རྟེན་70ལྷགཔ་ཅིག་གི་དོན་ལས་ཞལ་འདེབས་ཚུ་ཐོབ་སྟེ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེ་གིས་ཏེ་སྡོད་ཁྱིམ་གྱི་སྲིད་བྱུས་བསྟར་སྤྱོད་འབད་ནི་འདི་གྲུབ་འབྲས་དེ་ཅིག་ར་མེད་པའི་སྐོར་ལས་དྲི་བ་ཚུ་ཞུ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཁ་ཙ་ཕྱི་རུ་ས་ཡོམ་རྐྱབ་མི་ལུ་བརྟེན་ཏེ་རྒྱལ་ཁབ་ནང་འཁོད་ཀྱི་ཏེ་ཁྱིམ་གུང་པ་404ལུ་གནོད་སྐྱོན་བྱུང་སྟེ་ཡོད་པའི་སྙན་ཞུ་འབད་ནུག། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བཀོད་མི་ནང་ས་ཡོམ་ལས་བརྟེན་ཏེ་སྡོད་ཁྱིམ་དང་སློབ་གྲྭ་གསོ་བའི་གཞི་རྟེན་མཐུན་རྐྱེན་དང་ནང་རྟེན་ཏེ་དེ་ལས་ལྷ་ཁང་དགོན་སྡེ་དང་མི་མང་གཞི་རྟེན་མཐུན་རྐྱེན་ཚུ་ལུ་ཏེ་གནོད་སྐྱོན་རྐྱབ་སྟེ་འདུག་ཟེར་མས། ཏེ་ལྷུན་རྩེ་ལུ་བཟོ་སྐྲུན་ས་གོ་ཅིག་ནང་ལཱ་འབད་མི་ཅིག་ལུ་རྨ་སྐྱོན་དུམ་གྲ་ཅིག་བྱུང་སྟེ་ཡོད་རུང་མིའི་ཚེ་སྲོག་ལུ་བར་ཆད་བྱུང་ཡོད་པའི་སྙན་ཞུ་འདི་མེདཔ་ཨིན་མས། ལས་ཁུངས་འདིའི་གནོད་སྐྱོན་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་ས་ཡོམ་འདི་ཡང་ཁ་ཙ་ནུབ་མོ་ཆུ་ཚོད་11དང་སྐར་མ་36ལུ་རྐྱབ་ཡོདཔ་ད་ས་ཡོམ་ཤུགས་སྦེ་རྐྱབ་སའི་ལྟེ་བ་འདི་སྤུ་ན་ཁ་རྫོང་ཁག་ཀ་སྦི་ས་རྒེད་འོག་ཧེ་ལུ་སྟོང་ཞ་ནང་སྤྱི་འོག་ནང་ཨིནམ་སྦེ་བཤད་ཅི། ཏེ་ཨ་ནི་བྱུངམ་འདི་སྤུ་ན་ཁ་རྫོང་གི་འོག་ལུ་མས་ལགས། ཏེ་དེ་ཡང་ཀི་ལོ་མི་ཊར་20གི་འོག་ལུ་མ་ཚད་ཀི་ལོ་མི་ཊར་20། ཨ་ནི་ཀི་ལོ་མི་ཊར་20ལས་ད་ཀི་ལོ་མི་ཊར་50 60འབད་བ་ཅིན་འདི་གནམ་མེད་ས་མེད་ཏེ་བྱེམ་འདི་མི་ཚོརཝ་སྦེ་བརྩིཝ་མས་ཟེར་ཞུ་ནི་ལགས་ཚན་རིག་པ་ཚུ་གིས། ད་ཀི་ལོ་མི་ཊར་30ལས་ཡར་བཏབ་ཨིན་པ་ཅིན་ཀི་ལོ་མི་ཊར་20 ཀི་ལོ་མི་ཊར་15འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་སྦེ་བརྩིཝ་མས་ཟེར་ཞུ་ནི། ཏེ་སྙན་ཞུ་འདི་དང་འཁྲིལ་བ་ཅིན་ས་ཡོམ་ལུ་བརྟེན་གནོད་སྐྱོན་མང་ཤོས་ར་དབང་འདུས་ཕོ་བྲང་དང་སྤུ་ན་ཁ་དེ་བཟུམ་སྦེ་ར་མོང་སྒར་རྫོང་ཁག་ཚུ་ནང་བྱུང་ཡོདཔ་ཨིན་མས། དེ་ཡང་དབང་འདུས་ཕོ་བྲང་ལུ་ཁྱིམ་གུང་པ་88ནང་འགག་འགྲམ་དང་གཞན་མི་གནོད་སྐྱོན་ཚུ་བྱུང་ཡོད་མི་འདི་མཐོ་ཤོས་ཅིག་ཨིན་མས། ཏེ་སྤུ་ན་ཁ་ལུ་འབད་བ་ཅིན་ཁྱིམ་གུང་པ་གཉིས་ལུ་གནོད་སྐྱོན་ཤུགས་སྦེ་ར་བྱུང་ཡོདཔ་ད་ཁྱིམ་གུང་པ་73ལུ་གནོད་སྐྱོན་དུམ་གྲ་རེ་བྱུང་ཡོདཔ་སྦེ་སྙན་ཞུ་འབད་ནུག། ད་རུང་རྫོང་ཁག་འདི་ནང་སློབ་གྲྭ་ཚུ་ནང་ལུ་ཡང་རྐྱེན་བྱུང་སྟེ་ཡོདཔ་ད་གློག་མེ་ཞབས་ཏོག་ལུ་ཡང་ཐོ་ཕོག་ཡོདཔ་ཨིན་མས། དེ་བཟུམ་སྦེ་ར་མོང་སྒར་རྫོང་ཁག་ནང་ལུ་ཡང་ས་ཡོམ་ལས་བརྟེན་གནོད་སྐྱོན་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། དེ་ཡང་ཁྱིམ་གུང་པ་73ལུ་གནོད་སྐྱོན་ཚུ་བྱུང་ཡོདཔ་ད་སོ་ནམ་ཞིང་ལམ་གཉིས་ཚུ་སྦེ་སྙན་ཞུ་འབད་ནུག། ཏེ་གཞན་མི་རྫོང་ཁག་འདི་ཚུ་ནང་ཡང་སྡོད་ཁྱིམ་ཚུ་གིས་མ་དོ་བར་སློབ་གྲྭ་དང་གསོ་བའི་མཐུན་རྐྱེན་འདི་ཚུ་ལུ་ཡང་གནོད་སྐྱོན་ཚུ་བྱུང་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་ལྷ་ཁང་དགོན་སྡེ་དང་གཞན་མི་ལམ་སྲོལ་མཐུན་རྐྱེན་ཚུ་ཡང་འགག་འགྲམ་ཕོག་ཡོད་པའི་སྙན་ཞུ་ཚུ་བཀོད་ནུག། འབྲུག་སླར་འབྱུང་གློག་མེ་ལས་འཛིན་འོག་གི་ལས་འགུལ་འདི་ཚུ་ལུ་གནོད་སྐྱོན་ཚུ་ག་ནི་ཡང་བྱུང་སྟེ་མེདཔ་ཨིན་མས། གློག་མེ་ལས་འགུལ་ད་ཨ་ནི་གློག་མེ་ལས་འགུལ་རྐྱབ་ཚར་མི་ཚུ་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། རྐྱབ་མི་གང་ཡོད་མི་ཚུ་ལུ་ཡང་ཏེ་སྐྱོན་ག་ནི་ཡང་མ་རྐྱབ་པས་ཟེར་ཞུ་ནི། གློག་མེ་གི་ཀ་ཆེན་ཚུ་ལགས། ཏེ་ཀ་ཆེན་དང་ཐགཔ་འདི་ཚུ་ཡང་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། བརྒྱུད་འཕྲིན་གྱི་ཀ་ཆེན་ཚུ་ཡང་སྟབས་མ་བདེཝ་ག་ནི་ཡང་མ་བྱུང་པས་ཟེར་ཞུ་ནི། ད་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་འབད་རུང་ཐོར་ཐོར་མི་ཚོགས་དང་གཞན་མི་ཚོགས་འདི་ཚུ་གི་ཆུའི་ཚད་གཞི་དང་གཞན་མི་གནས་སྟངས་ཚུ་ཡང་ཨ་རྟག་ཧ་ལུགས་སྦེ་ར་ཡོདཔ་ཨིན་མས། ཏེ་མགར་ས་ལུ་ནང་ན་ཡི་ཐོར་ཐོར་མི་ཚོགས་འདི་འབད་འོང་ནི་ཉེན་ཁ་ཡོད་པའི་མཚོ་17གྱི་ལ་ལས་གཅིག་ཨིནམ་ད་འདས་པའི་ལོ་ཚུ་ནང་འབྲུག་རྒྱལ་ཁབ་ཀྱིས་ཆུའི་ཚད་གཞི་དང་ཉེན་ཁ་མར་ཕབ་འབད་ནི་ཚུ་ནང་མ་རྩ་གཞི་བཙུགས་ཚུ་འབད་དེ་ཡོདཔ་མ་ཚད་དུས་རྒྱུན་ལྟ་རྟོག་དང་ཉེན་བརྡའི་ལམ་ལུགས་ཚུ་ཡང་གཞི་བཙུགས་འབད་དེ་འདུག། ད་རུང་འགོ་དཔོན་ཚུ་གིས་འབད་བ་ཅིན་རྒྱལ་ཁབ་ཀྱི་གནས་གཞན་ཁ་ལས་ཕར་ཡང་ཞིབ་དཔྱད་སྡེ་ཚན་ཚུ་གིས་གནོད་སྐྱོན་འདི་ཚུ་དོན་གཅོད་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་གནས་ཚུལ་སྙན་ཞུ་ཚུ་དང་འཁྲིལ་བ་ཅིན་རྒྱལ་ཁབ་ནང་དེ་བཟུམ་མའི་ས་ཡོམ་སྦོམ་ཤོས་ར་སྤྱི་ལོ་2009ལུ་བཀྲ་ཤིས་སྒང་ལུ་ཤུགས་ཚད་མེག་ནི་ཊིའུཌ་6.1རྐྱབ་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་108བཞེངས་ནི་སྦེ་ཡོད་ས་ལས་མཆོད་རྟེན་70ལྷགཔ་ཅིག་གི་དོན་ལས་ཞལ་འདེབས་ཚུ་ཐོབ་སྟེ་ཡོདཔ་ཨིན་མས། ཏེ་མཆོད་རྟེན་གཅིག་བཞེངས་ནི་གི་དོན་ལས་ཡུ་ཨེསི་ཌོ་ལར་འབུམ་2གནས་ནི་ཨིནམ་ད་དེ་ཡང་དངུལ་ཀྲམ་ས་ཡ་20དེ་ཅིག་གི་རྩིས་ཨིན་མས། ད་རེས་ཏེ་ལས་འགུལ་འདི་གི་དོན་ལུ་ཞལ་འདེབས་ཕུལ་མི་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་མི་ངོ་རྐྱང་དང་ལས་སྡེ་ཏེ་དེ་ལས་གཙུག་སྡེ་ཚུ་ཐོན་དོ་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་ཞལ་འདེབས་ཕུལ་མི་ཅིག་འདི་སེམས་མཐུན་ཚོགས་པ་འདི་ཨིན་མས། ཏེ་བློན་པོ་བགྲེསཔ་སངས་རྒྱས་དངོས་གྲུབ་ཀྱིས་དབུ་ཁྲིད་མཛད་དེ་བློན་པོ་བགྲེསཔ་དང་དྲག་ཤོས་དེ་ལས་ཞི་གཡོགཔ་གོངམ་ཚུ་བརྩིས་ཏེ་འཐུས་མི་108ཡོད་མི་སྡེ་ཚན་འདི་གིས་དངུལ་ཀྲམ་ས་ཡ་23དང་འབུམ་གསུམ་ཞལ་འདེབས་ཕུལ་ནུག། འདི་ནང་ལས་དངུལ་ཀྲམ་ས་ཡ་20འདི་བྱང་ཆུབ་མཆོད་རྟེན་ཨང་ལྔ་པ་འདི་བཞེངས་ནི་དང་གཞན་མི་དངུལ་ཀྲམ་ས་ཡ་གསུམ་དང་འབུམ་གསུམ་འདི་སྤྱི་ཟླ་11པའི་སྤྱི་ཚེས་1གི་ཚེ་འགྲོ་སོང་གཏང་དགོཔ་ཐོན་མི་གི་དོན་ལུ་ལག་ལེན་འཐབ་ནི་ཨིན་མས། སྲིད་བྱུས་བརྩམ་མི་འདི་མི་དབང་མངའ་བདག་རིན་པོ་ཆེ་ཁོ་ར་སྦེ། ཏེ་ཕན་ཡོན་འདི་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཨིན་མས། ཏེ་དེ་ལས་འདི་ནང་ལུ་ཏེ་ཕྱི་གི་མི་ལེ་ཤ་ར་འདུག་འདི་ནང་ལུ། ཏེ་དེ་བ་ལྷག་སྦེ་ཏེ་རང་གི་ནང་ན་གི་མི་ནི་ཡོང་ཏེ་ནི་ལས་ཏེ་རྒན་ཤོས་འདི་ཚུ་གིས་ཏེ་ད་རིས་ང་བཅས་ཚོགས་པ་འདི་ནང་ལུ་ཏེ་དཔེར་ན་ཡུམ་ཐུགས་རྗེ་བཟང་མོ་ར་འདི་ནང་བཞུགས་ཏེ་གི་སྦེ་ཨ་ནཱ་ལུ་བཅའ་མར་གཏོགས་ནི་འདི་ཏེ་གནམ་མེད་ས་མེད་ཁག་ཆེ། ཏེ་དེ་ལས་ཏི་རུ་འདི་ཨ་ནེ་སྦེ་མ་བཞག་པར་རང་གི་ལག་པར་ཡོད་མི་འདི་ག་དེ་མགྱོགས་མགྱོགས་སྦེ་མར་ལས་འགུལ་ལུ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་མཆོད་རྟེན་འདི་བཞེངསམ་ད་ལུ་འདི་གིས་མཁོ་སྒྲུབ་རྐྱབ་དགོ་པས་ཅ་ལ། ད་ལྟོ་ཚུན་ཚོད་ལས་འགུལ་གྱི་དོན་ལུ་ཞལ་འདེབས་འབད་མི་ཚུ་ཡང་རྒྱལ་ཁབ་ཕྱི་ནང་གཉིས་ལས་ཆོས་ཕྱོགས་ཀྱི་གཙུག་སྡེ་དང་ཚོང་པའི་མི་སྡེ་དེ་ལས་མི་ངོ་རྐྱང་དང་འདོད་མོས་ཅན་ཚུ་ཡོདཔ་ཨིན་མས། དེ་བཟུམ་སྦེ་ཆོས་ཕྱོགས་ཀྱི་བླ་ཆེན་དང་གཞི་ཚོགས་ཚུ་ཡང་ཐོན་ཏེ་འདུག། ད་རུང་ཕྱི་རྒྱལ་ཁབ་ཚུ་ནང་སྡོད་མི་འབྲུག་མི་ཚུ་གིས་ཡང་སྡེ་ཚན་དང་ཚོགས་པ་ཚུ་བཟོ་སྟེ་ཞལ་འདེབས་ཚུ་བསྡུ་ལེན་འབད་བའི་བསྒང་ར་ཡོདཔ་ཨིན་མས། དེ་མ་ཚད་དགེ་ལེགས་ཕུག་དྲན་ཤེས་ཁྲོམ་གྱིས་སྒྲིག་བཀོད་དངུལ་ཁང་དང་འབྲུག་གི་དངུལ་ཁང་གཅིག་ཁར་ཡང་རྩིས་ཁྲ་ཚུ་བཟོ་སྟེ་ཡོདཔ་ཨིན་མས། ཏེ་རྒྱབ་སྐྱོར་འབད་མི་ཚུ་གིས་རྒྱལ་གཞུང་འགན་ལེན་བདོག་གཏད་བརྗེ་སོར་ཁང་གིས་འགོ་འདྲེན་འཐབ་མི་ཡོངས་འབྲེལ་ཐོག་གི་མ་དངུལ་བསྡུ་ལེན་བརྒྱུད་དེ་ཞལ་འདེབས་ཕུལ་ཚུགས་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་མངའ་འོག་ལུ་སྤྱི་ཟླ་11པའི་སྤྱི་ཚེས་1གི་ཚེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་108བཞེངས་ནི་གི་ལས་རིམ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ཁྲོམ་ཚོགས་ཚུ་ནང་ཁང་གླ་དང་འབྲེལ་བའི་དཀའ་ངལ་འདི་ཏེ་སྦོམ་སྦེ་ར་ཡོད་མི་དང་བསྟུན་ཁྱིམ་གུང་པ་མང་ཤོས་ཅིག་གིས་ར་ཁོང་རའི་འོང་འབབ་ལས་ཏེ་ཅ་མང་ཤོས་ཅིག་ཁང་གླ་ཚུ་བཏབ་དགོཔ་ཐོན་དོ་ཡོདཔ་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་སྡེ་སྒྲིག་བཀོད་མཛད་རིམ་ནང་ལུ་འཐུས་མི་ཚུ་གིས་རྒྱལ་ཡོངས་སྡོད་ཁྱིམ་གྱི་སྲིད་བྱུས་2021མ་འདི་ཏེ་བསྟར་སྤྱོད་འབད་ནི་གི་གནས་ཚད་དང་གཞུང་གིས་རྒྱལ་ཁབ་ནང་འཁོད་ལུ་འོས་འབབ་ལྡན་པའི་ཏེ་སྡོད་ཁྱིམ་གྱི་གྱངས་ཁ་ཡར་སེང་འབད་ནི་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཚུ་ཞུ་ཡོདཔ་ཨིན། རྒྱལ་ཡོངས་སྡོད་ཁྱིམ་གྱི་སྲིད་བྱུས་འདི་ཆ་འཇོག་འབད་དེ་ལོ་དྲུག་དེ་ཅིག་ལང་མི་དང་བསྟུན་འོས་འབབ་དང་ལྡན་པའི་སྡོད་ཁྱིམ་གྱི་གནས་སྟངས་ཡར་དྲག་གཏང་ནི་ནང་གྲུབ་འབྲས་ཚུ་ག་དེ་སྦེ་ར་ཐོན་ཡི་ག་གི་ཐད་ཁར་ཚ་གྱང་ཚུ་བཤདཔ་ཨིན་མས། ཏེ་སྲིད་བྱུས་འདི་འགོ་དང་པ་ར་སྤྱི་ལོ་2002ལུ་ཆ་འཇོག་འབད་ནུག། ཏེ་ད་རེས་ཐིམ་ཕུག་ལུ་སྡོད་མི་ཚུ་གིས་ཁོང་རའི་འོང་འབབ་ཡོངས་བསྡོམས་ལས་བརྒྱ་ཆ་40དེ་ཅིག་ཁང་གླ་བཏབ་དོ་ཡོདཔ་ལས་རྒྱལ་ཡོངས་སྡོད་ཁྱིམ་གྱི་སྲིད་བྱུས་2021མའི་ནང་བརྒྱ་ཆ་30སྦེ་བཀོད་དེ་ཡོད་མི་ལས་ལྷག་དོ་ཡོདཔ་ཨིན་མས། དེ་གིས་སྦེ་ཁྱད་ལྡན་གྱི་འཐུས་མི་སྐལ་བཟང་ཆོས་སྐྱིད་རྡོ་རྗེ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ལུ་སྲིད་བྱུས་བསྟར་སྤྱོད་ཀྱི་གནད་དོན་གུ་ལུ་དྲི་བ་ཚུ་ཞུ་ཡོདཔ་ཨིན། ཁྱིམ་ལངམ་སྦེ་ཐོབ་ཚུགསཔ་བཟོ་ནི་གི་དམིགས་ཡུལ་སྒྲུབ་ནི་འདི་གཞུང་གིས་ནམ་སྒྲུབ་ཚུགས་པའི་གི་འཆར་གཞི་ཡོདཔ་ཨིན་ན་དང་དེ་གི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་འབྲེལ་གཏོགས་ཅན་གྱི་འབྲེལ་ཡོད་ལས་སྡེ་གཞན་ཚུ་དང་གཅིག་ཁར་གྲོས་བསྟུན་དང་དང་ལེན་ཚུ་ག་ཅི་ར་མཛད་ཡི་ག་ཟེར་ཞུ་ནི་ཨིན་ལགས། གཉིས་པ། རྒྱལ་ཡོངས་ཁྱིམ་སྡོད་ཀྱི་སྲིད་བྱུས་ཀྱི་དོན་ཚན་བརྒྱད་དང་ཚེག་གཅིག་དང་ཚེག་གཅིག་དང་འཁྲིལ་བ་ཅིན་མི་སྡེ་གཞིས་ཆགས་ཀྱི་འཆར་གཞི་དང་བསྟུན་སྤྱོད་ནུས་ཀྱི་ཁྱིམ་བཟོ་ཡི་གི་དོན་ལུ་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་རྒྱལ་ཁམས་ཀྱི་ས་བྱིན་དགོཔ་སྦེ་ཨིན་མས། སྤྱི་ལོ་2020ལས་འགོ་བཙུགས་ཏེ་ཐིམ་ཕུག་ཕུན་ཚོགས་གླིང་བསམ་རྩེ་དང་མོང་སྒར་ཚུ་ས་ཚན་ག་དེམ་ཅིག་ངོས་འཛིན་འབད་དེ་མི་མང་གི་སྤྱོད་ནུས་ཀྱི་ཁྱིམ་བཟོ་སྐྲུན་གྱི་དོན་ལུ་བྱིན་ཏེ་ཡོདཔ་ཨིན་ན། ད་རུང་འཐུས་མི་གིས་སྡོད་ཁྱིམ་བདག་དབང་གི་ལས་རིམ་ལུ་རྒྱབ་སྐྱོར་འབད་ནི་གི་དོན་ལས་ཞི་གཡོགཔ་ཚུ་དགོངསམ་ཞུ་བའི་ཤུལ་མ་སྡོད་ཁྱིམ་གྱི་བདག་དབང་ཐོབ་མི་ག་དེམ་ཅིག་ཡོད་ག་དང་སྤྱི་ལོ་2021ལས་གཞི་བཙུགས་འབད་མི་སྡོད་ཁྱིམ་གྱི་སྐྱིན་འགྲུལ་དང་ཡང་ཅིན་སེམས་ཤུགས་མཐུན་རྐྱེན་ཚུ་གི་སྐོར་ལས་ཡང་དྲི་བ་ཚུ་ཞུ་ཡོདཔ་ཨིན། དེ་ལུ་བློན་པོ་གིས་ཞུ་མི་ནང་སྡོད་ཁྱིམ་དང་འབྲེལ་བའི་ལས་རིམ་ནང་འབྲེལ་ཡོད་ལས་སྡེ་ལེ་ཤ་ཅིག་ར་ཡོདཔ་ལས་གནད་དོན་འདི་མགུ་རྙོག་དྲ་ཅིག་ལུ་འགྱུར་ཏེ་ཡོད་ཟེར་ཨིན་མས། དེ་མ་ཚད་ཁྲོམ་ཚོགས་གོང་འཕེལ་འདི་མགྱོགས་དྲགས་སྦེ་འགྱོ་མི་དང་ས་གི་གོང་ཚད་ཡར་སེང་འགྱོ་མི་ལུ་བརྟེན་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལཝ་མས་ཟེར་ཨིན་མས། དཀའ་ངལ་འདི་ཐད་རི་བ་རི་འདུག་ཟེར་ད་ང་བཅས་ར་གི་ESP་གིས་ལགས་དཔལ་འབྱོར་ལྷན་ཐབས་མ་དངུལ་ནང་ལས་ཐེར་འབུམ་གཅིག་དང་ཚག་ལྔ་དེ་ཅིག་བཞག་ད་ཡི་ལགས། ད་ང་བཅས་ར་གི་ཁ་ཐུག་ལས་དེ་འབདཝ་ད་ལུ་ནཱ་བུ་གིས་ད་ག་ཏེ་ལས་ཕར་མཇལ་མཇལ་འོང་ལགས། དེ་ད་རིས་དང་བཞག་མས། ད་ང་བཅས་ར་བརྡ་བརྒྱུད་ཀྱི་ལས་རིམ་ནང་ལུ་ང་བཅས་ར་ཕྱད་འབདཝ་ད་ལུ་ཁོང་ར་དྲི་བ་བཀོད་གནང་དེས་ལགས། དེ་བཀོདཔ་ད་ལུ་ད་དེ་གི་ད་རིས་ནུབ་ཨེ་ཤི་ཡ་གི་དམག་འཁྲུག་ལས་བརྟེན་ད་ང་བཅས་ར་གི་ས་སྣུམ་མར་ཁུ་འདི་ད་ང་བཅས་ར་གི་གནམ་མེད་ས་མེད་ཚད་ལས་བརྒལ་བའི་གི་འགྱོ་ནི་འབད་ནི་དེ་གིས་ཕིའུ་ཨེལ་སི་མུ་ཐི་ནིང་ཨ་ནཱ་ལུ་བཙུགས་དགོཔ་ཐལ་ཡི་ཟེར་ཞུ་ནི་མས་ལགས། ད་རུང་བློན་པོ་གིས་ཞུ་མི་ནང་གཞུང་གི་ཁོངས་ལས་རྒྱལ་ཡོངས་སྡོད་ཁྱིམ་གྱི་དཔྱད་ཡིག་ཅིག་ཟིན་བྲིས་བཏབ་པའི་བསྒང་ར་ཡོདཔ་ལས་ཤུལ་མའི་ཚོགས་ཐེངས་ནང་དང་ཡང་ཅིན་དེ་གི་ཤུལ་མའི་ནང་གསུང་གྲོས་ཀྱི་དོན་ལུ་བཙུགས་འོང་ཟེར་ཨིན་མས། ཏེ་དཔྱད་ཡིག་འདི་གིས་སྡོད་ཁྱིམ་དང་འབྲེལ་བའི་གདོང་ལེན་སྦོམ་ཚུ་སེལ་ཚུགས་པའི་རེ་བ་འདུག། དེ་དང་གཅིག་ཁར་འགྲུལ་སྐྱེལ་མཛད་རིམ་འདི་ནང་ས་མཚམས་ཀྱི་ཁྲོམ་ཚུ་ནང་ལས་ཕར་སྡོད་ཁྱིམ་མ་ལང་པའི་དཀའ་ངལ་ཡོད་པའི་སྐོར་ལས་ཡང་གསུང་གྲོས་ཚུ་བྱུང་ནུག། ཏེ་རོགས་རིགས་ཀྱི་འདི་ནང་ལུ་ཏེ་ཁོང་ར་གིས་བསྐྱར་ཞིབ་ཅིག་མཛད་དེ་སྦེ་བལྟཝ་ད་ལུ་གནད་དོན་ངོ་མ་འདི་ང་བཅས་ར་འབྲུག་པའི་གི་མི་ཏེ་ཕར་ས་མཚམས་ཀྱི་ཕྱི་ཁར་སྡོད་དགོ་མི་འདི་ག་ཅི་ཨིན་ན་ཟེརཝ་ད་ལུ་འདི་ནང་ལས་བརྒྱ་ཆ་61་གིས་ཏེ་ང་བཅས་ར་ནཱ་ཕུན་ཚོགས་གླིང་ཁྲོམ་ཚུ་ནང་ལུ་དམ་ཅིག་ཟེརཝ་ད་ལུ་ཏེ་ཁྱིམ་འདི་ཁོང་གིས་ཏེ་མ་པ་ལས་ར་འདི་ནང་ལུ་ཏེ་འབབ་ཁུངས་ཀྱི་བདག་མ་འཛིན་པ་ལུ་བརྟེན་ཏེ་གིས་སྦེ་ཏེ་ཕར་ས་མཚམས་ཕྱི་ཁར་སྡོད་དགོ་མི་འདི་ཨ་ནི་ཨིན་ཟེར་ཨིན་པས། དེ་ལས་བརྒྱ་ཆ་29་ཨིནམ་འདྲཝ་ཅིག་འབད་བ་ཅིན་ཏེ་རོགས་ལ་ལུ་ཅིག་འདི་ནང་ལུ་འོང་འབབ་ཀྱི་བདག་འཛིན་འདི་འབད་དེ་འབད་རུང་ང་བཅས་ར་ཕུན་ཚོགས་གླིང་ཁྲོམ་ཚུ་གི་ནང་ལུ་ཏེ་ཁྱིམ་འདི་མ་ལང་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་ཁོང་ཕར་ཕྱི་ཁར་སྡོད་དགོ་པའི་གནད་དོན་འདི་དེ་ལས་བརྟེན་ཏེ་ཨིན་ཟེར་ཨིན་མས་ཟེར། ད་རུང་འཐུས་མི་གཅིག་གིས་ཐིམ་ཕུག་གི་ས་གནས་ལ་ལུ་ཅིག་ནང་སྒྲིང་ཁྱིམ་གྱི་ཐོག་ཚད་ཚུ་གུ་ལུ་ཚད་འཛིན་གྱི་ལམ་ལུགས་ཡོད་མི་དེ་གིས་ཡང་སྡོད་ཁྱིམ་མ་ལང་པའི་དཀའ་ངལ་ལུ་ལྷན་ཐབས་འབད་དོ་བཟུམ་ཅིག་འདུག་ཟེར་དྲི་བ་ཡང་ཞུ་ཡི། ད་ཐིམ་ཕུག་ལུ་འབད་བ་ཅིན་ཏེ་ས་གོ་ཐིམ་གསུམ་དེ་ཅིག་ནང་སྦེ་ཞུ་ད་པ་ཅིན་ལགས། ཏེ་བ་བེ་ས་ཁ་ཐུག་འབད་བ་ཅིན་སྒམ་ཆེ་ཏེ་དེ་ལས་དེ་བཟུམ་སྦེ་ཏེ་རྒྱལ་བྱེད་ཁ་དེ་ལས་སུམ་ཐོག་གི་ས་གོ་ནང་པ་ཧེ་མ་ཁྱིམ་ཐོག་དྲུག་དྲུག་རྐྱབ་ཚུགས་པའི་ས་གོ་ནང་པ་ཏེ་ད་རེས་ནངས་པ་གི་སྲིད་བྱུས་དང་འཁྲིལཝ་ད་ཏེ་ཐོག་གསུམ་དང་བཞི་གུ་སྦེ་ཕབ་སྦེ་ཡར་སོངམ་ད་ལུ་ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་མི་སེར་ཚུ་ལུ་ཏེ་ཁྱིམ་སྡོད་ཁྱིམ་ཐིམ་ཕུག་ལུ་སྡོད་ཁྱིམ་མ་ལང་མི་གི་དཀའ་ངལ་འདི་ཏེ་དེ་བཟུམ་ཅིག་སྦེ་མཇལ་ཡི་ལགས། ཏེ་ཨ་ནི་ཅིག་ག་ཅི་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཡར་སོངམ་ཨིན་ན་ཟེར་ཞུ་ནི། ང་ར་གི་སེམས་ཁ་ལས་འབད་བ་ཅིན་ཏེ་ད་ཧེ་མ་ཐོག་དྲུག་དང་བདུན་རྐྱབ་ད་ཤེས་མི་འདི་ཏེ་ད་ལྟོའི་གནས་སྟངས་ཅོག་འཐདཔ་ར་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚུ་གི་ཏེ་དཀའ་ངལ་འདི་སེལ་ཐབས་ཅིག་དེ་ལས་འོང་ནི་མས་ཟེར། ང་བཅས་ར་ནཱ་ལུ་ཏེ་ཐིམ་ཕུག་ལུ་གཙོ་བོ་གཙོ་བོ་ར་ཏེ་ཁང་གླ་ཡར་སེང་འགྱོ་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་དང་པ་ར་ཏེ་ང་བཅས་ར་ཧའུ་སིང་ལོན་འདི་ལགས་སྐྱེད་གནམ་མེད་ས་མེད་ཡར་མཐོ་དྲགས་སྦེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཊེན་ཌེན་སི་ཨེཀཊ་དང་འཁྲིལ་ཏེ་གིས་སྦེ་ལོ་གཉིས་གཉིས་ཀྱི་བར་ན་ལུ་བརྒྱ་ཆ་10་རེ་ཡར་སེང་སྦེ་འགྱོཝ་ད་ལུ་ཏེ་བརྒྱ་ཐམ་མ་བསྡུ་ཅིག་ཐོན་མས་པ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་རྒྱལ་གཞུང་གཉིས་ལས་དབང་འཛིན་དང་གཅིག་ཁར་ཏེ་ཨ་ནི་བཟུམ་མའི་གི་ཧའུ་སིང་ལོན་ལགས་སྡོད་ཁྱིམ་གྱི་ཏེ་སྐྱེད་འདི་ཚུ་ཏེ་མར་ཕབ་འབད་ནི་གི་གསུང་གྲོས་འདི་ཚུ་ཏེ་གནང་ནི་གི་ཐབས་ལམ་དང་ཐབས་ཤེས་འདི་ཚུ་ག་དེ་སྦེ་སྒྲིག་སྟེ་ཡོད་ག། དེ་ལུ་བློན་པོ་གིས་ཞུ་མི་ནང་མཉམ་འབྲེལ་དང་དངུལ་འབྲེལ་གྱི་ཐབས་ལམ་དེ་ལས་སྲིད་བྱུས་ལེགས་བསྒྱུར་ཚུ་བརྒྱུད་དེ་སྡོད་ཁྱིམ་གྱི་གནས་སྟངས་ཡར་དྲག་གཏང་ནི་གི་དོན་ལས་གཞུང་གིས་རྒྱལ་ཡོངས་སྡོད་ཁྱིམ་ཐབས་བྱུས་བརྩིས་ཏེ་ཐབས་བྱུས་ཚུ་བརྩམས་པའི་བསྒང་ར་ཡོད་ཟེར་ཨིན་མས། ད་རུང་རྒྱལ་ཡོངས་སྡོད་ཁྱིམ་གྱི་དཔྱད་ཡིག་གིས་ཡང་ཐབས་ལམ་འདི་ཚུ་ལུ་ཁྲིམས་དོན་གྱི་རྒྱབ་སྐྱོར་ཚུ་འབད་ཚུགས་པའི་རེ་བ་འདུག། ཏེ་སྤྱི་ལོ་2030་ལོའི་ཡུན་བརྟན་གོང་འཕེལ་གྱི་གྲོས་གཞི་ནང་སྡོད་ཁྱིམ་ཚུ་ངེས་པར་དུ་ཉེན་སྲུང་དང་ལྡན་པའི་ཁར་མ་ལང་ལངམ་སྦེ་དང་འོས་འབབ་ལྡནམ་སྦེ་བཟོ་དགོཔ་འདི་དམིགས་ཡུལ་ཅིག་སྦེ་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་དགུ་མ་རྒེད་འོག་རྡོ་ཁ་ཆུ་འཛོམས་གླིང་ཐང་རི་རྩ་སྤྱི་འོག་ནང་ལུ་དུས་ཅི་ཨེ་མ་ལོ་ལེགས་དོ་ཡོདཔ་ཨིན་མས། ཏེ་སོ་ནམ་པ་ཚུ་གིས་སླབ་མི་ནང་ཨེ་མ་གི་གོང་ཡང་ན་ཧིང་དང་ཕྱདཔ་ད་དུས་ཅི་དྲག་པས་ཟེར་མས། ད་རུང་མི་ཚུ་དང་འཁྲིལཝ་ད་ཏེ་དུས་ཅི་ཨེ་མ་གི་ཐོན་ཤུགས་ལེགས་མི་འདི་ཆརཔ་དུས་ཚོད་ཁར་ལུ་རྐྱབ་ནི་དེ་གིས་ཨིན་ཟེར་བཤད་ཅི། སྐྱེས་ལོ་51་ལང་མི་ཚེ་རིང་རྒྱལམོ་གིས་དྲོ་པ་གནམ་ལངམ་ཅིག་ར་ཚོད་ཤིང་ནང་ཨེ་མ་བཏོག་པར་འགྱོཝ་ཨིན་མས། ཏེ་རྒྱལམོ་མོ་རའི་བཟའ་ཚང་ཚུ་གིས་ཨེ་མ་འདི་ཡང་དྲོ་པ་ཁམས་དང་ཡང་ཅིན་ཕྱི་རུ་ཉིམ་འཛུལ་བའི་སྐབས་བཏོག་དོ་ཡོདཔ་ཨིན་མས། འདི་ཡང་ཁོང་བཟའ་ཚང་ཚུ་ཉིམ་འདུག་མ་དགོ་པའི་ཁར་ཨེ་མ་ཚུ་ཡང་ཧོ་ཆོབ་ཆོབ་སྦེ་བཞག་ནི་ནང་ཕན་ཐོགས་ཏེ་འདུག། ཏེ་ཧེ་མའི་ལོ་ཚུ་ནང་འབད་བ་ཅིན་འཕྲལ་འཕྲལ་ར་ཞིང་ཆུ་མ་ལང་པའི་དཀའ་ངལ་དང་ནད་འབུབ་རྐྱབ་མི་དེ་ལས་ཆརཔ་དུས་ཚོད་ཁར་མ་རྐྱབ་མི་ལུ་བརྟེན་ཨེ་མ་གི་ཐོན་ཤུགས་ལུ་ཐོ་ཕོག་སྟེ་ཡོདཔ་ཨིན་མས། ན་ཧིང་དེ་ཚུན་ཚོད་ཆརཔ་མེད་ནི་དེ་གིས་ལགས་ཡང་ཅིན་ཨེ་མ་བཙུགས་སྦེ་བཙུགས་ཚརཝ་ད་ཆརཔ་མེད་ནི་དེ་གིས་གནམ་མེད་ས་མེད་བྲེག་མ་ཚུགས། ཏེ་ཆུ་འབག་གེ་ཟེར་ཆུ་མེད་པས། ཆུ་མར་ལས་གཙང་ཆུ་འཐེན་འབག་འོང་ནི་དེ་གིས་ལགས། ཏེ་དུས་ཅི་དྲག་པས། དུས་ཅི་ཆརཔ་ཆེ་ཆེ་ར་མེད་པར་རྐྱབ། ཏེ་སྤྱིར་སྙོམས་ལུ་སྤྱི་འོག་འདི་གི་སོ་ནམ་པ་རེ་གིས་ཨེ་མ་གི་ལཱ་ཚུ་ཉུང་ཤོས་ར་ས་ཆ་ཌེ་སི་མཱལ་30་དེ་ཅིག་ནང་འབད་དོ་ཡོདཔ་ཨིན་མས། ཆརཔ་རྐྱབ་པ་ཅིན་འདི་ལགས་ཟེར་བ་ཚར་གསུམ་དེ་ཅིག་མ་པ་ལས་བཏོག་ཚུགས་པས། ཏེ་ཆརཔ་མ་རྐྱབ་པ་ཅིན་འདི་ཚར་གཅིག་བ་བཏོག་མི་ཚུགས་པས་ཟེར་ནི། མེ་ཏོག་ཤར་མི་འདི་ཚུ་ཡང་པུ་ར་སྐམ། ཏེ་ཨ་ནེམ་བྱུངམ་མས། ཏེ་ད་ཆརཔ་མ་པ་ལས་མ་རྐྱབ་པ་ཅིན་ད་མོ་སྟོན་འབྲུ་རྐྱབ་སྟེ་མར་གཙང་ཆུ་གི་ཚར་གཅིག་འཐེན་པ་གོ་འདྲེས་སོ་ནུག་སྟོན་འབྲུ་རྐྱབ་ག་ཨིན་ལགས། ཏེ་ཨ་ནི་འབདཝ་ཅིག་ཚར་གསུམ་དེ་ཅིག་བཏོག་སོང་པ། ད་ན་ཧིང་ན་ཧིང་དང་ཕྱདཔ་ད་ཏེ་དུས་ཅི་ཨ་ཙི་དྲག་བཟུམ་མཐོངམ་མས་ལགས། ན་ཧིང་འདི་ཏེ་ད་དུས་ཅི་ཨ་ནཱ་ཨ་རི་ཅིག་འབདཝ་ད་བོ་ར་བདུན་བརྒྱད་དེ་ཅིག་ལས་མ་སོང་ལགས། དུས་ཅི་འདི་རོགས་དུས་ཚོད་ཧབ་ཏ་གཅིག་ནང་བོ་ར་14ཨ་ནི་སོང་ཡི་ལགས། ན་ཧིང་འདི་བོ་ར་200ལངམ་ལས་ཅིག་བ་མི་འོང་ལགས་བོ་ར། ཏེ་དུས་ཅི་བཟུམ་ཅིག་འབད་བ་ཅིན་འདི་ད་རེས་ལས་ར་ཡོདཔ་ཅིག་བོ་ར་200ཐལ་སོ་པ་ལགས། ཐོན་ཤུགས་འདི་དུས་ཅི་དྲག་པས་ལགས་ལེ་ཤ་ལགས། འོང་འབབ་འདི་དུས་ཅི་དྲག་ཟེར་ཞུ་ནི་ལགས། ད་གཞན་མི་ཐད་ཁར་ཞུ་ནི་ཏེ་ང་བཅས་ཨམ་འདི་དང་ང་ར་བཟུམ་ཅིག་འབད་བ་ཅིན་དུས་ཅི་དང་ཅིག་ལས་ར་འབུམ་གཉིས་ཧ་སི་ལགས། དུས་ཅི་དྲག། ད་རེས་ཕྱག་ཐག་གཉིས་དེ་ཅིག་འབད་མི་ཚུགས་ག་མནོ་བསམ་བཏང་དོ་ལགས། ད་དུས་ཅི་འདི་ད་ཨིན་མ་ད་བཏོག་སྟེ་གི་སྦེ་ཤོག་ཐེངས་གསུམ་དེ་ཅིག་བཏོག་ཡི་ལགས། བཏོག་ནི་འདི་ད་ཨ་ནི་འབདཝ་ད་ལུ་ཧབ་ཏ་གཅིག་བ་གཅིག་གོང་ཡར་ཏེ་གོང་ཧབ་ཏ་གཅིག་བ་གཅིག་དྲག་པས། ཏེ་ཨིན་མ་ཡང་དོ་འབད་རུང་ཏེ་ཧབ་ཏ་གཅིག་བ་གཅིག་དོ་མངམ་ཐོནམ་སྦེ་ཏེ་ཨ་ནི་སྦེ་ཐོནམ་མས་ཟེར་ཞུ་ནི་ལགས། གོང་ཚད་དུས་ཅི་དྲག་པས་ལགས། གོང་ཚད་འདི་ད་དུས་ཅི་ཨ་ཙི་ད་ཨིན་མ་ད་གནམ་མེད་ས་མེད་གཞན་ཁ་ལས་གནམ་མེད་ས་མེད་མེདཔ་མནོ་མ་ཤེས། ད་ལྟོ་འདི་གོང་ཚད་གནམ་མེད་ས་མེད་ཅིག་མར་མ་ཕོག་ཟེར་ཞུ་ནི་ལགས། འདི་དང་གཅིག་ཁར་ཨེ་མ་གི་དུས་ཚོད་རྫོགསཔ་ད་ལུ་ད་རུང་ཟླཝ་གཅིག་དེ་ཅིག་ཡོདཔ་ལས་སོ་ནམ་པ་ཚུ་གིས་ཐོན་ཤུགས་མངམ་སྦེ་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ཨེ་མ་བཙོང་མི་ལས་ཐོན་པའི་འོང་འབབ་འདི་གིས་ཉིན་ལྟར་གྱི་འགྲོ་སོང་ཚུ་གིས་མ་དོ་བར་ལྕང་ལཱ་ཚུ་རྐྱབ་པའི་སྐབས་ཡང་འགྲོ་སོང་ཚུ་བཏང་ནི་ནང་ཕན་ཐོགས་ཏེ་འདུག། ཨིན་རུང་ཡང་མི་སེར་སོ་ནམ་པ་ཚུ་གིས་སླབ་དོ་བཟུམ་འབད་བ་ཅིན་གཡུས་ཁ་ལས་ཕར་ཏེ་ད་སོ་ནམ་གྱི་ལཱ་འབད་ནི་གི་དོན་ལས་ཏེ་ལགཔ་འཚོལ་མ་ཐོབ་པའི་གི་དཀའ་ངལ་ཚུ་སྦོམ་སྦེ་ར་བྱུང་དོ་ཟེར་བཤདཔ་ཨིན་པས། ཏེ་ལཱ་འབད་མི་མི་ཚུ་ཏེ་གཞན་ཁ་ལས་འཁྱིད་འོང་མི་སྒང་ལས་ཏེ་ཁོང་ར་ལཱ་འབད་བའི་གི་ཉིན་ལྟར་གྱི་གླ་ཆ་འདི་ཚུ་ཡང་ཏེ་ལོ་གཅིག་བ་ལོ་གཅིག་ཡར་སེང་འགྱོ་བའི་གི་ཏེ་དཀའ་ངལ་དང་གདོང་ལེན་འདི་ཚུ་སྦོམ་སྦེ་ར་བྱུང་དོ་ཟེར་བཤདཔ་ཨིན་པས། ད་རེས་བཟུམ་ཅིག་འབད་བ་ཅིན་ཏེ་ད་གླ་ཆ་འདི་ཚུ་ཡང་མི་གཅིག་གི་ཉིནམ་གཅིག་གི་གླ་ཆ་འདི་ཏེ་དངུལ་ཀྲམ་1000རེ་སྤྲོད་དགོ་དོ་ཡོད་པའི་ཁར་ལུ་ཏེ་ཁོང་ར་བཟའ་འཐུང་ཚུ་ཡང་ག་ར་ལཱ་འབད་ས་ཡི་གནསཔོ་གིས་བྱིན་དགོ་དོ་ཡོདཔ་ཨིན་པས། ཏེ་ཁོང་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་ཏེ་ད་ལཱ་འབད་བའི་གི་གླ་ཆ་འདི་ཚུ་ཏེ་ལོ་ལྟར་བཞིན་དུ་དེ་སྦེ་ཡར་སེང་སོང་སྡོདཔ་འདྲཝ་ཅིག་འབད་བ་ཅིན་མ་འོངས་པའི་གི་ནང་ལུ་སོ་ནམ་གྱི་ལཱ་འབད་ནི་གི་གནས་ཚད་འདི་ག་བཟུམ་ཅིག་ལུ་ཐུག་འོང་ག་ཟེར་བའི་གི་ཚ་གྱང་ཚུ་ཡོདཔ་སྦེ་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁར་འགྲོ་འགྲུལ་འབད་མི་མང་སུ་ཐོན་མི་དང་བསྟུན་རྩི་རང་དང་གསར་སྤང་གི་གཞུང་ལམ་འདི་རྒྱ་སྐྱེད་འབད་ནི་འགོ་བཙུགས་ཏེ་འདུག། དེ་ཡང་དར་ར་ཆུ་དང་ཏེ་ཤེལ་ལྕམ་ཐང་གི་བར་ན་ཀི་ལོ་མི་ཊར་33འབད་མི་ལམ་འདི་ཏེ་ཉེན་སྲུང་ལྡནམ་སྦེ་བཟོ་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། ལོ་ལས་བཅད་དེ་ལམ་འདི་ལས་བརྟེན་སྟབས་མ་བདེཝ་ལེ་ཤ་ཅིག་ར་ཐོན་ཡོདཔ་ད་ད་རེས་ལམ་གྱི་གནས་སྟངས་འདི་ཡར་དྲག་བཏང་བའི་བསྒང་ར་ཡོད་ནི་དེ་གིས་རྩི་རང་རི་ལང་ཐང་ལུ་སྣུམ་འཁོར་ཚུ་སྒུག་སྡོད་ས་མཐོང་ཚུགས་པས། ཏེ་ལཱ་ཚུ་མཇུག་བསྡུ་བའི་སྒང་ལས་རི་ལང་ཐང་ལས་དགེ་ཆུ་གི་ལམ་དེ་ཡང་རྒྱ་སྐྱེད་བཏང་སྟེ་སྣུམ་འཁོར་ཆེ་བ་དང་གཞན་མི་རྒྱུན་འགྲུལ་འཐབ་མི་ཚུ་ལུ་ཡང་ཉེན་སྲུང་དང་ལྡནམ་སྦེ་འོང་ནི་ཨིན་མས། མེན་ལི་ལཱ་འདི་ད་ལྟོ་ནི་ས་འདི་ཚུ་ཌམ་པིང་འབད་ནི་ཝའི་ཌ་ནིང་འབད་ནི་འདི་ཚུ་ས་མར་ཊའིམ་ནང་འབད་ནི་འདི་གིས་ཨ་ཙི་རེ་ཡར་ལས་ལེནཌ་སི་ལའིཌ་འདི་ཚུ་འོང་ནི་ཟེར་ཨ་ནི་ཚུ་བཀག་སྟེ་ཡོད་ར། སོ་ཧེ་བི་རེན་རྐྱབ་པ་ཅིན་ང་བཅས་ཨ་ཙི་སི་ཊོབ་འདི་དེ་ལས་ཉིནམ་ཤར་རུང་ཙམ་ཅིག་འོང་ནི་ཟེར་འདུག་ལགས། ང་བཅས་འདི་ཨེས་པར་ང་བཅས་ཀྱི་འབྲེལ་བ་ཅིག་ང་བཅས་བི་ཕོར་ཊའིམ་མཇུག་བསྡུ་ནི་གི་ཡང་ཊའི་འབད་དོ་ཟེར་ཞུ་ནི་འདུག་ལགས། ཏེ་ས་གནས་ཀྱི་མི་སེར་དང་རྒྱུན་འགྲུལ་འཐབ་མི་ཚུ་གིས་ར་འབད་རུང་འཁོར་ལམ་ཡར་དྲག་བཏང་མི་དེ་གིས་ལམ་འགྲུལ་ཉེན་སྲུང་དང་དཀའ་ངལ་ཚུ་ཡང་མར་ཕབ་འབད་ཚུགས་ནི་མས་ཟེར་བཤད་ཅི། हामीलाई धेरै धेरै गाडी अलिक बेसी ལཱ་ཚུ་མཇུག་བསྡུ་བའི་སྒང་ལས་ཨ་ནི་ས་ཁོངས་ཚུ་ནང་ལས་སྣུམ་འཁོར་རྒྱུན་འགྲུལ་འཐབ་ནི་དེ་སྟབས་བདེ་ཏོག་ཏོ་འོང་། ཧེ་མ་འབད་བ་ཅིན་ལམ་རྒྱ་ཆུང་བའི་ཁར་སྣུམ་འཁོར་ཆེ་བ་ཚུ་ལཱ་ཁག་བཏང་ནི་ཡོད། र हामीलाई एकदमै सजिलो हुन्छ भनेर चाहिँ यो आशा राखेको छु ल। མ་པ་ད་ལྟོ་ཡང་བཏུབ་པས་ལགས་སོ། ཨིན་རུང་ད་རུང་ད་ལས་ཕར་ཡང་ལམ་ད་ནཱ་དགེ་ལེགས་ཕུག་གི་ང་བཅས་ར་མངའ་བདག་རིན་པོ་ཆེ་གིས་གཞི་བཙུགས་གནང་བཞིན་དུ་ད་རུང་ཁྲོམ་སྦོམ་བཅག་ནི་མས་སྨོ་ལགས། ཨ་ནི་འབད་ནི་དེ་གིས་ད་རུང་ལམ་འདི་ཚུ་ནཱ་ལས་རྒྱ་སྐྱེད་གནང་། ཨ་ནི་འབད་ནི་དེ་གིས་ད་ལས་ཕར་ཡང་གནམ་མེད་ས་མེད་ད་རེས་བ་ལྷགཔ་སྦེ་ལེགས་ཤོམ་སྦེ་འགྱོ་འོང་ནི་རེ་བ་ཡོད་ཟེར། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལ་བ་ཅིན་ལཱ་འདི་ཚུ་ཡང་གོ་རིམ་སྦེ་འབད་ནི་འགོ་བཙུགས་ཏེ་ཡོདཔ་ད་ད་རེས་ས་ཁོངས་གཉིས་ནང་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། དེ་བཟུམ་སྦེ་ར་རྒྱ་གར་གཞུང་གི་རྒྱབ་སྐྱོར་ཐོག་ལས་དངུལ་ཀྲམ་ས་ཡ་914དེ་ཅིག་འགྲོ་སོང་བཏང་སྟེ་དར་ར་ཆུ་དང་ཤེལ་ལྕམ་ཐང་བར་ན་གི་ལམ་འདི་ཡང་ཉམས་བཅོས་འབད་བའི་བསྒང་ར་འདུག། ཏེ་ད་རེས་ཉམས་བཅོས་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་དུམ་གྲ་རེ་བྱ་སྟབས་མ་བདེཝ་ཚུ་འབྱུང་སྲིད་རུང་ཡང་ལཱ་འདི་ཚུ་གོ་རིམ་བཞིན་དུ་རྫོགས་པའི་སྒང་ལས་ཉེ་འདབས་ཀྱི་མི་སེར་དང་རྒྱུན་འགྲུལ་འཐབ་མི་གཉིས་ཆ་ར་ལུ་སྟབས་བདེ་ཏོག་ཏོ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཁ་ཙ་ཕྱི་རུ་ས་ཡོམ་རྐྱབ་མི་ལུ་བརྟེན་ཁྱིམ་གུང་པ་400ལྷགཔ་ཅིག་ལུ་གནོད་སྐྱོན་བྱུང་སྟེ་ཡོད་རུང་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་འདི་མེདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་108བཞེངས་ནི་སྦེ་ཡོད་མི་དང་བསྟུན་ཏེ་མཆོད་རྟེན་70ལྷགཔ་ཅིག་གི་དོན་ལས་ཞལ་འདེབས་ཚུ་ཐོབ་སྟེ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེ་གིས་སྡོད་ཁྱིམ་གྱི་སྲིད་བྱུས་བསྟར་སྤྱོད་འབད་ནི་འདི་གྲུབ་འབྲས་དེ་ཅིག་ར་མེད་པའི་སྐོར་ལས་དྲི་བ་ཚུ་ཞུ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་བཙུགས་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་བི་ཌི་བི་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་བི་ཨེན་བི་ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་17160482ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་བཞི་པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF གིས་ཨའི་ཨེལཊསི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་16500སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཟ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་གུ་ལུ་ཏེ་ལས་རིམ་ཅིག་ཕུལ་དོ་ཟེར་ཞུ་ནི། དོན་ཚན་འདི་གུ་ལུ་གཞི་བཞག་སྟེ་གིས་སྦེ་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་ཟེར་མི་འདི་གཙོ་བོ་ག་བཟུམ་ཅིག་སྦེ་གོ་བ་ལེན་དགོཔ་ཨིན་ན་དང་ཏེ་འདི་གིས་ང་བཅས་ར་དབང་པོ་ལུ་ཐོ་ཕོག་སྟེ་ཡོད་པའི་གི་མི་སེར་འདི་ཚུ་ལུ་ཕན་ག་དེ་སྦེ་ཐོགས་ནི་ཨིན་ན། ཏེ་ང་བཅས་རའི་གཞུང་གི་ཁ་ཐུག་ལས་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་ཏེ་འཕྲི་སྣོན་འདི་འཛམ་གླིང་སྤྱི་ཚོགས་ནང་ལུ་ཕུལ་འབདཝ་ད་ལུ་ཏེ་འདི་ནང་ལས་དགག་བྱ་མཛད་མཛད་པའི་གི་ལོ་རྒྱུས་འདི་ཚུ་དེ་སྦེ་འདུག་ཟེར་ཞུ་ནི། ད་ཨ་ནི་འདི་ཚུ་གནད་དོན་ག་ཅི་ལས་བརྟེན་ཏེ་ཨིན་ན་འདི་གུ་གཞི་བཞག་སྟེ་སྦེ་ལས་རིམ་ཅིག་ཕུལ་གེ་ཟེར་ཞུ་ནི། ཏེ་ད་རེས་ལས་རིམ་ནང་ལུ་སྐུ་མགྲོན་འདི་འབད་བ་ཅིན་འབྲུག་དབང་པོ་སྐྱོན་ཅན་ཚོགས་སྡེ་ནང་ལས་མདོ་ཆེན་ཀུན་ལེགས་བཞུགས་ཏེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ལྷན་རྒྱས་གཞུང་ཚོགས་ཡིག་ཚང་ལས་དེ་ལུ་སྦེ་བཀྲ་ཤིས་ནཱ་ལུ་བཞུགས་ཏེ་སྦེ་ཡོད། ནཱ་གཉིས་ཆ་ར་ལུ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ནཱ་གི་ཁ་ཐུག་ལས་ད་རེས་ང་བཅས་ར་གི་འཕྲལ་གྱི་ལས་རིམ་འདི་གཙོ་བོ་ར་ཏེ་སྲིད་བྱུས་དང་ཁྲིམས་དང་འབྲེལ་བའི་གི་གནད་དོན་ཅིག་གུ་སྦེ་འབདཝ་ད་ལུ་སྲིད་བྱུས་དང་ཁྲིམས་དང་འབྲེལ་བའི་གི་དོན་ཚན་དང་ཏེ་འདི་དང་འབྲེལ་བའི་གི་ཚིག་གསརཔ་འདི་ཚུ་ལེ་ཤ་ར་ཐོནམ་མས་པ་ལགས། ད་ཨ་ནི་ཚིག་གསརཔ་འདི་ཚུ་ང་བཅས་ར་མི་སེར་འདི་ཚུ་གིས་མཁྱེན་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱིས་གྲོས་བསྡུར་ག་དེ་སྦེ་འབད་དེ་འབད་ཟེར་ཅི་རུང་གོ་བ་འདི་འཕྲོད་མི་ཚུགས་ནི་མས་པ་ལགས། ད་ད་རེས་ཀྱི་ལས་རིམ་ནང་ལུ་འབད་བ་ཅིན་གཙོ་བོ་ར་ཚིག་གསརཔ་མང་ཤོས་ཅིག་ག་ཅི་ཐོན་ནི་མས་ཟེར་བ་ཅིན་ཏེ་ང་བཅས་ཀྱི་དགག་བྱ་དང་གསལ་བསྒྲགས་ཟེར་མི་འདི་ཐོན་ནི་མས་པ་ལགས། ད་ཨ་ནི་འབདཝ་ད་མི་མང་གིས་མཁྱེན་ནི་གི་དོན་ལས་དང་པ་ར་དགག་བྱ་ཟེར་མི་འདི་ག་བཟུམ་ཅིག་ལུ་གོ་ནི་ཨིན་ན། གསལ་བསྒྲགས་ཟེར་མི་འདི་ག་བཟུམ་ཅིག་ལུ་གོ་ནི་ཨིན་ན། དང་པ་ར་ཨ་ནི་ཅིག་གསལ་གནང་ལགས། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་དབང་པོ་སྐྱོན་ཅན་གྱི་འགག་ཅན་འཕྲི་སྣོན་གྱི་སྐོར་ལས་ལས་རིམ་ཨ་ནི་བཟུམ་སྦེ་བརྩམས་གནང་སྟེ་འདི་དང་འདྲཝ་སྦེ་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་གི་ལན་ཐད་ཀར་དུ་མ་ཞུ་བའི་ཧེ་མ་ཏེ་རྒྱབ་ཁུངས་ཅིག་དུམ་གྲ་ཅིག་ཞུ་བ་ཅིན་ལགས། ཏེ་ང་བཅས་འབྲུག་རྒྱལ་ཁབ་ཀྱི་དབང་པོ་སྐྱོན་ཅན་གྱི་མཐུན་གྲོས་འདི་སྤྱི་ལོ་2023ལུ་སྦེ་སྤྱི་ཚོགས་གསུམ་པའི་གི་ཚོགས་ཐེངས་10པ་ནང་ལུ་སྦེ་ཏེ་ཆ་འཇོག་གནང་སྟེ་གིས་སྦེ་ཏེ་ང་བཅས་ཕར་འཛམ་གླིང་སྤྱི་ཚོགས་ཀྱི་ནང་ལུ་2024གི་དབྱིན་ཟླ་4པ་ལུ་ཏེ་འདི་ལྟ་དཔྱད་ཀྱི་དོན་ལས་ཏེ་ཆ་འཇོག་གྲུབ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་དབང་པོ་སྐྱོན་ཅན་གྱི་མཐུན་གྲོས་ཟེར་མི་གཙོ་བོ་ར་དམིགས་གཏད་འདི་ཏེ་ང་བཅས་དབང་པོ་སྐྱོན་ཅན་ཚུ་གི་འགྲོ་བ་མིའི་དབང་ཆ་ལྟར་དུ་སྦེ་ཏེ་འདི་གིས་ཁོང་ར་གི་ད་ང་བཅས་ར་གི་མི་སྤྱིར་བཏང་བཟུམ་སྦེ་དེ་གི་དབང་ཆ་དང་དེ་ལས་ནི་ཚུ་ང་བཅས་ཀྱིས་ཡར་དྲག་བཏང་ནི་དང་ཏེ་འདྲ་མཉམ་སྦེ་ཕུལ་ནི་གི་དམིགས་གཏད་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཐད་ཀར་དུ་ནཱ་གི་དྲི་བའི་གི་ལན་ལུ་ཞུ་དགོཔ་ཅིག་འབད་བ་ཅིན་ད་འགག་ཆ་དང་གསལ་སྟོན་གྱི་ཁྱད་པར་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ད་འགག་ཆ་ཟེར་མི་འདི་གཙོ་བོ་ར་ད་ང་བཅས་རྒྱལ་ཁམས་ཀྱི་ཁ་ཐུག་ལས་ད་མཐུན་གྲོས་ནང་ལུ་ཡོད་མི་གི་པྲོ་བི་ཞཱན་འདི་ཚུ་གཅིག་ཁར་ལུ་ད་མ་གནས་མི་གནས་ད་འདི་དང་གཅིག་ཁར་ལུ་ང་བཅས་ཀྱིས་གནས་མི་ཚུགས་ཟེར་བའི་གི་ནེམ་ལུ་འགག་ཆ་ཟེར་གོཝ་མས་ཟེར་ཞུ་ནི་ཨིན་ལགས། མ་གཞི་གི་སྤྱིར་བཏང་གི་ང་བཅས་ཀྱི་ད་ཨིང་སྐད་ཀྱི་སྐད་སྒྱུར་འབད་བ་ཅིན་ཏེ་འགག་ཆ་ཟེར་མི་འདི་ཨོབ་ཇེག་ཤཱན་ཟེར་དེ་སྦེ་གོ་དགོ་ནི་མས། ཨིན་དེ་འབད་རུང་ཏེ་ད་ལྟོ་གི་གནས་སྐབས་ནང་ལུ་ཏེ་འགག་ཆ་འདི་ང་བཅས་ཀྱི་རི་ཛར་ཝེ་ཤཱན་གུ་ཏེ་གཅིག་ཁར་སྦེ་སྦྱར་ཏེ་གིས་སྦེ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ནི་དང་འདྲཝ་སྦེ་གསལ་བསྒྲགས་ཟེར་མི་འདི་ད་གཙོ་བོ་ར་ད་ཨིང་སྐད་ནང་འབད་བ་ཅིན་ཌི་ཀི་ལེ་རེ་ཤཱན་ཟེར་ཞུཝ་མས་ལགས། ད་གསལ་བསྒྲགས་ཟེར་མི་འདི་གཙོ་བོ་ར་མ་གཞི་གི་རྒྱལ་ཁམས་ཀྱི་ཁ་ཐུག་ལས་མཐུན་གྲོས་ཀྱི་དགོངས་དོན་ནང་ལྟར་དུ་གིས་སྦེ་གནས་ནི་ཨིནམ་ད་ལུ་ལྟ་དཔྱད་ཀྱི་ཐད་ཁར་ལྷོདཔ་ད་ལུ་ཏེ་ནང་འཁོད་ཀྱི་ཏེ་ང་བཅས་རྒྱལ་ཡོངས་ཀྱི་ཁྲིམས་དང་ཏེ་རྩ་ཁྲིམས་ཆེན་པོ་དང་འཁྲིལ་ཏེ་གིས་སྦེ་ལྟ་དཔྱད་འབད་ནི་ཟེར་བའི་གི་ཏེ་གོ་བ་བཤིག་སྟེ་གིས་སྦེ་ད་ཨ་ཙི་ཙི་ཨིན་ཊར་པི་རི་ཊེ་ཤཱན་དང་དེ་ལས་ང་བཅས་ཀྱིས་ཀི་ལེ་རི་ཕི་ཀེ་ཤཱན་འབད་དེ་གིས་སྦེ་གནང་མི་ལུ་གསལ་བསྒྲགས་ཟེར་ཞུཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་འཕྲོ་མཐུད་དེ་གིས་སྦེ་ཨ་ནི་ལགས། དང་པ་ང་བཅས་ར་དང་ཕུ་ཕམ་འདི་ཚུ་གིས་སླབ་སྲོལ་འདུག་པ་ལགས། དགའ་སྐྱིད་ཀྱི་རྩ་བ་ཞི་བདེ། ཞི་བདེ་གི་རྩ་བ་ཁྲིམས་ཟེར། གཙོ་བོ་ར་ང་བཅས་ར་ལུང་པ་ལུ་དགའ་སྐྱིད་འདི་དགོཔ་འདྲཝ་ཅིག་འབད་བ་ཅིན་ཁྲིམས་འདི་དགོཔ་ཁག་ཆེ་ཟེར། ཏེ་ལུང་པ་ལུ་ཁྲིམས་འདི་ཡོདཔ་ཙམ་ཅིག་གིས་དགའ་སྐྱིད་དང་ཞི་བདེ་འདི་འབྱུང་ག་ཟེར་བ་ཅིན་དེ་འབྱུང་མི་སྲིད་པས་པ་ལགས། གཙོ་བོ་ར་ང་བཅས་ར་ལུང་པ་ལུ་ཁྲིམས་ཡོད་དགོ་པའི་གི་ཁར་ལུ་ཁྲིམས་འདི་ང་བཅས་ར་མི་སེར་ག་ར་གིས་མཁྱེན་དགོཔ་ཁག་ཆེ་ཟེར། དེ་ལས་ཙམ་ཅིག་དགའ་སྐྱིད་དང་ཞི་བདེ་འདི་འོང་ནི་མས་པ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་དབང་པོ་སྐྱོན་ཅན་གྱི་ཐོབ་དབང་མཐུན་སྒྲིལ་གྱི་ཏེ་དགག་བྱ་གི་འཕྲི་སྣོན་ཟེར་མི་འདི་ང་ར་གི་དོན་ལས་འབད་བ་ཅིན་ཚིག་གསརཔ་བཟུམ་ཅིག་སྦེ་གོ་བ་གནམ་མེད་ས་མེད་ཅིག་ལེན་མ་ཚུགས་པར་དེ་སྦེ་ཡོད་ལགས། ད་ང་ར་བཟུམ་སྦེ་ད་རུང་ཨ་ནི་བཟུམ་སྦེ་གོ་བ་ལེན་མ་ཚུགས་པར་བཞུགས་མི་རེ་ཡོད་དོ་འོང་ལགས། ད་ཨ་ནི་སྦེ་འབདཝ་ད་ཨ་ནི་དབང་པོ་སྐྱོན་ཅན་གྱི་ཐོབ་དབང་མཐུན་སྒྲིལ་གྱི་དགག་བྱ་གི་འཕྲི་སྣོན་ཟེར་མི་འདི་གིས་ང་བཅས་ར་དབང་པོ་ལུ་ཐོ་ཕོག་མི་འདི་ཚུ་ལུ་རང་དབང་ཁོང་ར་གི་བདེ་བ་ཁོང་ར་གི་དོན་ལས་རྒྱབ་སྐྱོར་བཟུམ་ཅིག་སྦེ་ག་ཅི་ཕུལ་འོང་ཟེར་མི་ཅིག་ང་བཅས་ར་ཁོང་གིས་མཁྱེན་དགོཔ་ཁག་ཆེ། སྙན་གསན་ཞུ་མི་དང་གཟིགས་ཞུ་མི་འདི་ཚུ་གིས་མཁྱེན་དགོཔ་ཁག་ཆེ། ད་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར། ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་དབང་པོ་སྐྱོན་ཅན་གྱི་ཐོབ་དབང་འཕྲི་སྣོན་ཐོབ་དབང་གི་མཐུན་གྲོས་འདི་ང་བཅས་རྒྱལ་ཁབ་ཀྱི་ཁ་ཐུག་ལས་ད་སྔོན་འཇུག་འབད་དེ་གིས་སྦེ་མཛད་དགོ་མི་དམིགས་དོན་ཡང་གཙོ་བོ་ར་འདི་གི་གཞི་རྩ་འདི་ཚུ་གཞི་རྩ་དང་ལྟ་བ་འདི་ཚུ་ང་བཅས་ར་གི་རྒྱལ་ཁབ་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མཐུན་འགྲིག་ཡོད་ནི་འདི་གིས་ནི་ལུ་ད་ང་བཅས་ཀྱིས་བརྩི་བཀུར་དང་དག་སྣང་ཡོད་ནི་འདི་གིས་ཏེ་མཐུན་གྲོས་འདི་ང་བཅས་ཀྱིས་སྔོན་འཇུག་འབད་ནུག་ཟེར་ཞུ་ནི་སྦེ་ཨིན་ལགས། ད་ནི་ནང་ལུ་ནཱ་གིས་གསུང་དོ་བཟུམ་སྦེ་གཙོ་བོ་ར་ད་ང་བཅས་ཀྱི་རྒྱལ་སྤྱི་གི་མཐུན་གྲོས་འདི་སྔོན་འཇུག་འབད་ཞིནམ་ལས་ནི་ལྟར་དུ་སྦེ་ཏེ་ང་བཅས་ཀྱི་ནང་འཁོད་ཀྱི་ད་རྒྱལ་ཡོངས་ཀྱི་ཁྲིམས་དང་སྲིད་བྱུས་འདི་འབད་རུང་ནི་དང་མཐུན་ཏེ་གིས་སྦེ་ལྟ་སྟངས་ཡོདཔ་ལས་བརྟེན་ཏེ་གིས་སྦེ་ནི་ཚུ་གི་ཏེ་དབང་པོ་སྐྱོན་ཅན་ཚུ་གི་ཐོབ་དབང་དང་དལ་དབང་ལུ་ཏེ་རྒྱབ་སྐྱོར་འབད་བའི་གི་ཏེ་གཞུང་གི་ཁ་ཐུག་དང་རྒྱལ་ཁམས་ཀྱི་ཁ་ཐུག་ལས་རྒྱབ་སྐྱོར་ཡོད་པའི་རྟགས་མཚན་ཨིན་ཟེར་ཞུ་ནི་སྦེ་ཨིན། ལགས་སོ་ལགས། ད་ནཱ་གིས་གསུང་མི་འདི་བཅུད་བསྡུ་སྦེ་ཞུ་དགོཔ་ཅིག་འབད་བ་ཅིན་གཙོ་བོ་ར་ང་བཅས་ར་དབང་པོ་སྐྱོན་ཅན་གྱི་ཐོབ་དབང་མཐུན་སྒྲིལ་གྱི་དགག་བྱ་གི་འཕྲི་སྣོན་འདི་ང་བཅས་ར་དབང་པོ་ལུ་ཐོ་ཕོག་སྟེ་ཡོད་པའི་གི་མི་སེར་འདི་ཚུ་ལུ་ང་བཅས་རའི་རྒྱལ་ཁབ་དང་དེ་བཟུམ་སྦེ་འཛམ་གླིང་རྒྱལ་ཁབ་གཞན་དང་གཅིག་ཁར་ལུ་འདྲ་མཉམ་སྦེ་ཁོང་ལུ་དབང་ཚད་དང་དེ་དབང་བྱིན་ནི་གི་དོན་ལས་ཏེ་འདི་འཕྲི་སྣོན་འབད་མི་འདི་གཙོ་བོ་དེ་ལས་བརྟེན་ཏེ་ཨིན་ཟེར་ཏེ་ང་ར་གིས་འདི་གོ་བ་དེ་སྦེ་ལེན་ཡི་ཟེར་ཞུ་ནི་ལགས། ད་འདི་དང་གཅིག་ཁར་འཕྲོ་མཐུད་དེ་གིས་སྦེ་ནཱ་ལུ་ལགས། ད་ནཱ་གིས་ད་ལྟོ་ང་བཅས་ར་གཞུང་མིན་ལས་ཚོགས་ཅིག་ནང་ལུ་ཕྱག་ལཱ་གནང་མི་སྦེ་དབང་པོ་ལུ་ཐོ་ཕོག་མི་འདི་ཚུ་ལུ་ཏེ་རྒྱབ་སྐྱོར་མཛད་མི་ཅིག་སྦེ་འབདཝ་ད་ལུ་གཞུང་གི་ཁ་ཐུག་ལས་སྲིད་བྱུས་འདི་ཚུ་ག་དེ་སྦེ་བརྩམས་ཏེ་འབད་ཟེར་ཞུ་རུང་ཁྲེ་ཁྲེ་ང་བཅས་ར་གཞུང་གིས་གོ་བ་ལེན་མི་དང་མི་སེར་གྱིས་གོ་བ་ལེན་མི་གཉིས་ཀྱི་བར་ན་ལུ་ཁྱད་པར་ཆགས་འགྱོཝ་མས་པ་ལགས། གཞུང་གི་སྲིད་བྱུས་ཀྱི་གོ་བ་སོ་སོ་ཅིག་སྦེ་གནང་། མི་སེར་འདི་ཚུ་གིས་གོ་བ་སོ་སོ་ཅིག་སྦེ་ལེན་པས། ད་ད་རེས་ཀྱི་ལུ་གཞི་བཞག་འདྲཝ་ཅིག་འབད་བ་ཅིན་ དབང་པོ་སྐྱོན་ཅན་གྱི་ཐོབ་དབང་མཐུན་སྒྲིལ་གྱི་དགག་བྱ་གི་འཕྲི་སྣོན་ཟེར་མི་གི་དོན་དག་འདི་ག་དེ་སྦེ་སླབ་ཨིན་ན། དམིགས་ཡུལ་འདི་ག་དེ་སྦེ་ཨིན་ན། ཏེ་ད་ལྟོ་ནཱ་ལས་ཧིང་སངས་ས་སྦེ་གསལ་ཏེ་འབད་ལགས། ད་ནཱ་གི་དབང་པོ་སྐྱོན་ཅན་གྱི་ཏེ་གཞུང་མིན་ལས་ཚོགས་ཅིག་ནང་ལུ་ཕྱག་ལཱ་གནང་མི་འབདཝ་ད་ནཱ་གི་ཁ་ཐུག་ལས་ནཱ་གི་ཡིག་ཚང་གི་ཁ་ཐུག་ལས་དབང་པོ་སྐྱོན་ཅན་སྦེ་བཞུགས་མི་འདི་ཚུ་གིས་དོན་དག་འདི་ཨ་ནི་སྦེ་ར་ཧ་གོ་ཡི་ག་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། གོ་སྐབས་གནང་མི་འདི་ལུ། ཏེ་ད་ང་བཅས་ཀྱི་ཧོངས་ཏོ་ལས་འབད་བ་ཅིན་ལགས་ཨ་ནི་སྲིད་བྱུས་འདི་གསརཔ་མེན་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ད་གོང་འཕེལ་དང་བསྟུན་ཏེ་སྲིད་བྱུས་ཡང་ད་དེ་དང་བསྟུན་བསྟུན་གྱི་སྲིད་བྱུས་རྣམ་པ་སྣ་ཚོགས་ཡོད་ལགས་རྒྱལ་ཁབ་ནང་ལུ། ཏེ་སྲིད་བྱུས་ག་ར་ད་ཨིན་ཀུ་ལུ་སིབ་ཟེར་སླབ་མི་དབང་པོ་སྐྱོན་ཅན་ཚུ་ལུ་གོ་སྐབས་འདྲ་འདྲ་སྦེ་ར་གནང་སྟེ་ཡོད་ལགས། ད་ད་ལྟོ་གི་ཐད་ཁར་ལྷོདཔ་ད་ལུ་ད་UNCRPD གི་འདི་ང་བཅས་ཀྱིས་ག་དེ་སྦེ་ཧ་གོཝ་མས་ཟེར་བ་ཅིན་ལགས། ད་ལོགས་སུ་སྦེ་ཐེབས་སྦེ་དབང་པོ་སྐྱོན་ཅན་ཚུ་ལུ་ཐེབས་སྦེ་འབད་དགོ་པའི་ལོ་རྒྱུས་མེན་མས་པ་ལགས། ཨ་ནཱ་ལུ་ང་བཅས་ཀྱི་རྩ་བ་ར་གཞི་འདི་ར་ག་ཅི་མས་ཟེར་བ་ཅིན་on equal basis with others ཟེར། ད་དབང་པོ་སྐྱོན་ཅན་མེན་མི་ཅིག་ལུ་ཐོབ་དབང་ཐོབ་པ་ཅིན་དབང་པོ་སྐྱོན་ཅན་ཡོད་མི་འདི་ལུ་ད་ཁོ་དབང་པོ་སྐྱོན་ཅན་ཅིག་ཨིན་ཁོ་ལུ་མི་ཐོབ་ཁོ་ལུ་མི་བྱིན་ཟེར་ཉེ་རིང་མ་ཕྱེ་བར་སྦེ་ལགས། ག་ཨིན་པས་དབང་པོ་སྐྱོན་ཅན་མེད་མི་ཅིག་ལུ་གོ་སྐབས་ཐོབ་པ་ཅིན་དབང་པོ་སྐྱོན་ཅན་ཡོད་མི་ཅིག་ལུ་གོ་སྐབས་འདྲ་མཉམ་འདྲ་འདྲ་སྦེ་གནང་ཟེར་གྱི་ཚུལ་རྐྱངམ་ཅིག་མས་ལགས། ག་ཅི་དོན་ཚན་ནང་འབད་དེ་འབད་རུང་ཤེས་རིག་གི་ཐད་ཁར་ལས་འབད་དེ་འབད་རུང་གསོ་བ་གི་ཐད་ཁར་ལས་འབད་དེ་འབད་རུང་གཡོག་གི་གོ་སྐབས་འབད་དེ་འབད་རུང་བཟའ་ཚང་སྐྱོང་ནི་གི་གོ་སྐབས་དེ་ལས་ཐད་ཁར་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འབད་དེ་འབད་རུང་འདྲ་མཉམ་སྦེ་གནང་ཟེར་གྱི་ཚུལ་ཅིག་མས་པ་ལགས། ད་ང་བཅས་ཀྱི་ཐད་ཁར་ལས་འདི་ཨ་ནི་ལགས། ད་སྔོན་མ་ལས་ར་གནམ་ལོ་2019ལས་ར་ད་ལྟོ་ང་བཅས་ཀྱི་National Policy for Person with Disabilities ཟེར་གཞུང་གིས་ར་བརྩམས་ཏེ་ཡོད་ལགས། ང་བཅས་ར་རྒྱལ་ཁབ་ཀྱི་ད་ལོ་རྒྱུས་ལས་འབད་བ་ཅིན་སྲིད་བྱུས་མས་དབང་པོ་སྐྱོན་ཅན་ཚུ་གི་དོན་ལུ། དེ་ནང་འདི་ད་ལྟོ་གི་UNCRPD བ་དེམ་ལྷགཔ་སྦེ་ཏེ་སྔོན་མ་ལས་སྲིད་བྱུས་བརྩམས་ཏེ་ཡོད་ལགས་ང་བཅས་ཀྱི་རྒྱལ་ཁབ་ནང་ལུ། ཏེ་ད་ཨ་ནི་གིས་ག་ཅི་རྟགས་མཚན་སྟོནམ་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་དང་པ་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་མས། གཉིས་པ་ཟེརཝ་ད་ལུ་ཏེ་སྲིད་བྱུས་ཨ་ནི་བཟུམ་བརྩམས་མི་འདི་ཏེ་དབང་པོ་སྐྱོན་ཅན་ལུ་རྒྱབ་སྐྱོར་ལོགས་སུ་སྦེ་ར་ཡོད་པའི་གི་ཏེ་གཞུང་ལས་འབད་བ་ཅིན་ཁེ་དབང་བཟུམ་ཅིག་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་སྲིད་བྱུས་འདི་ད་ད་ལྟོ་གི་ནང་ལུ་ད་དགག་བྱ་ཡོད་མི་ཚུ་ནང་ལུ་ལགས། དགག་བྱ་ཡོད་མི་ཚུ་ནང་ལྟ་འབད་བ་ཅིན་ཏེ་དགག་བྱ་བཞི་ནང་འདུག་པ་ལགས། ཏེ་གཅིག་འདི་ཏེ་ད་མི་རྩིས་ཀྱི་ཐད་ཁར་ལུ་འདུག། གཅིག་འདི་ད་བཟའ་ཚང་སྐྱོང་ནི་གི་ཐད་ཁར་ལུ་འདུག། གཅིག་འདི་ཏེ་ཚོགས་རྒྱན་ནང་བཅའ་མར་གཏོགས་ནི་དང་ཏེ་གཅིག་འདི་ལཱ་གཡོག་གི་ཐད་ཁར་ལུ་འདུག་ལགས། ཨ་ནི་ཚུ་ག་ར་ང་བཅས་ཀྱི་ད་National Policy ནང་ལུ་ནཱ་བུ་གིས་གཟིགསཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་དེ་བ་ངམ་སྦེ་ད་ང་བཅས་ཀྱི་རྩ་ཁྲིམས་ཆེན་མོ་ནང་གཟིགསཔ་འདྲཝ་ཅིག་འབད་བ་ཅིན་ཨ་ནི་ཚུ་གོ་སྐབས་སྔོན་མ་ལས་ང་བཅས་ར་རྒྱལ་ཁབ་ཀྱིས་ར་གནང་སྟེ་ཡོད་ལགས། ད་ཨ་ཙི་ཙི་དུམ་གྲ་ཅིག་ད་ཚིག་གི་ད་སྦྱོར་རྟ་འབད་ཐངས་ལས་ཁྱད་པར་ལས་བལྟ་སྟེ་སྦེ་ཏེ་ད་ལྟོ་ལ་ལུ་ཅིག་ཏེ་དགག་བྱ་འབད་དགོཔ་དང་ཏེ་ལ་ལུ་ཅིག་ད་གཞུང་གི་ཧོངས་ཏོ་ལས་གསལ་བསྒྲགས་འབད་དགོཔ་སྦེ་ཨ་ནི་སྦེ་ཐོན་ཡར་སོཔ་ཨིན་ལགས། ལགས་སོ་ལགས། ད་ནཱ་གི་ཁ་ཐུག་ལས་ཏེ་ད་ལྟོ་དྲི་བའི་གི་ལན་ཞུ་མི་འདི་མི་མང་གིས་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ད་ད་རེས་འཕྲོ་མཐུད་དེ་གི་སྦེ་ནཱ་ལུ་ཞུ་དགོ་ནི་མས་ལགས། ད་ང་བཅས་ར་གཞུང་གི་ཁ་ཐུག་ལས་དབང་པོ་སྐྱོན་ཅན་འདི་ཚུ་ལུ་ཁོང་རའི་གི་རང་དབང་སྤྲོད་ནི་གི་དོན་ལས་ཏེ་མི་སེར་གཞན་དང་གཅིག་ཁར་ལུ་འདྲ་མཉམ་བཟོ་ནི་གི་དོན་ལས་སྲིད་བྱུས་འདི་ཚུ་མ་བཏུབ་བཏུབ་སྦེ་འདྲ་མིན་སྣ་ཚོགས་སྦེ་དེ་སྦེ་བརྩམས་བརྩམས་ས་ར་འདུག་ཟེར། དེ་སྦེ་བརྩམས་ཏེ་འབད་དེ་འབད་ས་ཅིག་རུང་ཏེ་ད་རེས་ཀྱི་ནང་འབདཝ་འདྲཝ་ཅིག་འབད་བ་ཅིན་ཁག་ཆེ་ཤོས་མས་ལགས། ང་བཅས་ར་འཛམ་གླིང་སྤྱི་ཚོགས་ནང་ལུ་དགག་བྱ་བཞི་ཕུལ་ཏེ་གི་སྦེ་ཏེ་འདི་ནང་ལུ་འཕྲི་སྣོན་འབད་དགོ་པའི་གི་ཏེ་དེ་སྦེ་གཞུང་གི་ཁ་ཐུག་ལས་ཕར་ལུ་ཡི་གུ་བཙུགས་ཏེ་འབད་ས་ཅིག་རུང་ཕར་ལས་ཆ་འཇོག་ཅིག་གནང་མ་བཏུབ་པས་ལགས། ད་ཨ་ནི་འབདཝ་ད་དགག་བྱ་བཞི་འདི་ག་ཅི་ག་ཅི་ར་བཙུགས་ཡི་ཟེར་ད་ལྟོ་ནཱ་གིས་ཏེ་ཨ་ཙི་ཙི་གསུངས་གནང་དེ་ལགས། ད་ནཱ་གི་ཁ་ཐུག་ལས་སྦེ་དགག་བྱ་བཞི་འདི་ག་ཅི་ར་བཙུགས་ཡི་གོ་ཟེར་མི་ཅིག། འདི་བཙུགས་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་ཁག་ཆེ་ཟེར་ཨ་ནི་ཟེར་ན་ལགས། ལགས། བཀའ་དྲིན་ཆེ་ལགས། ད་གཙོ་བོ་ར་ད་ང་བཅས་ཀྱི་མཐུན་གྲོས་འདི་ནང་ལུ་དགག་བྱ་བཞི་སྦེ་བཀོད་དེ་གི་སྦེ་ང་བཅས་ཀྱིས་ངོ་སྦྱོར་འབད་ནུག་པ་ལགས། ད་ནི་དགག་བྱ་བཞི་བཀོད་དགོ་པའི་དང་པ་ར་རྒྱུ་མཚན་བཀོད་པ་ཅིན་གཙོ་བོ་ར་ད་ང་བཅས་ཀྱི་ད་མཐུན་གྲོས་འདི་ང་བཅས་ཀྱི་སྤྱི་ཚོགས་ནང་ལུ་མ་བཙུགས་པའི་ཧེ་མ་ལུ་ད་ང་བཅས་ཀྱི་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་ཅིག་གཞི་བཙུགས་འབད་དེ་གི་སྦེ་དེ་གིས་ད་རྒྱལ་ཡོངས་ཀྱི་ཁེ་ཕན་དབྱེ་ཞིབ་གནང་ནུག་ཟེར་ཞུ་ནི་སྦེ་ཨིན་ལགས། ད་National Interest Analysis ཟེར། དེ་ནང་ལུ་ད་མཐུན་གྲོས་ཀྱི་འདི་ནང་ལུ་ཏེ་ང་བཅས་རྒྱལ་ཁམས་ལུ་ཕན་ཐོགས་མ་ཐོགས་བཏུབ་མ་བཏུབ་ང་བཅས་རྒྱལ་ཁམས་ཀྱི་ཁྲིམས་དང་གཅིག་ཁར་མཐུན་མ་མཐུན་འདི་ཚུ་ཏེ་དབྱེ་ཞིབ་འབད་དེ་གི་སྦེ་ད་འབདཝ་ད་ལུ་ད་ནི་རྩ་ཚན་བཞི་ལགས། ད་ད་ཅི་ནཱ་ཆ་རོགས་ཀྱིས་གསུངས་དོ་བཟུམ་སྦེ་ཨིན་ལགས། ཏེ་དང་པ་འདི་རྩ་ཚན་18པ་འགྲོ་འགྲུལ་དང་ཏེ་མི་ཁུངས་ཀྱི་བདེ་དབང་གི་ནང་ལུ་ཏེ་དགག་བྱ་ཟེར་ཏེ་མ་གཞི་རི་ཛར་ཝེ་ཤཱན་བཀོད་གནང་ནུག་ཟེར་ཞུ་ནི་སྦེ་ཨིན་ལགས། ནི་དང་འདྲཝ་སྦེ་རྩ་ཚན་23པ་ལགས། སྡོད་གནས་དང་བཟའ་ཚང་གི་བརྩི་བཀུར་གྱི་ནང་ལུ་དགག་བྱ་བཀོད་གནང་ནུག་ལགས། ནི་དང་འདྲཝ་སྦེ་རྩ་ཚན་27པ་ལགས། ལཱ་དང་གཡོག་གི་ནང་ལུ་དེ་ལས་དགག་བྱ་བཀོད་གནང་ནུག། ནི་དང་འདྲཝ་སྦེ་དེ་ལས་རྩ་ཚན་29པ་ལགས། སྲིད་དོན་དང་མི་མང་གི་འབྲེལ་གཏུག་གི་ནང་ལུ་ཏེ་དགག་བྱ་བཀོད་གནང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨིནམ་ད་ལུ་ ཏེ་ང་བཅས་ཀྱི་ཁེ་ཕན་རྒྱལ་ཡོངས་ཁེ་ཕན་དབྱེ་དཔྱད་ཀྱི་ཡིག་ཆ་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་འདི་ནང་ལུ་སྤྱི་ཚོགས་ནང་ལུ་ད་གཞུང་གསུམ་བུམ་གྱི་སྤྱི་ཚོགས་ནང་ལུ་ཕུལཝ་ད་ལུ་ཏེ་འདི་ནང་ལུ་གསལ་རི་རི་སྦེ་ཏེ་དགག་བྱ་ཟེར་སྤྱིར་བཏང་གི་བླེང་ཀེཊ་རི་ཛར་ཝེ་ཤཱན་མེན་པར་འབད་ཞིནམ་ལས་ད་ལྟོ་གསལ་སྒྲོན་ནང་ལུ་ང་བཅས་འཕྲི་སྣོན་གྱི་ནང་ལུ་གྲོས་འབུལ་ཕུལ་དོ་བཟུམ་སྦེ་འདི་ཌི་ཀི་ལེ་རེ་ཤཱན་སྦེ་དེ་སྦེ་ཡིག་ཆ་ད་ཕར་ཚིག་འདི་ཚུ་ཏེ་ང་བཅས་ཀྱིས་ཨེགསི་པི་ལེན་འབད་དེ་གིས་སྦེ་དེ་སྦེ་འདུག་ཟེར་ཞུ་ནི་ཨིན་ལགས། ད་གཙོ་བོ་ར་འདི་ནང་ལུ་སྟབས་མ་བདེཝ་དུམ་གྲ་ཅིག་བྱུང་མི་འདི་ད་ང་བཅས་ཀྱིས་ཨ་ནི་ཚིག་དགག་བྱ་རི་ཛར་ཝེ་ཤཱན་ཟེར་མི་འདི་རྫོང་ཁ་ནང་ལུ་སྐད་སྒྱུར་འབདཝ་ད་ལུ་ད་དགག་བྱ་ཟེར་ཡར་སོང་ནུག། དགག་བྱ་ཟེརཝ་ད་ལུ་ད་འདི་དོན་ང་བཅས་ཀྱིས་ནཱ་གོ་འདྲཝ་ཅིག་འབད་བ་ཅིན་ལགས། དགག་བྱ་ཟེར་མི་འདི་ཏེ་མ་པ་ལས་ར་འབྲུག་གཞུང་གི་ཁ་ཐུག་ལས་རྩ་ཚན་འདི་ཨ་ནི་བཞི་འདི་ཚུ་ནང་ལུ་ད་གཞུང་གི་ཁ་ཐུག་ལས་འབྲུག་གཞུང་གི་ཁ་ཐུག་ལས་མ་པ་ལས་ར་མི་གནས་ཟེར། འདི་ལུ་ཆ་གནས་མེད་ཟེར་བའི་གི་རྟགས་གསལ་བཟུམ་ཅིག་སྦེ་ཡར་སོང་ནུག། ཏེ་ཨིནམ་ད་ལུ་མར་རུ་ཁེ་ཕན་དབྱེ་ཞིབ་དང་དེ་ལས་རྒྱལ་ཡོངས་ཚོགས་སྡེ་དང་ཚོགས་སྡེ་གཉིས་ཆ་ར་གི་ཧེ་མ་གི་གསུང་གྲོས་འདི་ཚུ་གི་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ད་མཐུན་འབྲེལ་གྱི་དགོངས་དོན་འདི་ཚུ་གཅིག་ཁར་ལུ་མི་གནས་ནི་མེན་པར་འབད་ཞིནམ་ལས་འདི་ནང་ལུ་ད་དགོངས་དོན་འདི་ཚུ་གནས་ནི་ཨིནམ་ད་ལུ་བསྟར་སྤྱོད་འབདཝ་ད་ལུ་རྩ་ཚན་ཨ་ནི་བཞི་གི་ཐད་ཁར་ལྷོདཔ་ད་ལུ་བསྟར་སྤྱོད་འབདཝ་ད་ལུ་འབདན་ང་བཅས་ར་ནང་འཁོད་ཀྱི་རྒྱལ་ཡོངས་ཀྱི་བཅའ་ཁྲིམས་དང་དེ་ལས་ནི་དང་བསྟུན་སྦེ་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་ལྟར་དུ་སྦེ་བསྟར་སྤྱོད་འབད་ནི་ཟེར་བའི་གི་དེ་ཨ་ནི་སྦེ་ར་བཀོད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་འཕྲི་སྣོན་འབད་དགོ་མི་འདི་གཙོ་བོ་ར་ད་ནི་ཚུ་ང་བཅས་ཀྱིས་འཕྲི་སྣོན་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁམས་ཀྱི་གནས་སྟངས་དང་ཏེ་ང་བཅས་ར་གི་རྒྱལ་ཁམས་ཀྱི་ཁ་ཐུག་ལས་ཏེ་དབང་པོ་སྐྱོན་ཅན་ཚུ་གི་ཐོབ་དབང་ལུ་ཏེ་ཕྱག་ལཱ་གནང་མི་འདི་ཏེ་ཕར་རྒྱལ་སྤྱི་གི་གནས་སྟངས་ནང་ལུ་འདི་མ་གནངམ་བཟུམ་ཅིག་སྦེ་འགྱོ་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་གིས་སྦེ་འདི་འཕྲི་སྣོན་སྦེ་ང་བཅས་ཀྱིས་ད་མ་གཞི་འདི་འདི་ནང་ལུ་ང་བཅས་ཀྱིས་ད་ངོ་སྦྱོར་འབད་དེ་གིས་སྦེ་ལོ་ངོ་གཉིས་དེ་ཅིག་ལས་བརྒལ་མ་འགྱོ་བས། ཨིན་དེ་འབད་རུང་དེ་སྦེ་འཕྲི་སྣོན་འབད་དགོ་མི་གནད་དོན་འདི་གཙོ་བོ་ར་འདི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་སྦེ་ཨིན། ལགས། ད་འདི་དང་གཅིག་ཁར་ལུ་ནཱ་གིས་མཐོང་ཚུལ་ཅིག་སྦེ་འཕྲོ་མཐུད་དེ་སྦེ་ཨ་ནི་ཅིག་གསུང་གནང་ལགས། ད་ནཱ་གི་ཁ་ཐུག་ལས་ཏེ་ང་བཅས་ར་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་འབད་ནི་གི་དོན་ལས་ཏེ་དགག་བྱ་བཞི་དེ་ཅིག་འཛམ་གླིང་སྤྱི་ཚོགས་ནང་ལུ་ཕུལ་འབདཝ་ད་ལུ་ཏེ་ཕར་ལས་འདི་ཆ་འཇོག་གནང་མ་བཏུབ་པས། གནང་མ་བཏུབ་ཟེར། ད་ཨ་ནི་གནང་མ་བཏུབ་པའི་གི་དོན་དག་ཡང་ཏེ་ནཱ་གིས་ཏེ་ལ་ལུ་ཅིག་གསུངས་ཏེ་ལགས། ཨིན་རུང་ཏེ་ང་བཅས་ར་མི་སེར་འདི་ཚུ་གིས་མཁྱེན་ནི་གི་དོན་ལས་འདི་ནང་ལུ་ང་བཅས་ར་རྒྱལ་ཡོངས་ཚོགས་འདུ་གོང་འོག་གཉིས་ཀྱིས་མ་བཏུབ་བཏུབ་སྦེ་འདི་ནང་ལུ་གསུང་གྲོས་འདི་ཚུ་གནང་། དེ་བཟུམ་སྦེ་མི་སེར་གྱི་འཐུས་མི་ཨིན་པས། དེ་བཟུམ་སྦེ་ང་བཅས་ར་དབང་པོ་སྐྱོན་ཅན་འདི་ཚུ་གི་འཐུས་མི་འདི་ཚུ་འདུག། འདི་ཚུ་གིས་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་འདི་ནང་ལུ་དུས་ཚོད་མ་བཏུབ་བཏུབ་སྦེ་བྱིན་ཏེ་གིས་སྦེ་དེ་སྦེ་ནཱ་ལས་ཆ་འཇོག་མཛད་མཛདཔ་ཨིན་པས་པ་ལགས། ད་ཨ་ནི་འབདཝ་ད་ཕར་ལས་ཆ་འཇོག་མཛད་མ་བཏུབ་ད་དོན་དག་ཅིག་སྦོམ་ཅིག་འོང་ཟེར་ག་ར་གི་ཐུགས་ལུ་དོགས་པ་དེ་སྦེ་བཞེས་ཏེ་འདུག་ལགས། ད་དོན་དག་སོ་སོ་ཅིག་མེད་ག་ལགས། འདི་ཆ་འཇོག་མ་གྲུབ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན། ལགས་ལགས། ད་ཐད་ཀར་དུ་ནཱ་གིས་ལན་ཞུ་བ་ཅིན་ལགས། ད་ང་བཅས་ཀྱིས་མཐུན་གྲོས་འདི་ཕར་འཛམ་གླིང་སྤྱི་ཚོགས་ནང་ལུ་ཕུལ་འབདཝ་ད་ལུ་ཏེ་དོན་ཚན་བཞི་གུ་དགག་བྱ་བཀོད་དེ་གིས་སྦེ་ཕར་ལུ་ཕུལ་ནུག་ལགས། ཏེ་ནི་ཕུལཝ་ད་གཅིག་ཁར་ལུ་ཏེ་རྒྱལ་ཁབ་11་དེ་ཅིག་གིས་ཏེ་ང་བཅས་ཀྱི་དགག་བྱ་འདི་གུ་མ་བཏུབ་སྦེ་ཏེ་ཐོ་བཀོད་གནང་ནུག་ཟེར་ཞུ་ནི་སྦེ་ཨིན་ལགས། ད་ནི་ཐོ་བཀོད་གནང་བའི་གི་ཉེན་བརྡ་འདི་ཏེ་ང་བཅས་ཕྱི་འབྲེལ་ལྷན་ཁག་བརྒྱུད་དེ་གིས་སྦེ་ང་བཅས་ལྷན་རྒྱས་གཞུང་ཚོགས་ཡིག་ཚང་ལུ་ན་ཧིང་དབྱིན་ཟླ་གསུམ་པ་དེ་ཅིག་ནང་ལུ་ང་བཅས་ལུ་གནང་བ་བསྐྱལ་ཡི་ཟེར་ཞུ་ནི་སྦེ་ཨིན་ལགས། ད་འདི་གཙོ་བོ་ར་རུང་ད་འཐུས་མི་རྒྱལ་ཁབ་འདི་ཚུ་གི་ཁ་ཐུག་ལས་འདི་མ་བཏུབ་སྦེ་བཀོད་དགོ་མི་འདི་ང་བཅས་ཀྱི་དགག་བྱ་འདི་ཚུ་ཏེ་མཐུན་འབྲེལ་གྱི་གཞི་རྩ་དང་ལྟ་བ་དང་མི་མཐུན་མས་ཟེར་བའི་གི་གནད་དོན་བཀོད་དེ་གིས་སྦེ་དེ་སྦེ་བཀོད་ནུག་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་དེ་སྦེ་འགྱོ་དགོ་མི་འདི་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ཀྱི་ཁ་ཐུག་ལས་མ་གཞི་གི་མཐུན་འབྲེལ་གྱི་དགོངས་དོན་འདི་ཚུ་གཅིག་ཁར་ལུ་མི་གནས་མི་མེན་པར་འབད་ཞིནམ་ལས་ང་བཅས་ཀྱི་དོན་ངོ་མ་ལུ་དབང་པོ་སྐྱོན་ཅན་གྱི་ཐོབ་དབང་ལུ་དམིགས་ཏེ་གིས་སྦེ་ཏེ་མཐུན་འབྲེལ་འདི་ང་བཅས་ཀྱིས་ད་མཚན་རྟགས་བཀོད་གནང་བཞིན་དུ་ཏེ་ངོ་སྦྱོར་ཡང་མཛད་གནང་ནུག། ཨིནམ་ད་ལུ་རྩ་ཚན་ནི་བཞི་གི་ཐད་ཁར་ལྷོདཔ་ད་ལུ་ཏེ་བསྟར་སྤྱོད་འབདཝ་ད་ལུ་རྒྱལ་ཁམས་ཀྱི་ཁྲིམས་དང་གཅིག་ཁར་ལུ་ཨ་ཙི་ཙི་མཐུན་འགྲིག་མེད་ནི་འདི་གིས་ཏེ་ནི་ལུ་ད་ང་བཅས་ཀྱི་ཁ་ཐུག་ལས་རི་ཛར་ཝེ་ཤཱན་ཟེར་བཀོད་ནུག་ཟེར་ཞུ་ནི་སྦེ་ཨིན་ལགས། ད་འདི་ང་བཅས་ཀྱི་སྤྱིར་བཏང་གི་རྒྱལ་ཁབ་ཕྱི་རྒྱལ་ཁབ་གཞན་མི་འདི་ཚུ་གི་ད་གནས་སྟངས་ལྟ་སྟེ་འབད་རུང་ཏེ་ནི་ཚུ་གི་དོན་ཚན་ཐད་ཁར་ལུ་ཏེ་རི་ཛར་ཝེ་ཤཱན་མ་བཀོད་མི་མེད་ཟེར་ཞུ་ནི་སྦེ་ལགས། རྒྱལ་ཁབ་མང་ཤོས་ཅིག་གིས་ད་གནད་དོན་ཨ་ནི་འདི་ཚུ་ནང་ལུ་ཁོང་ར་ཁ་ཐུག་ལས་ད་རི་ཛར་ཝེ་ཤཱན་བཀོད་དེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་རྒྱལ་སྤྱི་གི་ད་ལམ་ལུགས་ནང་ལུ་ཏེ་ང་བཅས་རྒྱལ་ཁམས་ཀྱི་ཁ་ཐུག་ལས་ད་སོ་ཝ་རིན་པི་རོ་གེ་ཊིབ་རའིཊ་ཟེར་ཏེ་མཐུན་འབྲེལ་ནང་ལུ་ཡོད་ཚད་ཅིག་ནང་ལུ་ང་བཅས་གནས་དགོཔ་སྦེ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་ཁྲིམས་ཆེན་པོ་ནང་ལུ་འབད་རུང་ཏེ་ང་བཅས་ར་གི་རྩ་ཁྲིམས་ཆེན་པོ་དང་མ་འཁྲིལ་བའི་གི་དགོངས་དོན་ཡོད་པ་ཅིན་ཏེ་ཨ་ནི་མཐུན་འབྲེལ་འདི་ཚུ་དེ་ལས་ནང་ལུ་ང་བཅས་ཀྱིས་ཆ་འཇོག་མི་འབད་མ་བཏུབ་པའི་གི་ དགོངས་དོན་འདི་ཚུ་བཀོད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་གཙོ་བོ་ར་འདི་ནང་ལུ་ང་བཅས་ཀྱིས་འཕྲི་སྣོན་མཛད་དགོ་མི་འདི་ལགས། ད་ང་བཅས་ཀྱི་རྒྱལ་ཁམས་ཀྱི་གནས་སྟངས་དང་དེ་ལས་ཁྲིམས་ལུགས་གཅིག་ཁར་ལུ་མཐུན་སྒྲིག་བཟོ་ནི་གི་དོན་ལས་ཨིན་ཟེར་ཞུ་ནི་ཨིན་ལགས། དཔྱེ་སྦེ་ཞུ་བ་ཅིན་ལགས། ད་ང་བཅས་ཀྱི་རྩ་ཚན་23པ་སྡོད་གནས་དང་བཟའ་ཚང་གི་ཐད་ཁར་ལུ་ཏེ་མཐུན་སྒྲིག་ད་ལྟོ་གི་ང་བཅས་ར་གི་དགག་བྱ་དང་འཁྲིལ་བ་ཅིན་ཏེ་ང་བཅས་ར་ནང་འཁོད་ཀྱི་ནང་དབང་པོ་སྐྱོན་ཅན་འདི་ཚུ་ད་བཟའ་ཚང་སྡོམ་ནི་དང་གཉེན་སྦྱོར་འབད་ནི་གི་ཐོབ་དབང་མེདཔ་བཟུམ་སྦེ་ཚོར་ནི་གི་ཉེན་ཁ་འདུག་པ་ལགས། ཕྱི་གི་གནས་སྟངས་ནང་ལུ་ལགས། ད་ཨིནམ་ད་ལུ་ཏེ་ང་བཅས་ར་ནང་འཁོད་ནང་འབད་བ་ཅིན་ནི་ཚུ་ད་ལྟོ་དབང་པོ་སྐྱོན་ཅན་འདི་ཚུ་ལུ་ཐོབ་དབང་མེད་ག་ཟེར་བ་ཅིན་ད་འདི་མེན་ཟེར་ཞུ་ནི་ཨིན་ལགས། ཁོང་གཉེན་སྦྱོར་དང་དེ་ལས་བཟའ་ཚང་སྡོམ་ནི་གི་ཐད་ཁར་ལུ་ཏེ་ཐོབ་དབང་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཚུ་ད་ཨ་ཙི་ཙི་ཏེ་ད་ང་བཅས་འབྲུག་གཞུང་གི་ཁ་ཐུག་ལས་ནི་ཚུ་ཐོབ་དབང་འདི་ཚུ་གནངམ་ད་ལུ་ཏེ་དགག་བྱ་འདི་གིས་སྦེ་ཕྱི་ཁ་གི་རྒྱལ་སྤྱི་གི་གནས་ཚད་ནང་ལུ་འདི་མ་གནངམ་བཟུམ་ཅིག་འབདཝ་ད་ལུ་ཨ་ཙི་ཙི་སྟབས་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འཕྲི་སྣོན་གྱི་རྒྱབ་སྣོན་ཕུལ་མི་འདི་ཡང་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། ད་འཕྲོ་མཐུད་དེ་གིས་སྦེ་མདོ་ཆེན་གྱིས་ཨ་ནི་ཅིག་གསུངས་གནང་ལགས། ད་ང་བཅས་ར་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་བཞི་འབད་མི་ཅིག་ཏེ་ཕུལ་བའི་གི་སྐབས་ལུ་ང་བཅས་ར་གཞུང་གི་ཁ་ཐུག་ལས་གསུང་གྲོས་མ་ཐུབ་ཐུབ་སྦེ་གནང་ནུག་ལགས། དེ་བཟུམ་སྦེ་གཞུང་མིན་ལས་ཚོགས་ནང་དང་ཏེ་དེ་བཟུམ་སྦེ་ང་བཅས་ར་དབང་པོ་སྐྱོན་ཅན་གྱི་ཏེ་དེ་ནང་ལུ་འཐུས་མི་འདི་ཚུ་ལེ་ཤ་འདུག། དེ་ཚུ་གི་ཁ་ཐུག་ལས་ཕྱག་ལཱ་ལེ་ཤ་གནང་དོ་སྨོ། ཏེ་དེ་ནང་ལུ་ཁོང་གིས་ལེ་ཤ་ཅིག་ར་ཞིབ་འཚོལ་འདི་ཚུ་མཛད་མཛདཔ་འོང་ལགས། ད་ནཱ་གི་ཁ་ཐུག་ལས་ཨ་ནི་དགག་བྱ་བཞི་པོ་འདི་འཛམ་གླིང་སྤྱི་ཚོགས་ནང་ལུ་ཏེ་གཞུང་གི་ཁ་ཐུག་ལས་ཕུལ་ནི་ཨིན་ཟེར་ནཱ་གིས་ཞིབ་འཚོལ་འདི་ཚུ་མཛད། ནཱ་གིས་ཨ་ནི་འདི་ཚུ་ཕར་ཕུལ་སྦེ་བསྐྱལ་བའི་གི་སྐབས་ལུ་ནཱ་གིས་རེ་ཆེ་ཅིག་ག་དེ་སྦེ་བསྐྱེད་ཡི་ཟེར། ཨ་ནི་དགག་བྱ་བཞི་པོ་འདི་དགོཔ་སྦེ་ར་འདོད་ཡི་ག་ཟེར་མི་ཅིག་དབང་པོ་སྐྱོན་ཅན་འདི་ཚུ་ལུ་ལགས། ལགས་སོ་ལགས། ད་ང་བཅས་ཀྱི་ཧུ་མ་ལས་འབད་བ་ཅིན་ལགས་ནཱ་བཀྲ་ཤིས་སར་གྱིས་གསུངས་དོ་བཟུམ་སྦེ་ལགས། གཞུང་གིས་ཞིབ་འཚོལ་མཛདཔ་ད་ལུ་ཏེ་ཊཱསཀ་ཕོརསི་མེམ་བར་སྦེ་ང་བཅས་དབང་པོ་སྐྱོན་ཅན་ཚུ་གི་ངོ་ཚབ་སྦེ་ང་བཅས་ཀྱི་ཡིག་ཚང་གིས་དེ་ནང་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་བཅའ་མར་གཏོགས་སྦེ་ད་དེ་ལས་རྒྱལ་ཁབ་ཀྱི་སྲིད་བྱུས་དང་དེ་ལས་འཆར་གཞི་བཅའ་ཁྲིམས་འདི་ཚུ་ལེགས་ཤོམ་སྦེ་བལྟ་བའི་སྒང་ལས་ཏེ་ང་བཅས་ཀྱིས་འདི་ད་ལྟོ་ར་ཨ་ནི་ཚོགས་འདུ་གི་མར་ལས་ཡར་ཕུལ་མི་འདི་ལགས། ཨ་ནི་འདི་ད་ལྟོ་ར་སྟབས་མ་བདེཝ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཏེ་ཨ་ནི་གསལ་བསྒྲགས་འབད་དགོ་ས་དེ་ནང་ལུ་གསལ་བསྒྲགས་འབད། ཏེ་དེ་ལས་ལ་ལུ་ཅིག་ནང་ལུ་ཏེ་ད་དེ་གསལ་བསྒྲགས་ཡང་འབད་དགོཔ་མིན་འདུག། ཏེ་ང་བཅས་རྒྱལ་ཁབ་ནང་དེ་འབདཝ་འབད་ས་ར་མེད་ཟེར་མི་ཚུ་འདི་ད་རི་ཛར་ཝེ་ཤཱན་མེདཔ་སྦེ་ཝིད་ཌོ་ཝལ་འབད་ནི་སྦེ་ལགས། ཨ་ནི་ཡོད་མི་འདི་ཏེ་ང་བཅས་དེ་དང་གཅིག་ཁར་སེམས་དང་ལྡན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་སྨོ་ཟེར་བ་ཅིན་དང་པ་ཅིག་ལུ་ང་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་རྒྱལ་ཁབ་ནང་ལུ་རུང་དབང་པོ་སྐྱོན་ཅན་ཚུ་ལུ་ད་ང་བཅས་ར་གི་རྩ་ཁྲིམས་ཆེན་མོ་ལས་འབད་དེ་འབད་རུང་ཡང་ཁྲིམས་ལུགས་གཞན་ག་ཅི་ལས་འབད་དེ་འབད་རུང་ཡང་དེ་ནང་ལུ་ཉེ་རིང་ཆེ་ཆུང་མ་པ་ལས་མེད་ལགས། ཏེ་ད་མི་ཁུངས་ཀྱི་ཐད་ཁར་ཨིན་ཏེ་འབད་རུང་ཡང་རུང་གཞུང་གི་ལམ་ལུགས་ལྟར་དུ་ར་འབད་དེ་ཡོད། ཏེ་དེ་དང་གཅིག་ཁར་ལུ་དབང་པོ་སྐྱོན་ཅན་ཚུ་ད་འདི་ཤེས་རིག་ལྷན་ཁག་གི་ཧོངས་ཏེ་རྒྱབ་སྐྱོར་ལས་དཔེ་ཆ་ཡང་ཕྱག་དཔེ་ཚུ་ཡང་གཟིགས་དོ་ལགས། དེ་དང་གཅིག་ཁར་ལུ་དེ་ལས་ལ་ལུ་ཅིག་མང་ཤོས་ཅིག་ད་གཞུང་གི་ཡུལ་ནང་ཡང་ཕྱག་ལཱ་མཛད་དོ། ལ་ལུ་ཅིག་ཡུ་ཨེན་ནང་ཕར་ལུ་ཡང་ཕྱག་ལཱ་མཛད་དོ། དབང་པོ་སྐྱོན་ཅན་ཚུ་གོ་སྐབས་ཡང་ད་ལོ་གཅིག་བ་ལོ་གཅིག་དྲག་སྦེ། ཏེ་སྲིད་བྱུས་འདི་ཚུ་ཡང་ལོ་གཅིག་བ་ལོ་གཅིག་ད་གོ་ཡངས་ཏོག་ཏོ་སྦེ་ཡར་སོ་ཡི་པ་ལགས། ཨ་ནི་འབདཝ་ད་ལུ་ད་ད་ལྟོ་གི་ང་བཅས་ཀྱིས་ད་དགག་བྱ་བཀལ་མི་འདི་གིས་ནཱ་བཀྲ་ཤིས་སར་གྱིས་ཞུ་དོ་བཟུམ་སྦེ་ར་ད་འཛམ་གླིང་སྤྱི་ཚོགས་ཀྱི་གདོང་ཁ་ལུ་ཏེ་ད་མེད་མི་ང་བཅས་ར་ནཱ་རྒྱལ་ཁབ་ནང་འདི་ལོངས་སྤྱོད་དེ་ཡོད་པའི་གི་ཏེ་ཕར་ཕྱི་རྒྱལ་ཁབ་ནང་ལུ་མེད་མི་གི་རྟགས་མཚན་བཟུམ་ཅིག་སྦེ་བསྟན་འགྱོཝ་མས་པ་ལགས། ཏེ་དེ་ང་བཅས་ར་གིས་ཕྲང་ཞུ་བ་ཅིན་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལས་འབད་དེ་འབད་རུང་ཡང་དེ་ལུ་མ་བཏུབ་ཅིག། ཏེ་ད་ནཱ་ག་ཨིན་མི་འདི་ར་ཕྱི་བསྟན་ད་པ་ཅིན་འདི་ཁྱད་མིན་འདུག་པ་ལགས། ཏེ་ད་ནང་འཁོད་ནང་གི་ད་རུང་ཨ་ནི་གསལ་བསྒྲགས་འབད་མི་འདི་ཡང་ད་ནཱ་བུ་གི་ད་ཨ་ནི་དེམ་ཚུ་འདི་ང་བཅས་ཀྱིས་གསལ་བསྒྲགས་འབད་གེ། ཏེ་ད་ང་བཅས་ཀྱིས་ཧ་གོ་ཐངས་འབད་བ་ཅིན་ཟེར་ཞིནམ་ད་ཏེ་རུང་དེ་དང་གཅིག་ཁར་གྱི་ཏེ་ང་བཅས་ར་གི་ཨེགསི་པི་ལེ་ནེ་ཤཱན་མས་པ་ལགས། དེ་དང་ཏན་ཏན་མི་གི་ཚིག་ཚུ་བཀོད་དེ་འདུག། ཨ་ནི་ཚུ་འདི་ད་ང་བཅས་ཀྱིས་ད་ང་གིས་ད་དབང་པོ་སྐྱོན་ཅན་གྱི་ང་བཅས་འབྲེལ་བ་ཡོད་པའི་གི་ཡིག་ཚང་ད་དྲ་ཚོགས་ལོ་ཕན་སེམས་ལོ་ཨེ་བི་ལི་ཊི་བྷུ་ཊཱན་སོ་སའི་ཊི་ལོ་ཟེར་མི་ཚུ་ཏེ་ག་ར་བསྟུན་གྲོས་རྐྱབ་ཅི་ལགས། དེ་ནང་དེ་ནི་ལས་དབང་པོ་སྐྱོན་ཅན་གཞན་ཚུ་ལུ་ཡང་དྲི་བ་བཀོད་དོ་ད་ལུ་ཁོ་ད་ཁོང་གིས་འདི་ཧ་ཡང་མ་གོ། ཝེ་ད་ང་བཅས་ནཱ་རྒྱལ་ཁབ་ནང་ང་བཅས་གཉེན་རྐྱབ་སྟེ་ར་ཡོད། ད་དབང་པོ་སྐྱོན་ཅན་དང་དབང་པོ་སྐྱོན་ཅན་ནི་གཉེན་རྐྱབ་སྟེ་ཡོད། དབང་པོ་སྐྱོན་ཅན་མེན་མི་དང་དབང་པོ་སྐྱོན་ཅན་ཚུ་ཡང་གཉེན་རྐྱབ་སྟེ་ཡོད། ཏེ་བཟའ་ཚང་སྐྱོང་སྟེ་ར་ཡོད། གངས་པ་ནང་གི་ཆུ་འཐུང་སྤྲིན་མ་ནང་གི་ཉིམ་སྲོ་སྟེ་ར་ཡོད། ང་བཅས་རྒྱལ་ཁབ་ནང་དགའ་ཏོག་ཏོ་སྦེ་ར་ཡོད་ཟེར། གཡོག་གི་གོ་སྐབས་སྦེ་ལོག་ཅི་ལཱ་གཡོག་གི་གོ་སྐབས་སྦེ་ལོག་ཅི་ལོག་ཅི་ཐོབ་དོ་ཟེར། ཏེ་ད་ཚོགས་རྒྱན་བཙུགས་ནི་གི་ཐད་ལུ་ཨིན་པ་ཅིན་ཚོགས་རྒྱན་བཙུགས་ནི་གི་ནང་ལུ་ཡང་ཏེ་རུང་ད་ཨི་ལེག་ཤཱན་ཀོ་མི་ཤཱན་གྱི་ཧོངས་ཏོ་ལས་ལགས། ད་གོ་སྐབས་ལོགས་སུ་སྦེ་ཨ་ནི་གསང་བ་གི་ཚོགས་རྒྱན་བཙུགས་ནི་གི་གོ་སྐབས་སྦེ་གནང་སྟེ་ལགས། གཞན་འདི་གཞུང་གཡོགཔ་རྐྱངམ་ཅིག་ལས་བརྒལ་མི་ཐོབ། ཏེ་དབང་པོ་སྐྱོན་ཅན་ཚུ་ཡང་ད་ཁྱེད་ད་ཕར་གཡུས་ཁ་ལས་ཕར་ཨ་ནི་སྦེ་རྒྱུག་ད་འགྲོ་འགྲུལ་འབདཝ་ད་སྟབས་མ་བདེཝ་འདུག་ཟེར་ཁྱེད་ལུ་ད་གསང་བ་གི་ཚོགས་རྒྱན་བཙུགས་ནི་གི་གོ་སྐབས་སྦེ་གནང་། དེ་ནང་དེ་ནི་ལས་ལ་ལུ་ཅིག་འདི་ད་གཟུགས་ཀྱི་ཡན་ལག་འབག་མ་ཚུགས་མི་ཚུ་ལུ་ཨི་ལེག་ཤཱན་གྱི་མེ་ཤིན་འདི་ར་འབག་སྟེ་ཁྱིམ་ནང་ར་རྒྱུག་སྟེ་ར་རུང་ཚོགས་རྒྱན་བཙུགས་ནི་གི་གོ་སྐབས་སྦེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་གཞུང་གིས་ཕྱག་ལཱ་རྣམ་པ་སྣ་ཚོགས་མཛད། ཏེ་དབང་པོ་སྐྱོན་ཅན་ཚུ་ལུ་གོ་སྐབས་མ་ཐོབ་ཐོབ་སྦེ་གནང་སྨོ་ལགས། ད་ཨ་ནི་འབད་བའི་ཐང་ཁ་ལུ་ཏེ་ཕྱི་རྒྱལ་ཁབ་ནང་ལུ་ཏེ་དེ་ཚུ་ལུ་དགག་བྱ་ཡོད་ཟེརཝ་ད་ལུ་ཏེ་དེ་ཨ་ཙི་ཅིག་སྟབས་མ་པ་ལས་མ་མཐུན་མས་པ་ལགས། ཏེ་མཐའ་མཇུག་ལུ་དབང་པོ་སྐྱོན་ཅན་ཚུ་ལུ་ཡང་མ་ནུས། ག་ལུ་ཡང་མ་ནུས། དེ་འབདཝ་ད་ང་བཅས་ར་གཞུང་འབྲུག་རྒྱལ་ཁབ་ཀྱི་མིང་གཏམ་ལུ་ཏེ་གནམ་མེད་ས་མེད་ཐོ་ཕོག་ཅི་པ་ལགས། ཨ་ནི་འབདཝ་ད་ལུ་ཏེ་རོགས་ཀྱིས་ཕྱི་ཁ་ལས་བལྟ་བ་ཅིན་དེ་ནང་མེདཔ་བཟུམ། ནང་སོ་ཀོ་ལས་ང་བཅས་ཏེ་དེ་ནང་དཀའ་ངལ་ག་ནི་ཡང་མེད་པས། འབདཝ་ད་ལུ་ཏེ་ཨ་ནི་ཨ་ཙི་ཅིག་སྟབས་མི་མཐུན་མས་ཟེར་ཏེ་ཁོང་གིས་དབང་པོ་སྐྱོན་ཅན་ཚུ་གིས་ཨ་ནི་འདི་ཧ་མ་གོ་ཡ་ལགས། ཏེ་ཕྲང་སྟེ་ར་ཞུ་དགོ། ཨ་ནི་གིས་སྦེ་ཏེ་ད་ད་རེས་ཀྱི་ནང་ལུ་ད་ཨ་ནི་ད་རེས་ཀྱི་རྒྱལ་ཡོངས་ཚོགས་འདུ་གི་ནང་ལུ་ཏེ་ཨ་ཙི་ཧིང་སངས་ས་ཅིག་ལན་ཅིག་ཐོབ་ནུག་སྦེ་ང་བཅས་ཏེ་རེ་བ་བསྐྱེད་དགོཔ་འདུག་ལགས། ལགས། འཕྲོ་མཐུད་དེ་གི་སྦེ་མདོ་ཆེན་གྱིས་ད་ར་ཨ་ནི་ཅིག་ལགས། ད་ང་བཅས་ར་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་འདི་འཛམ་གླིང་སྤྱི་ཚོགས་ནང་ལས་འཛམ་གླིང་སྤྱི་ཚོགས་ནང་ལུ་ཕུལ་ཡོདཔ་འབདཝ་ད་ལུ་ཏེ་འདི་ག་དེམ་ཅིག་སྦེ་ཆ་འཇོག་གནང་ནུག་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ཀྱི་མིང་གཏམ་ལུ་ཕན་ཐོགས་པས་ཟེར། ལགས། འདི་བཟུམ་སྦེ་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་ཡོད་པའི་གི་དབང་པོ་ལུ་ཐོ་ཕོག་སྟེ་ཡོད་པའི་གི་མི་སེར་འདི་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་པས་ཟེར། ཁོང་གི་ཁ་ཐུག་ལས་རེ་བ་དང་རེ་ཆེ་སྦོམ་བསྐྱེད་སྦེ་ཞུ་ཞུཝ་འོང་ལགས། ལགས། ཨིན་རུང་ཏེ་ད་ལྟོ་ཨ་ནི་བཟུམ་ཅིག་སྒྲུབ་མ་ཚུགས་ཟེར་མི་འདི་ཏེ་ཁོང་གིས་གསན་འབདཝ་ད་ལུ་ཁོང་གི་ཁ་ཐུག་ལས་ཡང་ཅིན་བློ་ཕམ་བཟུམ་ཏེ་ཡང་ཅིན་འདི་ནང་ལུ་བཏུབ་མ་བཏུབ་པའི་གི་ལོ་རྒྱུས་འདི་ཚུ་བཤད་ནི་མིན་ནུག་ག་ཟེར་མི་ཅིག། ད་ང་གིས་ད་མ་པ་ད་ཕྲང་ཞུ་དགོ། དབང་པོ་སྐྱོན་ཅན་མང་ཤོས་ཅིག་ད་ད་ལྟོ་གྲོང་གསེབ་ནང་ཕར་ཡོད་ལགས། ཏེ་དེ་ཚུ་ད་ཤེས་རིག་ཡོན་ཏན་མེད། ཏེ་ད་ངན་དུ་མེད་པར་ཏེ་རང་གི་ད་བཟའ་ནི་དང་འཐུང་ནི་གུ་ཏེ་བརྩོན་འགྲུས་བསྐྱེདཔ་མ་གཏོགས་ཏེ་ཨ་འཛོམས་ཀྱི་ཕྱག་ལཱ་ཡང་ད་ཧ་མི་གོ་ཡ་ལགས། ལགས། དེ་འབདཝ་ད་རུང་ཁོང་ཤེས་བྱ་མཐོང་རྒྱ་ཡོད་པའི་མི་ཚུ་གིས་ཤེས་འབད་བ་ཅིན་ཝའི་ད་ཨ་ནི་ཚུ་འདི་ད་ང་ད་ཅི་ཞུ་དོ་བཟུམ་སྦེ་ད་ང་བཅས་རའི་རྒྱལ་ཁབ་ནང་ད་ང་བཅས་གོ་སྐབས་ཐོབ་སྟེ་ར་ཡོད། ད་འཆར་གཞི་13པའི་ནང་འབད་དེ་འབད་རུང་ཡང་ད་དབང་པོ་སྐྱོན་ཅན་ཚུ་གི་ཐོབ་དབང་གི་སྐོར་ལས་ད་ཨིན་ཀུ་ལུ་སིབ་པོ་ལི་སི་མེན་སྨོ་ལགས། ཨ་འཛོམས་གྲུབ་སྟེ་ར་ཡོད། ད་ལོ་གཅིག་བ་ལོ་གཅིག་ནཱ་བུ་གིས་གཟིགས་ཏེ་འབད་རུང་ཡང་ད་དཔེར་ན་ནཱ་ཐིམ་ཕུག་ཁྲོམ་མས་ལགས། ཐིམ་ཕུག་ཁྲོམ་མས། ད་དེ་ནང་ལུ་རེམཔ་ཚུ་བཙུགས། ཊེག་ཊའིལ་ཚུ་དབང་པོ་སྐྱོན་ཅན་ཚུ་གི་དོན་ལུ་གོང་འཕེལ་བཏང་སྟེ་མར་ཕུན་ཚོགས་གླིང་ཁྲོམ་ནང་དེ་སྦེ་བཏང་སྟེ་ཕར་དབང་འདུས་ཕོ་བྲང་ལས་ཕར་དེ་སྦེ་བཏང་སྟེ་སྨན་ཁང་གི་ཧོངས་ཏོ་ལས་ད་དབང་པོ་སྐྱོན་ཅན་ཚུ་ཞབས་ཏོག་ཞུ་བར་འོངམ་ད་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་པ་རའི་ཡོ་རི་ཊི་ཀའུན་ཊར་ཚུ་བཙུགས་ཏེ་ཡོད། ཏེ་ད་ཨ་ནི་ཚུ་འབདཝ་ད་ལུ་ཏེ་ད་དགག་བྱ་བཀལ་དགོཔ་ཅིག་མིན་འདུག། ཏེ་ང་བཅས་ཀྱིས་གསལ་བསྒྲགས་སྦེ་བཞག་ད་པ་ཅིན་ཏེ་རུང་ང་བཅས་རའི་དང་པ་ཅིག་ང་བཅས་རའི་རྒྱལ་ཁབ་ཀྱི་མིང་གཏམ་མས། གཉིས་པ་སོངམ་ད་ལུ་ད་གསལ་བསྒྲགས་ཅིག་འབད་དེ་འབད་རུང་ཡང་ཏེ་ད་ཕྱི་རྒྱལ་ཁབ་ལས་ང་བཅས་ལུ་ང་བཅས་ད་རོགས་རམ་ལས་བརྟེན་གོང་འཕེལ་འགྱོ་འགྱོ་རྒྱལ་ཁབ་ཅིག་འབད་དོ་བ་ཏེ་ལགས། ཨ་ནི་འབདཝ་ད་ལུ་རོགས་རམ་འབད་མི་ཚུ་ཡང་ང་བཅས་རྒྱལ་ཁབ་ནང་འོང་ནི་ཡང་སྟབས་བདེ་བས་ལགས། ཝའི་ད་འབདན་ཁྱེད་ཀྱིས་ད་གསལ་བསྒྲགས་འབད་དེ་ཨིན་ན་ད་UNCRPD འདི་ཁྱེད་ཀྱིས་ད་ག་ར་དེམ་རེག་ཊི་ཕའི་འབད་དེ་ལས་ཌི་ཀི་ལེ་རེ་ཤཱན་ཚུ་ཡང་འབད་ད་ཡི། ད་ང་བཅས་ཀྱི་གོང་འཕེལ་གྱི་ཡན་ལག་ཚུ་གཅིག་ཁར་སྦེ་འབད་གེ། ང་བཅས་ཁྱེད་ལུ་ཆ་རོགས་འབད་གེ་ཟེར་རུང་ཕར་ལས་ཏེ་ད་ཕྱི་རྒྱལ་ཁབ་ལས་རྒྱབ་སྐྱོར་འབད་མི་ཚུ་ཡང་རྒྱལ་ཁབ་ནང་འོང་དགོཔ་སྟབས་བདེ་བས་ལགས། ཏེ་དེ་ད་ལྟོ་ང་བཅས་ཀྱིས་དགག་བྱ་བཟུམ་ཅིག་སྦེ་ར་བཞག་པ་ཅིན་ཏེ་ཐང་ཞུ་ཡི། ལོ་བཞི་བཞི་བར་ན་ཚར་རེ་ཕར་ང་བཅས་ཀྱི་རྒྱལ་ཁབ་ཀྱི་སི་ཊེ་ཊས་འདི་ཕར་UN ནང་ལུ་བཏོན་དགོ་ལགས། ཏེ་བཏོནམ་ད་ར་ཨ་ནི་དགག་བྱ་བཞི་འདི་གུ་ཏེ་དེ་ནང་ལུ་དོན་དཔེ་ས་ར་སྡོད་འོང་ལགས། ཏེ་ད་ལྟོ་ཡང་ག་ཅི་སྦེ་དེ་སྦེ་མ་འབད་སྨོ། ད་ལྟོ་ཡང་ཁྱེད་ཕར་དབང་ཆ་མེད་པས་ན་ཟེར་ཨ་ནི་གི་དེམ་ཉེན་ཁ་ཅིག་ཡོད་པས་ལགས། ལགས། ལགས་སོ། བཀའ་དྲིན་ཆེ་ལགས། ད་ད་རེས་ཀྱི་ལས་རིམ་ནང་ལུ་ཏེ་ང་བཅས་ཀྱིས་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་གུ་ལུ་ཏེ་དྲི་བ་ལེ་ཤ་ར་ཡོད་ལགས། ཨིན་དེ་འབད་ཟེར་ཞུ་རུང་ཏེ་ད་ལྟོ་དུས་ཚོད་ཅིག་མེད་པས་ནི་དེ་གིས་དེ་ཅིག་སྦེ་མཚམས་འཇོག་འབད་ཞིནམ་ལས་མཇུག་ཏེ་ནཱ་ལུ་སྐར་མ་1གི་གོ་སྐབས་ཕུལ་ཞིནམ་ལས་དོན་ཚན་ནང་ལུ་མ་ཚུད་མི་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་དང་པ་ར་ནཱ་ལུ་མཇུག་སྐར་མ་1གི་གོ་སྐབས་ཕུལ་ཡི་ལགས། ལགས་ལགས། བཀའ་དྲིན་ཆེ་ལགས། ད་གཙོ་བོ་ར་ང་བཅས་ཀྱི་དབང་པོ་སྐྱོན་ཅན་ཚུའི་ཐོབ་དབང་གི་མཐུན་འབྲེལ་འདི་དགག་བྱ་འཕྲི་སྣོན་འདི་ད་གནམ་མེད་ས་མེད་ང་བཅས་ཁ་ཐུག་ལས་འབད་བ་ཅིན་གནད་དོན་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་སྦེ་ཞུ་དགོ་མི་འདི་གཙོ་བོ་ར་ད་ཅི་ནཱ་ཀི་ལེ་ས་གིས་གསུངས་དོ་བཟུམ་སྦེ་ལགས། ད་འདི་གིས་ཏེ་ང་བཅས་ར་གི་རྒྱལ་ཁམས་ཀྱི་གནས་སྟངས་དང་གནས་སྟངས་འདི་ཏེ་ངོ་མ་སྦེ་ཕར་ཕྱི་ཁ་ལུ་གཟིགས་འབདཝ་ད་ལུ་འདི་ཨ་ཙི་ཅིག་རྒྱལ་ཁམས་ཀྱི་གནས་སྟངས་ག་ཨིན་མི་འདི་ཕར་སྟོན་མ་ཚུགས་ནི་འདི་གིས་འདི་མཐུན་སྒྲིག་འབད་དགོཔ་ཁག་ཆེཝ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འཕྲི་སྣོན་གྱི་ནང་ལུ་ཏེ་ང་བཅས་ཀྱིས་རྒྱབ་སྣོན་ཕུལ་བཞིན་དུ་རུང་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་འཕྲི་སྣོན་འདི་ཆ་འཇོག་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་འདི་གིས་སྦེ་ང་བཅས་རྒྱལ་ཁབ་ལུ་ཁེ་ཕན་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་འདི་གིས་སྦེ་དབང་པོ་སྐྱོན་ཅན་ཚུ་གི་ཐོབ་ལམ་ལུ་ཏེ་ཕན་ཐོགས་སྦོམ་སྦེ་འབྱུང་ཟེར་ཞུ་ནི་སྦེ་ཨིན་ལགས། འདི་དང་གཅིག་ཁར་ལུ་ཏེ་རྒྱལ་ཁབ་ཀྱི་ད་ང་བཅས་ར་གི་འབྲུག་རྒྱལ་ཁབ་འདི་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག་སྦེ་ནི་ནང་དོན་ཉིད་ལས་ཏེ་རྒྱལ་སྤྱི་ནང་ལུ་ཏེ་མིང་གཏམ་ཅན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ནི་ཚུ་གིས་ད་ང་བཅས་ར་གི་ད་ལྟོ་གནང་མི་གི་ཕྱག་ལཱ་ད་དགེ་ལེགས་ཕུག་དྲན་ཤེས་ཁྲོམ་དང་ནི་བཟུམ་སྦེ་ཏེ་ང་བཅས་ར་གི་གོང་འཕེལ་གྱི་ཕྱག་ལཱ་འདི་ཚུ་གནང་འབདཝ་ད་ལུ་ལགས། ཏེ་རྒྱལ་སྤྱི་གི་ནང་ལུ་ཏེ་ང་བཅས་ཀྱི་འདི་རྒྱབ་སྐྱོར་མེདཔ་བཟུམ་ཅིག་སྦེ་མཐོང་ནི་གི་ཉེན་ཁ་འདུག་ཟེར་མནོ་སྟེ་གིས་སྦེ་ཏེ་འཕྲི་སྣོན་འདི་ཏེ་ཁག་ཆེ་སྟེ་གིས་སྦེ་ཏེ་ང་བཅས་ཀྱིས་རྒྱབ་སྣོན་དང་གྲོས་འབུལ་དེ་སྦེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་མདོ་ཆེན་གྱི་ཁ་ཐུག་ལས་མཇུག་སྐར་མ་གཅིག་ལགས། ལགས་ལགས། བཀའ་དྲིན་ཆེ། ད་ ང་བཅས་ཀྱི་ཧོངས་ལས་འདི་ཨ་ནི་ལགས། ད་དགག་བྱ་ཨིན་རུང་འདྲ་གསལ་བསྒྲགས་ཨིན་རུང་འདྲ་ད་ནཱ་བུ་ག་ར་ཡར་རྒྱལ་ཡོངས་ཚོགས་འདུ་ནང་བཞུགས་མི་ག་ར་སྨོ་ལགས། ག་ར་ཏེ་ད་བསོད་ནམས་ཅན་ད་མར་མེ་སྦུག་ལས་གསལ་གསལ་གྱི་མི་ངོམ་མཁས་དྲགས་ཙང་ཙང་མེན། ད་ང་བཅས་བ་ལྷག་སྦེ་ནཱ་བུ་གིས་ག་དེམ་ཅིག་ཤེས་དོ་འོང་ལགས། ད་ང་བཅས་ཁྲིམས་དང་སྲིད་བྱུས་སྐོར་ལས་གནམ་མེད་ས་མེད་ཧ་མི་གོ་ལགས། ཕྲང་ཞུ་དགོ་ལགས། ང་བཅས་དབང་པོ་སྐྱོན་ཅན་གྱི་སྐོར་ལས་དེ་ཚུ་ལུ་གཡོག་གི་གོ་སྐབས་ལོ་ཤེས་རིག་ཡོན་ཏན་ལོ་དེ་ཚུ་ལུ་སྦྱོང་བརྡར་འབད་མི་ལགས། ཨ་ནི་ཚུ་ལུ་རྒྱབ་སྐྱོར་འབད་སྡོད་མི་ཨིན་ས་ཅིག་ཨིན། དེ་སྦེ་ཨིན་ཏེ་འབད་ས་ཅིག་རུང་ཡང་ད་ང་བཅས་ཀྱིས་ཧ་གོ་དོ་བཟུམ་ཅིག་འབད་བ་ཅིན་ད་ལོགས་སུ་སྦེ་ཐེབས་སྦེ་དབང་པོ་སྐྱོན་ཅན་ཚུ་ལུ་ལོགས་སུ་སྦེ་ཐེབས་སྦེ་གནང་ཟེར་དེ་ནང་ལུ་CRPD ནང་ལུ་ཞུ་བ་དེ་སྦེ་མ་པ་ལས་མིན་འདུག་ཟེར་ཞུ་ནི་སྦེ་ཨིན་ལགས། On equal basis with others ཟེར། ལགས། ད་དབང་པོ་སྐྱོན་ཅན་མེད་མི་ཅིག་ལུ་གོ་སྐབས་ཐོབ་པ་ཅིན་དབང་པོ་སྐྱོན་ཅན་ཡོད་མི་ཅིག་ལུ་ཡང་ཅོག་ར་འཐདཔ་སྦེ་གོ་སྐབས་གནང་ཟེར་སླབ་མ་གཏོགས་ཐེབས་སྦེ་མ་པ་ལས་མེད་ཟེར་ལགས། ཏེ་དབང་པོ་སྐྱོན་ཅན་འདི་ག་སྨོ། དབང་པོ་སྐྱོན་ཅན་འདི་ཡར་གནམ་ལས་ཀྱི་བུ་གི་མི་ཚུ་མི་ངོམ་མེན། མར་ས་ལས་ཀྱི་མི་ངོམ་མེན། ང་བཅས་ར་གི་ནང་དོ་ང་བཅས་ར་གི་བུ་གཞི་ང་བཅས་ར་གི་ཕམ་ང་བཅས་ར་གི་སྤུན་ཆ་དེ་ཚུ་གི་ཨིན། ད་ནཱ་བུ་གིས་ཕྱག་ལཱ་མཛད་འབདཝ་ད་ལུ་ད་ང་བཅས་ཀྱི་ཧོངས་ལས་ཞུ་བ་ནི་ལགས། ད་ད་རེས་ཀྱི་དགག་བྱ་འདི་སྦེ་ར་བཞག་པ་ཅིན་ཏེ་འབྲུག་ལུ་ཕན་ཐོགས་པ་ག་ཟེར་མི་ཅིག་ནཱ་བུ་གིས་ཚར་གཅིག་སེམས་ཁར་དྲན་གནང་ཟེར་ཞུ་ནི་སྦེ་ཨིན། གཉིས་པ་ཟེརཝ་ད་ལུ་ནཱ་བུ་གིས་ཐག་བཅད་མི་འདི་གིས་དབང་པོ་སྐྱོན་ཅན་ཚུ་ལུ་ད་ནཱ་བུ་ད་མི་སྡེ་གཅིག་གི་འགོ་ཁྲིདཔ་དང་ངོ་ཚབ་འབདཝ་ད་ལུ་ད་དབང་པོ་སྐྱོན་ཅན་ཚུ་ལུ་ཡང་ད་ནཱ་བུ་གིས་ཕྱག་ལཱ་མཛད་མི་འདི་གིས་ཕན་ཐོགས་ནི་མས་ག་ཟེར་མི་ཅིག་དྲི་བ་ཅིག་ནཱ་རང་རང་སར་ལུ་ད་ཨ་ནི་ཅིག་བཀོད་པ་ཅིན་ལན་རང་བཞིན་གྱིས་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས། ལགས་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ཡོངས་ཀྱིས་ཏེ་ད་རེས་འཕྲལ་གྱི་ལས་རིམ་ནང་ལུ་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་གུ་ལུ་ཏེ་དྲི་བ་དྲིས་ལན་འབད་དེ་ཡོད་པའི་གི་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། ད་ནཱ་ལས་ཕར་གཞུང་གི་ཁ་ཐུག་ལས་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་འདི་ཏེ་དང་ཕུ་ང་བཅས་རའི་གི་ཕམ་འདི་ཚུ་གིས་སླབ་སྲོལ་ཡོད་དོ་བཟུམ་སྦེ་གའུ་ལས་སྦེ་པ་ཏ་རྡོ་ཡང་ཁོ་ར་བརྡུང་། ཏེ་ཤུབ་ཡང་ཁོ་ར་ཤུབ་ནི་ཨིན་ན། ཏེ་ཡང་ཅིན་སྔོན་བྱོན་རྒྱལ་བ་གོངམ་འདི་ཚུ་གིས་གསུངས་དོ་བཟུམ་སྦེ་བྱ་བ་མ་བརྩམས་པ་ནི་མཆོག་ཡིན་ཏེ་རྩོམ་ནི་དོགས་པར་མི་བྱའོ་ཟེར་མི་གུ་གཞི་བཞག་སྟེ་གིས་སྦེ་མཛད་ནི་ཨིན་ན། ཏེ་དེ་ཚུ་ང་བཅས་ཀྱིས་དུས་དང་དུས་སུ་དུས་མཐུན་འབད་དེ་སྦེ་ཕུལ་འོང་། སྙན་གསན་གནང་མི་དང་གཟིགས་གནང་མི་ག་ར་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་5པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་BNB Facebook page ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་6པའི་སྤྱི་ཚེས་7ལས་སྤྱི་ཟླ་7པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4པའི་29ལས་ཀུན་གསལ་ཕོ་བྲང་ལུ་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་བའི་སྐབས་མི་མང་སྐྱེལ་འདྲེན་གྱི་དོན་ལུ་ཞབས་ཏོག་ཡོདཔ་ལས་ཀུན་གསལ་ཕོ་བྲང་གི་ས་གོ་ནང་གནས་བཅའ་སྟེ་གུར་སྤུབ་མི་ཆོག་ཟེར་བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབདཝ་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་གཙུག་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་BDB ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་ནི་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་1,065,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དྷ་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་ Kuzuzangpo, a warm welcome to BBS News. I'm Samten Dolkar and these are the headlines. Over 400 households damaged by earthquake, no fatalities reported. Momentum builds as sponsorship for GMC stupas crosses 70. And National Council questions slow progress on housing policy. A 5.5 magnitude earthquake that struck near Punakha last night damaged 404 households across Bhutan. According to the Department of Local Governance and Disaster Management, the earthquake damaged homes, schools, health facilities, religious monuments, and public infrastructure. No fatalities were reported, although one person was injured at a construction site in Lhuentse. According to the department's damage assessment report, the earthquake struck at 11:36 PM yesterday, with its epicenter located in Helo Tongjuna Chiwog in Kabisa Gewog. ཏེ་ཨ་ནི་བྱུངམ་འདི་སྤུ་ན་ཁ་རྫོང་གི་འོག་ལུ་མས་ལགས། ཏེ་དེ་ཡང་ཀི་ལོ་མི་ཊར་20གི་འོག་ལུ་མ་ཚད་ཀི་ལོ་མི་ཊར་20། ཨ་ནི་ཀི་ལོ་མི་ཊར་20ལས་ད་ཀི་ལོ་མི་ཊར་50 60འབད་བ་ཅིན་འདི་གནམ་མེད་ས་མེད་ཏེ་བྱེམ་འདི་མི་ཚོརཝ་སྦེ་བརྩིཝ་མས་ཟེར་ཞུ་ནི་ལགས་ཚན་རིག་པ་ཚུ་གིས། ད་ཀི་ལོ་མི་ཊར་30ལས་ཡར་བཏབ་ཨིན་པ་ཅིན་ཀི་ལོ་མི་ཊར་20 ཀི་ལོ་མི་ཊར་15འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་སྦེ་བརྩིཝ་མས་ཟེར་ཞུ་ནི། The report identified Wangdue Phodrang, Punakha and Mongar as the worst affected districts. Wangdue Phodrang recorded the highest number of damaged households, with 88 households reporting minor cracks and other damage. In Punakha, two households sustained major damage, while 73 others reported minor damage. The district also recorded damage to schools and experienced localized power disruptions in some areas. Mongar was another heavily affected district, with 73 households reporting damage. Two farm roads were blocked, while three rural water supply schemes sustained structural damage, disrupting water services in affected communities. Besides residential properties, schools and health facilities in several districts also reported damage. The report further stated that monasteries, lhakhangs and other cultural and religious structures suffered varying degrees of damage. The report also stated that none of the hydropower projects operated by Druk Green Power Corporation, including those under construction, reported any damage from the earthquake. གློག་མེ་ལས་འགུལ། ད་ཨ་ནི་གློག་མེ་ལས་འགུལ་རྐྱབ་ཚར་མི་ཚུ་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། རྐྱབ་མི་གང་ཡོད་མི་ཚུ་ལུ་ཡང་ཏེ་སྐྱོན་ག་ནི་ཡང་མ་རྐྱབ་པས་ཟེར་ཞུ་ནི། གློག་མེ་གི་ཀ་ཆེན་ཚུ་ལགས། ཏེ་ཀ་ཆེན་དང་ཐགཔ་འདི་ཚུ་ཡང་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། བརྒྱུད་འཕྲིན་གྱི་ཀ་ཆེན་ཚུ་ཡང་སྟབས་མ་བདེཝ་ག་ནི་ཡང་མ་བྱུང་པས་ཟེར་ཞུ་ནི། Meanwhile, the National Center for Hydrology and Meteorology reported no abnormal changes in water levels at Thorthormi Lake or any other glacial lakes in Lunana. Thorthormi Lake in Gasa is one of 17 potentially dangerous glacial lakes. Over the years, Bhutan has invested in lake lowering and risk reduction measures, supported by continuous monitoring and early warning systems to safeguard downstream communities. Officials say assessments are continuing as inspection teams verify damage reports from affected areas across the country. News reports show the last major earthquake within the country was a magnitude 6.1 event that struck near Trashigang in 2009. This is Deki Lhazom for BBS News. More than 70 of the 108 Jangchub Choetens planned for Gelephu Mindfulness City have already secured sponsorship. Sponsoring a single Choeten costs 200,000 US dollars, equivalent to about 20 million ngultrum. The sacred initiative continues to attract strong support from individuals, organizations, and institutions both within Bhutan and abroad. Semthin Tshogpa is among the latest group to join the sacred initiative, led by former Lyonpo Sangay Nidup and comprising 108 members, including former ministers, tashos, and senior civil servants. The group contributed 23.3 million ngultrum. Of this, 20 million ngultrum will fund the construction of Jangchub Choeten number 5, while the remaining 3.3 million ngultrum will support any requirement and expenses during the event on 1st November. The contribution is an expression of gratitude by the members to the nation that has shaped them through decades of service and the continued commitment to continue serving the country. སྲིད་བྱུས་བརྩམ་མི་འདི་མི་དབང་མངའ་བདག་རིན་པོ་ཆེ་ཁོ་ར་སྦེ། This is the vision of His Majesty the King, and it will benefit all of us. Even foreigners are contributing to this sacred project, making it all the more important for us to take part, especially senior citizens like us. We also have Yum Thinley Choedon in our team. It is important that we participate in this initiative. I believe it is best to contribute as early as possible, as there is a great deal of preparation work to be done and many components need to be assembled before the main construction begins. འདི་གི་མཁོ་སྒྲུབ་རྐྱབ་དགོ་པ་ཅ་ལ། Supporters of the project so far include religious institutions, business houses, and individuals from Bhutan and abroad, as well as devoted contributors from around the world. Contributors also include religious figures and established foundations. Community fundraising is also underway through Bhutanese diaspora groups and associations. Moreover, GMC authorized accounts have been also opened with DK Bank and the Bank of Bhutan. Supporters can also make donations through an online crowdfunding platform hosted by the Royal Securities Exchange of Bhutan. Initiated by His Majesty the King, 108 Jangchub Choeten or stupas will be raised at the Gelephu Mindfulness City on 1st November. For Sangay Chozom, this is Devika Pradhan for BBS News. Housing affordability remains a growing concern in Bhutan's urban centers, with many households spending a significant portion of their income on rent. During the National Council's question hour session today, members sought updates on the implementation of the National Housing Policy 2020 and questioned the government on its plans to increase affordable housing across the country. Almost 6 years after the National Housing Policy 2020 was approved, concerns remain over whether enough progress has been made to improve access to affordable housing. The policy was first adopted in 2002. Today, tenants in Thimphu spend approximately 42% of their household income on rent, exceeding the 30% affordability threshold set in the National Housing Policy 2020. Against this backdrop, eminent member Kezang Chuki Dorji questioned the Infrastructure and Transport Minister on the implementation of the policy, particularly on measures to increase affordable housing stock, streamlined land allocation, and introduce fiscal incentives. ཁྱིམ་ལངམ་སྦེ་ཐོབ་ཚུགསཔ་བཟོ་ནི་གི་དམིགས་ཡུལ་སྒྲུབ་ནི་འདི་གཞུང་གིས་ནམ་སྒྲུབ་ཚུགས་པའི་གི་འཆར་གཞི་ཡོདཔ་ཨིན་ན་དང་དེ་གི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་འབྲེལ་གཏོགས་ཅན་གྱི་འབྲེལ་ཡོད་ལས་སྡེ་གཞན་ཚུ་དང་གཅིག་ཁར་གྲོས་བསྟུན་དང་དང་ལེན་ཚུ་ག་ཅི་ར་བཟོ་ཡི་ག་ཟེར་ཞུ་ནི་ཨིན་ལགས། གཉིས་པ། རྒྱལ་ཡོངས་ཁྱིམ་སྡོད་ཀྱི་སྲིད་བྱུས་ཀྱི་དོན་ཚན་8 དང་ཚག་1 དང་ཚག་1 དང་འཁྲིལ་བ་ཅིན་ མི་སྡེ་གཞིས་ཆགས་ཀྱི་འཆར་གཞི་དང་བསྟུན་སྤྱོད་ནུས་ཀྱི་ཁྱིམ་བཟོ་ཡི་གི་དོན་ལུ་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་རྒྱལ་ཁམས་ཀྱི་ས་བྱིན་དགོཔ་སྦེ་ཨིན་མས། སྤྱི་ལོ་2020ལས་འགོ་བཙུགས་ཏེ་ཐིམ་ཕུག་ཕུན་ཚོགས་གླིང་བསམ་རྩེ་དང་མོང་སྒར་ཚུ་ས་ཚན་ག་དེམ་ཅིག་ངོས་འཛིན་འབད་དེ་མི་མང་གི་སྤྱོད་ནུས་ཀྱི་ཁྱིམ་བཟོ་སྐྲུན་གྱི་དོན་ལུ་བྱིན་ཏེ་ཡོདཔ་ཨིན་ན། She also questioned the government on number of civil servants owning homes after retirement and incentives of Provident Fund housing loan schemes introduced since 2020 to support home ownership. Minister Chanda Bahadur Gurung said housing remains a complex issue involving multiple stakeholders. Moreover, rapid urbanization and rising land prices have only added to the already challenged situation. དཀའ་ངལ་འདི་ཐད་རི་བ་རི་འདུག་ཟེར། ད་ང་བཅས་ར་གི་ESPགིས་ལགས་དཔལ་འབྱོར་ལྷན་ཐབས་མ་དངུལ་ནང་ལས་ཐེར་འབུམ་གཅིག་དང་ཚག་ལྔ་དེ་ཅིག་བཞག་ད་ཡི་ལགས། ད་ང་བཅས་ར་གི་ཁ་ཐུག་ལས་དེ་འབདཝ་ད་ལུ་ནཱ་བུ་གིས་ད་ག་ཏེ་ལས་ཕར་མཇལ་མཇལ་འོང་ལགས། དེ་ད་རིས་དང་བཞག་མས། ད་ང་བཅས་ར་བརྡ་བརྒྱུད་ཀྱི་ལས་རིམ་ནང་ལུ་ང་བཅས་ར་ཕྱད་འབདཝ་ད་ལུ་ཁོང་ར་དྲི་བ་བཀོད་གནང་དེས་ལགས། དེ་བཀོདཔ་ད་ལུ་ད་འདི་གིས་ད་རིས་ནུབ་ཨེ་ཤི་ཡ་གི་དམག་འཁྲུག་ལས་བརྟེན་ད་ང་བཅས་ར་གི་ས་སྣུམ་མར་ཁུ་འདི་ད་ང་བཅས་ར་གི་གནམ་མེད་ས་མེད་ཚད་ལས་བརྒལ་བའི་གི་འགྱོ་ནི་འབད་ནི་དེ་གིས་ཕིའུ་ཨེལ་སི་མུ་ཐི་ནིང་ཨ་ནཱ་ལུ་བཙུགས་དགོཔ་ཐལ་ཡི་ཟེར་ཞུ་ནི་མས་ལགས། He added the government is drafting a national housing bill expected to be tabled in the parliament in the next session or the following one. The bill is aimed at addressing major challenges related to affordable and adequate housing. Meanwhile, the discussion also highlighted housing shortages in border towns. ཏེ་རོགས་རིགས་ཀྱི་འདི་ནང་ལུ་ཏེ་ཁོང་ར་གིས་བསྐྱར་ཞིབ་ཅིག་མཛད་དེ་སྦེ་བལྟཝ་ད་ལུ་གནད་དོན་ངོ་མ་འདི་ང་བཅས་ར་འབྲུག་པའི་གི་མི་ཏེ་ཕར་ས་མཚམས་ཀྱི་ཕྱི་ཁར་སྡོད་དགོ་མི་འདི་ག་ཅི་ཨིན་ན་ཟེརཝ་ད་ལུ་འདི་ནང་ལས་བརྒྱ་ཆ་61གིས་ཏེ་ང་བཅས་ར་ནཱ་ཕུན་ཚོགས་གླིང་ཁྲོམ་ས་ནང་ལུ་གདམ་ཅི་ཟེརཝ་ད་ལུ་ཏེ་ཁྱིམ་འདི་ཁོང་གིས་ཏེ་མ་པ་ལས་ར་འདི་ནང་ལུ་ཏེ་འབབ་ཁུངས་ཀྱི་བདག་མ་འཛིན་པ་ལུ་བརྟེན་ཏེ་གིས་སྦེ་ཏེ་ཕར་ས་མཚམས་ཕྱི་ཁར་སྡོད་དགོ་མི་འདི་ཨ་ནི་ཨིན་ཟེར་ཨིན་པས། དེ་ལས་བརྒྱ་ཆ་29ཨིནམ་འདྲཝ་ཅིག་འབད་བ་ཅིན་ཏེ་རོགས་ལ་ལུ་ཅིག་འདི་ནང་ལུ་འོང་འབབ་ཀྱི་བདག་འཛིན་འདི་འབད་དེ་འབད་རུང་ང་བཅས་ར་ཕུན་ཚོགས་གླིང་ཁྲོམ་ས་གི་ནང་ལུ་ཏེ་ཁྱིམ་འདི་མ་ལང་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་ཁོང་ཕར་ཕྱི་ཁར་སྡོད་དགོ་པའི་གནད་དོན་འདི་དེ་ལས་བརྟེན་ཏེ་ཨིན་ཟེར་ཨིན་མས་ཟེར། Another member raised concerns that restrictions on building heights in some parts of Thimphu may be limiting housing supply at a time when demand continues to grow. ད་ཐིམ་ཕུག་ལུ་འབད་བ་ཅིན་ཏེ་ས་གོ་ཐིམ་གསུམ་དེ་ཅིག་ནང་སྦེ་ཞུ་ད་པ་ཅིན་ལགས། ཏེ་བ་སྦིས་ས་ཁ་ཐུག་འབད་བ་ཅིན་སྒམ་ཆེ་ཏེ་དེ་ལས་དེ་བཟུམ་སྦེ་ཏེ་རྒྱལ་བྱ་ཁ་དེ་ལས་སུམ་ཐོག་གི་ས་གོ་ནང་པ་ཧེ་མ་ཁྱིམ་ཐོག་དྲུག་དྲུག་རྐྱབ་ཚུགས་པའི་ས་གོ་ནང་པ་ཏེ་ད་རེས་ནངས་པ་གི་སྲིད་བྱུས་དང་འཁྲིལཝ་ད་ཏེ་ཐོག་གསུམ་དང་བཞི་གུ་སྦེ་ཕབ་སྦེ་ཡར་སོངམ་ད་ལུ་ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་མི་སེར་ཚུ་ལུ་ཏེ་ཁྱིམ་སྡོད་ཁྱིམ་ཐིམ་ཕུག་ལུ་སྡོད་ཁྱིམ་མ་ལང་མི་གི་དཀའ་ངལ་འདི་ཏེ་དེ་བཟུམ་ཅིག་སྦེ་མཇལ་ཡི་ལགས། ཏེ་ཨ་ནི་ཅིག་ག་ཅི་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཡར་སོངམ་ཨིན་ན་ཟེར་ཞུ་ནི། ང་ར་གི་སེམས་ཁ་ལས་འབད་བ་ཅིན་ཏེ་ད་ཧེ་མ་ཐོག་དྲུག་དང་བདུན་རྐྱབ་ད་ཤེས་མི་འདི་ཏེ་ད་ལྟོའི་གནས་སྟངས་ཅོག་འཐདཔ་ར་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚུ་གི་ཏེ་དཀའ་ངལ་འདི་སེལ་ཐབས་ཅིག་དེ་ལས་འོང་ནི་མས་ཟེར། ང་བཅས་ར་ནཱ་ལུ་ཏེ་ཐིམ་ཕུག་ལུ་གཙོ་བོ་གཙོ་བོ་ར་ཏེ་གང་ལས་ཡར་སེང་འགྱོ་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་དང་པ་ར་ཏེ་ང་བཅས་ར་ཧའུ་སིང་ལོན་འདི་ལགས་སྐྱེད་གནམ་མེད་ས་མེད་ཡར་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཊེན་ཌེན་སི་ཨེཀཊ་དང་འཁྲིལ་ཏེ་གིས་སྦེ་ལོ་གཉིས་གཉིས་ཀྱི་བར་ན་ལུ་བརྒྱ་ཆ་10་རེ་ཡར་སེང་སྦེ་འགྱོཝ་ད་ལུ་ཏེ་བརྒྱ་ཐམ་མ་བསྡུ་ཅིག་ཐོན་མས་པ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་རྒྱལ་གཞུང་གཉིས་ལས་དབང་འཛིན་དང་གཅིག་ཁར་ཏེ་ཨ་ནི་བཟུམ་མའི་གི་ཧའུ་སིང་ལོན་ལགས་སྡོད་ཁྱིམ་གྱི་ཏེ་སྐྱེད་འདི་ཚུ་ཏེ་མར་ཕབ་འབད་ནི་གི་སུན་འབྲས་འདི་ཚུ་ཏེ་གནང་ནི་གི་ཐབས་ལམ་དང་ཐབས་ཤེས་འདི་ཚུ་ག་དེ་སྦེ་སྒྲིག་སྟེ་ཡོད་ག། The minister said that the government is developing strategies, including the National Housing Strategy, to improve housing access through collaboration, financing mechanisms, and policy reforms. The forthcoming housing bill is expected to provide legal framework to support these efforts. Ensuring access to adequate, safe, and affordable housing is one of the goals under the 2030 Agenda for Sustainable Development. With additional information from Namgay Wangdi, this is Sonam Yuden for BBS News. Farmers of Dochukha, Dzomlingthang, Ritsa Chiwog in Punakha's Guma Gewog are enjoying their best chili season this year in years, with timely rain delivering better yields and quality. What's equally encouraging has been the prices, which the farmers say is better than the last season. As dawn breaks, 51-year-old Tsering Gem is already in her field picking green chilies. Gem and her family members harvest the crop either in the cool morning hours or as the evening sun begins to fade. It not only spares them from the day's heat, but also helps them keep the freshly picked chilies crisp and appealing for the market. In the previous seasons, recurring challenges such as irrigation water shortage, pest infestations, and untimely rainfall affected chili production and reduced harvests. We did not receive adequate rainfall last year. We had to pump water to our fields from the river, but this time there was enough rainfall and even the quality is better. On average, every farmer in the Chhyu grows chilies on at least 30 decimals of land. ཆརཔ་རྐྱབ་པ་ཅིན་འདི་ལས་ཟེར་བ་ཚར་གསུམ་དེ་ཅིག་མ་པ་ལས་བཏོག་ཚུགས་པས། ཏེ་ཆརཔ་མ་རྐྱབ་པ་ཅིན། If the rain continues, we expect to harvest at least three more times. But if that's not the case, the flowers may die, reducing production. ཏུན་རྐྱབ་སྟེ་མ་སང་ཆུ་ཡི་ཚར་གཅིག་ཐེན་པ་གུན་འདྲེས་སུ་ནོ་ཏུན་རྐྱབ་ག་ཨིན་ལགས། ན་ཧི་དེ་བོ་ར་ཅིག་200ལམ་ལ་ཅིག་བ་མི་འོང་ལགས། བོ་ར། The yield is a lot better this year. We harvested around 200 sacks of chilies last season, but this time we have exceeded that already. We earned more than 200,000 ngultrum and expect another 150,000 ngultrum before the season ends. ཆ་ད་གཉིས་དེ་ཅིག་འབད་མི་ཚུགས་ག་མནོ་བསམ་བཏང་དོ་ལགས། ད་དུས་ཅི་འདི་ད་ཨིན་མ་ད་ལྟོ་འདི་གིས་སྦེ་ཤོ་ཐེངས་གསུམ། We already harvested our chilies thrice. Alongside improved production, we are fetching a better price as well. It has remained consistent, so it is definitely a better chili season for us. ད་ཨ་ནི་སྦེ་ཐོནམ་མས་ཟེར་ཞུ་ནི་ལགས། གོང་ཚད་དུས་ཅི་དྲག་པས་ལགས། With about a month still left for the chili season to end, farmers remain optimistic. Besides meeting daily expenditure, the income from the crop helps them cover the expense for paddy transplantation, which is next in their farming calendar. Meanwhile, behind the good news also lies a challenge that rural communities in Bhutan are increasingly facing, and one that no amount of rain can fix. According to the farmers, getting workers during the harvest time is becoming harder and costlier every year. And whether the chili fields of the Chhiuk that are full today will find enough hands to tend them next season is a question every farmer is quietly asking. For Changa Dorji in Punakha, Tashi Dekar, BBS News. With the Gelephu Mindfulness City expected to bring more traffic to southern Bhutan, widening works have begun along a key section of the Tsirang-Sarpang Primary National Highway. The 33-kilometer stretch between Darichu and Shechamthang is being upgraded to improve safety and traffic flow on a route long known for its narrow bends and bottlenecks. At Rilangthang in Tsirang, vehicles wait as excavators cut into hillsides and workers clear earth along the roadside. The temporary disruptions form part of a major project to widen a stretch of road that has posed challenges for motorists for years. Once completed, the road from Rilangthang to Gechu will be widened. Much of the route has remained narrow for vehicles, particularly heavy trucks, to pass safely. Currently, we are working to widen the road and carry out dumping works too. The monsoon season makes the work challenging. During heavy rain, we stop and resume once conditions improve. We are trying our best and hope to complete the works within the deadline. Residents and motorists say the upgraded highway will address a long-standing problem. हामीलाई धेरै धेरै गाडी Once the road is complete, it will no longer be difficult for vehicles to travel through this area. Earlier, the road was narrow and many large vehicles would get stuck here, creating problems for everyone. सजिलो हुन्छ भनेर चाहिँ यो आशा राखेको छु ल। མ་པ་ད་ལྟོ་ཡང་བཏུབ་པས་ལགས། ཨིན་རུང་ད་རུང་ད་ལས་ཕར་ཡང་ལམ་ད་ནཱ་དགེ་ལེགས་ཕུག་གི The road is manageable now, but it is good to see improvements happening with the development of the Gelephu Mindfulness City. We are happy that better roads are coming. According to the Department of Surface Transport, works have begun in phases, with two sections currently under construction. The remaining phases are expected to start soon. The stretch between Darachu and Shechamthang is being upgraded at a cost of about 914 million ngultrum through the Government of India's Project TIDE assistance. For now, travelers may continue to face occasional delays. However, as work progresses, the highway is steadily being transformed into a safer, more efficient route for the growing traffic expected in the region. For Pasang Dorji and Karma Wangdi in Gelephu, this is Devika Pradhan for BBS News. A reminder of our main stories. Over 400 households damaged by earthquake, no fatalities reported. Momentum builds as sponsorship for GMC stupas crosses 70. And National Council questions slow progress on housing policy. Now, in the weather forecast from the National Centre for Hydrology and Meteorology, the next three days are expected to be mostly cloudy to cloudy with light rainfall across the country. Isolated places in southern and central regions could receive moderate rainfall. They could also experience thunderstorms accompanied by lightning and wind gusts. And that's all we have for today. Thanks for watching. Please visit bbs.bt to read our stories and check our social media pages. Coming up shortly, we will be live with key stakeholders to discuss the ongoing debate on Bhutan's reservations to the Convention on the Rights of Persons with Disability. So stay tuned. Have you pre-booked your Honor 600 series yet? Honor 600 series pre-bookings are still open, giving you the chance to secure your device before the official launch and enjoy exclusive pre-booking benefits. Get cashback of up to Ngultrum 7,000, free Honor accessories, free eSIM activation and 7 GB data every month for 12 months. Visit any TashiCell customer care center, authorized Honor retailer nationwide to reserve yours today. For more information, call 7700 or visit link given below. The Regional Office of Department of Surface Transport in Sarpang informs that the improvement of Darachu Rilongthang along Sarpang Tsirang Primary National Highway will be commenced. With commencement of the second package of works from 18th June, two traffic control points will be in operation. Package 1, blockade Darachu, Package 2, blockade Rilongthang Nunpaning. The travel time between the two blockade location has been planned to be less than 1 hour throughout the construction period. Commuters are therefore carefully plan your travel and ensure that you reach the designated blockade or exit point within the stipulated exit time to avoid being delayed at the subsequent blockade as stipulated below. The Regional Office of Department of Surface Transport in Sarpang appreciates the understanding and cooperation of all road users and regrets any inconvenience caused. The Kati Committee kindly informs the general public that transportation services will be arranged for attendees during the upcoming spiritual event at Kuensel Phodrang. The public is also requested not to set up tents or temporary shelters in and around the Kuensel Phodrang area. The Bhutan National Bank Limited invites interested individuals to participate in a public auction of movable and immovable properties scheduled for 12th of June 2026 at 10:30 a.m. The auction will be held at the Multipurpose Hall, 4th floor, PNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated 20th of May 2026 on the bank's official website at www.pnb.bt and on their official Facebook page. For further inquiries, please contact 17160482 during office hours. The Bhutan Development Bank invites interested candidates, firms, entities across Bhutan to partner with the bank to enroll for agency banking, BDB Shapto. Agency banking is aimed at enhancing financial inclusion, create employment opportunities, enhance outreach, and optimize digital banking for convenience and efficiency. Therefore, aspiring individuals meeting the eligibility criteria are requested to submit your expression of interest via the bank's agent application form along with required documents to nearest branch office of the bank. For details, visit the nearest branch office or log on to www.pdb.bt. The Ministry of Agriculture and Livestock informs all individuals holding valid trade license and interested to participate as buyer in Cordyceps Auction 2026 to register themselves with the Department of Agricultural Marketing Cooperatives, Ministry of Agriculture and Livestock, Thimphu. The registration will open from 7 June 2026 to 7 July 2026. The registration forms can be accessed from www.moal.gov.bt and www.damc.gov.bt. For registration and any clarifications, kindly contact the department at 77678959 or 77321957 during office hours. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Kuzuzangpo and welcome again. Tonight we discuss Bhutan's reservations to the United Nations Convention on the Rights of Persons with Disabilities, commonly known as the CRPD. The issue recently came under discussion in the National Council, where members deliberated on whether some of the Bhutan's reservations should be maintained, withdrawn, or replaced with declarations. At the heart of the debate is a broader question: how can Bhutan strengthen the rights of persons with disabilities while ensuring that international commitments remain aligned with national laws and realities? And to help us understand these issues, I'm joined by Mr. Tashi, who is the focal officer for the CRPD from the Office of the Cabinet Affairs and Strategic Coordination. And next up, we have Mr. Kinley Wangchuk, who is the Executive Director for the Disabled People's Organization. And they are both the members of the National Task Force for the Convention, right? Yes. Thus, thank you so much to both of you for joining us tonight. Now, we'll start basic. In a minute, please explain, what does Bhutan's accession to the CRPD mean for a country and persons with disability? We will start with Sir Tashi. Yes, thank you, la. Thank you for having us on the program. So, to start, la, the CRPD is an instrument that promotes and protects and ensures the full and equal enjoyment of rights of persons, rights by the persons of disability on equal basis as others ལགས། So the CRPD directly aligns with the philosophy of GNH, and it is an important instrument that actually promotes the well-being of persons with disabilities ཟེར་ཞུ་ནི་ཨིན། And for your information, we ratified the convention in the third parliament during the 10th session in October 2023, and the convention came into effect in April 2024 with formal accession to the UN treaty body ལགས། And the ratification basically indicates and signals Bhutan's commitment at the highest level to promoting the rights of persons with disabilities in line with the constitution's principles of state policy, which actually obligate the state to provide security and equal opportunity for all citizens, including persons with disability. Yes, to you, sir. What do you think? I mean, a few years ago, I still remember when we had this conversation for one of my stories, I still remember how you said that Bhutan has a very nice policy, which we were talking about national policy for the persons with disability 2019. But then you spoke about the gaps that still existed between the policy and using it in, you know, practical terms. So do you think that this convention is going to help bridge the gap? Well, firstly, let me explain about DPO. So Disabled People's Organization is sort of like a self-advocate for person with disability. We go by the slogan, "Nothing about us without us." So when Disabled People's Organization was asked to join as one of the review committee, task force committee for this four reservations, we felt extremely honored. I think it shows volumes about how Bhutan has evolved as a government, as a society, that now we felt like the voices of the persons with disabilities were heard. Secondly, I think the UNCRPD, Convention on the Rights of Persons with Disabilities, those are very broad principles, which is uniformly applied to all the signatory countries or all the countries that have ratified the UNCRPD. They stand by the core principles of equality, dignity, and inclusion. And for us, for a CSO, like I said, who are self-advocates, while we do celebrate the intention of the government to actually ratify the UNCRPD, there has been challenges with regard to, you know, the four reservations that the Bhutan has had, because some of those reservations were, I think, very core to the principles of the UNCRPD. So it's a mixed feeling right now. Some of the persons with disabilities to whom I have spoken to, I have expressed confusion with regard to whether these international instrument, if Bhutan had posed reservations, will it be applied to the national laws, or does national laws take precedence over international instrument? Right, right. Now, before we move into this discussion of ratification or why the amendment now, I think it's very important that we first get a clear understanding of, you know, some of the key terms, because there are so many terminologies, but which are very centric to this very discussion, and which can be very technical for ordinary viewers. So, Tashi sir, there are terms like reservation, declaration, and withdrawal. Now, in this context, for the convention, could you please explain briefly what these terms are? Yes. As you mentioned, I think, so especially in any international conventions, there are a lot of technical terms, and there's always a risk in terms of when we translate this into Dzongkha, of losing the essence la. So, as per the, in context of the convention la, so reservation is basically a unilateral statement that seeks to exclude or modify the legal effect of certain treaty provisions la, as they apply to the state, while declaration is a unilateral statement through which the state explains, interprets, and clarifies its understanding of the treaty without changing its legal obligation la. So, and the withdrawal is nothing but lifting of the reservation or withdraw or the declaration on any of the provisions la. So these are the, I think, basic terms and the meaning and essence of what they mean la. Yes, so in context of this convention la. Yes la. Kinley sir, you just said that you're honored and happy that Bhutan could be, you know, part of this convention. Now, but last Friday, last week, when the foreign minister presented this reservations to the National Council, some of the members other than the Social and Cultural Affairs Committee's members, they in fact said that there should be reservations and they can't accept declarations word, the term. What is your organization's position on the proposal to convert these reservations into declaration, and what do you think about the National Council's view on objecting to this? I think Bhutan's position or the intent to move from reservations to declaration is a positive step forward. I think there has been questions in the National Council where it was said, "Why immediately after 2 years?" I think as a society, it's about understanding what inclusion truly means. It's also about understanding specifically why the intent in the first place. You see, when you mention that when it's a reservation, what happens is it kinda implies that Bhutan does not have policies or acts, or does have policies and acts which actually hinder to the rights of person with disability in the country. Well, in all actuality, it's not the case. But I feel like we have the most beautiful constitution in the country, which I think is a gift from the royal throne to the people of Bhutan. We have so many enabling policies and acts which does not discriminate in the first place. So having reservations sends a, let's say, a very unintended message to the global arena from Bhutan, while in all actuality is not the case. A case in point, let's say, person with disabilities in Bhutan enjoy the full liberty of marrying each other or marrying a person without disability. They enjoy equal voting rights, as the convention, I would say, on equal basis with others, which means persons without disabilities. They are now, so many of them are now into employment, skilling programs, and there are so many things that the government is initiating in the country, including development partners and CSOs. While these things are happening in the country, I think, on one hand, but on the other, I think the message that's being passed when we are stuck with the reservation on these four articles, like I said, it does send an unintended message, and which is unfortunately slightly negative in the eyes of the international arena. So, which is why I think it's very, from our standpoint, it's very important that we do show a clear picture of, or the, let's say, the true picture of what Bhutan stands with regard to UNCRPD la. Right. Now, sir, of course, sir spoke about how this convention has been presented for the amendment, you know, in a very short period of time. It was just, you know, it was ratified 2 years ago. Now, could you briefly explain what are some of the reservations, four reservations, that are made under the CRPD in Bhutan currently? And also, why are these reservations now included at the time of ratification if it is to be, you know, amended and modified within a few years of ratification? And yes, what has changed since, you know, the time of ratification that led to now converting ratification, I mean, the reservation into declaration? Yes, yes. So, I think after the formal accession of the convention, So the foreign ministry was notified of objections by 11 member states, including EU, on the objection registered on our reservations, and this was being notified through foreign ministry to the cabinet secretariat on the objections, and subsequent to that, a task force was formed to actually review this objection on the reservations. And to briefly, like, explain on the reservations. So as mentioned, we ratified the convention with four reservations, and the reservations were on Article 18, on the liberty to movement and nationality, Article 23 on the respect for home and family, and Article 27 on the work and employment, and then on Article 29 on the political and participation in political and public life. So these reservations were actually submitted based on the national interest analysis, which was carried out by a high-level task force constituted during that time and legally vetted by the Office of Attorney General. And the main reason why these reservations were made were because the certain provisions of these articles were inconsistent with our national laws. For example, if we look at liberty for Article 18, so the provisions in terms of that requires persons with disabilities to have right to acquire and change nationality on equal basis was not consistent with our Citizenship Act, and for example, again, Article 23, with regard to respect for home, in terms of recognizing reproductive rights of persons with disabilities and ensuring they retain their fertility rights on equal basis. This was based on anecdotal incidences where we have this notion of if two persons, disabled persons marry or have family, it will also result in having a disabled child. So it was based on these inconsistencies with national laws that the reservations were made. However, the reservations as they stand now are blanket reservations. So, and this may restrict the full and equal enjoyment of certain rights by the persons with disabilities. And it is not something that is in line with what was proposed by the government to the National Assembly. So, as per the national interest analysis, the recommendations submitted were basically what the task force right now has submitted the recommendation to submit it as a declaration. But as mentioned earlier, we feel that in the process of translating the terms in Dzongkha, the word reservation was directly equated to gakcha la. So gakcha actually literally means objection, and it's not something that was intended in the analysis and recommended. So the blanket reservation, as they stand now, cast doubt and questions on our commitment to the convention. And since the reservation's intent was not to restrict the right, but to ensure the convention's implementation are in line with our national policies and laws. So that's why the recommendation was being, the amendment was being recommended ཟེར་ཞུ་ནི་ཨིན། So the 11 countries that you mentioned about, are they, if the term is to change from the reservation to declaration, which has a vast difference, are they, will the, you know, could you explain what their concerns of, I mean, yes, it's explained, but if the proposed amendments to, you know, convert reservations to declaration is fulfilled, does this address the objecting states? Yes. So the main reason why these 11 member states and EU objected to our reservation is mainly because our reservations are not compatible with the intent and object of the convention. So which, according to the Vienna Convention on Treaty Laws, states that any objection, any reservations that are incompatible with the object and intent of the convention cannot be accepted. So it's on that basis that these 11 member states and the EU has made their objection. objection ལགས། And with regard to your other question, in terms of whether the amendment from reservation to declaration will help. So, on that, while, despite our amendment of the reservation to declaration, while some states may continue to raise that our declaration still restricts full enjoyment of the rights, however, the assessment done by the task force indicated that rather than the blanket reservation, the amended version through declaration is a milder, and it provides more leeway for Bhutan to justify questions, and it also protects the Bhutan's stand in terms of implementing these provisions in line with our national law and constitution. Yes, yes. Now, Kinley sir, like we said, some members of the parliament in the National Council have expressed concerns that replacing a reservation with declaration could give, you know, greater weight to the international obligation. We might be obligated to follow their rules and regulation. And a declaration states that Bhutan will implement certain provisions in conjunction with the constitution and domestic laws. So when Bhutan joins an international convention, should domestic laws take precedence? I mean, both of you can answer this question. Or should national laws gradually evolve to align with international human rights standards? How do we strike the right balance? Here is a disclaimer here that I'm not a specialist on the law formulation and everything. I'm just merely a person who's focused more on the empowerment and inclusion of person with disabilities on all spheres of life. Nevertheless, with my limited understanding, if I may express, I think the UNCRPD is a very broad principles. It's an instrument which is a very broad, you know, formulated over a very broad principle. So it's not very, let's say, legally binding per se. It's more like a guideline rather than, you know, buttering into other treaties which might be legally binding. But it just provides a very basic, bare minimum standard for the country to follow. There has been apprehension where it's been expressed that if we rectify the UNC, you know, if we withdraw the reservations, then it might come at a huge implication of financial costs to the country. I have done quite a little bit of research, and apparently it's not the case. There are many other countries who are, you know, much lesser in terms of GDP, from lesser than Bhutan, who have actually, you know, submitted the UNCRPD without any reservations over it. So I think it's more about the intent that Bhutan shows towards empowerment, inclusion of persons with disabilities, rather than, you know, feeling that there is need to be a lot of international binding to the domestic laws. Yes, I think, since these are a very overarching principles, my personal feeling is, I think, the internal laws and policies and acts should evolve so that it's more inclusive and definitely, let's say, okay, let's take an example. Back then, when these chortens and lhakhangs were built, it was built during the times where people had limited resources as well as knowledge over inclusion and everything. But now, eventually, we see so many ramps being built in public infrastructures, you know, accessible buses and toilets being built all around. So I think the laws and policies are not static, and it shouldn't be the case. As the society evolves, based on the relevancy and need of the society, and the laws need to evolve. And like I said again, it does need to find a proper balance or a connection to the international convention, because ultimately these are, like I said, bare minimum standards that has been, you know, not exactly placed, but bare minimum standards that the UNCRPD requires, you know, other countries to follow. Okay, right. So I think, when we talk about striking balance, for example, one of the reservations, Article 18, which ensures that the persons with disabilities have the right to acquire and change a nationality. So concerns in the National Council, I presume, is that Anyone in the future can take advantage of this convention and say that, oh, even though I'm not a national of Bhutan, the country, I have the right to, you know, acquire nationality. So what views do you have on this? Like I said, we are very thankful that we've been included as one of the technical review committee and in the task force. And then, you know, we are a social development, you know, developmental organization. We're not activists, you know, in any form, shape. We would like to believe that when we say, when, you know, these international principles, let's say, are not exactly in proper conjunction with the national laws, so which is why we were happy when Bhutan, rather sticking to the reservation, when they said they are going to switch to declaration, it gives you a much better, broader picture of how Bhutan is doing it. And let's say it does not exclude itself from the obligation of the international instrument. So it's not necessarily that we are seeking for the withdrawal of such articles when it is not convenient at this case, at this point of time. And then we are happy that so long as Bhutan qualifies what these article, in the Bhutan qualifies the interpretation of these articles, I think we as organization, we understand the current situation as well as the situation we are asking Bhutan to be in. All right. Yep. Same question to you, sir. Leslie. So, with regard to the right of persons of disabilities, especially with regard to Article 23. So, as it stands, so persons with disabilities do not have right to form family. Sorry, on the nationality in terms of. Yeah, so, 18. Sorry. So on Article 18, so it is not Bhutan. It is not only Bhutan that has actually submitted reservation on this section. So we can see that many of the countries that are party to the convention has made similar reservations, and the reason is quite clear in the sense that when it comes to our national citizens, there is no issue in terms of citizenship. But on the international front, I think every country has the sovereign right to actually grant the citizenship. And for example, countries like Australia, so if you are to apply for permanent residency, so if you have a disability, if an applicant is a disabled person, there are certain restrictions in terms of whether you can become a PR or not, and forget about citizenship. So in that similar manner, so when it comes to citizenship, so based on our Citizenship Act and the Constitution, the citizenship and right to movement will be implemented as per the Citizenship Act and the provisions of the Constitution. That's what the declaration intends to mean. Yes, la. And I believe from the four reservations, one of the reservations was withdrawn. So, yes, la. Yes, la. So among the four, so based on the task force assessment, so just to let you know on the composition of the task force, la, so we have formed a task force constituting of 11 agencies, la, from Ministry of Foreign Affairs, Health, then Home Affairs, Election Commission, Office of Attorney General, Health, then DPOB, SELWA, OCAS, la. So 11-member task force was formed, and over the 6 months, a thorough assessment has been done. And from that assessment, we, based on earlier national interest, we found out that with regard to Article 23, there is no such national laws or policies that actually prohibit the formation of life, formation of family and marriage when it concerns to a person with disability. So in that sense, it was basically based on anecdotal incidences where we have these cases where persons with disabilities, if they marry, it will also give birth to children with disabilities. So it is this misconception and anecdotal incidents that actually lead to having a reservation. So this is something where we don't have any legal and policy provision that actually support this objection. And also, if we recall, we are a state party to the CRC, Convention on Rights of Persons and CEDAW, and we ratified these conventions, and under these conventions, we also have agreed to oblige in terms of non-discrimination of marriage on the basis of physical abilities or on any grounds, we have actually agreed not to discriminate. So it also goes against the conventions such as CRC. So it is on that basis that the task force recommended that it will be better if we withdraw the reservation on Article 23, because in essence we are actually supporting, and as we know, the country and the state has been providing measures and mechanisms to support this issue. Right, sir. Now, if Bhutan continues to retain these reservations, then what could be the implication? Because 11 countries are objecting to it, so what are the impact? Yeah. So if we continue to retain the current reservations, the first and foremost implication is that it will limit the rights and rights of the person with disability in terms of these four articles, as you may be. And the other implications is that, as I mentioned earlier, it does not portray the actual national circumstances to the international community. So the international community may perceive and may assume that we are a country that does not support the persons with disability on these four articles. And more importantly, I think the maintaining of these objections will raise questions during our regular treaty reporting in the UN bodies, and we may have to justify every time we report on this reservation. So it has immense significance in terms of trying to align our intent with the convention, national laws, as well as the actual ground realities. Yes, sir. Kinley sir, I'll leave the final word with you. Now, if you had 1 minute to address members of parliament who are still undecided on this issue, because this discussion is still in progress right now, what would you want them to understand before making their decision? Right. This is either a make or break situation, I suppose. Here is my request la. You see, Bhutan, removing the reservation does not mean, you know, Bhutan loses control over its national laws or values. I think it means that we reaffirm our confidence in our ability to continue progressing towards a more inclusive society. Persons with disabilities are not asking for any special treatment la. They are asking for equal opportunity, equal participation, equal respect on equal basis with any other person without disability. I hope the Parliament sees this review as an opportunity to strengthen those principles for current and future generation of Bhutan. Thus, thank you. Yes, sir. Yes, once again, thank you to both of you for sharing your insights, and we appreciate your time and thoughtful perspectives on this very important issue. Thank you so much. Yes. Have you pre-booked your Honor 600 series yet? Honor 600 series pre-bookings are still open, giving you the chance to secure your device before the official launch and enjoy exclusive pre-booking benefits. Get cashback of up to Ngultrum 7,000, free Honor accessories, free eSIM activation and 7 GB data every month for 12 months. Visit any TashiCell customer care center, authorized Honor retailer nationwide to reserve yours today. For more information, call 7700 or visit link given below. The Regional Office of Department of Surface Transport in Sarpang informs that the improvement of Darachu Rilongthang along Sarpang Tsirang Primary National Highway will be commenced with the commencement of the second package of works from 18 June. Two traffic control points will be in operation. Package 1, blockade Darachu, Package 2, blockade Rilongthang Nunpaning. The travel time between the two blockade locations has been planned to be less than 1 hour throughout the construction period. Commuters are therefore carefully plan your travel and ensure that you reach the designated blockade or exit point within the stipulated exit time to avoid being delayed at the subsequent blockade as stipulated below. The Regional Office of Department of Surface Transport in Sarpang appreciates the understanding and cooperation of all road users and regrets any inconvenience caused. The Kati Committee kindly informs the general public that transportation services will be arranged for attendees during the upcoming spiritual event at Kuensel Phodrang. The public is also requested not to set up tents or temporary shelters in and around the Kuensel Phodrang area. The Bhutan National Bank Limited invites interested individuals to participate in a public auction of movable and immovable properties scheduled for 12th of June 2026 at 10:30 a.m. The auction will be held at the Multipurpose Hall, 4th floor, BNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated 20th of May 2026 on the bank's official website at www.bnb.bt and on their official Facebook page. For further inquiries, please contact 17160482 during office hours. The Bhutan Development Bank invites interested candidates, firms, entities, Kuzuzangpo, a warm welcome to BBS News. I'm Samten Dolkar and these are the headlines. Over 400 households damaged by earthquake, no fatalities reported. Momentum builds as sponsorship for GMC stupas crosses 70. And National Council questions slow progress on housing policy. A 5.5 magnitude earthquake that struck near Punakha last night damaged 404 households across Bhutan. According to the Department of Local Governance and Disaster Management, the earthquake damaged homes, schools, health facilities, religious monuments, and public infrastructure. No fatalities were reported, although one person was injured at a construction site in Lhuentse. According to the department's damage assessment report, the earthquake struck at 11:36 p.m. yesterday, with its epicenter located in Helo Tongju Nachiok in Kabisa Gewog. ཏེ་ཨ་ནི་བྱུངམ་འདི་སྤུ་ན་ཁ་རྫོང་གི་འོག་ལུ་མས་ལགས། ཏེ་དེ་ཡང་ཀི་ལོ་མི་ཊར་20་གི་འོག་ལུ་མ་ཚད་ཀི་ལོ་མི་ཊར་20། ཨ་ནི་ཀི་ལོ་མི་ཊར་20་ལས་ད་ཀི་ལོ་མི་ཊར་50་60་འབད་བ་ཅིན་འདི་གནམ་མེད་ས་མེད་ཏེ་བྱེམ་འདི་མི་ཚོརཝ་སྦེ་བརྩིཝ་མས་ཟེར་ཞུ་ནི་ལགས་ཚན་རིག་པ་ཚུ་གིས། ད་ཀི་ལོ་མི་ཊར་30་ལས་ཡར་བཏབ་ཨིན་པ་ཅིན་ཀི་ལོ་མི་ཊར་20་ཀི་ལོ་མི་ཊར་15་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་སྦེ་བརྩིཝ་མས་ཟེར་ཞུ་ནི། The report identified Wangdue Phodrang, Punakha and Mongar as the worst affected districts. Wangdue Phodrang recorded the highest number of damaged households, with 88 households reporting minor cracks and other damage. In Punakha, two households sustained major damage, while 73 others reported minor damage. The district also recorded damage to schools and experienced localized power disruptions in some areas. Mongar was another heavily affected district, with 73 households reporting damage. Two farm roads were blocked, while three rural water supply schemes sustained structural damage, disrupting water services in affected communities. Besides residential properties, schools and health facilities in several districts also reported damage. The report further stated that monasteries, lhakhangs and other cultural and religious structures suffered varying degrees of damage. The report also stated that none of the hydropower projects operated by Druk Green Power Corporation, including those under construction, reported any damage from the earthquake. གློག་མེ་ལས་འགུལ། ད་ཨ་ནི་གློག་མེ་ལས་འགུལ་རྐྱབ་ཚར་མི་ཚུ་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། རྐྱབ་མི་གང་ཡོད་མི་ཚུ་ལུ་ཡང་ཏེ་སྐྱོན་ག་ནི་ཡང་མ་རྐྱབ་པས་ཟེར་ཞུ་ནི། གློག་མེ་གི་ཀ་ཆེན་ཚུ་ལགས། ཏེ་ཀ་ཆེན་དང་ཐགཔ་འདི་ཚུ་ཡང་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། བརྒྱུད་འཕྲིན་གྱི་ཀ་ཆེན་ཚུ་ཡང་སྟབས་མ་བདེཝ་ག་ནི་ཡང་མ་བྱུང་པས་ཟེར་ཞུ་ནི། Meanwhile, the National Centre for Hydrology and Meteorology reported no abnormal changes in water levels at Thorthormi Lake or any other glacial lakes in Lunana. Thorthormi Lake in Gasa is one of 17 potentially dangerous glacial lakes. Over the years, Bhutan has invested in lake lowering and risk reduction measures, supported by continuous monitoring and early warning systems to safeguard downstream communities. Officials say assessments are continuing as inspection teams verify damage reports from affected areas across the country. News reports show the last major earthquake within the country was a magnitude 6.1 event that struck near Trashigang in 2009. This is Deki Lhazom for BBS News. More than 70 of the 108 Jangchub Chortens planned for Gelephu Mindfulness City have already secured sponsorship. Sponsoring a single chorten costs 200,000 US dollars, equivalent to about 20 million ngultrum. The sacred initiative continues to attract strong support from individuals, organizations, and institutions both within Bhutan and abroad. Semthin Tshogpa is among the latest group to join the sacred initiative, led by former Lyonpo Sangay Nidup and comprising 108 members, including former ministers, tashos, and senior civil servants. The group contributed 23.3 million ngultrum. Of this, 20 million ngultrum will fund the construction of Jangchub Choten number 5, while the remaining 3.3 million ngultrum will support any requirement and expenses during the event on 1st November. The contribution is an expression of gratitude by the members to the nation that has shaped them through decades of service and the continued commitment to continue serving the country. སྲིད་བྱུས་བརྩམ་མི་འདི་མི་དབང་མངའ་བདག་རིན་པོ་ཆེ་ཁོ་ར་སྦེ། This is the vision of His Majesty the King, and it will benefit all of us. Even foreigners are contributing to this sacred project, making it all the more important for us to take part, especially senior citizens like us. We also have Yum Thinley Chodron in our team. It is important that we participate in this initiative. I believe it is best to contribute as early as possible, as there is a great deal of preparation work to be done and many components need to be assembled before the main construction begins. འདི་གི་མཁོ་སྒྲུབ་རྐྱབ་དགོ་པ་ཅ་ལ། Supporters of the project so far include religious institutions, business houses, and individuals from Bhutan and abroad, as well as devoted contributors from around the world. Contributors also include religious figures and established foundations. Community fundraising is also underway through Bhutanese diaspora groups and associations. Moreover, GMC authorized accounts have been also opened with DK Bank and the Bank of Bhutan. Supporters can also make donations through an online crowdfunding platform hosted by the Royal Securities Exchange of Bhutan. Initiated by His Majesty the King, 108 Jangchub Choten or stupas will be raised at the Gelephu Mindfulness City on 1st November. For Sangay Chozom, this is Devika Pradhan for BBS News. Housing affordability remains a growing concern in Bhutan's urban centers, with many households spending a significant portion of their income on rent. During the National Council's question hour session today, members sought updates on the implementation of the National Housing Policy 2020 and questioned the government on its plans to increase affordable housing across the country. Almost 6 years after the National Housing Policy 2020 was approved, concerns remain over whether enough progress has been made to improve access to affordable housing. The policy was first adopted in 2002. Today, Tenants in Thimphu spent approximately 42% of their household income on rent, exceeding the 30% affordability threshold set in the National Housing Policy 2020. Against this backdrop, eminent member Kezang Chuki Dorji questioned the Infrastructure and Transport Minister on the implementation of the policy, particularly on measures to increase affordable housing stock, streamlined land allocation, and introduce fiscal incentives. ཁྱིམ་ལངམ་སྦེ་ཐོབ་ཚུགསཔ་བཟོ་ནི་གི་དམིགས་ཡུལ་སྒྲུབ་ནི་འདི་གཞུང་གིས་ནམ་སྒྲུབ་ཚུགས་པའི་གི་འཆར་གཞི་ཡོདཔ་ཨིན་ན་དང་དེ་གི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་འབྲེལ་གཏོགས་ཅན་གྱི་འབྲེལ་ཡོད་ལས་སྡེ་གཞན་ཚུ་དང་གཅིག་ཁར་གྲོས་བསྟུན་དང་དང་ལེན་ཚུ་ག་ཅི་ར་མཛད་ཡི་ག་ཟེར་ཞུ་ནི་ཨིན་ལགས། གཉིས་པ། རྒྱལ་ཡོངས་ཁྱིམ་སྡོད་ཀྱི་སྲིད་བྱུས་ཀྱི་དོན་ཚན་8.1.1་དང་འཁྲིལ་བ་ཅིན་མི་སྡེ་གཞིས་ཆགས་ཀྱི་འཆར་གཞི་དང་བསྟུན་སྤྱོད་ནུས་ཀྱི་ཁྱིམ་བཟོ་ནི་གི་དོན་ལུ་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་རྒྱལ་ཁམས་ཀྱི་ས་བྱིན་དགོཔ་སྦེ་ཨིན་མས། སྤྱི་ལོ་2020་ལས་འགོ་བཙུགས་ཏེ་ཐིམ་ཕུག་ཕུན་ཚོགས་གླིང་བསམ་རྩེ་དང་མོང་སྒར་ཚུ་ས་ཚན་ག་དེམ་ཅིག་ངོས་འཛིན་འབད་དེ་མི་མང་གི་སྤྱོད་ནུས་ཀྱི་ཁྱིམ་བཟོ་སྐྲུན་གྱི་དོན་ལུ་བྱིན་ཏེ་ཡོདཔ་ཨིན་ན། She also questioned the government on number of civil servants owning homes after retirement and incentives of Provident Fund housing loan schemes introduced since 2020 to support home ownership. Minister Chanda Bahadur Gurung said housing remains a complex issue involving multiple stakeholders. Moreover, rapid urbanization and rising land prices have only added to the already challenged situation. དཀའ་ངལ་འདི་ཐད་རི་བ་རི་འདུག་ཟེར་ད་ང་བཅས་ར་གི་ESP་གི་ལགས་དཔལ་འབྱོར་ལྷན་ཐབས་མ་དངུལ་ནང་ལས་ཐེར་འབུམ་1.5་དེ་ཅིག་བཞག་ད་ཡི་ལགས། ད་ང་བཅས་ར་གི་ཁ་ཐུག་ལས་དེ་འབདཝ་ད་ལུ་ནཱ་བུ་གིས་ད་ག་ཏེ་ལས་ཕར་མཇལ་མཇལ་འོང་ལགས། དེ་ད་རིས་དང་བཞག་མས། ད་ང་བཅས་ར་བརྡ་བརྒྱུད་ཀྱི་ལས་རིམ་ནང་ལུ་ང་བཅས་ར་ཕྱད་འབདཝ་ད་ལུ་ཁོང་ར་དྲི་བ་བཀོད་གནང་དེས་ལགས། དེ་བཀོདཔ་ད་ལུ་ད་དེ་གི་ད་རིས་ནུབ་ཨེ་ཤི་ཡ་གི་དམག་འཁྲུག་ལས་བརྟེན་ད་ང་བཅས་ར་གི་ས་སྣུམ་མར་ཁུ་འདི་ད་ང་བཅས་ར་གི་གནམ་མེད་ས་མེད་ཚད་ལས་བརྒལ་བའི་གི་འགྱོ་ནི་འབད་ནི་དེ་གིས་ཕིའུ་ཨེལ་སི་མུ་ཐི་ནིང་ཨ་ནཱ་ལུ་བཙུགས་དགོཔ་ཐལ་ཡི་ཟེར་ཞུ་ནི་མས་ལགས། He added the government is drafting a national housing bill expected to be tabled in the parliament in the next session or the following one. The bill is aimed at addressing major challenges related to affordable and adequate housing. Meanwhile, the discussion also highlighted housing shortages in border towns. ཏེ་རོགས་རིགས་ཀྱིས་འདི་ནང་ལུ་ཏེ་ཁོང་ར་གིས་བསྐྱར་ཞིབ་ཅིག་མཛད་དེ་སྦེ་བལྟཝ་ད་ལུ་གནད་དོན་ངོ་མ་འདི་ང་བཅས་ར་འབྲུག་པའི་གི་མི་ཏེ་ཕར་ས་མཚམས་ཀྱི་ཕྱི་ཁར་སྡོད་དགོ་མི་འདི་ག་ཅི་ཨིན་ན་ཟེརཝ་ད་ལུ་འདི་ནང་ལས་བརྒྱ་ཆ་61་གིས་ཏེ་ང་བཅས་ར་ནཱ་ཕུན་ཚོགས་གླིང་ཁྲོམ་ས་ནང་ལུ་དམ་ཅིག་ཟེརཝ་ད་ལུ་ཏེ་ཁྱིམ་འདི་ཁོང་གིས་ཏེ་མ་པ་ལས་ར་འདི་ནང་ལུ་ཏེ་འབབ་ཁུངས་ཀྱི་བདག་མ་འཛིན་པ་ལུ་བརྟེན་ཏེ་གིས་སྦེ་ཏེ་ཕར་ས་མཚམས་ཕྱི་ཁར་སྡོད་དགོ་མི་འདི་ཨ་ནི་ཨིན་ཟེར་ཨིན་པས། དེ་ལས་བརྒྱ་ཆ་29་ཨིནམ་འདྲཝ་ཅིག་འབད་བ་ཅིན་ཏེ་རོགས་ལ་ལུ་ཅིག་འདི་ནང་ལུ་འོང་འབབ་ཀྱི་བདག་འཛིན་འདི་འབད་དེ་འབད་རུང་ང་བཅས་ར་ཕུན་ཚོགས་གླིང་ཁྲོམ་ས་གི་ནང་ལུ་ཏེ་ཁྱིམ་འདི་མ་ལང་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་ཁོང་ཕར་ཕྱི་ཁར་སྡོད་དགོ་པའི་གནད་དོན་འདི་དེ་ལས་བརྟེན་ཏེ་ཨིན་ཟེར་ཨིན་པས་ཟེར། Another member raised concerns that restrictions on building heights in some parts of Thimphu may be limiting housing supply at a time when demand continues to grow. ད་ཐིམ་ཕུག་ལུ་འབད་བ་ཅིན་ཏེ་ས་གོ་ཐིམ་གསུམ་དེ་ཅིག་ནང་སྦེ་ཞུ་ད་པ་ཅིན་ལགས། ཏེ་བ་བེ་ས་ཁ་ཐུག་འབད་བ་ཅིན་སྒམ་ཆེ་ཏེ་དེ་ལས་དེ་བཟུམ་སྦེ་ཏེ་རྒྱལཔོ་རྒྱ་ཁ་དེ་ལས་སུམ་ཐོག་གི་ས་གོ་ནང་པ་ཧེ་མ་ཁྱིམ་ཐོག་དྲུག་དྲུག་རྐྱབ་ཚུགས་པའི་ས་གོ་ནང་པ་ཏེ་ད་རེས་ནངས་པ་གི་སྲིད་བྱུས་དང་འཁྲིལཝ་ད་ཏེ་ཐོག་གསུམ་དང་བཞི་གུ་སྦེ་ཕབ་སྦེ་ཡར་སོངམ་ད་ལུ་ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་མི་སེར་ཚུ་ལུ་ཏེ་ཁྱིམ་སྡོད་ཁྱིམ་ཐིམ་ཕུག་ལུ་སྡོད་ཁྱིམ་མ་ལང་མི་གི་དཀའ་ངལ་འདི་ཏེ་དེ་བཟུམ་ཅིག་སྦེ་མཇལ་ཡི་ལགས། ཏེ་ཨ་ནི་ཅིག་ག་ཅི་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཡར་སོངམ་ཨིན་ན་ཟེར་ཞུ་ནི། ང་ར་གི་སེམས་ཁ་ལས་འབད་བ་ཅིན་ཏེ་ད་ཧེ་མ་ཐོག་དྲུག་དང་དེ་རྐྱབ་ད་ཤེས་མི་འདི་ཏེ་ད་ལྟོའི་གནས་སྟངས་ཅོག་འཐདཔ་ར་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚུ་གི་ཏེ་དཀའ་ངལ་འདི་སེལ་ཐབས་ཅིག་དེ་ལས་འོང་ནི་མས་ཟེར། ང་བཅས་ར་ནཱ་ལུ་ཏེ་ཐིམ་ཕུག་ལུ་གཙོ་བོ་གཙོ་བོ་ར་ཏེ་གང་ལ་ཡར་སེང་འགྱོ་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་དང་པ་ར་ཏེ་ང་བཅས་ར་ཧའུ་སིང་ལོན་འདི་ལགས་སྐྱེད་གནམ་མེད་ས་མེད་ཡར་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཊེན་ཌེན་སི་ཨེཀཊ་དང་འཁྲིལ་ཏེ་གིས་སྦེ་ལོ་གཉིས་གཉིས་ཀྱི་བར་ན་ལུ་བརྒྱ་ཆ་10་རེ་ཡར་སེང་སྦེ་འགྱོཝ་ད་ལུ་ཏེ་བརྒྱ་ཐམ་མ་བསྡུ་ཅིག་ཐོན་མས་པ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་རྒྱལ་གཞུང་གཉིས་ལས་དབང་འཛིན་དང་གཅིག་ཁར་ད་ཨ་ནི་བཟུམ་མའི་གི་ཧའུ་སིང་ལོན་ལགས་སྡོད་ཁྱིམ་གྱི་ཏེ་སྐྱེད་འདི་ཚུ་ཏེ་མར་ཕབ་འབད་ནི་གི་གསུང་གྲོས་འདི་ཚུ་ཏེ་གནང་ནི་གི་ཐབས་ལམ་དང་ཐབས་ཤེས་འདི་ཚུ་ག་དེ་སྦེ་སྒྲིག་སྟེ་ཡོད་ག། The minister said that the government is developing strategies, including the National Housing Strategy, to improve housing access through collaboration, financing mechanisms, and policy reforms. The forthcoming housing bill is expected to provide legal framework to support these efforts. Ensuring access to adequate, safe and affordable housing is one of the goals under the 2030 Agenda for Sustainable Development. With additional information from Namgay Wangdi, this is Sonam Yuden for BBS News. Farmers of Dochukha, Dzomlingthang, Ritsa Chiwog in Punakha's Guma Gewog are enjoying their best chili season this year in years with timely rain delivering better yields and quality. What's equally encouraging has been the prices, which the farmers say is better than the last season. As dawn breaks, 51-year-old Tsering Gem is already in her field picking green chilies. Gem and her family members harvest the crop either in the cool morning hours or as the evening sun begins to fade. It not only spares them from the day's heat, but also helps them keep the freshly picked chilies crisp and appealing for the market. In the previous seasons, recurring challenges such as irrigation water shortage, pest infestations, and untimely rainfall affected chili production and reduced harvests. We did not receive adequate rainfall last year. We had to pump water to our fields from the river, but this time there was enough rainfall and even the quality is better. On average, every farmer in the Chiwog grows chilies on at least 30 decimals of land. If the rain continues, we expect to harvest at least three more times. But if that's not the case, the flowers may die, reducing production. The yield is a lot better this year. We harvested around 200 sacks of chilies last season, but this time we have exceeded that already. We earned more than 200,000 ngultrum and expect another 150,000 ngultrum before the season ends. ཕྱེད་དང་གཉིས་དེ་ཅིག་འབད་མི་ཚུགས་ག་མནོ་བསམ་བཏང་དོ་ལགས། ད་དུས་ཅི་འདི་ད་ཨེ་མ་ད་ལྟོ་འདི་གིས་སྦེ་ཤོ་ཐེངས་གསུམ། We already harvested our chilies thrice. Alongside improved production, we are fetching a better price as well. It has remained consistent, so it is definitely a better chili season for us. ད་ཨ་ནི་སྦེ་ཐོནམ་མས་ཟེར་ཞུ་ནི་ལགས། གོང་ཚད་དུས་ཅི་དྲག་པས་ལགས། With about a month still left for the chili season to end, farmers remain optimistic. Besides meeting daily expenditure, the income from the crop helps them cover the expense for paddy transplantation, which is next in their farming calendar. Meanwhile, behind the good news also lies a challenge that rural communities in Bhutan are increasingly facing, and one that no amount of rain can fix. According to the farmers, getting workers during the harvest time is becoming harder and costlier every year. And whether the chili fields of the Chiwog that are full today will find enough hands to tend them next season is a question every farmer is quietly asking. For Changa Dorji in Punakha, Tashi Dekar, BBS News. With the Gelephu Mindfulness City expected to bring more traffic to southern Bhutan, widening works have begun along a key section of the Tsirang-Sarpang Primary National Highway. The 33-kilometer stretch between Darichu and Shechamthang is being upgraded to improve safety and traffic flow on a route long known for its narrow bends and bottlenecks. At Rilangthang in Tsirang, vehicles wait as excavators cut into hillsides and workers clear earth along the roadside. The temporary disruptions form part of a major project to widen a stretch of road that has posed challenges for motorists for years. Once completed, the road from Rilangthang to Gechu will be widened. Much of the route has remained narrow for vehicles, particularly heavy trucks, to pass safely. Currently, we are working to widen the road and carry out dumping works too. The monsoon season makes the work challenging. During heavy rain, we stop and resume once conditions improve. We are trying our best and hope to complete the works within the deadline. Residents and motorists say the upgraded highway will address a long-standing problem. हामीलाई धेरै धेरै गाडी Once the road is complete, it will no longer be difficult for vehicles to travel through this area. Earlier, the road was narrow and many large vehicles would get stuck here, creating problems for everyone. सजिलो हुन्छ भनेर चाहिँ यो आशा राखेको छु ल। མ་པ་ད་ལྟོ་ཡང་བཏུབ་པས་ལགས་སར། ཨིན་རུང་ད་རུང་ད་ལས་ཕར་ལམ་ད་ནཱ་དགེ་ལེགས་ཕུག་གི The road is manageable now, but it is good to see improvements happening with the development of the Gelephu Mindfulness City. We are happy that better roads are coming. According to the Department of Surface Transport, works have begun in phases, with two sections currently under construction. The remaining phases are expected to start soon. The stretch between Darachu and Shechamthang is being upgraded at a cost of about 914 million ngultrum through the Government of India's project-tied assistance. For now, travelers may continue to face occasional delays. However, as work progresses, the highway is steadily being transformed into a safer, more efficient route for the growing traffic expected in the region. For Pasang Dorji and Karma Wangdi in Gelephu, this is Devika Pradhan for BBS News. A reminder of our main stories. Over 400 households damaged by earthquake, no fatalities reported. Momentum builds as sponsorship for GMC stupas crosses 70. And National Council questions slow progress on housing policy. Now, in the weather forecast from the National Centre for Hydrology and Meteorology, the next three days are expected to be mostly cloudy to cloudy with light rainfall across the country. Isolated places in southern and central regions could receive moderate rainfall. They could also experience thunderstorms accompanied by lightning and wind gusts. And that's all we have for today. Thanks for watching. Please visit bbs.bt to read our stories and check our social media pages. Coming up shortly, we will be live with key stakeholders to discuss the ongoing debate on Bhutan's reservations to the Convention on the Rights of Persons with Disability. So stay tuned. Have you pre-booked your Honor 600 series yet? Honor 600 series pre-bookings are still open, giving you the chance to secure your device before the official launch and enjoy exclusive pre-booking benefits. Get cashback of up to Ngultrum 7,000, free Honor accessories, free eSIM activation and 7 GB data every month for 12 months. Visit any TashiCell customer care center, authorized Honor retailer nationwide to reserve yours today. For more information, call 7700 or visit link given below. The Regional Office of Department of Surface Transport in Sarpang informs that the improvement of Darachu Rilongthang along Sarpang Tsirang Primary National Highway will be commenced. With commencement of the second package of works from 18 June, two traffic control points will be in operation. Package 1, blockade Darachu, Package 2, blockade Rilongthang Nunpaning. The travel time between the two blockade locations has been planned to be less than 1 hour throughout the construction period. Commuters are therefore carefully plan your travel and ensure that you reach the designated blockade or exit point within the stipulated exit time to avoid being delayed at the subsequent blockade as stipulated below. The Regional Office of Department of Surface Transport in Sarpang appreciates the understanding and cooperation of all road users and regrets any inconvenience caused. The Kati Committee kindly informs the general public that transportation services will be arranged for attendees during the upcoming spiritual event at Kuensel Phodrang. The public is also requested not to set up tents or temporary shelters in and around the Kuensel Phodrang area. The Bhutan National Bank Limited invites interested individuals to participate in a public auction of movable and immovable properties scheduled for 12th of June 2026 at 10:30 a.m. The auction will be held at the Multipurpose Hall, 4th floor, PNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated 20th of May 2026 on the bank's official website at www.bnb.bt and on their official Facebook page. For further inquiries, please contact 17160482 during office hours. The Bhutan Development Bank invites interested candidates, firms, entities across Bhutan to partner with the bank to enroll for agency banking, BDB Shapto. Agency banking is aimed at enhancing financial inclusion, create employment opportunities, enhance outreach, and optimize digital banking for convenience and efficiency. Therefore, aspiring individuals meeting the eligibility criteria are requested to submit your expression of interest via the bank's agent application form along with required documents to nearest branch office of the bank. For details, visit the nearest branch office or log on to www.bdb.bt. The Ministry of Agriculture and Livestock informs all individuals holding valid trade license and interested to participate as buyer in Cordyceps Auction 2026 to register themselves with the Department of Agricultural Marketing Cooperatives, Ministry of Agriculture and Livestock, Thimphu. The registration will open from 7 June 2026 to 7 July 2026. The registration forms can be accessed from www.moal.gov.bt and www.damc.gov.bt. For registration and any clarifications, kindly contact the department at 77678959 or 77321957 during office hours. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Kuzuzangpo and welcome again. Tonight we discuss Bhutan's reservations to the United Nations Convention on the Rights of Persons with Disabilities, commonly known as the CRPD. The issue recently came under discussion in the National Council, where members deliberated on whether some of the Bhutan's reservations should be maintained, withdrawn, or replaced with declarations. At the heart of the debate is a broader question: how can Bhutan strengthen the rights of persons with disabilities while ensuring that international commitments remain aligned with national laws and realities? And to help us understand these issues, I'm joined by Mr. Tashi, who is the focal officer for the CRPD from the Office of the Cabinet Affairs and Strategic Coordination. And next up, we have Mr. Kinley Wangchuk, who is the Executive Director for the Disabled People's Organization. And they are both the members of the National Task Force for the Convention, right, sir? Yes. Thus, thank you so much to both of you for joining us tonight. Now, we'll start basic. In a minute, please explain what does Bhutan's accession to the CRPD mean for a country and persons with disability? We will start with Sir Tashi. Yes, thank you, la. Thank you for having us on the program. So, to start, la, the CRPD is an instrument that promotes and protects and ensures the full and equal enjoyment of rights by the persons of disability on equal basis as others, la. So the CRPD directly aligns with the philosophy of GNH, and it is an important instrument that actually promotes the well-being of persons with disabilities. ཟེར་ཞུ་ནི་ཨིན། And for your information, we ratified the convention in the third parliament during the 10th session in October 2023, and the convention came into effect in the April 2024 with formal accession to the UN treaty body. And the ratification basically indicates and signals Bhutan's commitment at the highest level to promoting the rights of persons with disabilities in line with the constitution's principles of state policy, which actually obligate the state to provide security and equal opportunity for all citizens, including persons with disability. Yes, to you, sir. What do you think? I mean, a few years ago, I still remember when we had this conversation for one of my stories. I still remember how you said that Bhutan has a very nice policy, which we were talking about national policy for the persons with disability 2019. But then you spoke about the gaps that still existed between the policy and using it in, you know, practical terms. So do you think that this convention is going to help bridge the gap? Well, firstly, let me explain about DPO. So Disabled People's Organization is sort of like a self-advocate for person with disability. We go by the slogan, "Nothing about us without us." So when Disabled People's Organization was asked to join as one of the review committee, task force committee for this four reservations, we felt extremely honored. I think it shows volumes about how Bhutan has evolved as a government, as a society, that now we felt like the voices of the persons with disabilities were heard. Secondly, I think the UNCRPD, Convention on the Rights of Persons with Disabilities, those are very broad principles, which is uniformly applied to all the signatory countries or all the countries that have ratified the UNCRPD. They stand by the core principles of equality, dignity, and inclusion. And for us, for a CSO, like I said, who are self-advocates, while we do celebrate the intention of the government to actually ratify the UNCRPD, there has been challenges with regard to, you know, the four reservations that the Bhutan has had, because some of those reservations were, I think, very core to the principles of the UNCRPD. So it's a mixed feeling right now. Some of the persons with disabilities to whom I have spoken to, I have expressed confusion with regard to whether these international instrument, if Bhutan had posed reservations, will it be applied to the national laws, or does national laws take precedence over international instrument? Right, right. Now, before we move into this discussion of ratification or why the amendment now, I think it's very important that we first get a clear understanding of, you know, some of the key terms, because there are so many terminologies, but which are very centric to this very discussion, and which can be very technical for ordinary viewers. So, Tashi sir, there are terms like reservation, declaration, and withdrawal. Now, in this context, for the convention. Could you please explain briefly what these terms are? Yes. As you mentioned, I think, so especially in any international conventions, there are a lot of technical terms, and there is always a risk in terms of when we translate this into Dzongkha, of losing the essence la. So, as per the, in context of the convention la, so reservation is basically a unilateral statement that seeks to exclude or modify the legal effect of certain treaty provisions la, as they apply to the state, while declaration is a unilateral statement through which the state explains, interprets, and clarifies its understanding of the treaty without changing its legal obligation la. So, and the withdrawal is nothing but a lifting of the reservation or withdraw, or the declaration on any of the provisions la. So these are the, I think, basic terms and the meaning and essence of what they mean la. Yes, so in context of this convention la. Yes la. Kinley sir, you just said that you're honored and happy that Bhutan could be, you know, part of this convention. Now, but last Friday, last week, when the foreign minister presented this reservations to the National Council, some of the members other than the Social and Cultural Affairs Committee's members, they in fact said that there should be reservations and they can't accept declarations word, the term. What is your organization's position on the proposal to convert these reservations into declaration, and what do you think about the National Council's view on objecting to this? I think Bhutan's position or the intent to move from reservations to declaration is a positive step forward. I think there has been questions in the National Council where it was said, "Why immediately after 2 years?" I think as a society, it's about understanding what inclusion truly means. It's also about understanding specifically why the intent in the first place. You see, when you mention that when it's a reservation, what happens is it kinda implies that Bhutan does not have policies or acts, or does have policies and acts which actually hinder to the rights of person with disability in the country. Well, in all actuality, it's not the case. But I feel like we have the most beautiful constitution in the country, which I think is a gift from the royal throne to the people of Bhutan. We have so many enabling policies and acts which does not discriminate in the first place. So having reservations sends a, let's say, a very unintended message to the global arena from Bhutan, while in all actuality is not the case. A case in point, let's say, person with disabilities in Bhutan enjoy the full liberty of marrying each other or marrying a person without disability. They enjoy equal voting rights, as the convention, I would say, on equal basis with others, which means persons without disabilities. They are now, so many of them are now into employment, skilling programs, and there are so many things that the government is initiating in the country, including development partners and CSOs. While these things are happening in the country, I think, on one hand, but on the other, I think the message that's being passed when we are stuck with the reservation on these four articles, like I said, it does send an unintended message, and which is unfortunately slightly negative in the eyes of the international arena. So, which is why I think it's very, from our standpoint, it's very important that we do show a clear picture of, or the, let's say, the true picture of what Bhutan stands with regard to UNCRPD la. Right. Now, sir, of course, sir spoke about how this convention has been presented for the amendment, you know, in a very short period of time. It was just, you know, it was ratified 2 years ago. Now, could you briefly explain what are some of the reservations, four reservations, that are made under the CRPD in Bhutan currently? And also, why are these reservations now included at the time of ratification if it is to be, you know, amended and modified within a few years of ratification? And yes, what has changed since, you know, the time of ratification that led to now converting ratification, I mean, the reservation into declaration? Yes, yes. So, I think after the formal accession of the convention, so we received, the foreign ministry was notified of objections by 11 member states, including EU, on the objection registered on our reservations, and this was being notified through foreign ministry to the cabinet secretariat on the objections, and subsequent to that, a task force was formed to actually review this reservation, objection on the reservations. And to briefly, like, explain on the reservations. So as mentioned, we ratified the convention with four reservations, and the reservations were on Article 18, on the liberty to movement and nationality, Article 23 on the respect for home and family, and Article 27 on the work and employment, and then on Article 29 on the political and participation in political and public life. So these reservations were actually submitted based on the national interest analysis, which was carried out by a high-level task force constituted during that time and legally vetted by the Office of Attorney General. And the main reason why these reservations were made were because the certain provisions of these articles were inconsistent with our national laws. For example, if we look at liberty for Article 18, so the provisions in terms of that requires persons with disabilities to have right to acquire and change nationality on equal basis was not consistent with our Citizenship Act, and for example, again, Article 23, with regard to respect for home, in terms of recognizing reproductive rights of persons with disabilities and ensuring they retain their fertility rights on equal basis. This was based on anecdotal incidences where we have this notion of if two persons, disabled persons marry or have family, it will also result in having a disabled child. So it was based on these inconsistencies with national laws that the reservations were made. However, the reservations as they stand now are blanket reservations. So, and this may restrict the full and equal enjoyment of certain rights by the persons with disabilities. And it is not something that is in line with what was proposed by the government to the National Assembly. So, as per the national interest analysis, the recommendations submitted were basically what the task force right now has submitted the recommendation to submit it as a declaration. But as mentioned earlier, we feel that in the process of translating the terms in Dzongkha, the word reservation was directly equated to gakcha la. So gakcha actually literally means objection, and it's not something that was intended in the analysis and recommended la. So the blanket reservation, as they stand now, cast doubt and questions on our commitment to the convention. And since the reservation's intent was not to restrict the right, but to ensure the convention's implementation are in line with our national policies and laws. So that's why the recommendation was being, the amendment was being recommended ཟེར་ཞུ་ནི། Yes, so the 11 countries that you mentioned about, are they, if the term is to change from the reservation to declaration, which has a vast difference, Could you explain what their concerns are? I mean, yes, it's explained, but if the proposed amendments to, you know, convert reservations to declaration is fulfilled, does this address the objecting states? Yes. So, the main reason why these 11 member states and EU objected to our reservation is mainly because our reservations are not compatible with the intent and object of the convention. So, which according to the Vienna Convention on Treaty Laws states that any objection, any reservations that are incompatible with the object and intent of the convention cannot be accepted. So it's on that basis that these 11 member states and the EU has made their objection. And with regard to your other question, in terms of whether the amendment from reservation to declaration will help. So, on that, while, despite our amendment of the reservation to declaration, while some states may continue to raise that our declaration still restricts full enjoyment of the rights, however, the assessment done by the task force indicated that rather than the blanket reservation, the amended version through declaration is a milder, and it provides more leeway for Bhutan to justify questions, and it also protects the Bhutan's stand in terms of implementing these provisions in line with our national law and constitution. Yes, yes. Now, Kinley sir, like we said, some members of the parliament in the National Council have expressed concerns that replacing a reservation with declaration could give, you know, greater weight to the international obligation. We might be obligated to follow their rules and regulation. And a declaration states that Bhutan will implement certain provisions in conjunction with the constitution and domestic laws. So when Bhutan joins an international convention, should domestic laws take precedence? I mean, both of you can answer this question. Or should national laws gradually evolve to align with international human rights standards? How do we strike the right balance? Here is a disclaimer here that I'm not a specialist on the law formulation and everything. I'm just merely a person who's focused more on the empowerment and inclusion of person with disabilities on all spheres of life. Nevertheless, with my limited understanding, if I may express, I think the UNCRPD is a very broad principles. It's an instrument which is a very broad, you know, formulated over a very broad principle. So it's not very, let's say, legally binding per se. It's more like a guideline rather than, you know, buttering into other treaties which might be legally binding. But it just provides a very basic, bare minimum standard for the country to follow. There has been apprehension where it's been expressed that if we rectify the UNC, you know, if we withdraw the reservations, then it might come at a huge implication of financial costs to the country. I have done quite a little bit of research, and apparently it's not the case. There are many other countries who are, you know, much lesser in terms of GDP, from lesser than Bhutan, who have actually, you know, submitted the UNCRPD without any reservations over it. So I think it's more about the intent that Bhutan shows towards empowerment, inclusion of persons with disabilities, rather than, you know, feeling that there is need to be a lot of international binding to the domestic laws. Yes, I think, since these are a very overarching principles, my personal feeling is, I think, the internal laws and policies and acts should evolve so that it's more inclusive and definitely, let's say, okay, let's take an example. Back then, when the chortens and lhakhangs were built, it was built during the times where people had limited resources as well as knowledge over inclusion and everything. But now, eventually, we see so many ramps being built in public infrastructures, you know, accessible buses and toilets being built all around. So I think the laws and policies are not static, and it shouldn't be the case. As the society evolves, based on the relevancy and need of the society, the laws need to evolve. And like I said again, it does need to find a proper balance or a connection to the international convention, because ultimately these are, like I said, bare minimum standards that has been, you know, not exactly placed, but bare minimum standards that the UN CRPD requires, you know, other countries to follow. Okay, right. So I think when we talk about striking balance, for example, one of the reservations, Article 18, which ensures that the persons with disabilities have the right to acquire and change a nationality. So concerns in the National Council, I presume, is that anyone in the future can take advantage of this convention and say that, oh, even though I'm not a national of Bhutan, the country, I have the right to, you know, acquire nationality. So what views do you have on this? Like I said, we are very thankful that we've been included as one of the technical review committee in the task force. And then, you know, we are a social development, you know, developmental organization. We're not activists, you know, in any form, shape. We would like to believe that when we say, when, you know, these international principles, let's say, are not exactly in proper conjunction with the national laws, so which is why we were happy when Bhutan, rather sticking to the reservation, when they said they are going to switch to declaration, it gives you a much better, broader picture of how Bhutan is doing it. And let's say it does not exclude itself from the obligation of the international instrument. So it's not necessarily that we are seeking for the withdrawal of such articles when it is not convenient at this case, at this point of time. And then we are happy that so long as Bhutan qualifies what these article, in the Bhutan qualifies the interpretation of these articles, I think we as organization, we understand the current situation as well as the situation we are asking Bhutan to be in. All right. Yep. Same question to you, sir. ལགས་སོ། So, with regard to the right of persons of disabilities, especially with regard to Article 23. So, as it stands, so persons with disabilities do not have right to form family, sorry, on the nationality in terms of, yeah, so, 18. Sorry. So on Article 18, so it is not Bhutan, it is not only Bhutan that has actually submitted reservation on this section. So we can see that many of the countries that are party to the convention has made similar reservations. And the reason is quite clear in the sense that when it comes to our national citizens, there is no issue in terms of citizenship. But on the international front, I think every country has the sovereign right to actually grant the citizenship. And for example, countries like Australia, so if you are to apply for permanent residency, so if you have a disability, if an applicant is a disabled person, there are certain restrictions in terms of whether you can become a PR or not, and forget about citizenship. So in that similar manner, so when it comes to citizenship, so based on our Citizenship Act and the Constitution, the citizenship and right to movement will be implemented as per the Citizenship Act and the provisions of the Constitution. That's what the declaration intends to mean. Yes, la. And I believe from the four reservations, one of the reservations was withdrawn. So, yes, la. Yes, la. So among the four, so based on the task force assessment, so just to let you know on the composition of the task force, la, so we have formed a task force constituting of 11 agencies, la, from Ministry of Foreign Affairs, Health, then Home Affairs, Election Commission, Office of Attorney General, Health, then DPOB, SELWA, OCAS la. So 11-member task force was formed, and over the 6 months, a thorough assessment has been done, and from that assessment, we, based on earlier national interest, we found out that with regard to Article 23, there is no such national laws or policies that actually prohibit the formation of life, formation of family and marriage when it concerns to a person with disability la. So in that sense, it was basically based on anecdotal incidences where we have these cases where persons with disabilities, if they marry, it will also give birth to children with disabilities. So it is this misconception and anecdotal incidents that actually lead to having a reservation. So this is something where we don't have any legal and policy provision that actually support this objection. And also, if we recall, we are a state party to the CRC, Convention on Rights of Persons and CEDAW, and we ratified these conventions, and under these conventions, we also have agreed to oblige in terms of non-discrimination of marriage on the basis of physical abilities or on any grounds, we have actually agreed not to discriminate. So it also goes against the conventions such as CRC. So it is on that basis that the task force recommended that it will be better if we withdraw the reservation on Article 23, because in essence we are actually supporting, and as we know, the country and the state has been providing measures and mechanisms to support this issue. Right, sir. Now, if Bhutan continues to retain these reservations, then what could be the implication? Because 11 countries are objecting to it, so what are the impact? Yeah. So if we continue to retain the current reservations, the first and foremost implication is that it will limit the rights and rights of the person with disability in terms of these four articles, as you may be. And the other implications is that, as I mentioned earlier, it does not portray the actual national circumstances to the international community. So the international community may perceive and may assume that we are a country that does not support the persons with disability on these four articles. And more importantly, I think the maintaining of these objections will raise questions during our regular treaty reporting in the UN bodies, and we may have to justify every time we report on this reservation. So it has immense significance in terms of trying to align our intent with the convention, national laws, as well as the actual ground realities. Yes, yes, sir. Kinley sir, I'll leave the final word with you. Now, if you had 1 minute to address members of parliament who are still undecided on this issue, because this discussion is still in progress right now, what would you want them to understand before making their decision? Right. This is either a make or break situation, I suppose. Here is my request la. You see, Bhutan, removing the reservation does not mean, you know, Bhutan loses control over its national laws or values. I think it means that we reaffirm our confidence in our ability to continue progressing towards a more inclusive society. Persons with disabilities are not asking for any special treatment la. They are asking for equal opportunity, equal participation, equal respect on equal basis with any other person without disability. I hope the Parliament sees this review as an opportunity to strengthen those principles for current and future generation of Bhutan la. Yes, thank you. Yes, yes, sir. Yes, once again, thank you to both of you for sharing your insights, and we appreciate your time and thoughtful perspectives on this very important issue. Thank you so much. Yes. Yes. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la.